པའི་རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་ཁྲི་ཁང་འདི་ནང་ལས་ད་རིས་རེས་གཟའ་ཟླཝ་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གསན་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ། ད་ལས་རིམ་འདི་ཚུ་གི་གྲལ་ཁ་ལས་དང་པ་ར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཕུལ་གེ། ཐིམ་ཕུག་འབྲུག་གི་རྒྱང་བསྒྲགས་ཁྲི་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། ཧྥ་རན་སི་ལུ་ཡོད་མི་གི་སྟོན་པའི་གི་རིང་བསྲེལ་རྩ་ཅན་འདི་ད་རིས་འབྲུག་ལུ་གདན་འདྲེན་ཞུ་ཡོདཔ་ད་སྤ་རོ་གནམ་གྲུ་ཐང་ནང་སྦེ་རིང་བསྲེལ་འདི་གཞུང་གྲྭ་ཚང་གི་ལྷ་ཚོགས་སློབ་དཔོན་དང་གཞུང་གི་འགོ་དཔོན་འདི་ཚུ་གིས་རང་ལུགས་ཆིབས་གྲལ་བརྩམས་ཏེ་སྦེ་ཞུ་ཡོདཔ་ཨིན། ཏེ་དེ་གི་ཤུལ་ལས་ལྷ་ཚོགས་སློབ་དཔོན་གྱིས་རིང་བསྲེལ་འདི་ལུ་ཁྲུས་གསོལ་ཕུལ་ཡོདཔ་ཨིན་པས། ཏེ་རིང་བསྲེལ་འདི་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་སྦེ་ནངས་པ་བཀྲ་ཤིས་ཆོས་རྫོང་ནང་ལུ་མི་མང་ལུ་མཇལ་ཁ་གནང་ནི་ཨིན་མས། དེ་ལས་རིང་བསྲེལ་འདི་རྒྱལ་ཁབ་ཀྱི་ས་གནས་ཁག་འདི་ཚུ་ནང་ལུ་གདན་འདྲེན་ཞུ་སྟེ་སྦེ་མི་མང་ལུ་མཇལ་ཁ་གནང་ནི་གི་ལས་རིམ་འདུག། ཏེ་རིང་བསྲེལ་འབྲུག་ལུ་གདན་འདྲེན་ཞུ་ནི་དེ་གཞུང་གྲྭ་ཚང་གིས་རྒྱབ་སྐྱོར་འབད་དེ་སྦེ་བཀའ་བློན་རིན་པོ་ཆེ་གིས་སྦེ་འགོ་འདྲེན་འཐབ་གནང་ནུག། དབྱིན་ཟླ་11་པའི་ཏ་རིག་11་ལུ་མི་དབང་འབྲུག་རྒྱལ་བཞི་པའི་སྐུ་ཡི་འཁྲུངས་སྟོན་དང་འཁྲིལ་ཏེ་བཀྲ་ཤིས་ཆོས་རྫོང་ནང་ལུ་མཇལ་ཁ་ཕུལ། དེ་ལས་ཕར་ཤར་ཕྱོགས་ཁ་ཐུག་ལུ་ཏེ་ལྷུན་རྩེ་དང་མོང་སྒར་བཀྲ་ཤིས་སྒང་དང་བུམ་ཐང་ཏེ་སྒང་སྟེང་དགོན་པ་གི་ས་གོ་ནང་ལུ་མཇལ་ཁ་ཕུལ་ནི་ཨིན་ཟེར་ཞུ་ནི། དུས་ཡུན་གནམ་མེད་ས་མེད་མེདཔ་ལས་བརྟེན་ལམ་བདའ་སྟེ་ཏེ་ག་རི་སྒུག་སྟེ་མཇལ་ཁ་འདི་ཏེ་མེདཔ་སྦེ་ཏེ་ས་གོ་ནང་ལུ་ཏེ་གོང་ལུ་ཞུ་མི་ས་གོ་ནང་ལུ་ཏེ་ག་ར་མཇལ་བར་བྱོན་གནང་ཚུགས་པའི་རེ་བ་དང་ཏེ་སྨོན་ལམ་ཕུལ་དོ་ཟེར་ཞུ་ནི། ཏེ་རིང་བསྲེལ་ཚོགས་ཆུང་དང་འཁྲིལཝ་ད་ལུ་རིང་བསྲེལ་དེ་རྒྱལ་ཁབ་ཀྱི་ས་གནས་ཁག་འདི་ཚུ་ནང་ལུ་གདན་འདྲེན་ཞུ་སྟེ་སྦེ་མི་མང་ལུ་མཇལ་ཁ་གནང་བའི་གི་ཤུལ་ལུ་སྤྱི་ཟླ་འདི་གི་སྤྱི་ཚེས་21་ལས་ཉིནམ་གསུམ་གྱི་རིང་ལུ་ཐིམ་ཕུག་ལུ་སྦེ་མི་མང་ལུ་མཇལ་ཁ་གནང་འོང་ཟེར་ཨིན་མས། རྒྱལ་ཁབ་ནང་ལུ་གློག་ཤུགས་སྣུམ་འཁོར་བཏང་མི་འདི་ཡར་སེང་འགྱོ་དོ་ཡོདཔ་ཨིན་རུང་སྣུམ་འཁོར་འདི་ཚུ་གི་འཕྲུལ་ཐོག་བསྐྱར་གསོ་འབད་ས་ལངམ་སྦེ་མེད་པའི་གི་ཁར་ད་རེས་ཡོད་མི་འདི་ཚུ་དུས་ཚོད་ཁར་རྒྱུན་སྐྱོང་འཐབ་མ་ཚུགས་པའི་གི་དཀའ་ངལ་བྱུང་སྟེ་ར་ཡོདཔ་ཨིན་པས། ཏེ་སྟབས་མ་བདེཝ་འདི་སེལ་ནི་གི་དོན་ལས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་སྦེ་འཕྲུལ་ཐོག་བསྐྱར་གསོ་འབད་ས་རྒྱུན་སྐྱོང་དང་ལག་ལེན་གྱི་ལཱ་འདི་ཚུ་ནང་ལུ་སྒེར་སྡེ་འདི་ཚུ་གྲལ་ཁར་གཏོགས་བཅུག་ནི་གི་དོན་ལས་གཞི་བཀོད་ཅིག་བཟོ་བའི་བསྒང་ར་ཡོདཔ་ཨིན་པས། ད་རེས་རྒྱལ་ཁབ་ཀྱི་རྫོང་ཁག་ཆ་མཉམ་ནང་གློག་ཤུགས་སྣུམ་འཁོར་གྱི་འཕྲུལ་ཐོག་བསྐྱར་གསོ་འབད་ས་ཉུང་ཤོས་རེ་རེ་བཙུགས་ཡོདཔ་ཨིན་མས། ཨིན་རུང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ཁྲོམ་གྱི་ས་གོ་དང་ཐིམ་ཕུག་དང་ཕུན་ཚོགས་གླིང་གི་གཞུང་ལམ་བརྩིས་ཏེ་སྣུམ་འཁོར་ལེ་ཤ་སྦེ་རྒྱུན་འགྲུལ་འཐབ་སའི་གཞུང་ལམ་ཚུ་བདའ་སྟེ་འཕྲུལ་ཐོག་བསྐྱར་གསོ་འབད་ས་ཐེབས་བཙུགས་ཏེ་འདུག། ད་ལྟོ་ང་བཅས་ཀྱི་ཅར་ཇིང་སི་ཊེ་ཤཱན་འདི་ས་གོ་44་དེ་ཅིག་ནང་ཡོད། ཏེ་དེ་ནང་ཡོད་མི་ཚུ་ག་ར་ད་ལྟོ་བྱོན་ཞིནམ་ལས་གཟིགས་པ་ཅིན་ལཱ་འབད་བཏུབ་ག་ཟེར་ལཱ་འབད་མི་བཏུབ་འོང་ཟེར་ཞུ་ནི་མས་ལགས། ལ་ལུ་ཅིག་མེདཔ་ཐལ་སོ་ནུག། མར་རྔ་པའི་ཕུ་གི་ཨར་ཊི་སི་འགྱོ་སའི་ལམ་ཁ་ནང་གཟིགས་པ་ཅིན་མི་གིས་ལཱ་ཁག་སྦེ་འཐབ་སྟེ་བཏོག་སྟེ་འབག་སོང་ཟེར་ཞུ་ནི་མས་ལགས། ཏེ་ཨ་ནི་སྦེ་གཞུང་གི་ཁ་ཐུག་ལས་བཙུགས་ཏེ་ར་ད་སྒེར་གྱི་ཁ་ཐུག་ལས་རྒྱབ་སྐྱོར་མེད། གཞེས་ཧིང་ལས་འགོ་བཟུང་རྒྱལ་ཁབ་ནང་འཁོད་ལུ་འཕྲུལ་ཐོག་བསྐྱར་གསོ་འབད་ས་ཚུའི་ལག་ལེན་དང་རྒྱུན་སྐྱོང་གི་ལཱ་ཚུ་འབྲུག་གློག་མེ་ལས་འཛིན་གྱིས་འབད་དེ་ཡོད་ནུག། ད་ ད་རེས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་འཕྲུལ་རྟ་བསྐྱར་གསོ་འབད་ས་རྒྱུན་སྐྱོང་འཐབ་ནི་གི་ལཱ་ནང་སྒེར་སྡེ་ཡང་གྲལ་ཁར་བཙུགས་ནིའི་འཆར་གཞི་ཡོད་པའི་གུ་སྟབས་མ་བདེཝ་ཡོད་མི་ཚུ་སེལ་ནི་གི་དོན་ལུ་གཞན་མི་སྲིད་བྱུས་དང་ལམ་ལུགས་ཚུ་ཡང་ལྟ་བའི་བསྒང་ར་འདུག། ས་སྣུམ་མར་ཁུ་བླུགས་ས་གི་པེ་ཊོལ་སི་ཊེ་ཤཱན་འདི་ཚུ་འདི་ནམ་འགྱོ་རུང་དྲོ་པ་ཧ་སག་འགྱོ་རུང་ཕྱི་རུ་འགྱོ་སྟེ་འབད་རུང་དེ་ནང་ལུ་ཁེབ་ས་ཅིག་ཡོད་ནི་འདི་གིས་སྟབས་བདེ་ཏོག་ཏོ་འབད་རུང་སྒོ་ཕྱེཝ་ཕྱེ་ཚར་སྡོད་འབད་བཏུབ་པ་འདི་སྨོ་ལགས། ཏེ་རུང་ཨ་ནི་མེདཔ་ཐལ་སོང་ཅིག་ཨི་མི་ཌི་ཡེཊ་ལི་ཕྲན་འགྱོ་ར་བཅོ་སྟེ་བཞགཔ་མས། ཏེ་ང་བཅས་ཨ་ནི་ཅར་ཇིང་སི་ཊེ་ཤཱན་འདི་ཚུ་ཡང་ཨ་ནི་བཟུམ་སྦེ་བློ་བདེ་ཏོག་ཏོ་སྦེ་ཡོདཔ་སྦེ་བཟོ་ནི་གི་དོན་ལས་གཙོ་བོ་ར་སྒེར་གྱི་ཚོང་ལུ་འགྱུར་ཚུགས་དགོ་པས་ལགས། ཏེ་ད་ལྟོ་ཚོང་སྦེ་རྐྱབ་ཟེར་སླབ་སྟེ་འབད་རུང་དེ་ནང་ལས་ཁེབ་ས་ར་མེད་ནི་འདི་གིས་ད་རུང་ཚོང་རྐྱབ་པ་རྐྱབ་ལོང་མེད། དེ་ནང་ལུ་ཁེབ་ས་མེད་ནི་རྐྱབ་མི་ཚུགས་ལགས། ད་ཨ་ནི་འདི་ང་བཅས་སྲིད་བྱུས་ཀྱི་ཁ་ཐུག་ལུ་སྦེ་ཏེ་བི་ཛི་ནེསི་མོ་ཌེལ་ཟེར་ཌི་ཝེ་ལོབ་འབད་དེ་ལས་རུང་སྒེར་ལུ་རྩིས་སྤྲོད་ཞིནམ་ལས་ཏེ་ག་དེ་སྦེ་འབད་ན་ཨ་ནི་འདི་བལྟ་དོ་ཟེར་ཞུ་ནི། ད་རེས་ལས་ཁུངས་ཀྱིས་དབང་འདུས་ཕོ་བྲང་སྲས་ཕུག་དང་བཀྲ་ཤིས་སྒང་ཝམ་རོང་ལུ་འཕྲུལ་རྟ་བསྐྱར་གསོ་འབད་ས་ཚུ་བཙུགས་པའི་བསྒང་ཨིན་མས། ལས་ཁུངས་དང་འཁྲིལཝ་ད་ས་གོ་འདི་གཉིས་གདམ་ཁ་རྐྱབ་དགོ་མི་འདི་ཡང་ལམ་ཐག་རིངམ་སྦེ་འགྲོ་འགྲུལ་འབད་མི་མང་ཤོས་ཅིག་ར་བཞེས་སྒོ་ཟ་ནི་དང་ངལ་འཚོ་ནིའི་དོན་ལུ་ས་གནས་འདི་ཚུ་ནང་སྡོདཔ་ལས་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་གསོ་བའི་གི་ཞིབ་འཇོག་2023ཅན་མ་དང་འཁྲིལཝ་ད་ཨ་ལུ་སྐྱེ་ནི་ཡོད་མི་གི་ཨམ་སྲུ་ལྔ་ཡི་གི་གྲས་ལས་གསུམ་གྱི་ཁྲག་ནང་ལུ་ཞ་རྩི་གི་ཚད་གཞི་དེ་མའི་ཀོརོ་གརམ་ཕྱེད་དང་བཞི་ལྷགཔ་རེ་ཡོདཔ་སྦེ་ཐོན་ནུག། ཏེ་འཛམ་གླིང་གསོ་བའི་ཚོགས་པ་གིས་ཞ་རྩི་དེ་རང་གི་གཟུགས་དང་ཁྲག་ནང་འཛུལ་བ་ཅིན་འཕྲོད་བསྟེན་གྱི་སྟབས་མ་བདེཝ་ལེ་ཤ་ར་འོང་ནི་བཟུམ་ཅིག་ཡོདཔ་སྦེ་བཀོད་ནུག། ཏེ་དེ་བཟུམ་སྦེ་འཛམ་གླིང་སྤྱི་ཚོགས་ཨ་ལོ་མ་དངུལ་ཚོགས་པ་ཡུ་ནི་སེཕ་དང་འཁྲིལ་བ་ཅིན་ཨ་ལོ་ཆགས་ཏེ་ཡོད་མི་ཨམ་སྲུ་དེ་ཚུ་གི་གཟུགས་ཁར་ལུ་ཞ་རྩི་ཡོད་པ་ཅིན་དེ་གིས་ཨ་ལོ་ཤོར་ནི་དང་ཟླཝ་མ་ཚངམ་ལས་སྐྱེ་ནི་དེ་ལས་ཨ་ལོ་དེ་ཚུ་སྐྱེཝ་ད་ལུ་ཡང་གཟུགས་ཀྱི་ལྗིད་ཚད་དམའ་སུ་སྦེ་སྐྱེ་འོང་ཟེར་བཀོད་ནུག། རྒྱལ་ཡོངས་གསོ་བའི་ཞིབ་འཇོག་2023ཅན་མ་འགོ་འདྲེན་འཐབ་པའི་སྐབས་ཨ་ལོ་ཆགས་ཏེ་ཡོད་མི་ཨམ་སྲུ་124བརྟག་ཞིབ་འབད་ནུག། ཁོང་ཆ་ཁྱབ་ཀྱི་གྲས་ལས་བརྒྱ་ཆ་60མ་ལངམ་ཅིག་གི་ཁྲག་ནང་ཞ་རྩིའི་ཚད་མའི་ཀོརོ་གརམ་ཕྱེད་དང་བཞི་ལྷགཔ་རེ་ཡོདཔ་སྦེ་ཐོན་ཡོདཔ་ད་བརྒྱ་ཆ་30དེ་ཅིག་གི་ཁྲག་ནང་ཞ་རྩིའི་ཚད་མའི་ཀོརོ་གརམ་ལྔ་ལས་ལྷག་སྟེ་ཡོདཔ་སྦེ་ཨིན་མས། དེ་བཟུམ་སྦེ་ཨམ་སྲུ་བརྒྱ་ཆ་2ལྷགཔ་ཅིག་གི་ཁྲག་ནང་མའི་ཀོརོ་གརམ་10ལས་ལྷག་སྟེ་ཡོདཔ་སྦེ་ཐོན་ནུག། སྨན་གཡོགམ་དང་མི་མང་གསོ་བའི་སློབ་ཚོགས་ཀྱི་ཞིབ་རོགས་ལེགས་སྦྱར་བ་དྲུང་འཚོ་ཕི་ལིབ་ཨར་བེ་ལི་གིས་སླབ་མིའི་ནང་ཞ་རྩི་ཚུ་ཁྲག་དང་རྩ་རྒྱུས་དེ་ལས་རུ་ཏོ་ཚུ་ནང་བསགས་སྡོད་འོང་ཟེར་ཨིན་མས། ད་རུང་ཁོ་གིས་སླབ་མིའི་ནང་མི་རྒན་ཤོས་ཚུ་གི་གཟུགས་ཁར་ཞ་རྩི་བརྒྱ་ཆ་90དེ་ཅིག་རུ་ཏོ་ཚུ་ནང་བསགས་དོ་ཡོདཔ་ལས་འཕྲོད་བསྟེན་ལུ་གནམ་མེད་ས་མེད་ཅིག་ར་མི་གནོད་ཟེར་ཨིན་མས། ཨིན་རུང་གཟུགས་ཁར་ལུ་ཨ་ལུ་ཆགས་པའི་སྐབས་དང་ཐུག་རྐྱེན་རེ་བྱུང་བའི་སྐབས་དེ་ལས་ནད་གཞི་ཀེན་སར་ཚུ་ཐོབ་པའི་སྐབས་རུ་ཏོ་ནང་བསགས་ཡོད་མི་ཞ་རྩི་ཚུ་ཁྲག་དང་རྩ་རྒྱུས་ཚུ་ནང་ཤོར་སྲིད་ཟེར་ཨིན་མས། After 5 years of age, for most of us, it'll primarily be deposited. སྐྱེས་ལོ་5འགྱོ་ཞིནམ་ལས་ཞ་རྩི་ཚུ་མང་ཤོས་ཅིག་རུ་ཏོ་ཚུ་ནང་བསགས་ལུས་འོང་། ཨིན་རུང་ཨ་ལུ་ཆགས་པའི་སྐབས་ཨའི་འདི་ལུ་ཟས་བཅུད་ཀལ་ཤི་ཡམ་དང་ཨ་ཡོན་ཚུ་མང་སུ་དགོཔ་ལས་དེ་ཚུ་མོ་ར་བཟའ་མི་བཞེས་སྒོ་ཚུ་ལས་ཐོབ་མ་ཚུགས་པ་ཅིན་རུ་ཏོ་ཚུ་ལས་ཐོནམ་ཨིན། དེ་འབདཝ་ལས་རུ་ཏོ་ཚུ་ནང་ཧེ་མ་ལས་ཞ་རྩི་བསགས་ཏེ་ཡོད་པ་ཅིན་དེ་ཚུ་ཡང་ཐོན་ནི་གི་ཉེན་ཁ་ཡོད། Previously in their life, that lead will also come out too. ཡུ་ཨེསི་གི་ནད་རིགས་ཚད་འཛིན་དང་བཀག་ཐབས་ལྟེ་བ་དང་འཁྲིལཝ་ད་ཨའི་འདི་གི་གཟུགས་ཁར་ལུ་ཞ་རྩི་ཡོད་དེ་འབད་བ་ཅིན་དེ་ཚུ་ཨོམ་བྱིན་པའི་སྐབས་ཨ་ལུ་ལུ་ཡང་སྤེལ་ཏེ་ཨ་ལུ་འདི་ཕོཝ་རྒྱག་ནི་ལུ་སྟབས་མ་བདེཝ་ཐོན་འོང་ཟེར་ཨིན་མས། ཨིན་རུང་དྲུང་འཚོ་ཕི་ལིབ་ཀྱིས་བཤད་མིའི་ནང་ཨའི་ཚུ་གིས་ཨ་ལུ་ལུ་ཨོམ་བྱིན་ནི་འདི་བཀོ་བཞག་ནི་མི་འོང་ཟེར་ཨིནམ་ད་དེ་ཡང་ཨའི་གི་ཨོམ་གྱི་ཚབ་ལུ་གཞན་མི་ཨོམ་ཚུ་བྱིན་མི་འདི་ཧེང་སྐལ་ཉེན་ཁ་ཡོད་ཟེར་ཨིན་མས། ད་རུང་ཁོ་གིས་སླབ་མིའི་ནང་གཟུགས་ཁར་ལུ་ཞ་རྩི་ཡོད་མི་འདི་གིས་ཕོཝ་ནང་ཡོད་མི་ཨ་ལུ་འདི་ལུ་གནོད་ནི་ཨིནམ་མ་ཚད་ཨའི་མོ་ར་གི་འཕྲོད་བསྟེན་ལུ་ཡང་ཉེན་ཁ་ཡོད་ཟེར་བཤད་ཅི། Lead is deposited in the soft tissue and it can be deposited into your blood vessels. ཞ་རྩི་འདི་རྩ་རྒྱུས་ཚུ་ནང་བསགས་ཏེ་སྡོདཔ་ལས་འདི་གིས་མཁལ་རྡོག་དང་ཁྲག་ཤུགས་དེ་ལས་གཟེར་ཁམས་དང་དོན་ཧིང་དང་འབྲེལ་བའི་སྟབས་མ་བདེཝ་ཚུ་ཐོན་ནི་གི་ཉེན་ཁ་སྦོམ་ཡོད། Increased risk of strokes and premature death from a cardiovascular event, whether that's a heart attack, a stroke. དྲུང་འཚོ་གིས་བཤད་མིའི་ནང་ཞ་རྩི་ཡོད་པའི་བཞེས་སྒོ་དང་ཐོན་སྐྱེད་ཚུ་མ་དཀྲོག་པར་སྡོད་ཚུགས་པ་ཅིན་གཟུགས་ཁར་ལུ་ཁྲག་དང་རྩ་རྒྱུས་ནང་ཡོད་མི་ཞ་རྩི་ཚུ་ཉིནམ་30དེ་ཅིག་ནང་བཏོན་བཏང་ཚུགས་ཟེར་ཨིན་རུང་རུ་ཏོ་ནང་ཡོད་མི་ཞ་རྩི་ཚུ་བཏོན་བཏང་ཚུགས་ཚུགས་ལོ་30དེ་ཅིག་འགོར་འོང་ཟེར་ཨིན་མས། རང་གི་གཟུགས་ཁར་ཞ་རྩི་སིམ་མ་བཅུག་ནིའི་དོན་ལས་ཞ་རྩི་ཡོད་པའི་ཚོན་དང་བཙོག་པ་ཞུ་སྟེ་ཡོད་པའི་ཆུ་དེ་ལས་སྣུམ་འཁོར་ལེ་ཤ་སྦེ་རྒྱུན་འགྲུལ་འཐབ་སའི་སྦོ་ལོགས་ཁ་གི་ས་དང་བཟོ་སྐྲུན་གྱི་ས་གོ་ཚུ་ནང་གནམ་མེད་ས་མེད་འགྱོ་ནི་མི་འོང་ཟེར་ཨིན་མས། དེ་གུ་གཙང་སྦྲ་བསྟེན་དགོཔ་མ་ཚད་བཅུད་ཡོད་པའི་བཞེས་སྒོ་ཚུ་བཟའ་དགོཔ་འདི་ཁག་ཆེཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། མགར་ས་རྫོང་ཁག་ལ་ཡ་གི་མི་སེར་འདི་ཚུ་གི་དོན་ལས་རྒེད་འོག་ལྟེ་བའི་གི་ལམ་སེལ་ནི་གི་ལཱ་འདི་ཚུ་གོ་རིམ་སྦེ་འབད་དོ་ཡོདཔ་ལས་རྒྱུན་འགྲུལ་འཐབ་ནི་འདི་ཚར་གཅིག་བ་ཚར་གཅིག་སྟབས་བདེ་ཏོག་ཏོ་ཐལ་དོ་ཡོདཔ་ཨིན་པས། ཏེ་ལ་ཡ་འདི་མཐའ་ཟུར་གྱི་ས་གོ་ཅིག་འབདཝ་ལས་ཧེ་མ་འབད་བ་ཅིན་མི་འདི་ཚུ་ཉེ་འདབས་ཀྱི་སྣུམ་འཁོར་ལམ་ཁ་ལས་རྐང་སྟོང་སྦེ་འགྱོ་དགོ་དོ་ཡོདཔ་མ་ཚད་ཁུར་ཆ་འདི་ཚུ་ཡང་རྟ་ཡི་གུ་བཀལ་ཏེ་སྦེ་འབག་དགོ་དོ་ཡོདཔ་ཨིན་མས། ཨིན་རུང་ད་རེས་སྣུམ་འཁོར་གྱི་ལམ་བཏོན་ཏེ་སྦེ་སྟག་རྩེ་དམག་སྒར་ཚུན་ཚོད་ལུ་ལྷོད་ཡོདཔ་ལས་ཧེ་མ་རྐང་སྟོང་སྦེ་དུས་ཡུན་ཆུ་ཚོད་4་དེ་རེ་འགོར་མི་འདི་ད་རེས་ཆུ་ཚོད་1་གི་ནང་འཁོད་ལུ་ལྷོད་ཚུགས་དོ་ཡོདཔ་ལས་ལམ་བཏོན་མ་ཚརཝ་ལས་ར་ལས་འགུལ་འདི་གིས་མི་སེར་འདི་ཚུ་ལུ་ཕན་སྦོམ་སྦེ་ར་ཐོགས་ནི་འགོ་བཙུགས་ཏེ་སྦེ་འདུག། ལ་ཡ་ལུ་སྣུམ་འཁོར་ཐལ་བའི་ལམ་ཅིག་མེདཔ་ལས་མི་སེར་ཚུ་ཡང་སྐྱེལ་འདྲེན་གྱི་དོན་ལུ་རྟ་དང་དྲེལ་ཚུ་ལག་ལེན་འཐབ་སྡོད་ནུག། ཏེ་ལོ་6་དེ་ཅིག་གི་ཧེ་མ་ལམ་སེལ་ནི་གི་ལཱ་གོ་རིམ་དང་པའི་ནང་ཀོ་ཡི་ན་ཚུན་ལྷོད་ཡོདཔ་ད་གོ་རིམ་གཉིས་པའི་ནང་སྟོང་ཤོག་བྲག་ཚུན་སེལ་ནུག། ཨིན་རུང་ད་རུང་སྟོང་ཤོག་བྲག་ལས་ལ་ཡ་ལྷོད་ལྷོད་དུས་ཡུན་ཆུ་ཚོད་4་དེ་ཅིག་རྐང་སྟོང་སྦེ་འགྱོ་དགོཔ་ཨིན་མས། ཏེ་ན་ཧིང་སྤྱི་ཟླ་9་པའི་ནང་ལས་ལམ་སེལ་ནི་གི་ལཱ་གོ་རིམ་གསུམ་པའི་ནང་སྟག་རྩེ་དམག་སྒར་ཚུན་ཚོད་ལྷོད་ཡོདཔ་ད་དེ་ཁར་ལུ་ཟམ་གཉིས་ཡང་རྐྱབ་ཡོདཔ་ལས་ལཱ་འདི་མཇུག་མ་བསྡུཝ་ལས་ར་མི་སེར་ཚུ་ལུ་ཕན་ཐོགས་ཏེ་འདུག། ལམ་སེལ་ནིའི་ལས་འགུལ་གོ་རིམ་གསུམ་པའི་ནང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ཟད་འགྲོ་དངུལ་ཀྲམ་ས་ཡ་65་དེ་ཅིག་བཏང་ཡོདཔ་ད་ལཱ་འདི་སང་ཕོད་སྤྱི་ཟླ་2་པའི་ནང་མཇུག་བསྡུ་བའི་རྩིས་ཨིན་མས། ཧེ་མ་འབད་བ་ཅིན་ང་བཅས་ནཱ་ག་རི་ལམ་སྦོ་ལོགས་ཁར་མི་ཨ་ནི་ཐག་རིང་ས་འབདཝ་ད་ཏེ་ང་བཅས་མར་ཊའུན་ནང་འགྱོ་དགོ་མནོ་རུང་ག་རི་ལམ་མེད་ཞིནམ་ལས་ནཱ་ལས་མར་རྐང་སྟོང་སྦེ་ཨིནམ་ང་ང་དེ་ར་འགྱོ་དགོ་ལགས། ཏེ་ད་ཏེ་ག་རི་ལམ་ནཱ་སྦོ་ལོགས་ཁར་ཞིནམ་ལས་ང་བཅས་ར་ཏི་རུ་ཏི་རུ་ཡོད་པ་ཅིན་ཏེ་ནམ་འགྱོ་རུང་འགྱོ་ཆོགཔ་ཨིན་མས་ལགས། ད་ཏེ་ནཱ་ག་རི་ནཱ་དྲོ་པ་ནཱ་ནཱ་ལས་མར་ཀོལ་རྐྱབ་ང་ལུ་ག་རི་ཅིག་དགོ་པས་ང་ཨེམ་ཅིག་ཁར་འགྱོ་དགོ་པས་སླབ་པ་ཅིན་ག་རི་ནཱ་ལྷོད་སྦེ་ཏེ་ད་རེས་ར་མར་འགྱོ་སྤུ་ན་ཁ་འགྱོ་སྦེ་ད་རེས་ཕྱི་རུ་ཡར་ལོག་ར་ལོག་ཚུགས་པས་ལགས། ནོང་སོ་རི་ཕོ་འདི་བཟུམ་སྦེ་འབད་འབདཝ་ད་ལུ་ཏེ་རང་ཧེ་མ་འབད་བ་ཅིན་ཨིན་ཅི་མིན་ཅི་སྒལ་ཏོ་གུ་སྦེ་འབག་གེ་འགྱོ་དགོ་ལགས་མི་འདི། ཏེ་མི་འདི་ནོར་མེད་ས་སྒལ་ཏོ་གུ་འབག་དགོ་པས། ད་ད་རེས་ནངས་པ་གནམ་མེད་ས་མེད་སྟབས་བདེ་ཏོག་ཏོ་འདི་ག་རི་ལམ་ནཱ་ལྷོད་ནི་འདི་གིས་འདི་ཨིན་པ་གི་དཀའ་ངལ་འདི་ཨ་ནི་གིས་སེལ་ཚུགས་པས་ཟེར་ཞུ་ནི་ལགས། འདི་ནང་ལུ་བཅའ་མར་གཏོགས་མི་འདི་ང་བཅས་ཕྱི་རྒྱལ་ཁབ་ཀྱི་ཊུ་རིསཊ་འདི་ཚུ་སྨོ་ལགས། ལྟ་བཤལ་པ་འདི་ཚུ་ཨིན་མས། དེ་ལས་འདི་བཟུམ་མའི་ལྟ་བཤལ་པ་ང་བཅས་ར་ཕྱི་གླིངཔ་དང་རོགས་ཕྱི་རྒྱལ་ཁབ་ཀྱི་རྐྱངམ་ཅིག་མེན་མས་ལགས། ང་བཅས་ར་འབྲུག་མི་གི་ང་བཅས་ར་འབྲུག་པའི་གི་མི་ལེ་ཤ་ཅིག་ར་ནཱ་ལུ་འོང་སྟེ་གི་སྦེ་འདུག། ཏེ་ཨ་ནི་བཟུམ་ཅིག་ཏེ་ལམ་འགྱོ་མ་དགོ་པས། ཏེ་སྔོན་མ་བཟུམ་སྦེ་དཀའཝ་སྤྱད་མ་དགོཔ་ད་ལུ་ཏེ་ནཱ་ལུ་བཅའ་མར་གཏོགས་མི་མང་སུ་སྦེ་མཐོངམ་ད་ལུ་ཏེ་ཕན་ཐོགས་འདི་ནཱ་ལུ་འདུག། ལམ་སེལ་ནི་གི་ལཱ་འདི་མཇུག་བསྡུ་བའི་ཤུལ་ལུ་མགར་ས་གི་མི་སྡེ་དང་ལས་སྡེ་ཚུ་ལུ་ཕན་ཐོགས་ནི་ཨིནམ་མ་ཚད་ས་གནས་ནང་ལྟ་བཤལ་ཡང་ཡར་དྲག་བཏང་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མགར་ས་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། མཱལ་དིབས་ལུ་སྦེ་འགོ་འདྲེན་འཐབ་ཡོད་མི་གི་འཛམ་གླིང་གཟུགས་སྟོབས་དང་གཟུགས་གཞི་གི་འགྲན་བསྡུར་ཐེངས་15་པའི་ནང་ལུ་འབྲུག་པའི་གི་ལུས་རྩལཔ་འཕྲིན་ལས་དབང་གི་རྡོ་རྗེ་གིས་རྟགས་མ་གཉིས་ཐོབ་ཡོདཔ་ཨིན་པས། ཏེ་སྐྱེས་ལོ་32་ལང་མི་གི་འཕྲིན་ལས་ཀྱིས་ཁ་ཉིནམ་གཟུགས་ཀྱི་རིང་ཚད་སེན་ཊི་མི་ཊར་170་གི་ཕིཊ་ནེསི་ཕི་ཟིཀ་གི་དབྱེ་ཁག་ནང་ལུ་གསེར་གྱི་རྟགས་མ་ཐོབ་ཡོདཔ་ད་ཏེ་ད་རེས་གཟུགས་ཀྱི་རིང་ཚད་སེན་ཊི་མི་ཊར་182་འབད་མི་ནང་ལུ་ཨེ་ཐ་ལེ་ཊིཀ་ཕི་ཟིཀ་ཟེར་མི་གི་དབྱེ་ཁག་ནང་ལུ་དངུལ་གྱི་རྟགས་མ་ཐོབ་ནུག། ཨིན་རུང་ཏེ་འབྲུག་གི་ཁ་ཐུག་ལས་འགྲན་བསྡུར་ནང་ལུ་གྲལ་ཁར་གཏོགས་མི་གི་ལུས་རྩལཔ་གཞན་མི་གསུམ་དེ་ཁོང་རའི་གི་དབྱེ་ཁག་གི་དྲག་ཤོས་ལྔ་ནང་ལུ་ཚུད་མ་ཚུགསཔ་ཨིན་མས། ཏེ་གཟའ་སྤེནམ་ལས་འགོ་བཙུགས་ཡོད་མི་གི་འགྲན་བསྡུར་དེ་ད་རེས་མཇུག་བསྡུ་ནུག། ཏེ་འཕྲིན་ལས་དབང་གི་རྡོ་རྗེ་གིས་འགྲན་བསྡུར་འདི་ནང་ལས་རྟགས་མ་གཉིས་ཐོབ་པའི་གི་ཤུལ་ལུ་དགའ་ཚོར་འདི་ཚུ་བཤད་ཡོདཔ་ཨིན། མཱལ་དིབས་ལུ་སྦེ་འགོ་འདྲེན་འཐབ་སྟེ་ཡོད་མི་གི་འཛམ་གླིང་གཟུགས་སྟོབས་འགྲན་བསྡུར་ཐེངས་15་པའི་འདི་ནང་ལུ་ད་ང་བཅས་འབྲུག་མི་བཞི་གིས་སྦེ་བཅའ་མར་གཏོགས་ཏེ་ཡོད་ཟེར་ཞུ་ནི་ལགས། ད་ཨ་ནཱ་ལུ་ང་ར་གིས་འབད་བ་ཅིན་གསེར་གྱི་རྟགས་མ་གཅིག་དང་དངུལ་གྱི་རྟགས་མ་གཅིག་ཐོབ་ཅི་ཟེར་ཞུ་ནི་ལགས། ད་ཨ་ནི་སྦེ་སྦེ་ཏེ་ང་བཅས་ར་རྒྱལ་ཁབ་ཀྱི་དོན་ལུ་ད་རྟགས་མ་དེ་སྦེ་ཐོབ་སྟེ་འོངམ་ད་ལུ་གནམ་མེད་ས་མེད་སེམས་དགའ་ཡི། གནམ་མེད་ས་མེད་དཔའ་ཉམས་བྱུང་ཡི་ཟེར་ཞུ་ནི་ལགས། ད་འབྲུག་མི་ཡོངས་ག་ར་ལུ་མི་སྡེ་ད་ཅི་ཚུ་ནང་ལས་ཕར་ང་བཅས་ལུ་རྒྱབ་སྐྱོར་ཕུལ་སྨོན་ལམ་དེ་སྦེ་བཏབ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ད་རྒྱལ་སྤྱི་གི་གནས་ཚུལ་ཅིག་ཡོད་མི་འདི་ཞུ་བ་ཅིན་ཁ་ཙ་པ་ཀི་སི་ཐན་གྱི་མངའ་སྡེ་བེ་ལུ་ཅི་སི་ཐན་གྱི་རྒྱལ་ས་ཀུ་ཨི་ཊ་ལུ་རེ་ལི་གི་འགྲུལ་པ་ཐོན་ཚུགས་པའི་ས་གི་ས་གོ་ཅིག་ནང་ལུ་རྫས་བམ་ཅིག་འགས་པའི་གི་རྐྱེན་ངན་ནང་ལུ་མི་24་དེ་ཅིག་ལུ་ཤི་རྐྱེན་དང་གཞན་མི་40་ལྷགཔ་ཅིག་ལུ་ནདཔ་བཏོན་དཔ་ཨིན་མས། ཏེ་གནས་ཚུལ་ལས་ཏེ་རོའི་ཊརསི་དང་འཁྲིལཝ་ད་ལུ་རྫས་བམ་དེ་དམག་སྡེ་གི་སློབ་གྲྭ་ཅིག་ནང་གི་དམག་མི་འདི་ཚུ་ལུ་གནོདཔ་བཀལ་ནི་གི་རྩིས་རྐྱབ་སྟེ་སྦེ་བཀལ་ནུག་ཟེར་ཨིན་མས། ཏེ་རྐྱེན་ངན་འདི་ནང་ལུ་ནདཔ་བཏོན་ཡོད་མི་ལེ་ཤ་ཅིག་ར་གནས་སྟངས་ཚབས་སུ་སྦེ་ཡོདཔ་ཨིན་པས། ཀུ་ཨི་ཊ་གི་ལྷན་འཛིན་ཧམ་ཛ་ཤ་ཕཱཀ་གིས་རོའི་ཊརསི་ལུ་བཤད་མི་ནང་ཤི་རྐྱེན་བྱུང་མི་ཚུ་གི་གྲངས་སུ་དམག་མི་16་ཚུད་ནུག་ཟེར་ཨིན་མས། སྙན་ཞུ་དང་འཁྲིལཝ་ད་རྫས་བམ་འདི་ཡང་བ་ལོ་ཅི་སི་ཐན་འདི་ད་རེས་རང་དབང་དགོཔ་སྦེ་ཨུ་ཚུགས་བཀལ་མི་བ་ལོཆ་ལི་བི་རེ་ཤཱན་ཨར་མི་ཟེར་མི་སྡེ་ཚན་འདི་གིས་བཀལ་བཀལཝ་ཨིན་ཟེར་ཁ་བཟེད་ནུག་ཟེར་ཨིན་མས། རོའི་ཊརསི་དང་འཁྲིལཝ་ད་མངའ་སྡེ་འདི་ནང་སྦོམ་ཤོས་ཅིག་ཨིན་མི་བ་ལོཆ་ལི་བི་རེ་ཤཱན་ཨར་མི་ཟེར་མི་སྡེ་ཚན་འདི་གིས་མངའ་སྡེ་གཞུང་གི་ཁ་ཐུག་ལས་མངའ་སྡེ་ནང་གི་ས་གཏེར་དང་གཏེར་རྫས་ཚུ་ལོག་སྤྱོད་འབད་དོ་ཡོད་མི་ལུ་ངོ་རྒོལ་འབད་དེ་ར་སྡོད་ནུག་ཟེར་ཨིན་མས། ཏེ་མངའ་སྡེ་འདི་གི་ས་མཚམས་ཡང་བྱང་ཁ་ཐུག་ལུ་ཨབ་གྷ་ནི་སི་ཐན་དང་ནུབ་ཁ་ཐུག་ལུ་ཨི་རན་ཡོདཔ་ཨིན་མས། བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལཝ་ད་སྔོན་འགྲོའི་ཞིབ་དཔྱད་འབད་བའི་སྐབས་རྫས་བམ་འདི་ཡང་མི་ཚུ་གིས་འབག་སྟེ་ཁོང་ར་ཡང་རྫས་བམ་དང་འདྲ་ཤི་ཡོདཔ་སྦེ་བཀོད་ནུག་ཟེར་ཨིན་མས། རྐྱེན་ངན་འདི་ཡང་པེ་ཤ་ཝར་ཁ་ཐུག་འགྱོ་མི་རེལ་ཅིག་ས་གནས་དེ་ཁ་ལས་འགྱོ་ནི་རྩིས་རྐྱབ་པའི་སྐབས་བྱུང་ཡོདཔ་ཨིན་མས། མངའ་སྡེ་འདི་ནང་སྤྱི་ཟླ་8པའི་ནང་འགག་སྡེའི་ལྟེ་བ་དང་རེལ་གྱི་རྒྱུན་ལམ་དེ་ལས་གཞུང་ལམ་ཚུ་བདའ་སྟེ་གནོདཔ་བཀལ་བའི་བྱ་ངན་ལེ་ཤ་བྱུང་ཡོདཔ་ད་དེ་སྒང་མི་73དེ་ཅིག་ལུ་ཤི་རྐྱེན་བྱུང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དེ་ཅིག་ཁར་འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། འཕྲོ་མཐུད་དེ་གིས་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་དེ་ཞུ་གེ། ནངས་པ་རང་ཟླ་9པའི་གི་ཚེས་10གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་དེ་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་དེ་ཚུ་རྐྱངམ་ཅིག་མ་གཏོགས་གཞན་སྡོད་གནས་སྤོ་ནི་དང་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་ལེགས་པའི་བསྟུན་གྲོས་འབད་ནི་དང་རབ་གནས་འབད་ནི་དར་འཕྱར་ནི་དེ་ལས་གསོན་གཤིན་གྱི་མོ་རྩིས་བཏབ་ནི་དེ་ཚུ་མི་བཏུབ་པས། དེ་ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་། དེ་ལས་དྲོ་པ་ཆུ་ཚོད་10དང་སྐར་མ་25ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་9པའི་གི་ཚེས་11གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་དེ་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་དེ་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་ཚང་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསརཔ་ནང་འཛུལ་ནི་ས་ཐག་རིང་སར་འགྲོ་འགྲུལ་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྐྱེལ་སྐྱེལ་ལེན་འབད་ནི་དེ་ཚུ་མི་བཏུབ་པས། དེ་ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། སྐུ་གཟུགས་བཟང་པོ། ད་རེས་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ལས་སངས་རྒྱས་དབང་ཕྱུག་ང་གིས་ང་བཅས་རའི་རྫོང་ཁའི་བརྡ་གཞུང་གི་ནང་དོན་ལག་ལེན་ལུ་གཅིག་མཚུངས་སྦེ་མེད་མི་ཚུ་ཏེ་འཕྲི་སྣོན་འབད་དེ་དུས་མཐུན་འབད་ཡོད་པའི་སྐོར་ལས་ཞུ་ནི། དེ་ཡང་རྫོང་ཁ་འདི་ང་བཅས་རའི་རྒྱལ་ཡོངས་ཀྱི་སྐད་ཡིག་ཅིག་འབདཝ་ལས་ཁ་ལས་སླབ་རུང་ཅོག་འཐདཔ་དང་དེ་ལས་ཏེ་ཡིག་ཐོག་ལུ་བྲི་རུང་ཏེ་གཅིག་མཚུངས་སྦེ་བྲི་ཚུགས་ཐབས་ལུ་དམིགས་ཏེ་ང་བཅས་རྫོང་ཁ་གོང་འཕེལ་སྡེ་ཚན་གྱིས་ཏེ་འབྲེལ་ཡོད་ལས་སྡེ་མང་རབས་ཅིག་དང་གཅིག་ཁར་ལུ་ཏེ་གྲོས་བསྟུན་དང་ཞལ་འཛོམས་ཁག་མང་རབས་ཅིག་ཚོགས་ཏེ་ཏེ་རྫོང་ཁའི་བརྡ་གཞུང་གི་ནང་དོན་ཚུ་ལེགས་བཅོས་དང་དུས་མཐུན་འབད་དེ་ཡོདཔ་ཨིན། དེ་འབདཝ་ལས་ཏེ་ད་རེས་ང་གིས་བརྡ་གཞུང་གི་ནང་གསེས་ང་ཡིག་རྐྱང་པ་དང་དབྱངས་ལྡན་ལུ་ཚེག་གི་ཐོབ་ལམ་དེ་ལས་མཐའ་མེད་ཀྱི་མཐའ་མ་ན་རོའི་ལག་ལེན་དེ་བཟུམ་སྦེ་སྐུལ་ཚིག་གི་ཚིག་གྲོགས་ཞིག་དང་ཤིག་གི་འཇུག་ཚུལ་བཅས་དོན་ཚན་ཁག་གསུམ་གྱི་སྐོར་ལས་ཞུ་ནི། ད་དང་པ་ང་ཡིག་རྐྱང་པ་དང་དབྱངས་ལྡན་ལུ་ཚེག་གི་ཐོབ་ལམ། དེ་ཡང་ལེགས་བཤད་ལྗོན་དབང་ལས་ང་ཡིག་མ་གཏོགས་ཡིག་ཤད་བར། ཚེག་མེད་དེ་སོགས་ཞིབ་ཏུ་འབད་ཟེར་ཐོན་ཏེ་ཡོད་དོ་བཟུམ་སྦེ། སྤྱིར་བཏང་ལུ་གསལ་བྱེད་ང་ཡིག་འདི་མིང་གཞི་དང་རྗེས་འཇུག་སྦེ་འཇུག་པའི་སྐབས་ལུ་དཔེར་ན་ང་དབང་སང་ཟེར་དོ་བཟུམ་ལུ་ད་ང་ཡིག་དང་ཤད་ཀྱི་བར་ན་ལུ་ཚེག་ཐོབ་ནི་ཨིནམ་ག་ར་གིས་མཁྱེན་པའི་ཁར་ལག་ལེན་ཡང་དེ་སྦེ་ར་འཐབ་ས་ཡོདཔ་ཨིན། ཨིན་རུང་ད་གསོལ་ངོ་ཏེ་གྱངས་ཁ་ལྔ་དེ་ལས་ཞལ་ངོ་ཟེར་དོ་བཟུམ་ལུ་ད་ང་ཡིག་གུ་དབྱངས་དང་མགོ་ཅན་ཞུགས་པའི་སྐབས་ཚེག་གི་ཐོབ་ལམ་ཅིག་གཅིག་མཚུངས་སྦེ་མེདཔ་ལས་ཏེ་མིང་གཞི་དེ་དང་ཏེ་ཡིག་ཤད་ཀྱི་བར་ན་ཚེག་གི་ཐོབ་ལམ་མེདཔ་སྦེ་འབྲེལ་ཐག་བཅད་དེ་ཡོདཔ་ཨིན། དེ་སྦེ་འབྲེལ་ཐག་བཅད་དགོ་མི་དེ་ཡང་ཏེ་ལག་ལེན་གཅིག་མཚུངས་ཀྱི་དོན་ལུ་དམིགས་ཏེ་ཨིན་པས་ཞུ་ནི། དེ་འབདཝ་ལས་གལ་སྲིད་ང་ཡིག་རྐྱང་པ་ཨིན་པ་ཅིན་ང་ཡིག་དེ་དང་ཤད་ཀྱི་བར་ན་ཏེ་ཚེག་ཐོབ་ནི་ཨིན་རུང་ད་ང་ཡིག་དེ་ལུ་དབྱངས་དང་མགོ་ཅན་ཞུགས་ཏེ་ཡོད་པ་ཅིན་ང་ཡིག་དེ་དང་ཤད་ཀྱི་བར་ན་ཚེག་མི་ཐོབ་ཞུ་ནི། ད་གཉིས་པ་མཐའ་མེད་ཀྱི་མཐའ་མ་ན་སྒྲའི་ལག་ལེན། ན་སྒྲ་མཐའ་མེད་ཀྱི་མཐའ་མ་འཇུག་པའི་སྐབས་ན་སྒྲ་གི་ཚབ་ལུ་ནི་སྒྲ་ལག་ལེན་འཐབ་དགོཔ་ཨིན། དེ་ཡང་དང་པ་ངག་གཤིས་དང་འཁྲིལ་བརྗོད་སྒྲ་ཐོན་ནི་གི་དོན་ལུ་དང་གཉིས་པ་རྗེས་འཇུག་དང་ངོ་མི་འཛིན་ནིའི་དོན་ལུ་ཨིན། དེ་ཡང་དཔྱེ་ཅིག་ཞུ་བ་ཅིན་བྱོན་འཇོ་སྒེག་དགོན་པ་ཟེར་བའི་སྐབས་ནི་སྒྲ་མེན་པར་ན་སྒྲ་ལག་ལེན་འཐབ་སྟེ་ད་ཨའུ་ག་ཡ་བཏགས་རྒྱ་དང་གཅིག་ཁར་ལུ་ད་ན་སྒྲ་འདི་ཡར་བསྡུ་སྟེ་གིས་ཨའུ་ག་ཡ་བཏགས་རྒྱ་དེ་ལས་ནང་ན་ན་སྒྲ་བསྡུ་སྟེ་བྱོན་ཟེར། དེ་བཟུམ་སྦེ་དའུ་ག་ན་རོ་དགོ་དང་གཅིག་ཁར་ལུ་ད་ན་སྒྲ་འདི་ཡར་ད་བསྡུ་སྟེ་གིས་སྦེ་དའུ་ག་ན་རོ་དགོ་ན་དགོན་ཟེར་འབྲི་བ་ཅིན་དང་པ་ན་འདི་རྗེས་འཇུག་སྦེ་ངོས་འཛིན་འབད་དེ་ཏེ་འཛོལ་ནི་གི་ཉེན་ཁ་ཡོདཔ་མ་ཚད་ད་བརྗོད་སྒྲ་ཡང་བྱོན་དང་དགོན་ཟེར་མེན་པར་ མགོན་ཟེར་ཐོན་ནི་ཨིནམ་ལས་ངག་གཤིས་དང་འཁྲིལཝ་ད་བརྗོད་སྒྲ་ཡང་ནོར་བ་ཨིན་པས་ཞུ་ནི། དེ་འབདཝ་ད་ན་སྒྲ་དང་ནི་སྒྲ་གཉིས་འཛོལ་ནི་གི་ཉེན་ཁ་ཡོདཔ་ལས་དེ་གི་ཁྱད་པར་འདི་སྐབས་ཐོབ་ཀྱི་བརྗོད་བྱ་དང་འཁྲིལ་ཏེ་ཤེས་དགོ་ཟེར་ཞུ་ནི། ད་དེ་ཡང་གལ་སྲིད་ན་སྒྲ་ཨིན་པ་ཅིན་ན་དང་ཅིན་གྱི་འཇུག་པ་འདི་ཆ་འདྲཝ་ལས་དེ་ཚུ་སྐབས་ཐོབ་ཀྱི་བརྗོད་བྱ་དང་འཁྲིལ་ཏེ་ལག་ལེན་འཐབ་ཤེས་དགོ་ཟེར་ཞུ་ནི། ད་གསུམ་པ་སྐུལ་ཚིག་གི་ཚིག་གྲོགས་ཞིག་དང་ཤིག་གི་འཇུག་ཚུལ། སྐུལ་ཚིག་གི་ཚིག་གྲོགས་ཞིག་དང་ཤིག་གི་འཇུག་ཚུལ་གྱི་ཐད་ཁར་ཡང་ཏེ་ལག་ལེན་ལུ་གཅིག་མཚུངས་མེད་པའི་ཁར་ཏེ་རང་སོའི་དགོངས་པ་དང་འཁྲིལ་ཏེ་འབྲི་སྲོལ་ཡོདཔ་ཨིནམ་ལས་ང་བཅས་རྫོང་ཁ་གོང་འཕེལ་སྡེ་ཚན་གྱིས་འབྲེལ་ཡོད་ལས་སྡེ་ཚུ་དང་གཅིག་ཁར་བསྟུན་གྲོས་འབད་དེ་སུམ་རྟགས་ཀྱི་ལམ་ལུགས་དང་མཐུནམ་སྦེ་ཏེ་རྗེས་འཇུག་ས་གི་མཐའ་མ་ལུ་རྐྱངམ་གཅིག་ཚིག་གྲོགས་ཤིག་ཐོབ་ནི་མ་གཏོགས་གཞན་མི་གི་རྗེས་འཇུག་ག་ང་ད་ན་བ་མ་འ་ར་ལ་དང་དེ་ལས་མཐའ་མེད་ཀྱི་མཐའ་མ་ལུ་ཚིག་གྲོགས་ཞིག་འདི་ལག་ལེན་འཐབ་དགོཔ་སྦེ་གྲོས་ཐག་བཅད་དེ་ཡོདཔ་ཨིན། དཔེར་ན་ལཱ་འབད་ཟེར་བའི་སྐབས་ལུ་རྗེས་འཇུག་ད་གི་མཐའ་མ་ཚིག་གྲོགས་ཞིག་འདི་ལག་ལེན་འཐབ་དགོཔ་དང་དེ་བཟུམ་སྦེ་ཡི་གུ་བྲིས་ཟེར་བའི་སྐབས་ལུ་ཨིན་པ་ཅིན་ད་རྗེས་འཇུག་འདི་ས་ཨིནམ་ལས་དེ་ཁར་ལུ་ཚིག་གྲོགས་ཤིག་འདི་ལག་ལེན་འཐབ་དགོ་ཟེར་ཞུ་ནི། ངེའི་གསལ་ཞུ་འདི་དེམ་ཅིག་སྦེ་མཇུག་བསྡུཝ་ཨིན། ད་མཇུག་ར་གོང་ལུ་ཞུ་དོ་བཟུམ་སྦེ་རྫོང་ཁ་འདི་རྒྱལ་ཡོངས་ཀྱི་སྐད་ཡིག་ཅིག་འབདཝ་ལས་ག་ར་གིས་གཅིག་མཚུངས་སྦེ་ལག་ལེན་འཐབ་གནང་ཟེར་ཞུ་ནི། བཀའ་དྲིན་ཆེ། སྤྱི་ཟླ་11པའི་སྤྱི་ཚེས་11ལུ་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་ཉིནམ་ཁྱད་པར་ཅན་འདི་ཁར་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་འབྲུག་གཞུང་རྩ་བ་གསུམ་ལུ་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་དམངས་གཙོའི་རྒྱལ་ཁབ་འདི་ནང་མི་དབང་སྒེར་གཅོད་ཀྱི་བཀའ་ཁྲིམས་བཟང་པོའི་འོག་ལུ་ཞི་བདེ་དང་དགའ་སྐྱིད་ཀྱི་ངང་ལུ་གནས་བཅུག་ཟེར་བའི་སྨོན་འདེབས་ཕུལ་ནི་དང་མི་དབང་རྒྱལ་པོའི་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་འགྲུབ་བཅུག་ཟེར་བའི་སྨོན་འདེབས་ཕུལཝ་ཨིན། སྤྱི་ཟླ་11པའི་སྤྱི་ཚེས་11ལུ་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་དུས་སྟོན་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་ཉིནམ་ཁྱད་པར་ཅན་འདི་ཁར་ཐིམ་ཕུག་ཁྲོམ་སྡེའི་བཟའ་ཚང་ཚུ་གིས་ང་བཅས་ར་འབྲུག་གཞུང་དང་མི་སེར་དེ་ལས་དམིགས་བསལ་གྱིས་ས་སྐྱོང་མིའི་དབང་པོ་མི་དབང་མངའ་བདག་རིན་པོ་ཆེ་མཆོག་ལུ་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་དམངས་གཙོའི་རྒྱལ་བརྒྱུད་ཀྱི་རྒྱལ་ཁབ་འདི་ནང་ལུ་སེམས་བདེ་བའི་ངང་ལུ་གནས་བཅུག་ཟེར་ཞུ་ནི་དང་མི་དབང་རྒྱལ་པོའི་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་འགྲུབ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་11པའི་སྤྱི་ཚེས་11ལུ་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་དུས་སྟོན་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་ཉིནམ་ཁྱད་པར་ཅན་འདི་ཁར་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་ང་བཅས་ར་འབྲུག་གཞུང་དང་མི་སེར་དེ་ལས་དམིགས་བསལ་གྱིས་མི་དབང་མངའ་བདག་རིན་པོ་ཆེ་མཆོག་ལུ་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་ཞི་བདེ་དང་དགའ་སྐྱིད་གནས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་11པའི་སྤྱི་ཚེས་11ལུ་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་དུས་སྟོན་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་ཉིནམ་ཁྱད་པར་ཅན་འདི་ཁར་བཀྲ་ཤིས་བརྡ་དོན་དང་བརྒྱུད་འབྲེལ་ཚད་འཛིན་གྱི་འཛིན་སྐྱོང་དང་ལས་གཡོག་ཡོངས་ཀྱི་ཁ་ཐུག་ལས་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་དམངས་གཙོའི་རྒྱལ་བརྒྱུད་ཀྱི་རྒྱལ་ཁབ་འདི་ནང་དབུ་འཕང་དགུང་ལས་མཐོ་བའི་མི་དབང་རྒྱལ་བརྒྱུད་ཀྱི་བཀའ་ཁྲིམས་བཟང་པོའི་འོག་ལུ་ལུས་སེམས་བདེ་བའི་ངང་ལུ་གནས་བཅུག་ཟེར་ཞུ་ནི་དང་མི་དབང་རྒྱལ་པོའི་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་འགྲུབ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། བཀྲ་ཤིས་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་དུས་ཚོད་དགའ་ཤོས་འདི་བཟུམ་ཅིག་ཁར་མཛེས་ཉམས་ལྡན་པའི་འབྲུག་གི་རྒྱལ་ཁབ་ནང་ལུ་ལྟ་བཤལ་འགྱོ་དགོ་མནོ་མི་ཚུ་གི་དོན་ལུ་བཀྲ་ཤིས་མཁའ་འགྲུལ་གྱིས་དམིགས་བསལ་གྱི་ཤོག་འཛིན་གྱི་གོང་ཚད་མར་ཕབ་ཀྱི་ཞབས་ཏོག་ཕུལ་དོ་ཟེར་ཨིན་མས། དེ་ཡང་སྤྱི་ཟླ་12པ་ལས་སྤྱི་ཟླ་2པ་ཚུན་ས་གོ་ཚུ་ག་ནི་བ་ལེགསཔ་དང་འཇའ་ཆི་ཆི་མཐོང་ཚུགསཔ་ལས་ག་ར་གིས་བཀྲ་ཤིས་མཁའ་འགྲུལ་གྱི་ཞབས་ཏོག་ལེན་ཏེ་འབྲུག་རྒྱལ་ཁབ་ནང་ལུ་ལྟ་བཤལ་པ་སྦེ་བྱོན་གནང་ཟེར་ཨིན་མས། བཀྲ་ཤིས་གཡང་རྩེ་སྟོད་ཚོ་རྒེད་འོག་དབོན་པ་གནས་ལུ་རང་ཟླ་དགུ་པའི་གནམ་གང་སྤྱི་ཟླ་12པའི་སྤྱི་ཚེས་1ལས་དབོན་པ་གནས་ཀྱི་སྤྲུལ་སྐུ་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ག་ར་བྱོན་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་177752དང་77463503གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནཱ་བུ་གྲ་སྒྲིག་ཡོད་ག། ནཱ་བུ་གྲ་སྒྲིག་ཡོད་ག། གཅིག་གློ་བོ་ལུ་འགྲོ་དོན་གྱི་ཧོངས་ལས་ལས་རིམ་Australian Education Day ཟེར་སྤྱི་ཟླ་11པའི་ཚེས་16ལུ་ཉིནམ་ཆུ་ཚོད་12ལས་འགོ་བཙུགས་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཨིནམ་ལས་ག་ར་གིས་ཐོ་བཀོད་འབད་དེ་བཀའ་དྲིན་བསྐྱང་གནང་། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་12པའི་སྤྱི་ཚེས་24ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཆེ་ཤོས་ཚུ་ག་ར་མཇལ་ཚུགས་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་174421དང་77716001077གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་ཟླ་མཇུག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་དེ་བཟུམ་སྦེ་ར་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་18ལས་ཉིན་གྲངས་24གི་རིང་ལུ་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་དེ་ལས་མུམ་བཱའི་ལུ་གྲུབ་ཐོབ་བརྒྱད་ཅུའི་སྒྲུབ་ཁང་108དེ་ལས་ཨ་ཇན་ཊ་དང་ཨེ་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འབྲེལ་བ་འཐབ་གནང་། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་འཆར་གཞི་ཐོན་སྐྱེད་ལས་ཁུངས་གཙུག་ལག་གཙོ་འཛིན་འོགམ་ཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་དང་ལྡན་མི་ཚུ་གིས་མི་སྟོབས་གཙོ་འཛིན་འགོ་དཔོན་ལུ་རང་སོའི་ཞུ་ཡིག་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་ཕྱི་རུ་ཆུ་ཚོད་5གི་ནང་འཁོད་moneygyaltsen.ovc@rub.edu.bt གི་ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525གི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.rub.edu.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཙན་དན་བཀོད་པའི་རྒྱལ་ཁབ་འདི་ནང་དུས་རབས་བརྒྱད་པའི་ནང་ལུ་ཞབས་ཀྱིས་བཅགས་ཏེ་གསང་སྔགས་ཀྱི་ཆོས་དར་གནང་མི་སངས་རྒྱས་གཉིས་པ་གུ་རུ་པདྨ་འབྱུང་གནས་ཀྱིས་གཏེར་སྟོན་རིག་འཛིན་ཆེན་པོ་འབྲུག་སྒྲ་རྡོ་རྗེ་ལུ་ཚངས་པའི་དབྱངས་དང་བཅས་ལུང་བསྟན་གསུངས་མི་ནང་བུ་སྙིང་ཁམས་མ་ཆུང་ད་རུང་ཉོན། ལྷོ་སྦས་ཡུལ་རོང་གསུམ་རྒྱུ་བའི་ནང་། ཉམས་ཆག་འཛིན་འོ་གྲོང་མིང་འཛིན་ན། གནས་དེ་རུ་སྐྱེ་བའི་ཤིང་ལུ་པ། བཞིན་མི་ལུས་ཟུང་དཀར་སོག་ལེ་པ། ཁྲི་འཕང་དུ་བསྟེན་ན་ལོ་12། གེགས་མེད་ཀྱི་བསྟན་པ་ཆེར་རྒྱས་ཤིང་། ལར་སེམས་ཅན་གྱི་བདེ་སྐྱིད་ལན་གཅིག་གདའ་ཟེར་གསལ་ཏོག་ཏོ་སྦེ་ལུང་བསྟན་གནང་ཡོདཔ་བཞིན་དུ་ཧེ་མ་གི་མིང་འོ་གྲོང་ཟེར་ས་བསྟན་སྲུང་ཇག་པ་མེ་ལེན་ཆེན་པོ་གིས་སྲུང་ཞིང་སྐྱོང་བའི་ཡུལ་ཐིམ་ཕུག་ནང་གསེས་ད་རེས་ནངས་པ་བདེ་ཆེན་ཆོས་གླིང་གི་ཕོ་བྲང་འདི་ནང་ལུ་ཆོས་རྒྱལ་ཁྲི་རབས་བཞི་པ་དཔལ་མི་དབང་མངའ་བདག་འཇིགས་མེད་སེང་གེ་དབང་ཕྱུག་མཆོག་སྤྱི་ལོ་1955དང་རབ་བྱུང་16པའི་ཤིང་མོ་ལུག་ལོ་ལུ་ས་གནས་དང་ལོ་ཁམས་བཅས་པ་ལུང་བསྟན་དང་མཐུན་པའི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་དང་ཡུམ་རྒྱལ་ལྕམ་ཨ་ཞེ་སྐལ་བཟང་ཆོས་སྒྲོན་གྱི་སྲས་ལུ་སྐུ་འཁྲུངས་ནུག། དབང་མཆོག་སྐུ་ན་ཆུང་ཀུའི་སྒང་ལས་ར་ཐུགས་རིག་ག་ཅི་དེ་གསལ་དྲགས་ཡོདཔ་ལས་ཕྱི་ནང་གི་སྐུ་ཡོན་ཚུ་ལེགས་ཤོམ་སྦེ་སྦྱང་བརྩོན་གནང་སྟེ་མཐར་ཕྱིན་པར་གཟིགས་ནུག། ཏེ་སྤྱི་ལོ་1972ཆུ་ཕོ་བྱི་ལོ་ཟླཝ་གསུམ་པའི་ནང་ཀྲོང་གསར་དཔོན་སློབ་ཀྱི་ཁྲི་མངའ་གསོལ་ཏེ་དང་པ་ར་ཐིམ་ཕུ་བཀྲ་ཤིས་ཆོས་རྫོང་ནང་ལུ་སྦེ་ཁྲི་འདོན་རྒྱས་པར་བརྩི་སྲུང་གཟིགས་གནང་མི་ཤུལ་ལས་དཔལ་ལྡན་འབྲུག་པའི་སྔར་སྲོལ་གྱི་སྒྲིག་ལམ་ཆོས་གསུམ་དང་མཐུན་པའི་ཆོས་འཁོར་རབ་བརྟན་རྩེའི་ཕོ་བྲང་ནང་ལུ་ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་མངའ་བདག་ལུ་ཁྲི་མངའ་གསོལ་ཞུ་སྟེ་ཡུན་རིང་མ་འགྱོ་བའི་བར་ན་ཡབ་རྗེ་དམ་པ་མཆོག་སྐུ་གཟུགས་ཧེ་མ་ལས་སྙུང་སྟེ་ཡོད་མི་དེ་ཇེ་ལུས་སོང་སྟེ་སྨན་བཅོས་གནང་སྟེ་འབད་རུང་སྐུ་ཚེ་ཞབས་པད་བརྟན་མ་ཚུགས་པར་སྤྱི་ལོ་1972རང་ལུགས་གནམ་ལོ་བྱི་ལོ་ཟླ་དྲུག་པའི་ཚེས་10ལུ་གློ་བུར་དུ་ཞིང་ལུ་ཕེབས་སོཔ་ལས་མི་དབང་མཆོག་དེ་སྒང་དགུང་ལོ་17ལས་བརྒལ་མ་བཞེས་ཏེ་ར་འབད་རུང་འབྲུག་རྒྱལ་ཁབ་ཀྱི་དབུ་ཁྲིད་ཀྱི་ཕྱག་འགན་བཞེས་དགོཔ་བྱུང་སྟེ་རང་ཟླ་10པའི་སྨིན་དྲུག་ཟླ་བའི་ཚེས་5ལུ་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་སྦེ་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེའི་དམར་གདུང་གི་སྐུ་མདུན་ལས་ཆོས་སྲིད་གཉིས་ཀྱི་འཁོར་ལོ་བསྒྱུར་བར་མངའ་གསོལ་བའི་དར་ཚོན་སྣ་ལྔའི་ལེགས་དར་བཞེས་ཏེ་རྒྱལ་ཚབ་ཀྱི་ཁྲི་གུ་ལུ་བཞུགས་ཡོདཔ་ཨིན། དེ་ལས་ལོ་གཉིས་ཀྱི་ཤུལ་ལས་སྤྱི་ལོ་1974ཟླ་དྲུག་པའི་ཚེས་2ལུ་དཔལ་ལྡན་འབྲུག་པའི་གདན་ས་ཆེན་པོ་ཐིམ་ཕུ་བཀྲ་ཤིས་ཆོས་རྫོང་གི་གསེར་ཁྲི་ཁང་བཟང་ནང་ལུ་སྨན་ལྗོངས་ཙན་དན་བཀོད་པའི་རྒྱལ་ཁབ་ཀྱི་ལྷ་མི་སྲིད་སྡེ་ཚོགས་པའི་དབུས་སུ་འབྲུག་བརྒྱུད་འཛིན་གྱི་རྒྱལ་རབས་བཞི་པ་སྦེ་ཁྲི་མངའ་གསོལ་གཟིགས་གནང་ནུག། ནཱ་ཞིང་ཕེབས་དགོངསམ་རྫོགས་ད་ཁྱེད་མི་སེར་དང་གྲྭ་ས་གཞུང་གི་དཔོན་ཁག་ག་ར་གིས་ང་བློ་གཏད་དེ་སྦེ་ང་རྒྱལཔོ་སྦེ་བསྐོས། ཏེ་ང་རྒྱལཔོ་འབད་ས་ད་ད་ལྟོ་ཚུན་ཚོད་རྒྱལ་ཁབ་ལུ་ཕྱག་ཕྱིད་སྦོམ་ཅིག་ག་ནི་ཞུ་མ་ཚུགས། དེ་ནི་འབདཝ་ད་ང་ར་ཤེས་ཤེསཔ་མཐོང་མཐོངམ་འདི་ང་བཅས་འབྲུག་རྒྱལ་ཁབ་དང་ཁྱེད་མི་སེར་ཚུ་གི་དོན་ལས་ང་རྩ་འགེངས་ཏེ་ཕྱག་ཞུ། ཏེ་ད་རིས་ང་ཁྱེད་ལུ་ཞུ་ནི་ར་ཟེར་རུང་ད་ལས་ཕར་འབད་ཟེར་རུང་ང་ཆ་ཁྱབ་ག་ར་འབྲུག་ཨིན་མནོ་སྟེ་དཀོན་མཆོག་ལུ་དད་པ་བསྐྱེད། འབྲུག་རྒྱལ་ཁབ་ཀྱི་དོན་ལས་སེམས་དང་མནོ་བསམ་གཅིག་སྦེ་བཏང་སྟེ་འབད་ང་བཅས་འབྲུག་རྒྱལ་ཁབ་འདི་ནི་བ་སྒྲིམ་ཅིག་འགྱོ་མི་ཚུགས། དེ་ནི་འབད་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་འདི་ཧེ་མ་བ་ལྷགཔ་སྦེ་གོང་ལས་གོང་སུ་ཡར་འཕེལ་འོང་། ཏེ་དེ་སྒང་མི་དབང་མཆོག་འཛམ་གླིང་ནང་ཁྲི་ཐོག་ལུ་བྱོན་མི་རྒྱལཔོ་སྐུ་ན་གཞོན་ཤོས་ཅིག་ཨིན་མས། ཏེ་མི་དབང་མཆོག་གིས་ཁྲི་ཐོག་ལུ་བྱོན་ཞིནམ་ལས་དང་པ་ར་རྫོང་ཁག་ཚུ་ནང་ལས་ཕར་གཟིགས་སྐོར་ལུ་བྱོན་ཏེ་མི་སེར་ཚུ་དང་མཇལ་འཕྲད་གནང་སྟེ་ཁོང་གི་སྐྱིད་སྡུག་དང་རེ་འདོད་ཚུ་ག་ཅི་ར་ཡོདཔ་ཨིན་ན་ཚུ་ཞིབ་དཔྱད་གཟིགས་གནང་ནུག། འབད་མི་འདི་འཆར་གཞི་ལྔ་པ་ལས་ད་གསར་བཟོ་འགོ་བཙུགས་པ་ཅིན་རྫོང་ཁག་ཡར་རྒྱས་ཚོགས་ཆུང་ཏེ་དེ་ལས་རྫོང་དང་རྫོང་བདག་གི་འོག་ལས་ལཱ་འབད་མི། ཏེ་དེ་ལས་མི་དབང་མཆོག་གིས་འབྲུག་རྒྱལ་ཁབ་འདི་དུས་མཐུན་གྱི་གོང་འཕེལ་བཏང་གནང་ནིའི་དོན་ལུ་དོན་ཚན་དགུ་གི་ཐོག་ལས་འཆར་གཞི་བརྩམས་ཏེ་ཕྱག་ལཱ་ཚུ་འགོ་བཙུགས་གནང་ནུག། ཏེ་ཨ་ནི་ཕྱག་ལཱ་ཚུ་ཡང་རྒྱལ་ཡོངས་དགའ་སྐྱིད་དཔལ་འཛོམས། མི་སྡེ་དང་དཔལ་འབྱོར་གོང་འཕེལ། མི་སེར་ཚུ་གི་བཅའ་མར་གཏོགས་ནི། རྫོང་ཁག་བདག་སྐྱོང་ལམ་ལུགས་སྒྲིང་སྒྲིང་དང་འཇོན་ཐང་ཅན། རྒྱལ་ཡོངས་རང་མགོ་རང་འདྲོངས། ལམ་སྲོལ་དང་ཆོས་ལུགས་མི་ཉམས་རྒྱུན་སྐྱོང་། རང་བཞིན་མཐའ་འཁོར་སྲུང་སྐྱོབ། འཆར་གཞི་དང་འཁྲིལ་བའི་མི་རློབས་ཡར་འཕར། རྒྱལ་ཁབ་གཅིག་དང་མི་སེར་གཅིག་ཟེར་བའི་དམིགས་ཡུལ་ཚུ་གིས་གཞི་རྟེན་འབད་དེ་གོང་འཕེལ་འཆར་གཞི་ཚུ་རིམ་པ་བཞིན་དུ་བྱུང་ཡོད་པའི་ཁར་མི་དབང་མཆོག་གིས་དམིགས་བསལ་གྱི་ཐུགས་ཀྱི་སྤྲོ་བ་བཞེས་གནང་ཡོད་མི་ཅིག་འདི་འབྲུག་པའི་མི་སེར་80%གྲོང་ཡུལ་ནང་སྡོད་མི་ཨིནམ་ལས་གྲོང་ཡུལ་གྱི་མི་སེར་གནས་སྟངས་ཀྱི་སྤུས་ཚད་ཡར་རྒྱས་བཏང་གནང་ནི་གི་ཐུགས་བཞེད་རྒྱ་ཆེ་ས་ལས་གཟིགས་ཏེ་གོང་འཕེལ་ལས་རིམ་སྣ་ཁ་མ་འདྲཝ་ཚུ་གི་ནང་ལས་ལྷག་པར་དུ་སོ་ནམ་དང་ཆུ་ཡུར་བཟོ་སྐྲུན། ལེགས་བཅོས་བཟོ་བའི་སོན་གྱི་ངོ་སྤྲོད་དང་བཀྲམ་སྤེལ། ལེགས་བཅོས་འབད་བའི་ཐབས་རིག་ལག་ལེན་དང་འཕྲུལ་གྱི་ཐོག་ལས་འབད་བའི་སོ་ནམ་ཞིང་ལཱ་གི་ཐོན་སྐྱེད་ཚུ་ཡར་སེང་གནང་། དེ་ལས་སྒོ་ནོར་སེམས་ཅན་གྱི་ཐོན་ཤུགས་ཡར་རྒྱས་ཀྱི་དོན་ལས་སྒོ་ནོར་རིགས་ལེགས་ཤོམ་བཀྲམ་སྤེལ་འབད་དེ་གོང་འཕེལ་བཏང་གནང་མི་ལས་བརྟེན་ཏེ་རྒྱལ་ཁབ་ནང་ལུ་དུས་ཡུན་ཐུང་ཀུ་ཅིག་ནང་དེང་སང་གི་གོང་འཕེལ་གྲུབ་འབྲས་ཀྱི་གནས་ཚད་ངལ་རངས་ཏོག་ཏོ་སྦེ་བྱུང་ཡོདཔ་ཨིན་མས། དང་པོ་ང་བཅས་ཁྱིམ་གྱི་ཨའི་འདི་ཚུ་ད་མེ་བཏེག་ནི་མེད་ལགས། མེ་ཕྱེ་འཚོལ་བར་ཞག་གཉིས་གཉིས་ཙམ་ཅིག་མེ་ཕྱེ་འཚོལ་བར་འགྱོ་དགོ་ལགས་ལོ་གཅིག་གི། དེ་ལས་ཤིང་འཐུ་དགོ་པ་ཅིན་མི་ཁལ་གསུམ་གསུམ་བཞི་བཞི་གིས་ཤིང་འཐུ་སྟེ་སྤུངས་དགོ་ལགས། ཆུ་དབོག་དགོ་པ་ཅིན་ཆུ་ག་ཏེ་རྫིང་ཡོདཔ་ཅིག་ལྷོད་འབག་གི་ཆུ་དབོག་པར་འགྱོ་དགོ། ཁྱིམ་གྱི་ཨའི་འདི་ཚུ་གནམ་མེད་ས་མེད་དཀའཝ་སྤྱད་དེ། དེ་ལས་ཏེ་ད་ནཱ་འདི་འབྲུག་རྒྱལ་བཞི་པ་འཇིགས་མེད་སེང་གེ་ཏེ་ཁྲི་ཐོག་ལུ་བྱོན་ཞིནམ་ལས་ཨིན་ཟེར་བ་ཅིན་ཏེ་ད་ཡར་རྒྱས་འདི་ཏེ་ང་བཅས་ར་གིས་དཔག་མེད་བར་དུ་བཟུམ་སྦེ་ར་ཡར་སོ་ཡི་ཟེར་ཞུ་ནི། ད་རིས་ཨིན་ན་ལས་ཁྱེད་མི་སེར་ཚུ་ལུ་སླབ་ནི་ཟེར་རུང་ད་ལས་ཕར་འབད་རུང་ཁྱེད་མི་སེར་ང་བཅས་གཞུང་ལགཔ་གཅིག་ཁར་མཐུད་སེམས་དང་མནོ་བསམ་གཅིག་བཏང་སྲོག་ལས་ལྷག་སྟེ་སྦེ་ཐ་དམ་ཚིག་བསྟེན་ཏེ་ང་བཅས་ར་གི་ང་བཅས་ར་རྒྱལ་ཁབ་འདི་འོང་འབབ་ང་བཅས་ར་ལངམ་བཟོ། ང་བཅས་ར་གིས་ང་བཅས་ར་རྒྱལ་ཁབ་འདི་གོང་འཕེལ་བཏང་། ང་བཅས་ར་ཆ་ཁྱབ་ཀྱིས་ང་བཅས་རྒྱལ་ཁབ་འདི་སྒྲིང་སྒྲིང་བཟོ་ཚུགསཔ་འདྲཝ་ཅིག་འབད་ན་ཏེ་ད་ལས་ཕར་འབད་རུང་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་འདི་ཧེ་མ་བ་ཡང་ལྷག་སྟེ་གོང་ལས་གོང་སུ་ར་འཕེལ་འོང་། ཏེ་ཨ་ནེམ་ཅིག་ཡར་རྒྱས་འགྱོ་མི་འདི་ད་ཁོའི་སྐུ་དྲིན་ལས། ཁོ་འདི་ཏེ་ང་བཅས་ར་འཛམ་བུ་གླིང་གི་ནང་ན་ལུ་ཏེ་ད་ཁོ་བཟུམ་སྦེ་ཏེ་ད་རྒྱལ་ཁབ་གཞན་ཁར་ཡང་ཏེ་རྒྱལཔོ་ཁོ་བཟུམ་ཅིག་འདི་མེདཔ་འོང་ཟེར་མནོཝ་མས་ལགས་ང་གིས་འདི། ཏེ་མི་དབང་མཆོག་གིས་གྲོང་ཡུལ་མི་སེར་གནས་སྟངས་ལུ་ཐུགས་ཀྱི་ཚ་གྱང་སྦོམ་བཞེས་ཏེ་དབུས་ས་ཚུ་ནང་ལས་ཕར་ཞབས་ཐང་སྦེ་བྱོན་ཏེ་མི་སེར་ཚུ་དང་གཅིག་ཁར་མཇལ་འཕྲད་གནང་། ཁོང་གི་དཀའ་ངལ་དང་རེ་འདོད་ཚུ་མཁྱེན་ཚུགས་ཏེ་ཡོད་མི་ལས་བརྟེན་མི་དབང་མཆོག་གིས་མི་སེར་ས་གཞི་མེད་མི་ཚུ་ལུ་ས་ཡི་སྐྱིད་སྡུག་འཕྲོ་མཐུད་དེ་ར་གནང་མི་ཁར་གཡུས་ཚན་མང་ཤོས་ནང་ར་ཤེས་རིག་དང་གསོ་བ་འགྲུལ་འཁོར་ལམ་གྱིས་མ་ཚད་པར་ཉེན་མེད་འཐུང་ཆུ་ཡར་དྲག་བཟོ་བའི་ཁྱིམ་དུ་མེད་ཐབས་དང་གཙང་སྦྲ་འཕྲོད་བསྟེན་གྱི་ཐོག་ལས་ཡར་རྒྱས་གནང་སྟེ་མི་སེར་གྱི་གནས་སྟངས་ལུ་འགྱུར་བ་སྦོམ་བཟོ་གནང་ཡོདཔ་ཨིན། ཏེ་དུང་དཀར་ཆོས་བརྒྱུད་ཀྱི་མི་བརྒྱུད་རྟ་བི་ཨམ་ཚེ་རིང་གིས་མི་དབང་མཆོག་དང་རྒྱལ་བཙུན་དེ་ལས་སྲས་དང་སྲསམོ་ཚུ་གིས་དུས་ཡུན་ཆུ་ཚོད་6་ལྷག་ཙམ་ཞབས་ཐང་སྦེ་ལམ་འགྲུལ་གནང་སྟེ་སྐུར་སྟོད་དུང་དཀར་ལུ་བྱོན་གནང་མི་འདི་མོ་གི་སེམས་ཁར་ད་རེས་ཡང་ཁྲ་ལམ་ལམ་སྦེ་ཡོདཔ་ཨིན་མས། ཏེ་ཞན་ཚེ་ནཱ་པའི་དཔོན་རྒྱ་པའི་མ་བྱོན་མི་ལགས། ནི་ཚོ་གི་གུ་ས་གི་གུ་ཁ་ནང་ང་ལས། གཞན་ཧེ་མ་གི་དཔོན་ཚུ་གིས་མ་བྱོན་པར་ཏེ་ནཱ་ས་གི་གུ་འབདཝ་ལས་བརྟེན་ཏེ་ཏེ་ན་ཧིང་གཞེས་ཧིང་མངའ་བདག་རིན་པོ་ཆེ་ནཱ་བྱོན་ཞིནམ་ལས་ཏེ་ང་བཅས་ར་མི་སེར་ཚུ་དཀའ་ངལ་སྦོམ་འདུག་ཟེར་ད་རེས་ནངས་པ་ར་ང་ར་གིས་སྣུམ་འཁོར་ལམ་གནང་གེ་ཟེར་ནཱ་མི་སེར་ཚུ་ལུ་དེ་སྦེ་གསུངས། ལྷུན་རྩེ་གི་མར་ལས་སྦེ་ག་རི་ལམ་ཡར་དུང་དཀར་སེལ་ནི་སྦེ་འདུག་སྨ་རེ། ཏེ་ཡར་དུང་དཀར་ག་རི་ལམ་སེལ་ནི་གི་ཆེད་ག་ཡི་ག། ག་ལགས། དེ་འབདཝ་ད་ཆུ་ཕར་གི་ལོགས་ལས་སྦེ་སེལ་ནི། ཚོ་ནི་ཀ་པོ་ནེ་ཨོ་ཏོར་སུང་ཚེ་ནང་ནང་ཡང་ནང་ཁྲ་ཡང་ཁྲ་མེད། མི་སེར་ཚུ་ལུ་ཡང་དེ་སྦེ་གསུངས། ཏེ་གནང་ཡང་གནང་ལྷོད་ཡང་ལྷོད་ཅི། ས་གི་གུ་ནང་སྐྱིད་སྡུག་ག་ནི་ཡང་མ་ཐོབ་པར་ཨ་ནེ་སྦེ་ཨིན་མས་ཟེར་མི་སེར་ཚུ་ཡང་དཀའ་ངལ་ཐོབ་སྟེ་ཨིན་མས་ཟེར་དེ་ལས་གློག་མེ་ཡང་གནང་ཡི། ཏེ་ཨ་ནི་ཡང་ལྷོད་ཅི། ཏེ་ཧེ་མ་སློབ་གྲྭ་ཡང་མེད། སློབ་གྲྭ་ཅིག་ཡོད་མི་འདི་མར་ལྷུན་རྩེ་རྫོང་ནང་མཚམས་པོ་གླིང་ལུ་གཅིག་གིས་མེད། ཨ་ནི་ནང་ཨ་ལུ་ཚུ་ལུ་རྒྱ་སྐྱེགས་འབག་སྟེ་སྐྱེལ་བར་འགྱོ་དགོ། ད་རེས་མངའ་བདག་རིན་པོ་ཆེ་གིས་རང་རང་སོའི་གཡུས་ཁར་སློབ་གྲྭ་གནང་སྟེ་གིས་ད་ཨ་ལུ་ཚུ་ཡང་ཆོས་ཡོན་ཏན་བལྟ་སྟེ་ད་ཡར་རྒྱས་འགྱོ་སྟེ་ཡོད། རང་རང་ས་གྲོང་ནང་ཚེ་ཨིས་ཀུལ་ལི་གི་འོ་ནང་ཐུང་བ་ནིང་ཚེ་ད་ཨོང་ག་པའི་ཆོས་ཡོན་ཏན་འདི་བཏང་ཟེར། ད་ལྟ་ཚེ་ཡར་རྒྱས་ཀྱི་ཆ། ཁྱེད་གཡུས་ཁར་སྡོདཔ་ད་དགའ་ཡི་གོ་ཆོས་ཐོབ་ད་དགའ་ཡི་གོ། ག་ཅི་སྦེ། ག་ཅི་སྦེ། ག་དེ་སྦེ། ཆོས་སླབ་པར་བཏངམ་ད་ལུ་ཨཔ་དང་ཨའི་གིས་ག་ཅི་སླབ་མས་གོ། དཔེ་ཆ་ལེགས་ཤོམ་སྦེ་ལྟ་ཟེར་སླབ་མས་ག། རྒྱལ་ཁབ་ལུ་ལེགས་ཤོམ་སྦེ་ཕྱག་ཞུ་དགོ་ཟེར་མི་སླབ་གོ་ཤིག། མི་སླབ་གོ། མི་དབང་མངའ་བདག་རིན་པོ་ཆེ་མཆོག་གིས་འབྲུག་པའི་ཨ་ལུ་ག་ར་ཡོན་ཏན་ཅན་དང་ལྕོགས་གྲུབ་ཅན་གྱི་མི་སྡེ་བཟོ་ནི་གི་ཐུགས་བཞེད་གནང་སྟེ་ཤེས་རིག་གི་མཐུན་རྐྱེན་དང་ཞབས་ཏོག་འདི་ཚུ་རྒྱ་སྐྱེད་དང་ལེགས་བཅོས་བཟོ་དགོ་པའི་གཙོ་རིམ་ཆེ་བའི་ལས་རིམ་ནང་བཙུགས་ཏེ་རིན་མེད་གཏོང་བའི་ཤེས་རིག་གི་གནས་ཚད་ག་ར་ནང་འཕྲོ་མཐུད་དེ་ར་ཐོབ་ཚུགསཔ་བཟོ་གནང་སྟེ་རྒྱལ་ཁབ་ནང་གི་སློབ་གྲྭ་ཡོད་ཚད་ཅིག་ནང་ལུ་བྱོན་ཏེ་སློབ་དཔོན་དང་སློབ་ཕྲུག་ཚུ་དང་གཅིག་ཁར་མཇལ་འཕྲད་འཕྲལ་འཕྲལ་སྦེ་གནང་མི་གི་དམིགས་ཡུལ་གཙོ་བོ་ར། ང་བཅས་ར་གི་བུཚ་དང་བུམོ་ཚུ་ཆོས་ཡོན་ཏན་སྟོན་ནི་འདི་ང་བཅས་གཞུང་གི་སྲིད་བྱུས་ཚུ་གི་གྲས་ལས་ཁག་ཆེ་ཤོས་འདི་ར་ནི་ཆ་བཞག་མི་འདི་ལོག་ཤུལ་ལས་ཁྱེད་ཆ་ཁྱབ་སྦོམ་འགྱོཝ་ད་ཁྱེད་ལཱ་ག་ཅི་ར་འབད་དེ་ར་འབད་རུང་ཁྱེད་ར་ག་ཏེ་ར་སྡོད་དེ་ར་འབད་རུང་ཁྱེད་རེ་རེ་བཞིན་དུ་གིས་ང་བཅས་ར་གཞུང་དང་རྒྱལ་ཁབ་ལུ་ཕན་ཐོགས་མནོ་བའི་རེ་བ་བསྐྱེད་དེ་སྦེ་ང་བཅས་འབྲུག་རྒྱལ་ཁབ་འདི་ལོག་ཤུལ་ལས་ཡར་ཅིག་བསྐྱལ་རུང་མར་ཅིག་བསྐྱལ་རུང་ཁྱེད་བུཚ་དང་བུམོ་ཚུ་གི་ལག་པའི་པར་རིས་སྦུག་ལུ་ཨིན་མནོ་སྟེ་སྦེ་ང་བཅས་ཀྱིས་ཁྱེད་ལུ་སྦོམ་སྦེ་ར་བློ་གཏད་དེ་སྦེ་ད་རེས་ནངས་པ་ཁྱེད་ང་བཅས་ཀྱི་བུཚ་དང་བུམོ་ཚུ་ཁྱེད་ཆ་ཁྱབ་ཆོས་དང་ཡོན་ཏན་མ་བཏུབ་བཏུབ་ལེགས་ཤོམ་སྦེ་སྟོན་ནི་འདི་ཁག་ཆེཝ་སྦེ་ཆ་བཞག་མི་འདི་ནི་ལུ་བརྟེན་ཏེ་སྦེ་ཨིན། ཏེ་ད་རེས་ནངས་པ་ང་བཅས་ག་ར་གིས་མནོ་བསམ་ག་ཅི་བཏང་རུང་ལཱ་ག་ཅི་ར་འབད་དེ་ར་འབད་རུང་ང་བཅས་ར་སྲོག་ལས་ལྷག་སྟེ་སྦེ་རྩ་འགེངས་ཏེ་སྦེ་ཤེས་ཤེསཔ་མཐོང་མཐོངམ་འདི་ཏེ་ཕྱག་ཞུ་མི་འདི་ཁྱེད་ཆ་ཁྱབ་ཀྱི་སྐབས་ལུ་ད་རེས་བ་ལྷག་སྟེ་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་སྡོད་ཚུགས་པའི་གི་རེ་བ་བསྐྱེད་དེ་སྦེ་འབད་ཡི། དེ་གིས་ཡང་མ་ཚད་གསོ་བའི་ཞབས་ཏོག་ནང་ལུ་གཡུས་སྒོ་ཚུ་གི་ཉེ་འདབས་མི་སེར་གྱི་དགོས་མཁོ་དང་བསྟུན་ཏེ་གསོ་བའི་སྨན་བཅོས་ཐོབ་ཚུགས་ནི་གི་དོན་ལས་གཞི་རྟེན་སྨན་ཁང་དང་རྫོང་ཁག་ཚུ་ནང་ནདཔ་འཚུབ་དྲགས་ཚུ་གི་སྨན་བཅོས་དོན་ལས་གཙོ་བསྟེན་སྨན་ཁང་གཞི་བཙུགས་འབད་བའི་ཁར་འབྲུག་གཞུང་གིས་རྒྱལ་ཁབ་ཕྱི་ནང་གཉིས་ལུ་ནདཔ་འཚུབ་དྲགས་ཚུ་ལུ་གསོ་བའི་སྨན་བཅོས་ཚུ་རིན་མེད་སྟོང་པ་སྦེ་འཕྲོ་མཐུད་དེ་ར་གནང་དང་གནང་བཞིན་དུ་ཡོདཔ་ཨིན། ཅི་ན་སྨན་ཁང་ནང་ལུ་ནདཔ་ནང་བསྐྱལཝ་ད་ཕན་ཐོགས་ག། མ་པ་ང་བཅས་སྨན་ཁང་གསརཔ་རྐྱབ་ནི་འབད་དོ། ནཱ་ཤར་ཁ་ཐུག་ལུ་རྫོང་ཁག་དྲུག་ཡོདཔ་སྨོ། ཨ་ནི་འབདཝ་ད་ལུ་རྫོང་ཁག་དྲུག་ནང་ལས་སྨན་ཁང་ལྟེ་བ་འདི་ར་ཨ་ནཱ་རྐྱབ་ནི་འབད་དོ། ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་མི་སེར་ཚུ་ལུ་དངུལ་གྱི་འོང་འབབ་ཡར་སེང་གནང་ནི་གི་དོན་ལུ་ཐོན་སྐྱེད་ཆེ་བའི་ཀེ་བའི་སོན་གྱིས་མ་ཚད་པར་ཨེ་པཱལ་དང་ཚལ་ལུའི་སོན་ཚུ་བཀྲམ་སྤེལ་གནང་མི་ཁར་ལག་ལེན་ལེགས་ཤོམ་སྦེ་འཐབ་ཚུགས་ནི་གི་དོན་ལུ་སློབ་སྦྱོང་ཚུ་སྟོང་པ་སྦེ་གནང་སྟེ་མི་སེར་ཞིང་པ་ཚུ་ལུ་དངུལ་གྱི་འོང་འབབ་སྦོམ་སྦེ་བཟོ་གནངམ་ལས་ཐོན་སྐྱེད་འདི་ཚུ་ཕྱིར་ཚོང་གི་འབྱུང་གནས་ངོ་མ་ཅིག་ལུ་གྱུར་ཡོདཔ་ཨིན། གཞུང་གིས་སྦེ་ཏེ་ནཱ་ལུ་ཨ་ནི་ཚོང་སྒྱུར་ཁང་བཙུགས་འབད་ནི་དེ་གིས་ང་བཅས་མི་སེར་ཉམ་ཆུང་འདི་ཚུ་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་འདུག་ལགས། ག་སྨོ་ཟེར་བ་ཅིན་ཏེ་ལ་ལུ་ཅིག་མི་ནག་པའི་མི་རང་བཞིན་སྦེ་ནཱ་གོ་མ་ཐོན་ཏི་རུ་རྩིས་མ་ཐོན་འབད་མི་འདི་ཚུ་ཏེ་ནཱ་གཞུང་གིས་བདག་འཛིན་འཐབ་སྟེ་དེ་བཟུམ་གནམ་མེད་ས་མེད་ཏེ་མི་སེར་ལུ་ཏེ་ཤ་ཚ་ཚ་ཐོག་ལཱ་འབད་འབད་གནམ་མེད་ས་མེད་ང་བཅས་མི་སེར་ཁ་ཐུག་ལས་ཏེ་སེམས་དགའ་ཡི་ཟེར་ཞུ་ནི་སྦེ་ཨིན། ད་ནཱ་ལུ་རུང་ད་ང་བཅས་ཀྱི་ཨེཕ་སི་བི་གིས་འགོ་འདྲེན་འཐབ་པའི་སྒོ་ལས་རུང་ཕྱི་ལས་ཀྱི་དཀའ་ངལ་ཁོང་པར་ཊི་ཚུ་འོང་པའི་སྒོ་ལས་ཏེ་མ་པ་ལས་ལྷག་མ་འདི་མ་པ་ལས་མི་ལུས་པས་ལགས། ཏེ་དུས་ཡུན་ལེ་ཤ་སྦེ་མི་དགོ་པས་ལགས། ཏེ་ཏི་རུ་འདི་ཚུ་དུས་ཚོད་གུ་ཀྲིག་ཀྲི་ཀྲིག་ཀྲི་སྦེ་རུང་ང་བཅས་ཀྱི་ས་སྐྱ་ལས་འཛིན་ཁང་ཚུ་ལས་བདག་འཛིན་འཐབ་སྟེ་ལེན་ཆོག་ཆོག་སྦེ་འདུག་ཟེར་ཞུ་ནི། རྒྱང་བསྒྲགས་ལས་འཛིན་གྱིས་དབྱིན་ཟླ་10པའི་གི་དབྱིན་ཚེས་19ལས་འགོ་བཙུགས་ཏེ་གཟའ་སྤེནམ་ཨ་རྟག་ར་རྒྱལ་ཡོངས་བཙག་འཐུ་གི་སྐོར་ལས་མངོན་གསལ་རྒྱང་བསྒྲགས་ཀྱི་དྲི་ལན་ལས་རིམ་ཚུ་ཞུ་ནི་ཨིནམ་ལས་ཏེ་ད་རུང་དགུན་ཁ་ལྷ་ཁང་གསར་བཞེངས་ཡོད་མི་གི་རབ་གནས་ཡང་གནང་ནི་གི་དོན་ལས་ཞལ་འདེབས་ཕུལ་ནི་སྦེ་ཁ་བཟེད་དེ་ཡོད་མི་ཚུ་གིས་ཡང་ ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་བརྒྱུད་འབྲེལ་ལས་སྡེ་འདི་གལ་གནད་ཆེ་དྲགས་སྦེ་རྩིས་གནང་སྟེ་རྒྱལ་ཁབ་ཀྱི་ས་གནས་མཐའ་དབུས་མེད་པའི་ནང་གནས་ཚུལ་ཁྱབ་སྤེལ་འབད་ནི་གི་དོན་ལས་ཐིམ་ཕུག་ལས་ཉིནམ་ཨ་རྟག་ར་ཤོརཊ་ཝེབ་རེ་ཌིའོ་གི་ཐོག་ལས་རྒྱང་བསྒྲགས་དང་བདུན་རིམ་བཞིན་དུ་གསར་ཤོག་དཔེ་སྐྲུན་གྱི་གནས་ཚུལ་སྤེལ་ལམ་བཙུགས་གནངམ་མ་ཚད་སྤྱི་ལོ་1999ལུ་མི་དབང་མཆོག་གསེར་ཁྲི་གུ་ཕེབས་ཏེ་ལོ་25འཁོར་བའི་དུས་སྟོན་དང་འབྲེལ་ཏེ་འབྲུག་རྒྱང་མཐོང་ཊེ་ལི་བི་ཞཱན་དང་གློག་རིག་ཡོངས་འབྲེལ་ཨིན་ཊར་ནེཊ་ཡང་གཞི་བཙུགས་གནང་སྟེ་རྒྱལ་ཁབ་གཞན་ཚུ་དང་དབྱེ་བ་མེད་པར་བཟོ་གནང་མི་ལུ་བལྟཝ་ད་ང་བཅས་རའི་འབྲུག་རྒྱལ་ཁབ་འདི་ཡང་གོང་འཕེལ་འགྱོ་བའི་རྟགས་མཚན་ཅིག་ཨིན་མས། ཏེ་ཨིན་རུང་མཐུན་རྐྱེན་འདི་ཚུ་ཚུལ་དང་མཐུན་སྦེ་ལག་ལེན་འཐབ་དགོཔ་འདི་གལ་ཆེ་ཤོས་ཅིག་ཨིན་པས། ཏེ་ད་རེས་ཁྱེད་ན་གཞོན་ཚུ་ལུ་ངེའི་ནང་ལས་སླབ་ནི་ཟེར་རུང་ཊེ་ལི་བི་ཞཱན་དང་ཨིན་ཊར་ནེཊ་ནང་ལས་གནས་ཚུལ་དང་ལས་རིམ་ཚུ་ནང་རང་དང་རྒྱལ་ཁབ་ལུ་ཕན་པ་དང་གནོད་པ་ལེ་ཤ་ཅིག་ར་འདུག། ཏེ་ཨ་ནི་འབདཝ་ལས་བརྟེན་ཏེ་ང་བཅས་ག་ར་གིས་ལེགས་ཤོམ་སྦེ་དབྱེ་བ་ཕྱེ་སྟེ་སྦེ་བལྟ་སྟེ་སྦེ་འབད་ནི་འདི་གནམ་མེད་ས་མེད་ཁག་ཆེ། ལགས་ལགས། མགྱོགས་པ་ར་སྐད་བཏང་ལགས། ཁ་ཙ་ནི་ཨ་ཙི་སྐད་མ་ཚུགས་པ། ཡ་ཡ་ལགས་སོ། བཏུབ་པས་བཏུབ་པས་ལགས། ཏེ་མི་དབང་མཆོག་གིས་བརྒྱུད་འབྲེལ་ལས་སྡེ་གི་ཡར་རྒྱས་ནང་བརྒྱུད་འཕྲིན་ཚུ་རྫོང་ཁག་20གི་གཡུས་ཚན་མང་ཤོས་ནང་ར་ལག་ལེན་འཐབ་ཚུགསཔ་བཟོ་ཡོདཔ་མ་ཚད་སྤྱི་ལོ་1983ལས་རྒྱལ་ཡོངས་འབྲུག་མཁའ་འགྲུལ་ལས་སྡེ་གཞི་བཙུགས་འབད་དེ་ད་རེས་རྒྱལ་སྤྱིའི་མཁའ་འགྲུལ་བརྒྱུད་ལམ་རྒྱལ་ཁབ་དྲུག་གི་ཁྲོམ་སྡེ་བདུན་ནང་ལུ་འགྲུལ་སྐྱེལ་འབད་དེ་ཕྱིའི་རྒྱལ་ཁབ་ཚུ་དང་རྒྱལ་སྤྱིའི་གི་འབྲེལ་བ་འཐབ་སའི་བརྒྱུད་ལམ་ཅིག་སྦེ་གནས་ཏེ་ཡོདཔ་ཨིན། ཏེ་མི་དབང་མཆོག་གིས་ཆབ་སྲིད་སྐྱོང་ནི་འགོ་བཙུགས་པའི་སྒང་ལས་ར་བཟོ་གྲྭ་འཕྲུལ་ཁང་ཚུ་གཞི་བཙུགས་འབད་དེ་བཟོ་གྲྭ་གོང་འཕེལ་ནང་ལུ་རྒྱ་སྦོམ་སྦེ་ར་ཡར་རྒྱས་སོང་ཡོདཔ་ཨིན། ཏེ་གལ་གནད་ཅན་གྱི་གྲུབ་འབྲས་མངོན་གསལ་དུ་བྱུང་ཡོད་མི་དེ་ཡང་ཆུ་ཁ་གློག་ཤུགས་ལས་འགུལ་མེ་ག་ཝཊ་336འབད་མི་དང་བ་སོ་ཆུ་གློག་མེ་ལས་འགུལ་མེ་ག་ཝཊ་64འབད་མི། དེ་ལས་མོང་སྒར་ཀུ་རི་ཆུ་གློག་མེ་ལས་འགུལ་དང་མེ་ག་ཝཊ་1020འབད་མི་དྭགས་ལ་གློག་ཤུགས་ལས་འགུལ་ཚུ་ལས་བརྟེན་རྫོང་ཁག་མང་ཤོས་ནང་ལུ་གློག་མེ་ཚུ་བཀྲམ་སྤེལ་འབད་བའི་ཁར་ཁྱིམ་ཚང་རྒྱ་གར་རྒྱལ་ཁབ་ནང་ལུ་ཕྱིར་ཚོང་འཐབ་སྟེ་སྤྱིར་བཏང་རྒྱལ་ཁབ་ཀྱི་ནང་འཁོད་འོང་འབབ་བཟོ་ནི་གི་ནུས་ཚོད་གནམ་མེད་ས་མེད་ཡར་སེང་འགྱོ་ཚུགས་ཏེ་ཡོདཔ་ཨིན། ཏེ་དེ་གིས་ཡང་མ་ཚད་ང་བཅས་རའི་འབྲུག་རྒྱལ་ཁབ་འདི་རང་བཞིན་མཐའ་འཁོར་གནས་སྟངས་མི་ཉམས་རྒྱུན་སྐྱོང་འབད་དེ་དེ་གི་ཐོན་སྐྱེད་ཚུ་མི་སེར་སྤྱིར་བཏང་གིས་ལོངས་སྤྱོད་ནི་གི་གོ་སྐབས་བཟང་པོ་བཟོ་གནང་ཡོད་པའི་ཁར་མི་དབང་མཆོག་གི་དགོངས་བཞེད་བླ་ན་མེད་པའི་སྒོ་ལས་གློག་མེ་གི་ཐོན་ཤུགས་ལས་བརྟེན་རྒྱལ་ཁབ་དང་མི་སྡེའི་དཔལ་འབྱོར་ལུ་ལྷག་པར་དུ་ཕན་ཐོགས་ནི་གི་དོན་ལས་སྤུ་ན་གཙང་ཆུ་དང་མང་སྡེ་ཆུ་གི་གློག་མེ་ལས་འགུལ་ཚུ་འཆར་གཞི་ནང་བཙུགས་གནང་སྟེ་ཡོདཔ་ཨིན། ཏེ་མི་དབང་མངའ་བདག་མཆོག་གིས་སྒེར་སྡེ་ཡར་རྒྱས་ལུ་གཙོ་བོ་བཏོན་གནང་སྟེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གཞི་བཙུགས་འབད་དེ་མི་དབང་མངའ་ཞབས་ཀྱིས་ཚོང་པའི་འཐུས་མི་ཚུ་དང་གཅིག་ཁར་འཕྲལ་འཕྲལ་ཞལ་འཛོམས་ཡང་གནང་སྟེ་ཡར་རྒྱས་སྦོམ་བཟོ་གནང་ཡོདཔ་ཨིན། ཏེ་ད་རེས་ཨ་ནི་ཡིག་ཚང་འདི་སྒེར་སྡེའི་དཔལ་འབྱོར་གྱི་སྲིད་བྱུས་བཟོ་མི་གཙོ་བོ་ཅིག་ལུ་གྱུར་ཡོདཔ་མ་ཚད་མི་དབང་མཆོག་གིས་སྤྱི་ལོ་1990གྲངས་ལས་གཞུང་གིས་དབང་བའི་ལས་སྡེ་ཚུ་སྒེར་སྡེ་ལུ་སྤྲོད་ནི་འགོ་བཙུགས་གནང་ཡི། ཁྱེད་ཁེབས་སུ་ཐུབ་རོགས་ཨ་མ། ཏེ་ང་བཅས་རའི་མི་དབང་མངའ་བདག་རིན་པོ་ཆེ་མཆོག་གིས་ཕྱག་ལཱ་ག་ཅི་ར་གནང་སྟེ་འབད་རུང་མི་སེར་ཚུ་གི་སྐྱིད་སྡུག་སེལ་ནི་ལུ་ཐུགས་བཞེད་གནང་སྟེ་མཛད་ཡོདཔ་ཨིན། ཏེ་ཁྲིམས་ཀྱི་རིང་ལུགས་ནང་ལུ་འབད་རུང་མི་སེར་སྤྱིར་བཏང་ལུ་དྲང་ཁྲིམས་ངེས་གཏན་ཐོབ་ཐབས་གཟིགས་གནང་ཡོདཔ་མ་ཚད་མི་སེར་ག་ར་ཨིན་རུང་ཁེ་གྱོང་མ་འདོད་པའི་གི་གནད་དོན་ག་ཅི་ར་ཡོད་རུང་མི་དབང་མངའ་ཞབས་ལུ་ཞུ་ནི་གི་དོན་ལས་ཐད་ཀར་དུ་སྐུ་མདུན་བཅར་ཆོག་པའི་ལམ་སྲོལ་ཡང་བཟོ་གནང་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་མཆོག་གིས་དུས་ཨ་རྟག་ར་འབྲུག་གི་ལམ་སྲོལ་དང་ཆོས་ཀྱི་སྲོལ་རྒྱུན་འདི་རྒྱལ་ཁབ་ཀྱི་གཞི་རྟེན་ངོ་མ་ཅིག་སྦེ་ངོས་འཛིན་གནང་མི་ལས་བརྟེན་གཞན་དང་མ་འདྲ་བའི་ལུགས་སྲོལ་དང་སྤྱོད་ལམ་སྐད་ཡིག་དང་གྱོན་ཆས་དེ་ལས་སྒྱུ་རྩལ་དང་ལག་བཟོ་ཚུ་ད་རེས་འབྲུག་མི་ག་ར་གིས་སྤྱིར་བཏང་ངོ་རྟགས་ཀྱི་མཚན་རྟགས་ཅིག་སྦེ་ཆ་བཞགཔ་ཨིན། ཏེ་སྐྱོན་མ་ཞུགས་པར་གནས་པའི་གལ་ཆེ་བརྩི་མཐོང་ཅན་འདི་ཚུ་ལས་བརྟེན་ཏེ་ལོ་ངོ་བརྒྱ་ཕྲག་གི་རིང་ལུ་ཟིང་འཁྲུག་ཅན་གྱི་དུས་ཚོད་ནང་ལུ་ཡང་འབྲུག་རྒྱལ་ཁབ་ཀྱི་རང་དབང་རང་བཙན་འདི་ངེས་གཏན་བཟོ་ཚུགས་ཏེ་ཡོདཔ་ཨིན། མི་དབང་མཆོག་གི་ཐུགས་ཀྱི་ཚ་གྱང་ལུ་དེང་སང་གི་གོང་འཕེལ་འདི་གིས་བཀག་ཐབས་འབད་མ་ཚུགས་པར་ང་བཅས་རའི་སྔར་སྲོལ་འདི་ཚུ་རིམ་གྱིས་སླ་བསྲེ་འགྱོ་ནི་དང་མཐར་ཐུག་ལུ་བྱང་ནི་གི་ཉེན་ཁ་ཚུ་མཁྱེན་ཏེ་མ་འོངས་འབྲུག་རྒྱལ་ཁབ་ཀྱི་རང་དབང་རང་བཙན་ངེས་གཏན་བཟོ་གནང་ནིའི་དོན་ལས་འབྲུག་གི་གཞན་དང་མ་འདྲ་བའི་གི་ལམ་སྲོལ་དང་ཆོས་ཀྱི་སྲོལ་རྒྱུན་མི་ཉམས་རྒྱུན་སྐྱོང་འབད་ནི་དང་ཡར་འཕེལ་བཏང་ནི་གི་དམིགས་གཏད་བསྐྱེད་དེ་ཡོངས་སུ་རྫོགས་པའི་ལས་རིམ་འགོ་བཙུགས་གནང་ཡོདཔ་ཨིན། ཏེ་མི་དབང་མཆོག་གི་བཀའ་རྒྱ་ལྟར་དུ་སྤྱི་ལོ་1984དང་96ལུ་གྲྭ་ཚང་ལྷན་ཚོགས་དང་བཀའ་འཛིན་ལྷན་ཚོགས་གཞི་བཙུགས་གནང་སྟེ་ལྷན་ཚོགས་འདི་གཉིས་ཀྱིས་ལམ་སྲོལ་དང་ཆོས་མི་ཉམས་རྒྱུན་སྐྱོང་དང་ཡར་འཕེལ་གྱི་སྲིད་བྱུས་བརྩམ་ནི་གི་འགན་ཁུར་གནང་ཡོདཔ་ད་གྲྭ་ཚང་ལྷན་ཚོགས་ཀྱིས་དགོན་སྡེ་གིས་མ་ཚད་པར་ཨ་ནེམ་སྡེ་ཚུ་གི་འཛིན་སྐྱོང་དང་ལམ་སྟོན་འབད་ནི་གི་འགན་ཁུར་ཡང་གནང་ཡོདཔ་ཨིན་པས། དུས་ཆེན་བཞི་པ་སྐབས་ལུ་བརྟེན་སློབ་གྲྭ་ཐེམ་ཐད་ཀར་བཙུགས། དགའ་ལྡན་དགོན་སྡེ་སྒྲུབ་སྡེ་བཙུགས། བཤད་གྲྭ་བཙུགས། སྐྱིད་སྡུག་ཨ་ནི་སྦེ་གཟིགས་ཏེ་གི་སྦེ་འདི་ལྟ་བུའི་གི་ཏེ་མངའ་བདག་རིན་པོ་ཆེ་ཁོ་ཏེ་སངས་རྒྱས་ཀྱི་སྤྲུལ་པ་ངོ་མ་ཨིན་པས་ཟེར་ཞུ་ནི། ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་ཧིན་དུ་གི་ཆོས་ལུགས་ལུ་ཡང་གུས་ཞབས་བསྐྱེད་དེ་སྐུ་རྟེན་ཚུ་ཕུལ་གནང་མི་ཁར་ཊི་ཀ་གི་དུས་སྟོན་ནང་ལུ་ཡང་ལྷོ་མཚམས་པའི་གི་མི་སེར་ཚུ་དང་གཅིག་ཁར་བརྩི་སྲུང་མཛད་གནང་མི་ཨིན། སྤྱི་ཟླ་11པའི་སྤྱི་ཚེས་11ལུ་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་ཉིནམ་ཁྱད་པར་ཅན་འདི་ཁར་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་འབྲུག་གཞུང་རྩ་བ་གསུམ་ལུ་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་དམངས་གཙོའི་རྒྱལ་ཁབ་འདི་ནང་མི་དབང་རྒྱལ་སྤྱི་གི་བཀའ་ཁྲིམས་བཟང་པོའི་འོག་ལུ་ཞི་བདེ་དང་དགའ་སྐྱིད་ཀྱི་ངང་ལུ་གནས་བཅུག་ཟེར་བའི་སྨོན་འདེབས་ཕུལ་ནི་དང་མི་དབང་རྒྱལ་པོའི་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་འགྲུབ་བཅུག་ཟེར་བའི་སྨོན་འདེབས་ཕུལཝ་ཨིན། སྤྱི་ཟླ་11པའི་སྤྱི་ཚེས་11ལུ་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་དུས་སྟོན་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་ཉིནམ་ཁྱད་པར་ཅན་འདི་ཁར་ཐིམ་ཕུག་ཁྲོམ་སྡེའི་བཟའ་ཚང་ཚུ་གིས་ང་བཅས་ར་འབྲུག་གཞུང་དང་མི་སེར་དེ་ལས་དམིགས་བསལ་གྱིས་ས་སྐྱོང་མིའི་དབང་པོ་མི་དབང་མངའ་བདག་རིན་པོ་ཆེ་མཆོག་ལུ་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་དམངས་གཙོའི་རྒྱལ་བརྒྱུད་ཀྱི་རྒྱལ་ཁབ་འདི་ནང་ལུ་སེམས་བདེ་བའི་ངང་ལུ་གནས་བཅུག་ཟེར་ཞུ་ནི་དང་མི་དབང་རྒྱལ་པོའི་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་འགྲུབ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་11པའི་སྤྱི་ཚེས་11ལུ་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་དུས་སྟོན་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་ཉིནམ་ཁྱད་པར་ཅན་འདི་ཁར་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་ང་བཅས་ར་འབྲུག་གཞུང་དང་མི་སེར་དེ་ལས་དམིགས་བསལ་གྱིས་མི་དབང་མངའ་བདག་རིན་པོ་ཆེ་མཆོག་ལུ་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་ཞི་བདེ་དང་དགའ་སྐྱིད་གནས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་11པའི་སྤྱི་ཚེས་11ལུ་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་དུས་སྟོན་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་ཉིནམ་ཁྱད་པར་ཅན་འདི་ཁར་བཀྲ་ཤིས་བརྡ་དོན་དང་མཇུག་འབྲེལ་ཚད་འཛིན་གྱིས་འཛིན་སྐྱོང་དང་ལས་གཡོག་ཡོངས་ཀྱི་ཁ་ཐུག་ལས་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་དམངས་གཙོའི་རྒྱལ་སྤྱི་གི་རྒྱལ་ཁབ་འདི་ནང་དབུ་འཕང་དགུང་ལས་མཐོ་བའི་མི་དབང་རྒྱལ་སྤྱི་གི་བཀའ་ཁྲིམས་བཟང་པོའི་འོག་ལུ་ལུས་སེམས་བདེ་བའི་ངང་ལུ་གནས་བཅུག་ཟེར་ཞུ་ནི་དང་མི་དབང་རྒྱལ་པོའི་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་གྲུབ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། བཀྲ་ཤིས་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་དུས་ཚོད་དགའ་ཤོས་འདི་བཟུམ་ཅིག་ཁར་མཛེས་ཉམས་ལྡན་པའི་འབྲུག་གི་རྒྱལ་ཁབ་ནང་ལུ་ལྟ་བཤལ་འགྱོ་དགོ་མནོ་མི་ཚུ་གི་དོན་ལུ་བཀྲ་ཤིས་མཁའ་འགྲུལ་གྱིས་དམིགས་བསལ་གྱི་ཤོག་འཛིན་གྱི་གོང་ཚད་མར་ཕབ་ཀྱི་ཞབས་ཏོག་ཕུལ་དོ་ཟེར་ཨིན་མས། དེ་ཡང་སྤྱི་ཟླ་12པ་ལས་སྤྱི་ཟླ་2པ་ཚུན་ས་གོ་ཚུ་ག་ནི་བ་ལེགསཔ་དང་འཇའ་ཆི་ཆི་མཐོང་ཚུགསཔ་ལས་ག་ར་གིས་བཀྲ་ཤིས་མཁའ་འགྲུལ་གྱི་ཞབས་ཏོག་ལེན་ཏེ་འབྲུག་རྒྱལ་ཁབ་ནང་ལུ་ལྟ་བཤལ་པ་སྦེ་བྱོན་གནང་ཟེར་ཨིན་མས། བཀྲ་ཤིས་གཡང་རྩེ་སྟོད་ཚོ་རྒེད་འོག་དབོན་པ་གནས་ལུ་རང་ཟླ་དགུ་པའི་གནམ་གང་སྤྱི་ཟླ་12པའི་སྤྱི་ཚེས་1ལས་དབོན་པ་གནས་ཀྱི་སྤྲུལ་སྐུ་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ག་ར་བྱོན་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་17772052དང་77463503གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ན་བུ་གྲ་སྒྲིག་ཡོད་ག། ན་བུ་གྲ་སྒྲིག་ཡོད་ག། གཅིག་གློ་བོ་ལུ་འགྲོ་དོན་གྱི་ཧོངས་ལས་ལས་རིམ་ཨོསི་ཊྲེ་ལི་ཡན་ཨེ་ཌུ་ཀེ་ཤཱན་ཌེ་ཟེར་སྤྱི་ཟླ་11པའི་ཚེས་16ལུ་ཉིནམ་ཆུ་ཚོད་12ལས་འགོ་བཙུགས་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཨིནམ་ལས་ག་ར་གིས་ཐོ་བཀོད་འབད་དེ་བཀའ་དྲིན་བསྐྱང་གནང་། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་12པའི་སྤྱི་ཚེས་24ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཆེ་ཤོས་ཚུ་ག་ར་མཇལ་ཚུགས་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་174441དང་777160177 གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་ཟླ་མཇུག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་དེ་བཟུམ་སྦེ་ར་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འགྲུལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་18ལས་ཉིན་གྲངས་24གི་རིང་ལུ་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་དེ་ལས་མུམ་བཱའི་ལུ་གྲུབ་ཐོབ་80འི་སྒྲུབ་ཁང་108དེ་ལས་ཨ་ཇན་ཏ་དང་ཨེ་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་20232600དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འབྲེལ་བ་འཐབ་གནང་། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་འཆར་གཞི་ཐོན་སྐྱེད་ལས་ཁུངས་གཙུག་ལག་གཙོ་འཛིན་འོགམ་ཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་དང་ལྡན་མི་ཚུ་གིས་མི་སྟོབས་གཙོ་འཛིན་འགོ་དཔོན་ལུ་རང་སོའི་ཞུ་ཡིག་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་ཕྱི་རུ་ཆུ་ཚོད་5གི་ནང་འཁོད་མ་ཎི་རྒྱལ་མཚན.ovc@rub.edu.bt གི་ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-336525གི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.rub.edu.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་ སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25འི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། མི་ཚེ་འདི་དགའ་སྐྱིད་དང་ལྡནམ་སྦེ་སྐྱོང་དགོ་པ་ཅིན་རང་ལུ་དགོས་མཁོ་ཆེ་བའི་ཅ་ཆས་ཚུ་ག་ཅི་ར་ཨིན་རུང་རང་གི་དགའ་ཤོས་དང་རང་ལུ་སྟབས་བདེ་ཏོག་ཏོ་ཡོད་མི་ཚུ་ཙང་ཙ་ར་ཡོད་པ་ཅིན་མི་ཚེ་དགའ་སྐྱིད་དང་ལྡནམ་སྦེ་སྐྱོང་ཚུགསཔ་ཨིན། དེ་འབདཝ་ལས་ནཱ་བུ་ཡོངས་ཀྱིས་སོ་ནམ་འཇའ་ཆི་ཆི་དང་ད་རེས་ནཱ་བུ་འཐུ་མི་སྣུམ་འཁོར་ཚུ་དགོ་འདོད་ཡོད་པ་ཅིན་དོགས་པ་ག་ནི་ཡང་མེད་པར་དྲག་ཤོས་ཨེམ་ཇི་མོ་ཊརསི་ནང་ལུ་བྱོན་གནང་། སྣུམ་འཁོར་ཚུ་ཡང་ཨེམ་ཇི་ཧེག་ཊར། ཨེམ་ཇི་ཨེསི་ཊར། ཨེམ་ཇི་ཛི་ཨེསི་ཨི་ཝི། དེ་བཟུམ་སྦེ་ཨེམ་ཇི་ཀོ་མེཊ་ཨི་ཝི་ཚུ་ཡང་ཡོདཔ་ཨིན། སྣུམ་འཁོར་དེ་ཚུ་ནང་ལུ་དེང་སང་དུས་ཀྱི་འགྱུར་བ་དང་བསྟུན་པའི་གི་ཞབས་ཏོག་ཚུ་ཡང་ག་ར་ཚངམ་སྦེ་ཡོདཔ་མ་ཚད་བཟོ་སྐྲུན་འབད་ས་ཡང་ཁྱིམ་ཚང་རྒྱ་གར་རྒྱལ་ཁབ་ནང་ལུ་ཨིནམ་ལས་ཁོང་ངང་འབད་ཆོག་ཆོག་སྦེ་ཡོད། སྣུམ་འཁོར་དེ་ཚུ་བཞེས་ནི་དང་འདོད་ཡོད་མི་ཚུ་གིས་ཆུ་བ་ཆུ་འཇིགས་མེད་བློ་གསལ་སློབ་གྲྭའི་གདོང་ཕྱོགས་ལུ་ཡོད་པའི་དྲག་ཤོས་ཨེམ་ཇི་མོ་ཊརསི་གི་འགྲེམས་སྟོན་ཁང་ནང་ལུ་བྱོན་གནང་། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ལོག་སྟེ་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་དོན། ཞིབ་འཇུག་དང་འཁྲིལཝ་ད་ལུ་ཨ་ལུ་སྐྱེ་ནི་ཡོད་མི་གི་ཨམ་སྲུ་ལྔའི་གི་གྲས་ལས་གསུམ་གྱི་ཁྲག་ནང་ལུ་ཞ་རྩི་གི་ཚད་གཞི་མའི་ཀྲོ་གརམ་ཕྱེད་དང་བཞི་ལྷགཔ་རེ་ཡོདཔ་སྦེ་མཐོང་ནུག། མཱལ་དིབསི་ལུ་སྦེ་འགོ་འདྲེན་འཐབ་ཡོད་མི་གི་འཛམ་གླིང་གཟུགས་སྟོབས་དང་གཟུགས་གཞི་གི་འགྲན་བསྡུར་ཐེངས་15པའི་གི་ནང་ལུ་འབྲུག་པའི་གི་ལུས་རྩལཔ་འཕྲིན་ལས་དབང་གི་རྡོ་རྗེ་གིས་རྟགས་མ་གཉིས་ཐོབ་ཡོདཔ་ཨིན་པས། ད་གནས་ཚུལ་དེ་ཚུ་ཁ་གསལ་ཏེ་སྦེ་ཞུ་གེ། ཧྥ་རན་སི་ལུ་ཡོད་མི་གི་སྟོན་པའི་གི་རིང་བསྲེལ་རྩ་ཅན་འདི་ད་རིས་འབྲུག་ལུ་གདན་འདྲེན་ཞུ་ཡོདཔ་ད་ཏེ་སྤ་རོ་གནམ་གྲུ་ཐང་ནང་སྦེ་རིང་བསྲེལ་འདི་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དང་གཞུང་གི་འགོ་དཔོན་འདི་ཚུ་གིས་རང་ལུགས་ཆིབས་གྲལ་བཅར་ཏེ་སྦེ་ཞུ་ཡོདཔ་ཨིན་མས། ཏེ་དེ་གི་ཤུལ་ལས་ལས་ཚོགས་སློབ་དཔོན་གྱིས་རིང་བསྲེལ་འདི་ཁྲུས་གསོལ་ཕུལ་ཡོདཔ་ཨིན་པས། ཏེ་རིང་བསྲེལ་འདི་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་སྦེ་ནངས་པ་བཀྲ་ཤིས་ཆོས་རྫོང་ནང་མི་མང་ལུ་མཇལ་ཁ་གནང་ནི་གི་ལས་རིམ་འདུག། དེ་ལས་རིང་བསྲེལ་འདི་རྒྱལ་ཁབ་ཀྱི་ས་གནས་ཁག་འདི་ཚུ་ནང་ལུ་གདན་འདྲེན་ཞུ་སྟེ་སྦེ་མི་མང་ལུ་མཇལ་ཁ་གནང་ནི་གི་ལས་རིམ་ཡང་ཡོདཔ་ཨིན་པས། ཏེ་རིང་བསྲེལ་འབྲུག་ལུ་གདན་འདྲེན་ཞུ་ནི་དེ་གཞུང་གྲྭ་ཚང་གིས་རྒྱབ་སྐྱོར་འབད་དེ་སྦེ་བཀའ་བློན་རིན་པོ་ཆེ་གིས་སྦེ་འགོ་འདྲེན་འཐབ་གནང་ནུག། དབྱིན་ཟླ་11པའི་ཏ་རིག་11ལུ་མི་དབང་འབྲུག་རྒྱལ་བཞི་པའི་སྐུ་ཡི་འཁྲུངས་སྟོན་དང་འཁྲིལ་ཏེ་བཀྲ་ཤིས་ཆོས་རྫོང་ནང་ལུ་མཇལ་ཁ་ཕུལ། དེ་ལས་ཕར་ཤར་ཕྱོགས་ཁ་ཐུག་ལུ་ཏེ་ལྷུན་རྩེ་དང་མོང་སྒར་བཀྲ་ཤིས་སྒང་དང་བུམ་ཐང་ཏེ་སྒང་སྟེང་དགོན་པ་གི་ས་གོ་ནང་ལུ་མཇལ་ཁ་ཕུལ་ནི་ཨིན་ཟེར་ཞུ་ནི། དུས་ཡུན་གནམ་མེད་ས་མེད་མེདཔ་ལས་བརྟེན་ལམ་བདའ་སྟེ་ཏེ་ག་རི་སྒུག་སྟེ་མཇལ་ཁ་འདི་ཏེ་མེདཔ་སྦེ་ཏེ་ས་གོ་ནང་ལུ་ཏེ་གོང་ལུ་ཞུ་མི་ས་གོ་ནང་ལུ་ཏེ་ག་ར་མཇལ་བ་ཅིན་གནང་ཚུགས་པའི་རེ་བ་དང་ཏེ་སྨོན་ལམ་ཕུལ་དོ་ཟེར་ཞུ་ནི། ཏེ་རིང་བསྲེལ་ཚོགས་ཆུང་དང་འཁྲིལཝ་ད་རིང་བསྲེལ་དེ་རྒྱལ་ཁབ་ཀྱི་ས་གནས་ཁག་འདི་ཚུ་ནང་ལུ་གདན་འདྲེན་ཞུ་སྟེ་སྦེ་མི་མང་ལུ་མཇལ་ཁ་གནང་བའི་གི་ཤུལ་ལུ་སྤྱི་ཟླ་འདི་གི་སྤྱི་ཚེས་21ལས་ཉིནམ་གསུམ་གྱི་རིང་ལུ་ཐིམ་ཕུག་ལུ་སྦེ་མི་མང་ལུ་མཇལ་ཁ་གནང་འོང་ཟེར་ཨིན་པས། རྒྱལ་ཁབ་ནང་གློག་ཤུགས་སྣུམ་འཁོར་བཏང་མི་དེ་ཡར་སེང་འགྱོ་དོ་ཡོདཔ་ཨིན་རུང་སྣུམ་འཁོར་འདི་ཚུ་གི་འཕྲུལ་རྟོག་བསྐྱར་གསོ་འབད་ས་ལངམ་སྦེ་མེད་པའི་གི་ཁར་ད་རེས་ཡོད་མི་འདི་ཚུ་དུས་ཚོད་ཁར་ལུ་རྒྱུན་སྐྱོང་འཐབ་མ་ཚུགས་པའི་གི་དཀའ་ངལ་བྱུང་དོ་ཡོདཔ་ཨིན་པས། ཏེ་སྟབས་མ་བདེཝ་འདི་སེལ་ནི་གི་དོན་ལས་འགྲོ་འགྲུལ་ལས་ཁུངས་ཀྱིས་སྦེ་འཕྲུལ་རྟོག་བསྐྱར་གསོ་འབད་ས་རྒྱུན་སྐྱོང་དང་ལག་ལེན་གྱི་ལཱ་འདི་ཚུ་ནང་ལུ་སྒེར་སྡེ་འདི་ཚུ་གྲལ་ཁར་གཏོགས་བཅུག་ནི་གི་དོན་ལས་ཞུ་སྐུལ་ཅིག་བཟོ་བའི་སྒང་ར་ཡོདཔ་ཨིན་པས། ད་རེས་རྒྱལ་ཁབ་ཀྱི་རྫོང་ཁག་ཆ་མཉམ་ནང་གློག་ཤུགས་སྣུམ་འཁོར་གྱི་འཕྲུལ་རྟོག་བསྐྱར་གསོ་འབད་ས་ཉུང་ཤོས་རེ་རེ་བཙུགས་ཡོདཔ་ཨིན་མས། ཨིན་རུང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ཁྲོམ་གྱི་ས་གོ་དང་ཐིམ་ཕུག་དང་ཕུན་ཚོགས་གླིང་གི་གཞུང་ལམ་བརྩིས་ཏེ་སྣུམ་འཁོར་ལེ་ཤ་སྦེ་རྒྱུན་འགྲུལ་འཐབ་སའི་གཞུང་ལམ་ཚུ་བདའ་སྟེ་འཕྲུལ་རྟོག་བསྐྱར་གསོ་འབད་ས་ཐེབས་བཙུགས་ཏེ་འདུག། ད་ལྟོ་ང་བཅས་ཀྱི་ཅར་ཇིང་སི་ཊེ་ཤཱན་འདི་ས་གོ་44དེ་ཅིག་ནང་ཡོད། ཏེ་དེ་ནང་ཡོད་མི་ཚུ་ག་ར་ད་ལྟོ་བྱོན་ཞིནམ་ལས་གཟིགས་པ་ཅིན་ལཱ་འབད་བཏུབ་ག་ཟེར་ལཱ་འབད་མི་བཏུབ་འོང་ཟེར་ཞུ་ནི་མས་ལགས། ལ་ལུ་ཅིག་མེདཔ་ཐལ་སོ་ནུག། མར་རྔ་པའི་ཕུག་གི་RTCའགྱོ་སའི་ལམ་ཁ་ནང་གཟིགས་པ་ཅིན་མི་གིས་ལཱ་ཁག་སྦེ་འཐབ་སྟེ་བཏོག་སྟེ་འབག་སོ་ནུག་ཟེར་ཞུ་ནི་མས་ལགས། ཏེ་ཨ་ནི་སྦེ་གཞུང་གི་ཁ་ཐུག་ལས་བཙུགས་ཏེ་ར་ད་སྒེར་གྱི་ཁ་ཐུག་ལས་རྒྱབ་སྐྱོར་མེད། གཞེས་ཧིང་ལས་འགོ་བཟུང་རྒྱལ་ཁབ་ནང་འཁོད་ལུ་འཕྲུལ་རྟོག་བསྐྱར་གསོ་འབད་ས་ཚུའི་ལག་ལེན་དང་རྒྱུན་སྐྱོང་གི་ལཱ་ཚུ་འབྲུག་གློག་མེ་ལས་འཛིན་གྱིས་འབད་དེ་ཡོད་ནུག། ད་རེས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་འཕྲུལ་རྟོག་བསྐྱར་གསོ་འབད་ས་རྒྱུན་སྐྱོང་འཐབ་ནི་གི་ལཱ་ནང་སྒེར་སྡེ་ཡང་གྲལ་ཁར་བཙུགས་ནིའི་འཆར་གཞི་ཡོད་པའི་གུ་སྟབས་མ་བདེཝ་ཡོད་མི་ཚུ་སེལ་ནི་གི་དོན་ལུ་གཞན་མི་སྲིད་བྱུས་དང་ལམ་ལུགས་ཚུ་ཡང་ལྟ་བའི་སྒང་ར་འདུག། ས་སྣུམ་མར་ཁུ་བླུགས་ས་གི་པེ་ཊོལ་སི་ཊེ་ཤཱན་འདི་ཚུ་ཏེ་ནམ་འགྱོ་རུང་དྲོ་པ་ཧ་སག་འགྱོ་རུང་ཕྱི་རུ་འགྱོ་སྟེ་འབད་རུང་དེ་ནང་ལུ་ཁེབ་ས་ཅིག་ཡོད་ནི་འདི་གིས་སྟབས་བདེ་ཏོག་ཏོ་འབད་རུང་སྒོ་ཕྱེཝ་ཕྱེ་ས་འདི་འབད་བཏུབ་པ་ཏེ་སྨོ་ལགས། ཏེ་རུང་ཨ་ནི་མེདཔ་ཐལ་སོང་ཅིག་ཨི་མི་ཌི་ཡེཊ་ལི་ཕྲན་འགྱོ་ར་བཅོ་སྟེ་བཞགཔ་མས། ཏེ་ང་བཅས་ཨ་ནི་ཅར་ཇིང་སི་ཊེ་ཤཱན་འདི་ཚུ་ཡང་ཨ་ནི་བཟུམ་སྦེ་བློ་བདེ་ཏོག་ཏོ་སྦེ་ཡོདཔ་སྦེ་བཟོ་ནི་གི་དོན་ལས་གཙོ་བོ་ར་སྒེར་གྱི་ཚོང་ལུ་འགྱུར་ཚུགས་དགོ་པས་ལགས། ཏེ་ད་ལྟོ་ཚོང་སྦེ་རྐྱབ་ཟེར་སླབ་སྟེ་འབད་རུང་དེ་ནང་ལས་ཁེབ་ས་ར་མེད་ནི་འདི་གིས་ད་རུང་ཚོང་རྐྱབ་པ་རྐྱབ་ལོང་མེད། དེ་ནང་ལུ་ཁེབ་ས་མེད་ནི་རྐྱབ་མི་ཚུགས་ལགས། ད་ཨ་ནི་འདི་ང་བཅས་སྲིད་བྱུས་ཀྱི་ཁ་ཐུག་ལུ་སྦེ་ཏེ་བིཛ་ནེསི་མོ་ཌེལ་ཟེར་ཌེ་ཝེ་ལོབ་འབད་དེ་ནང་ལུ་སྒེར་ལུ་རྩིས་སྤྲོད་ཞིནམ་ལས་ཏེ་ག་དེ་སྦེ་འབད་ན་ཨ་ནི་འདི་བལྟ་དོ་ཟེར་ཞུ་ནི། ད་རེས་ལས་ཁུངས་ཀྱིས་དབང་འདུས་ཕོ་བྲང་སྲས་ཕུག་དང་བཀྲ་ཤིས་སྒང་ཝམ་རོང་ལུ་འཕྲུལ་རྟོག་བསྐྱར་གསོ་འབད་ས་ཚུ་བཙུགས་པའི་སྒང་ཨིན་མས། ལས་ཁུངས་དང་འཁྲིལཝ་ད་ས་གོ་འདི་གཉིས་གདམ་ཁ་རྐྱབ་དགོ་མི་འདི་ཡང་ལམ་ཐག་རིངམ་སྦེ་འགྲོ་འགྲུལ་འབད་མི་མང་ཤོས་ཅིག་ར་བཞེས་སྒོ་བཟའ་ནི་དང་ངལ་འཚོ་ནིའི་དོན་ལུ་ས་གནས་འདི་ཚུ་ནང་སྡོདཔ་ལས་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་གསོ་བའི་གི་ཞིབ་འཇུག་2023ཅན་མ་དང་འཁྲིལཝ་ད་ཨ་ལུ་སྐྱེ་ནི་ཡོད་མི་གི་ཨམ་སྲུ་ལྔ་གི་གྲས་ལས་གསུམ་གྱི་ཁྲག་ནང་ལུ་ཞ་རྩི་གི་ཚད་མའི་ཀོརོ་གརམ་ཕྱེད་དང་བཞི་ལྷགཔ་རེ་ཡོདཔ་སྦེ་ཐོན་ནུག། ཏེ་འཛམ་གླིང་གསོ་བའི་ཚོགས་པ་གིས་ཞ་རྩི་དེ་རང་གི་གཟུགས་དང་ཁྲག་ནང་འཛུལ་བ་ཅིན་འཕྲོད་བསྟེན་གྱི་སྟབས་མ་བདེཝ་ལེ་ཤ་ར་འོང་ནི་ཨིནམ་སྦེ་བཀོད་ཡོདཔ་ཨིན་པས། ཏེ་དེ་བཟུམ་སྦེ་འཛམ་གླིང་སྤྱི་ཚོགས་ཨ་ལོའི་མ་དངུལ་ཚོགས་པ་ཡུ་ནི་སེཕ་དང་འཁྲིལ་བ་ཅིན་ཨ་ལོ་ཆགས་ཏེ་ཡོད་མི་གི་ཨམ་སྲུ་དེ་ཚུ་གི་གཟུགས་ཁར་ལུ་ཞ་རྩི་ཡོད་པ་ཅིན་དེ་གིས་ཨ་ལོ་ཤོར་ནི་དང་ཟླཝ་མ་ཚངམ་ལས་སྐྱེ་ནི། དེ་ལས་ཨ་ལོ་དེ་ཚུ་སྐྱེས་ཚརཝ་ད་ལུ་ལྗིད་ཚད་དམའ་སུ་སྦེ་སྐྱེ་འོང་ཟེར་ཨིན་མས། རྒྱལ་ཡོངས་གསོ་བའི་ཞིབ་འཇུག་2023ཅན་མ་འགོ་འདྲེན་འཐབ་པའི་སྐབས་ཨ་ལོ་ཆགས་ཏེ་ཡོད་མི་ཨམ་སྲུ་124བརྟག་ཞིབ་འབད་ནུག། ཁོང་ཆ་ཁྱབ་ཀྱི་གྲས་ལས་བརྒྱ་ཆ་60མ་ལངམ་ཅིག་གི་ཁྲག་ནང་ཞ་རྩིའི་ཚད་མའི་ཀོརོ་གརམ་ཕྱེད་དང་བཞི་ལྷགཔ་རེ་ཡོདཔ་སྦེ་ཐོན་ཡོདཔ་ད་བརྒྱ་ཆ་30དེ་ཅིག་གི་ཁྲག་ནང་ཞ་རྩིའི་ཚད་མའི་ཀོརོ་གརམ་5ལས་ལྷག་སྟེ་ཡོདཔ་སྦེ་ཨིན་མས། དེ་བཟུམ་སྦེ་ཨམ་སྲུ་བརྒྱ་ཆ་2ལྷགཔ་ཅིག་གི་ཁྲག་ནང་མའི་ཀོརོ་གརམ་10ལས་ལྷག་སྟེ་ཡོདཔ་སྦེ་ཐོན་ནུག། སྨན་གཡོགམ་དང་མི་མང་གསོ་བའི་སློབ་ཚོགས་ཀྱི་ཞིབ་རོགས་ལེགས་སྦྱར་བ་དྲུང་འཚོ་ཕི་ལིབ་ཨར་བེ་ལི་གིས་སླབ་མིའི་ནང་ཞ་རྩི་ཚུ་ཁྲག་དང་རྩ་རྒྱུས་དེ་ལས་རུ་ཏོ་ཚུ་ནང་བསགས་སྡོད་འོང་ཟེར་ཨིན་མས། ད་རུང་ཁོ་གིས་སླབ་མིའི་ནང་མི་རྒན་ཤོས་ཚུ་གི་གཟུགས་ཁར་ཞ་རྩི་90%དེ་ཅིག་རུ་ཏོ་ཚུ་ནང་བསགས་དོ་ཡོདཔ་ལས་འཕྲོད་བསྟེན་ལུ་གནམ་མེད་ས་མེད་ཅིག་ར་མི་གནོད་ཟེར་ཨིན་མས། ཨིན་རུང་གཟུགས་ཁར་ལུ་ཨ་ལུ་ཆགས་པའི་སྐབས་དང་ཐུག་རྐྱེན་རེ་བྱུང་བའི་སྐབས་དེ་ལས་ནད་གཞི་ཀེན་སར་ཚུ་ཐོབ་པའི་སྐབས་རུ་ཏོ་ནང་བསགས་ཡོད་མི་ཞ་རྩི་ཚུ་ཁྲག་དང་རྩ་རྒྱུས་ཚུ་ནང་ཤོར་སྲིད་ཟེར་ཨིན་མས། After 5 years of age, for most of us, it'll primarily be deposited. སྐྱེས་ལོ་5འགྱོ་ཞིནམ་ལས་ཞ་རྩི་ཚུ་མང་ཤོས་ཅིག་རུ་ཏོ་ཚུ་ནང་བསགས་ལུས་འོང་། ཨིན་རུང་ཨ་ལུ་ཆགས་པའི་སྐབས་ཨའི་འདི་ལུ་ཟས་བཅུད་ཀེལ་ཤི་ཡམ་དང་ཨ་ཡོན་ཚུ་མང་སུ་དགོཔ་ལས་དེ་ཚུ་མོ་ར་བཟའ་མི་བཞེས་སྒོ་ཚུ་ལས་ཐོབ་མ་ཚུགས་པ་ཅིན་རུ་ཏོ་ཚུ་ལས་ཐོནམ་ཨིན། དེ་འབདཝ་ལས་རུ་ཏོ་ཚུ་ནང་ཧེ་མ་ལས་ཞ་རྩི་བསགས་ཏེ་ཡོད་པ་ཅིན་དེ་ཚུ་ཡང་ཐོན་ནི་གི་ཉེན་ཁ་ཡོད། Previously in their life, that lead will also come out too. ཡུ་ཨེསི་གི་ནད་རིགས་ཚད་འཛིན་དང་བཀག་ཐབས་ལྟེ་བ་དང་འཁྲིལཝ་ད་ཨའི་འདི་གི་གཟུགས་ཁར་ལུ་ཞ་རྩི་ཡོད་དེ་འབད་བ་ཅིན་དེ་ཚུ་ཨོམ་བྱིན་པའི་སྐབས་ཨ་ལུ་ལུ་ཡང་སྤེལ་ཏེ་ཨ་ལུ་འདི་ཕོཝ་འབྱང་ནི་ལུ་སྟབས་མ་བདེཝ་ཐོན་འོང་ཟེར་ཨིན་མས། ཨིན་རུང་དྲུང་འཚོ་ཕི་ལིབ་ཀྱིས་བཤད་མིའི་ནང་ཨའི་ཚུ་གིས་ཨ་ལུ་ལུ་ཨོམ་བྱིན་ནི་འདི་བཀོ་བཞག་ནི་མི་འོང་ཟེར་ཨིནམ་ད་དེ་ཡང་ཨའི་གི་ཨོམ་གྱི་ཚབ་ལུ་གཞན་མི་ཨོམ་ཚུ་བྱིན་མི་འདི་ཧེང་སྐལ་ཉེན་ཁ་ཡོད་ཟེར་ཨིན་མས། ད་རུང་ཁོ་གིས་སླབ་མིའི་ནང་གཟུགས་ཁར་ལུ་ཞ་རྩི་ཡོད་མི་འདི་གིས་ཕོཝ་ནང་ཡོད་མི་ཨ་ལུ་འདི་ལུ་གནོད་ནི་ཨིནམ་མ་ཚད་ཨའི་མོ་ར་གི་འཕྲོད་བསྟེན་ལུ་ཡང་ཉེན་ཁ་ཡོད་ཟེར་བཤད་ཅི། Lead is deposited in the soft tissue and it can be deposited into your blood vessels. ཞ་རྩི་འདི་རྩ་རྒྱུས་ཚུ་ནང་བསགས་ཏེ་སྡོདཔ་ལས་འདི་གིས་མཁལ་རྡོག་དང་ཁྲག་ཤུགས་དེ་ལས་གཟེར་ཁམས་དང་དོན་ཧིང་དང་འབྲེལ་བའི་སྟབས་མ་བདེཝ་ཚུ་ཐོན་ནི་གི་ཉེན་ཁ་སྦོམ་ཡོད། Increased risk of strokes and premature death from a cardiovascular event, whether that's a heart attack, a stroke. དྲུང་འཚོ་གིས་བཤད་མིའི་ནང་ཞ་རྩི་ཡོད་པའི་བཞེས་སྒོ་དང་ཐོན་སྐྱེད་ཚུ་མ་དཀྲོག་པར་སྡོད་ཚུགས་པ་ཅིན་གཟུགས་ཁར་ལུ་ཁྲག་དང་རྩ་རྒྱུས་ནང་ཡོད་མི་ཞ་རྩི་ཚུ་ཉིནམ་30དེ་ཅིག་ནང་བཏོན་བཏང་ཚུགས་ཟེར་ཨིན་རུང་རུ་ཏོ་ནང་ཡོད་མི་ཞ་རྩི་ཚུ་བཏོན་བཏང་ཚུགས་ཚུགས་ལོ་30དེ་ཅིག་འགོར་འོང་ཟེར་ཨིན་མས། རང་གི་གཟུགས་ཁར་ཞ་རྩི་སིམ་མ་བཅུག་ནིའི་དོན་ལས་ཞ་རྩི་ཡོད་པའི་ཚོན་དང་བཙོག་པ་ཞུ་སྟེ་ཡོད་པའི་ཆུ་དེ་ལས་སྣུམ་འཁོར་ལེ་ཤ་སྦེ་རྒྱུན་འགྲུལ་འཐབ་སའི་སྦོ་ལོགས་ཁ་གི་ས་དང་བཟོ་སྐྲུན་གྱི་ས་གོ་ཚུ་ནང་གནམ་མེད་ས་མེད་འགྱོ་ནི་མི་འོང་ཟེར་ཨིན་མས། དེ་གུ་གཙང་སྦྲ་བསྟེན་དགོཔ་མ་ཚད་བཅུད་ཡོད་པའི་བཞེས་སྒོ་ཚུ་བཟའ་དགོཔ་འདི་ཁག་ཆེཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། མགར་ས་རྫོང་ཁག་ལ་ཡ་གི་མི་སེར་འདི་ཚུ་གི་དོན་ལུ་རྒེད་འོག་ལྟེ་བའི་གི་ལམ་སེལ་ནི་གི་ལཱ་འདི་ཚུ་གོ་རིམ་སྦེ་འབད་དོ་ཡོདཔ་ལས་རྒྱུན་འགྲུལ་འཐབ་མི་འདི་ཚུ་ཡང་ཚར་གཅིག་བ་ཚར་གཅིག་སྟབས་བདེ་ཏོག་ཏོ་འགྱོ་དོ་ཡོདཔ་ཨིན་པས། ཏེ་ལ་ཡ་འདི་མཐའ་ཟུར་གྱི་ས་གོ་ཅིག་འབདཝ་ལས་ཧེ་མ་འབད་བ་ཅིན་མི་འདི་ཚུ་ཉེ་འདབས་ཀྱི་སྣུམ་འཁོར་གྱི་ལམ་ལས་རྐང་སྟོང་སྦེ་འགྱོ་དགོ་དོ་ཡོདཔ་མ་ཚད་ཁུར་ཆ་འདི་ཚུ་ཡང་རྟ་ཡི་གུ་བཀལ་ཏེ་སྦེ་འབག་དགོ་དོ་ཡོདཔ་ཨིན་པས། ཨིན་རུང་ད་རེས་སྣུམ་འཁོར་གྱི་ལམ་བཏོན་ཏེ་སྦེ་སྟག་རྩེ་དམག་སྒར་ཟེར་ས་ལུ་ལྷོད་ཡོདཔ་ལས་ཏེ་ཧེ་མ་རྐང་སྟོང་སྦེ་དུས་ཡུན་ཆུ་ཚོད་4དེ་རེ་འགྱོ་དགོ་མི་འདི་ད་རེས་ཆུ་ཚོད་1དེ་ཅིག་གི་ནང་འཁོད་ལུ་ལྷོད་ཚུགས་དོ་ཡོདཔ་ལས་ལམ་བཏོན་མ་ཚརཝ་ལས་ར་ཏེ་ལས་འགུལ་འདི་གིས་མི་སེར་འདི་ཚུ་ལུ་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན་པས། ལ་ཡ་ལུ་སྣུམ་འཁོར་ཐལ་བའི་ལམ་ཅིག་མེདཔ་ལས་མི་སེར་ཚུ་ཡང་སྐྱེལ་འདྲེན་གྱི་དོན་ལུ་རྟ་དང་དྲེལ་ཚུ་ལག་ལེན་འཐབ་སྡོད་ནུག། ཏེ་ལོ་6དེ་ཅིག་གི་ཧེ་མ་ལམ་སེལ་ནི་གི་ལཱ་གོ་རིམ་དང་པའི་ནང་ཀོ་ཡི་ན་ཚུན་ལྷོད་ཡོདཔ་ད་གོ་རིམ་གཉིས་པའི་ནང་སྟོང་ཤོག་བྲག་ཚུན་སེལ་ནུག། ཨིན་རུང་ད་རུང་སྟོང་ཤོག་བྲག་ལས་ལ་ཡ་ལྷོད་ལྷོད་དུས་ཡུན་ཆུ་ཚོད་4དེ་ཅིག་རྐང་སྟོང་སྦེ་འགྱོ་དགོཔ་ཨིན་མས། ཏེ་ན་ཧིང་སྤྱི་ཟླ་9པའི་ནང་ལས་ལམ་སེལ་ནི་གི་ལཱ་གོ་རིམ་གསུམ་པའི་ནང་སྟག་རྩེ་དམག་སྒར་ཚུན་ཚོད་ལྷོད་ཡོདཔ་ད་དེ་ཁར་ལུ་ཟམ་གཉིས་ཡང་རྐྱབ་ཡོདཔ་ལས་ལཱ་འདི་མཇུག་མ་བསྡུཝ་ལས་ར་མི་སེར་ཚུ་ལུ་ཕན་ཐོགས་ཏེ་འདུག། ལམ་སེལ་ནིའི་ལས་འགུལ་གོ་རིམ་གསུམ་པའི་ནང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ཟད་འགྲོ་དངུལ་ཀྲམ་ས་ཡ་65དེ་ཅིག་བཏང་ཡོདཔ་ད་ལཱ་འདི་སང་ཕོད་སྤྱི་ཟླ་2པའི་ནང་མཇུག་བསྡུ་བའི་རྩིས་ཨིན་མས། ཧེ་མ་འབད་བ་ཅིན་ང་བཅས་ནཱ་ག་རི་ལམ་སྦོ་ལོགས་ཁར་མི་ཨ་ནི་ཐག་རིང་ས་འབདཝ་ད་ཏེ་ང་བཅས་མར་ཊའུན་ནང་འགྱོ་དགོ་མནོ་རུང་ག་རི་ལམ་མེད་ཞིནམ་ལས་ནཱ་ལས་མར་རྐང་སྟོང་སྦེ་ཨིནམ་ང་དེ་ར་འགྱོ་དགོ་ལགས། ཏེ་ད་འདི་ག་རི་ལམ་ནཱ་སྦོ་ལོགས་ཁར་ཞིནམ་ལས་ང་བཅས་ར་ཏི་རུ་དེ་ར་ཡོད་པ་ཅིན་འདི་ཏེ་ནམ་འགྱོ་རུང་འགྱོ་ཆོགཔ་ཨིན་མས་ལགས། ད་འདི་ནཱ་ག་རི་ནཱ་དྲོ་པ་ནཱ་ནཱ་ལས་མར་ཀོལ་རྐྱབ་ང་ལུ་ག་རི་ཅིག་དགོ་པས་ང་ཨེམ་ཅིག་ཁར་འགྱོ་དགོ་པས་སླབ་པ་ཅིན་ག་རི་ནཱ་ལྷོད་སྦེ་ཏེ་ད་རེས་ར་མར་འགྱོ་སྤུ་ན་ཁ་འགྱོ་སྦེ་ད་རེས་ཕྱི་རུ་ཡར་ལོག་ར་ལོག་ཚུགས་པས་ལགས། ནོ་སོ་རི་ཕོ་འདི་བཟུམ་སྦེ་འབད་འབདཝ་ད་ལུ་ཏེ་རང་ཧེ་མ་འབད་བ་ཅིན་ཨིན་ཅི་མིན་ཅི་སྒལ་ཏོ་གུ་སྦེ་འབག་གེ་འགྱོ་དགོ་ལགས་མི་འདི། ཏེ་མི་འདི་ནོར་མེད་སར་སྒལ་ཏོ་གུ་འབག་དགོ་པས། ད་ད་རེས་ནངས་པ་གནམ་མེད་ས་མེད་སྟབས་བདེ་ཏོག་ཏོ་འདི་ག་རི་ལམ་ནཱ་ལྷོད་ནི་འདི་གིས་འདི་ཨིན་པ་གི་དཀའ་ངལ་འདི་ཨ་ནི་གིས་སེལ་ཚུགས་པས་ཟེར་ཞུ་ནི་ལགས། འདི་ནང་ལུ་བཅའ་མར་གཏོགས་མི་འདི་ང་བཅས་ཕྱི་རྒྱལ་ཁབ་ཀྱི་ཊུ་རིསཊ་འདི་ཚུ་སྨོ་ལགས། ལྟ་བཤལ་པ་འདི་ཚུ་ཨིན་མས། དེ་ལས་འདི་བཟུམ་མའི་ལྟ་བཤལ་པ་ང་བཅས་ར་ཕྱི་གླིངཔ་ད་རུང་ཕྱི་རྒྱལ་ཁབ་ཀྱི་རྐྱངམ་ཅིག་མེན་མས་ལགས། ང་བཅས་ར་འབྲུག་མི་གི་ང་བཅས་ར་འབྲུག་པའི་གི་མི་ལེ་ཤ་ཅིག་ར་ནཱ་ལུ་འོང་སྟེ་གི་སྦེ་འདུག། ཏེ་ཨ་ནི་བཟུམ་ཅིག་ཏེ་ལམ་འགྱོ་མ་དགོ་པས། ཏེ་སྔོན་མ་བཟུམ་སྦེ་དཀའཝ་སྤྱད་མ་དགོཔ་ད་ལུ་ཏེ་ནཱ་ལུ་བཅའ་མར་གཏོགས་མི་མང་སུ་སྦེ་མཐོང་འབདཝ་ད་ལུ་ཏེ་ཕན་ཐོགས་འདི་ནཱ་ལུ་འདུག། ལམ་སེལ་ནི་གི་ལཱ་འདི་མཇུག་བསྡུ་བའི་ཤུལ་ལུ་མགར་ས་གི་མི་སྡེ་དང་ལས་སྡེ་ཚུ་ལུ་ཕན་ཐོགས་ནི་ཨིནམ་མ་ཚད་ས་གནས་ནང་ལྟ་བཤལ་ཡང་ཡར་དྲག་བཏང་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མགར་ས་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཧེ་མ་འབད་བ་ཅིན་རྩི་རང་རྫོང་ཁག་གི་སོ་ནམ་པ་འདི་ཚུ་གིས་ནང་འཁོད་ལུ་བཟོ་ཡོད་པའི་གི་རྩྭ་ཀུ་ཤ་གི་ཕྱགམ་འདི་ཚུ་ལས་འོང་འབབ་ཨོ་ཏོག་ཏོ་སྦེ་བཟོ་ཚུགས་དོ་ཡོདཔ་ཨིན་པས། ཨིན་རུང་ཕྱགམ་གྱི་ལཱ་འབད་མི་གི་སོ་ནམ་པ་འདི་ཚུ་གིས་སླབ་མི་ནང་ལུ་ད་རེས་ནངས་པ་གྱིབ་ཀྱིས་ཕྱགམ་འདི་ཚུ་ནང་འདྲེན་འཐབ་དོ་ཡོདཔ་ལས་ཁོང་གི་ཚོང་ལཱ་ལུ་ཐོ་སྦོམ་སྦེ་ར་ཕོག་དོ་ཡོདཔ་ཨིན་པས། ཏེ་རྩི་རང་རྫོང་ཁག་འདི་རྒྱལ་ཁབ་ནང་ལུ་ཕྱགམ་ལེ་ཤ་སྦེ་བཏོན་མི་གི་ལུང་ཕྱོགས་ཅིག་ཨིན་མས། རྩྭ་ཀུ་ཤའི་ཕྱགམ་བཙུགས་ནི་གི་ལཱ་འདི་འཇམ་པོའི་གུ་བཙོངམ་ད་ལུ་ཡང་སྟབས་བདེཝ་ལས་སོ་ནམ་གྱི་ལཱ་འབད་མི་ཚུ་གིས་ཕྱགམ་འདི་གི་ལཱ་རྒྱ་སྦོམ་སྦེ་འབདཝ་ཨིན་མས། ཕྱགམ་འདི་རྩི་རང་རྫོང་ཁག་ནང་ས་གཞི་གི་མཐའམ་བདའ་སྟེ་དང་སྣུམ་འཁོར་ལམ་གྱི་ཟུར་ཁ་ལས་ཕར་དེ་ལས་གཞན་བཅུད་མེད་སའི་ས་གོ་ཚུ་ནང་སྐྱེཝ་ཨིན་མས། ཏེ་ཕྱགམ་ཚུ་ཡང་ཤུལ་མའི་ཟླཝ་ལས་བརྔ་ནི་སྦེ་ཡོདཔ་ཨིན་རུང་ཁོང་ལ་ལུ་ཅིག་ན་ཧིང་གི་ཕྱགམ་ཚུ་ར་བཙོང་མ་ཚར་བར་ཡོདཔ་ཨིན་མས། བརྒྱ་ཆ་70་དེ་ཅིག་གིས་བཙོང་མ་ཚར་བར་ཧེ་མ་བཏོན་མི་གི་འདི་ཕྱགམ་ཁྱིམ་ནང་ར་ཡོད། ལ་ལུ་གིས་བཙོང་ཚར། བཙོང་སྟེ་འབད་རུང་ར་ཕར་ང་བཅས་ཀྱིས་ནཱ་ལས་ཕར་བཙོང་བཞག། ཁོ་ལེན་མི་གིས་ལེན་པ་ཕར་བཙོང་སྦེ་ཏི་རུ་སྤྲོད་ནི་ཟེར་སླབ་སྦེ་འབག་མི་འདི་གིས་ཡང་ཁོ་གིས་ཡང་བཙོང་མ་ཚུགས་པར་ཏི་རུ་ཐོབ་མ་ཚུགས་པར་ཨ་ནི་སྦེ་ཡོད། ཏེ་ཧེ་མ་ཡང་ཨ་ནི་སྦེ་མ་ཐོན་ལགས། ཧེ་མ་འདི་ཤ་ར་ར་ནཱ་ལས་ར་གཡུས་ཁ་ལས་ར་ཁྱིམ་ནང་འོང་ཁོ་ག་དེམ་ཅིག་དགོཔ་ཨིན་ན་ཏི་རུ་སྤྲོད་སྦེ་འབག་ནི་ཨིན་པས་ལགས། यो ब्रुमको बिजनेस त्यति राम्रो त छैन। རྩྭ་ཀུ་ཤ་ཕྱགམ་ཚོང་འབྲེལ་འཐབ་ནི་གི་ལཱ་འདི་ལོ་དག་པ་ཅིག་ལེགས་ཤོམ་སྦེ་འགྱོ་མ་བཏུབ། ཏེ་ཚོང་འབྲེལ་འཐབ་མ་ཚུགས་པའི་སྒང་ལས་རྩྭ་འདི་ས་སྐམ་པའི་དུས་ལུ་ནོར་གྱིས་ཆག་སྦེ་བྱིན་དོ། त्यो पनि जनवरी, फेब्रुअरी मार्चतिर। སྤྱི་ལོ་2011་ལུ་དཀྱིལ་འཁོར་ཐང་ལུ་འཐུས་མི་12་འབད་མི་བ་ཏ་སེ་ཤིང་སྨན་ཐོན་སྐྱེད་ཀྱི་སྡེ་ཚན་ཅིག་གཞི་བཙུགས་འབད་ནུག། སྡེ་ཚན་འདི་གིས་གཞུང་དང་སྒེར་གྱི་ས་ཨེ་ཀར་ཕྱེད་དང་བདུན་དེ་ཅིག་ནང་རྩྭ་ཀུ་ཤ་བཙུགས་ཡོདཔ་ད་སྤྱི་ལོ་2021་ཚུན་སྡེ་ཚན་འདི་གིས་ལོ་ལྟར་བཞིན་དུ་ཕྱགམ་ཆག་པ་སྟོང་ཕྲག་གསུམ་ལྷགཔ་རེ་རྒྱ་གར་ལུ་ཚོང་འབྲེལ་འཐབ་ནུག། ཨིན་རུང་ནད་ཡམས་ཐོན་པའི་ཤུལ་ལུ་ཚོང་ལམ་འདི་ཡང་ཐོག་ལུས་སོཔ་ཨིན་མས། ཏེ་སྡེ་ཚན་འདི་གི་འགོ་ཁྲིདཔ་གིས་སླབ་མི་ནང་ཚོང་འབྲེལ་མར་བུད་མི་འདི་ཡང་ཕྱི་ལས་གྱིབ་ཀྱི་ཕྱགམ་ནང་འདྲེན་འབད་མི་གིས་མ་དོ་བར་མང་ཤོས་ཅིག་གིས་ཝེ་ཀིའུམ་ཀི་ལི་ནར་ཟེར་མི་ཕྱགས་བདར་རྐྱབ་ནིའི་འཕྲུལ་ཆས་ཚུ་ལག་ལེན་འཐབ་ནི་འདི་གིས་ཨིན་མས་ཟེར་བཤད་ཅི། ད་རུང་ཁོ་གིས་སླབ་མི་ནང་རྒྱ་གར་ལུ་རྩྭ་ཀུ་ཤ་ཕྱགམ་གྱི་གོང་མར་བུད་ཡོདཔ་ལས་ཁོང་གི་སྡེ་ཚན་གྱི་ཚོང་འབྲེལ་ལུ་ཐོ་ཕོག་ཅི་ཟེར་ཨིན་མས། དམ་སྦེ་སྦེ་ཏེ་ག་ར་ནཱ་གྲ་སྒྲིག་འབད་བཞགཔ་ད་ག་གིས་ཡང་ཧོ་ནི་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ཏེ་ང་བཅས་སོ་ནམ་པ་མི་སེར་ཚུ་གིས་ཨ་ཙི་རེ་འོང་འབབ་ཨི་ཀོ་ནོ་མིག་འགྱོ་དགོ་མི་འདི་ཏེ་ང་བཅས་ཀྱིས་ཕྱགམ་གྱི་ལཱ་འབད་དེ་ར་ཨིན། དེ་འབདཝ་ད་ཏེ་ད་རེས་ནངས་པ་འདི་མི་འདི་ཚུ་གིས་ཨ་ནི་བཙོ་ནི་གི་ས་གོ་མེདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ཨ་ནི་ཕྱགམ་འདི་ཚུ་ག་ར་ཨ་ནི་བསྡུ་ལེན་འབད་ནི་ཡང་མིན་འདུག། ཕྱགམ་ཉོ་མི་དང་ནང་འདྲེན་འབད་ཡོད་མི་གྱིབ་ཀྱི་ཕྱགམ་བཙོང་མི་ཚོང་པ་དག་པ་ཅིག་གིས་བཤད་མི་ནང་རྩྭ་ཀུ་ཤ་གི་ཕྱགམ་ཚུ་མགྱོགས་པ་ར་ཟད་མི་དང་ཆག་པ་ཡང་སྒྲིང་སྒྲིང་སྦེ་མ་བསྡམ་པར་བཞགཔ་ལས་མི་ཉོ་བས་ཟེར་ཨིན་མས། ད་རེས་རྩྭ་ཀུ་ཤ་གི་ཕྱགམ་ཆག་པ་རེ་ལུ་དངུལ་ཀྲམ་50་ལྷགཔ་ཅིག་དང་ནང་འདྲེན་འབད་མི་གྱིབ་ཀྱི་ཕྱགམ་ཚུ་དངུལ་ཀྲམ་220་དང་290་གི་བར་ན་སླབ་ཨིན་མས། བསྡམ་ནི་དང་ཨ་ནི་བའིན་ཌིང་འབད་ནི་འདི་ག་དེ་སྦེ་འབདཝ་དྲག་ག། ཨ་ནི་གནས་སྐབས་སོ་སོ་ཅིག་བསྟན་ཞིནམ་ལས་དེ་ལས་ཨ་ནི་ཐལཝ་འདི་ག་ར་བཏོན་ཅི་ཡང་མེདཔ་སྦེ་བཏོན་ད་པ་ཅིན་ཨ་ནཱ་ལས་འབད་ང་བཅས་ཀྱི་མར་ཀེཊ་འདི་གནམ་མེད་ས་མེད་ལེགས་ཤོམ་ཐོབ་ནི་གི་གོ་སྐབས་སྦོམ་སྦེ་འདུག་ཟེར་ཞུ་ནི་ལགས། ང་བཅས་ར་ཚོང་པ་འདི་ཚུ་གིས་འབད་རུང་ར་བཙོངམ་ད་ལུ་ད་ཨ་ནི་ཐལཝ་མེད་པ་ཅིན་ང་བཅས་ཀྱི་གོང་ཚད་ཀྱི་ཐད་ཁར་འབད་རུང་ར་གོང་འདི་ཡང་སྔོན་མ་དང་འདྲཝ་སྦེ་ཐོབ་ནི་གི་གནམ་མེད་ས་མེད་གོ་སྐབས་སྦོམ་འདུག་ཟེར་ཞུ་ནི་ལགས། མ་གཞི་ཕྱགམ་གྱི་ཚོང་ལཱ་འདི་དེ་ཅིག་ར་ལེགས་ཤོམ་སྦེ་འགྱོ་མ་བཏུབ་རུང་ཕྱགམ་འདི་ནོར་གྱི་ཆག་དང་ཐབ་ཤིང་སྦེ་ཡང་ལག་ལེན་འཐབ་བཏུབ་པའི་ཁར་ས་རུད་བཀག་ནི་ལུ་ཕན་ཐོགསཔ་ལས་མི་ཚུ་གིས་ལཱ་འདི་འཕྲོ་མཐུད་དེ་ར་འབད་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། མཱལ་དིབས་ལུ་སྦེ་འགོ་འདྲེན་འཐབ་ཡོད་མི་གི་འཛམ་གླིང་གཟུགས་སྟོབས་དང་གཟུགས་བྱད་ཀྱི་འགྲན་བསྡུར་ཐེངས་15་པའི་གི་ནང་ལུ་འབྲུག་པའི་གི་ལུས་རྩལཔ་འཕྲིན་ལས་དབང་གི་རྡོ་རྗེ་གིས་རྟགས་མ་གཉིས་ཐོབ་ནུག། དེ་སྐྱེས་ལོ་32་ལང་མི་འཕྲིན་ལས་ཀྱིས་ཁ་མཉམ་གཟུགས་ཀྱི་རིང་ཚད་སེན་ཊི་མི་ཊར་170་གི་ཕིཊ་ནེསི་ཕི་ཟིཀ་ཟེར་མི་གི་དབྱེ་ཁག་ནང་ལུ་གསེར་གྱི་རྟགས་མ་ཐོབ་ཡོདཔ་ད་ད་རེས་གཟུགས་ཀྱི་རིང་ཚད་སེན་ཊི་མི་ཊར་182་འབད་མི་གི་ཨེ་ཐ་ལེ་ཊིཀ་ཕི་ཟིཀ་ཟེར་མི་གི་དབྱེ་ཁག་ནང་ལུ་དངུལ་གྱི་རྟགས་མ་ཐོབ་ཡོདཔ་ཨིན་པས། ཨིན་རུང་འབྲུག་གི་ཁ་ཐུག་ལས་ཏེ་འགྲན་བསྡུར་ནང་ལུ་གྲལ་ཁར་གཏོགས་མི་གི་ལུས་རྩལཔ་གཞན་མི་གསུམ་དེ་ཁོང་རའི་གི་དབྱེ་ཁག་གི་དྲག་ཤོས་ལྔ་ནང་ལུ་ཚུད་མ་ཚུགསཔ་ཨིན་མས། ཏེ་གཟའ་སྤེནམ་ལས་འགོ་འདྲེན་འཐབ་ཡོད་མི་གི་འགྲན་བསྡུར་དེ་ད་རིས་མཇུག་བསྡུ་ནུག། ཏེ་འཕྲིན་ལས་དབང་གི་རྡོ་རྗེ་གིས་འགྲན་བསྡུར་འདི་ནང་ལས་རྟགས་མ་གཉིས་ཐོབ་པའི་གི་ཤུལ་ལུ་དགའ་ཚོར་དེ་ཚུ་བཤད་ཡི། མཱལ་དིབས་ལུ་སྦེ་འགོ་འདྲེན་འཐབ་སྟེ་ཡོད་མི་གི་འཛམ་གླིང་གཟུགས་སྟོབས་འགྲན་བསྡུར་ཐེངས་15་པའི་འདི་ནང་ལུ་ད་ང་བཅས་འབྲུག་མི་ བཞི་གིས་སྦེ་བཅའ་མར་གཏོགས་ཏེ་ཡོད་ཟེར་ཞུ་ནི་ལགས། ད་ཨ་ནཱ་ལུ་ང་ར་གིས་འབད་བ་ཅིན་གསེར་གྱི་རྟགས་མ་གཅིག་དང་དངུལ་གྱི་རྟགས་མ་གཅིག་ཐོབ་ཅི་ཟེར་ཞུ་ནི་ལགས། ད་ཨ་ནི་སྦེ་སྦེ་ཏེ་ང་བཅས་ར་རྒྱལ་ཁབ་ཀྱི་དོན་ལུ་ད་རྟགས་མ་དེ་སྦེ་ཐོབ་སྟེ་འོངམ་ད་ལུ་གནམ་མེད་ས་མེད་སེམས་དགའ་ཡི། གནམ་མེད་ས་མེད་དཔའ་ཉམས་བྱུང་ཡི་ཟེར་ཞུ་ནི་ལགས། ད་འབྲུག་མི་ཡོངས་ག་ར་ལུ་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ང་བཅས་ལུ་རྒྱབ་སྐྱོར་ཕུལ་སྨོན་ལམ་དེ་སྦེ་བཏབ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ད་རྒྱལ་སྤྱི་གི་གནས་ཚུལ་ཅིག་ཡོད་མི་འདི་ཞུ་གེ། ཁ་ཙ་པ་ཀི་སི་ཐན་གྱི་མངའ་སྡེ་བེ་ལོ་ཅི་སི་ཐན་གྱི་ཏེ་རྒྱལ་ས་ཀུ་ཊ་ལུ་རེ་ལི་གི་འགྲུལ་པ་ཐོན་འཛུལ་འབད་ས་གི་ས་གོ་ཅིག་ནང་ལུ་རྫས་བམ་ཅིག་འགས་པའི་གི་རྐྱེན་ངན་ནང་ལུ་མི་24་དེ་ཅིག་ལུ་ཤི་རྐྱེན་དང་གཞན་མི་40་ལྷགཔ་ཅིག་ནདཔ་བཏོན་དཔ་ཨིན་པས། ཏེ་གནས་ཚུལ་ལས་ཏེ་རོའི་ཊརསི་དང་འཁྲིལཝ་ད་ལུ་རྫས་བམ་དེ་དམག་སྡེ་གི་སློབ་གྲྭ་ཅིག་ནང་གི་ཏེ་དམག་མི་འདི་ཚུ་ལུ་གནོད་སྐྱོན་རྐྱབ་ནི་གི་དོན་ལས་བཀལ་ཡོདཔ་ཨིན་པས། ཏེ་རྐྱེན་ངན་འདི་ནང་ལུ་ནདཔ་བཏོན་ཡོད་མི་ལེ་ཤ་ཅིག་ར་གནས་སྟངས་འཚུབ་སུ་ཅིག་སྦེ་ཡོདཔ་ཨིན་པས། ཀོའི་ཊ་གི་ལྷན་འཛིན་ཧམ་ཛ་ཤ་ཕཱཀ་གིས་རོའི་ཊརསི་ལུ་བཤད་མི་ནང་ཤི་རྐྱེན་བྱུང་མི་ཚུ་གི་གྲངས་སུ་དམག་མི་16་ཚུད་ནུག་ཟེར་ཨིན་མས། སྙན་ཞུ་དང་འཁྲིལཝ་ད་རྫས་བམ་འདི་ཡང་བ་ལོ་ཅི་སི་ཐན་འདི་ད་རེས་རང་དབང་དགོཔ་སྦེ་ཨུ་ཚུགས་བཀལ་མི་བ་ལོཆ་ལི་བི་རེ་ཤཱན་ཨར་མི་ཟེར་མི་སྡེ་ཚན་འདི་གིས་བཀལ་བཀལཝ་ཨིན་ཟེར་ཁ་བཟེད་ནུག་ཟེར་ཨིན་མས། རོའི་ཊརསི་དང་འཁྲིལཝ་ད་མངའ་སྡེ་འདི་ནང་སྦོམ་ཤོས་ཅིག་ཨིན་མི་བ་ལོཆ་ལི་བི་རེ་ཤཱན་ཨར་མི་ཟེར་མི་སྡེ་ཚན་འདི་གིས་མངའ་སྡེ་གཞུང་གི་ཁ་ཐུག་ལས་མངའ་སྡེ་ནང་གི་ས་གཏེར་དང་གཏེར་རྫས་ཚུ་ལོག་སྤྱོད་འབད་དོ་ཡོད་མི་ལུ་ངོ་རྒོལ་འབད་དེ་ར་སྡོད་ནུག་ཟེར་ཨིན་མས། ཏེ་མངའ་སྡེ་འདི་གི་ས་མཚམས་ཡང་བྱང་ཁ་ཐུག་ལུ་ཨབ་གྷ་ནི་སི་ཐན་དང་ནུབ་ཁ་ཐུག་ལུ་ཨི་རན་ཡོདཔ་ཨིན་མས། བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལཝ་ད་སྔོན་འགྲོའི་ཞིབ་དཔྱད་འབད་བའི་སྐབས་རྫས་བམ་འདི་ཡང་མི་ཚུ་གིས་འབག་སྟེ་ཁོང་ར་ཡང་རྫས་བམ་དང་སྦྲགས་ཤི་ཡོདཔ་སྦེ་བཀོད་ནུག་ཟེར་ཨིན་མས། རྐྱེན་ངན་འདི་ཡང་པེ་ཤ་ཝར་ཁ་ཐུག་འགྱོ་མི་རེལ་ཅིག་ས་གནས་དེ་ཁ་ལས་འགྱོ་ནི་རྩིས་རྐྱབ་པའི་སྐབས་བྱུང་ཡོདཔ་ཨིན་མས། མངའ་སྡེ་འདི་ནང་སྤྱི་ཟླ་བརྒྱད་པའི་ནང་འགག་སྡེའི་ལྟེ་བ་དང་རེལ་གྱི་རྒྱུན་ལམ་དེ་ལས་གཞུང་ལམ་ཚུ་བདའ་སྟེ་ཉེསཔ་བཀལ་བའི་བྱ་ངན་ལེ་ཤ་བྱུང་ཡོདཔ་ད་དེ་སྒང་མི་73་དེ་ཅིག་ལུ་ཤི་རྐྱེན་བྱུང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་དེ་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། ཞིབ་འཇུག་དང་འཁྲིལཝ་ད་ལུ་ཨ་ལུ་སྐྱེ་ནི་ཡོད་མི་གི་ཨམ་སྲུ་ལྔ་གི་གྲས་ལས་གསུམ་གྱི་ཁྲག་ནང་ལུ་ཞ་རྩི་གི་ཚད་གཞི་མའི་ཀོརོ་གརམ་ཕྱེད་དང་བཞི་ལྷགཔ་རེ་ཡོདཔ་སྦེ་མཐོང་ནུག། མཱལ་དིབསི་ལུ་སྦེ་འགོ་འདྲེན་འཐབ་ཡོད་མི་གི་འཛམ་གླིང་གཟུགས་སྟོབས་དང་གཟུགས་བྱད་ཀྱི་འགྲན་བསྡུར་ཐེངས་15་པའི་གི་ནང་ལུ་འབྲུག་པའི་གི་ལུས་རྩལཔ་འཕྲིན་ལས་དབང་སྐལ་རྡོ་རྗེ་གིས་རྟགས་མ་གཉིས་ཐོབ་ཡོདཔ་ཨིན་པས། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་འཕུ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་དེ་ཞུ་གེ། ནངས་པ་རང་ཟླ་དགུ་པའི་གི་ཚེས་10་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་དེ་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་དེ་ཚུ་རྐྱངམ་ཅིག་མ་གཏོགས་གཞན་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་ལེགས་པའི་བསྟུན་གྲོས་འབད་ནི་དང་རབ་གནས་འབད་ནི་དར་འཕྱར་ནི་དེ་ལས་གསོན་གཤིན་གྱི་མོ་རྩིས་བཏབ་ནི་དེ་ཚུ་མི་བཏུབ་པས། ཏེ་ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་། དེ་ལས་དྲོ་པ་ཆུ་ཚོད་10་དང་སྐར་མ་25་ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་དགུ་པའི་གི་ཚེས་11་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་དེ་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་དེ་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསར་བསྐོ་འབད་ནི་དང་རིག་གནས་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་མགྱོནམ་སྐྱེལ་ལེན་འབད་ནི་དེ་ཚུ་མི་བཏུབ་པས། ཏེ་ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་7་གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600 དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་ལོ། ཧེ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་ཚོ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་ཚོ་མི་ཚོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོ་སྟེ། ཨའི། བཟའམ་འདི་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་འབད་ཧེ་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚ་རི་རི་སྦེ་འགྱོ་ཡི་ག་ར་ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འགྲོ་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཤིག། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག་བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་དང་རྒྱ་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98དང་ཚག་99བཀལ་ནི་ཟེར་མས་འོང་། བརྒྱ་ཆ་ལས་100བཀལ་ད་པ་ཅིན་ཁར་མ་ཕོག་ཟེར་འོང་། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོན་དག་ཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌི་ཡོ་ནང་ཨིང་སྐད་ལས་རིམ་བཟོ་མི་ལྔ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་11པའི་སྤྱི་ཚེས་19གི་དྲོ་པ་ཆུ་ཚོད་9:30ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། དེ་གི་སྐབས་ལུ་ཕྱི་སེལ་གྲུབ་མི་ཚུ་གིས་རང་སོའི་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་ཞུ་ནི་དང་ཕྱི་སེལ་གྲུབ་མིའི་མིང་ཐོ་ཚུ་ཡང་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཕྱི་སེལ་གྲུབ་མིའི་མིང་ཐོ་དང་འཁྲིལ་ཏེ་བྱིན་ཡོད་པའི་ཨང་གྲངས་འདི་རང་གི་སྐུགས་ཚད་ཀྱི་མཐོ་རིམ་དང་འཁྲིལ་ཏེ་མེན་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་བརྡ་དོན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཏེ་ང་བཅས་རའི་མི་དབང་མངའ་བདག་རིན་པོ་ཆེ་མཆོག་གིས་འཛམ་གླིང་ནང་མཐའ་འཁོར་གནས་སྟངས་སྲུང་སྐྱོབ་འབད་དགོ་པའི་ཚ་གྱང་གི་གནད་དོན་ཅིག་ལུ་མ་འགྱུར་བའི་གི་ཧེ་མ་ལས་གོང་འཕེལ་གྱི་ལཱ་འབད་མི་དང་འབྲུག་པའི་མི་སེར་ཚུ་ལུ་འབྲུག་གི་རང་བཞིན་གནས་སྟངས་འདི་འཇིགས་ཉེན་ཅན་གྱི་གནས་སྟངས་ཨིན་པའི་སྐོར་ལས་ཡིད་ཆེས་བསྐྱེད་བཅུག་ནི་གི་ཕྱག་ལཱ་སྦོམ་སྦེ་གནང་ཡོདཔ་ཨིན། ཏེ་མངའ་ཞབས་མཆོག་གིས་ལྷན་རྒྱས་གཞུང་ཚོགས་དང་རྒྱལ་ཡོངས་ཚོགས་འདུ་ཆེན་མོ་དེ་ལས་མི་སེར་ཚུ་དང་ཞལ་འཛོམས་ཀྱི་གསལ་བཤད་གནང་ཚད་ཅིག་ནང་འབྲུག་གི་རང་བཞིན་སྐྱེ་ལྡན་གནས་སྟངས་ལུ་དམིགས་བསལ་དུ་རྐྱེན་ངན་ཚབས་ཆེན་གྱི་ཉེན་ཁ་འབྱུང་སྲིད་ནི་ཨིན་པའི་ཉེན་བརྡ་ཡང་ལས་ཡང་དུ་གསུངས་གནང་སྟེ་ཡོདཔ་ཨིན། ཏེ་མ་པ་ང་བཅས་ནང་སེལ་བདག་འཛིན་འབད་ཚུགས་ཚུགསཔ་འདི་རྩ་འགེངས་ཏེ་འབད་དོ། ཏེ་འབད་དེ་ར་འབད་རུང་ཏེ་ད་རེས་ནངས་པ་དུས་དང་བསྟུནམ་ད་ལུ་ང་བཅས་ནང་སེལ་ཚུ་ ཏེ་ལོ་གཅིག་བ་ལོ་གཅིག་ལྷག་སྟེ་སྦེ་མེདཔ་བཏང་སྦེ་འགྱོ་དོ། ཏེ་ཨ་ནི་འབདཝ་ལས་བརྟེན་ཏེ་ཨ་ནི་གི་སྟབས་བདེཝ་མ་བདེཝ་ཚུ་ཏེ་ཁྱེད་མི་སེར་ཚུ་གིས་ཧ་གོ་ནི་དང་ཤེས་ནི་འདི་ཁག་ཆེཝ་ལས་བརྟེན་ཏེ་ཁྱེད་ལུ་གནས་ཚུལ་དང་འདྲཝ་སྦེ་སླབ་དགོ་མི་འདི་ཨ་ནི་ལས་བརྟེན་ཏེ་སྦེ་ཨིན། ཏེ་མི་དབང་མཆོག་གིས་མཐའ་འཁོར་གནས་སྟངས་ཀྱི་སྲིད་བྱུས་ཚུ་འགོ་དང་པ་བརྩམས་གནང་མི་ལས་བརྟེན་ཏེ་ད་རེས་འབྲུག་རྒྱལ་ཁབ་འདི་འཛམ་གླིང་རྒྱལ་ཁབ་ཚུ་ནང་ལས་རང་བཞིན་མཐའ་འཁོར་གནས་སྟངས་འདི་གོང་འཕེལ་གྱི་ལཱ་ཁག་མ་འདྲཝ་ཚུ་དང་མི་རློབས་ཡར་འཕར་འགྱོ་སྟེ་ར་འབད་རུང་མཐའ་འཁོར་གནས་སྟངས་འདི་ཨ་རྟག་ཧ་ལུགས་སྦེ་བཞག་ཚུགས་མི་ལས་བརྟེན་འཛམ་གླིང་ཡོངས་ཀྱི་ངོས་འཛིན་དང་རྒྱབ་སྐྱོར་ཚུ་ཐོབ་ཡོདཔ་མ་ཚད་དཔལ་ལྡན་འབྲུག་པའི་རྩ་ཁྲིམས་ནང་ལུ་ཡང་མི་སེར་ཆ་མཉམ་གྱིས་མཐའ་འཁོར་བདག་འཛིན་དང་ཉེན་སྐྱོབ་འབད་དེ་འབྲུག་གི་ས་ཆའི་ཁྱོན་བསྡོམས་ལས་ཉུང་ཤོས་བརྒྱ་ཆ་60་དུས་དང་རྣམ་པ་ཀུན་ཏུ་ནགས་ཚལ་གྱིས་ཁྱབ་སྦེ་འཛིན་སྐྱོང་འབད་དགོ་ཟེར་བཙུགས་གནང་སྟེ་ཡོདཔ་ཨིན། ནགས་ཚལ་གྱི་བརྒྱ་ཆ་ལས་ཆ་ཉུང་ཤོས་འདི་ཆ་60་ཨིན་ཅི་མིན་ཅི་བཞག་དགོ་པའི་རྩ་ཁྲིམས་ནང་བཙུགས་དགོ་མི་འདི་ནི་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་དང་མཐའ་དོན་ལས་བརྟེན་ཏེ་སྦེ་བཙུགས་བཞག་བཞགཔ་ཨིན། ཏེ་ཕྲང་སྟེ་ར་སླབ་དགོ་པས། ཏེ་ང་བཅས་ར་གི་མི་སེར་གྱི་ཁ་ཐུག་ལས་འདི་ཏེ་རང་བཞིན་གནས་སྟངས་ཟེར་སླབ་མས། ཏེ་མ་པ་རྩ་བ་ང་བཅས་ར་མི་སེར་གྱི་ཁ་ཐུག་ལས་འདི་ཏེ་ཤིང་བཏོག་ནི་དང་ཏེ་ཤིང་བཏོག་སྟེ་སྦེ་བཙོང་ནི་འདི་ཏེ་གནམ་མེད་ས་མེད་ཨ་ནི་ལུ་ར་དགའ། ཏེ་ནི་འབདཝ་ལས་བརྟེན་ཏེ་ལོག་ཤུལ་ལས་ང་བཅས་ར་གཞུང་ཚུ་གིས་ང་བཅས་ར་རྒྱལ་ཁབ་ཀྱི་འོང་འབབ་ཡར་སེང་ནི་གི་དོན་ལས་མི་སེར་སེམས་ལྷོད་ནི་གི་དོན་ལས་ཤིང་ལེ་ཤ་ཅིག་ར་བཏོག་སྟེ་སྦེ་བཙོང་བཅུག་འགྱོ་བཅུག་པ་ཅིན་ཏེ་ལྟ་མ་ང་བཅས་ར་རྒྱལ་ཁབ་ལུ་ཉེན་ཁ་སྦོམ་འོང་ནི་མས་མནོ་སྟེ་བཙུགས་བཞག་བཞགཔ་ཨིན། ཏེ་ནི་ང་འབད་བ་ཅིན་ཏེ་གནམ་མེད་ས་མེད་ཁག་ཆེ་ཟེར་མནོཝ་མས། ཏེ་མི་དབང་མཆོག་གིས་འབྲུག་གི་མཐའ་འཁོར་མི་ཉམས་རྒྱུན་སྐྱོང་གི་ཕྱག་ལཱ་གལ་ཆེ་དྲགས་གཟིགས་གནང་མི་ལས་བརྟེན་ཏེ་ད་རེས་འཛམ་གླིང་ནང་ལུ་ང་བཅས་རའི་འབྲུག་རྒྱལ་ཁབ་འདི་སྐད་གྲགས་ཅན་གྱི་སྐྱེ་ལྡན་རིགས་སྣ་དང་ལྡན་པའི་ས་ཁོངས་10་གྱི་གྲངས་སུ་ཚུད་དེ་ཡོདཔ་མ་ཚད་མི་དབང་མཆོག་ལུ་སྤྱི་ལོ་2004་གི Champion of the Earth དང་སྤྱི་ལོ་2006་ལོའི་ཇེ་པོལ་གེ་ཊི་ཉམས་སྲུང་དབུ་ཁྲིད་ཀྱི་རྟགས་མ་ཡང་ཕུལ་ཡོདཔ་ཨིན། ཏེ་ཇེ་པོལ་གེ་ཊི་གི་རྟགས་མ་འདི་མི་དབང་རྒྱལ་པོའི་སྲསམོ་ཨ་ཞེ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་2006་ཟླ་10་པའི་ནང་ལུ་ཝ་ཤིང་ཊོན་ཌི་སི་ལུ་མི་དབང་མངའ་བདག་རིན་པོ་ཆེའི་སྐུ་ཚབ་སྦེ་རྟགས་མ་བཞེས་གནང་ནུག། ང་བཅས་འབྲུག་གི་རྒྱལ་ཁབ་འདི་ནང་མཐའ་འཁོར་གནས་སྟངས་སྲུང་སྐྱོབ་འབད་རུང་འཛམ་གླིང་ཉེན་ཁ་ཆེ་དྲགས་རྒྱུ་ལས་གནས་སྟངས་ག་བཟུམ་འོང་ག་མི་ཤེས། སྲིད་བྱུས་འགོ་དཔོན་མཁས་མཆོག་ཚུ་གིས་ཉེན་ཁ་སེལ་བའི་ཐབས་ཤེས་མཛད་གནང་། ཉེན་ཁ་སེལ། ང་བཅས་རའི་འབྲུག་རྒྱལ་ཁབ་འདི་ཆུང་ཀུ་ཅིག་ཨིན་ཏེ་ར་འབད་རུང་མི་དབང་མཆོག་གིས་འཛམ་གླིང་རྒྱལ་ཁབ་གཞན་ག་དང་ཡང་མཐུན་ལམ་ལེགས་ཤོམ་བཟོ་གནང་སྟེ་ཡོདཔ་ཨིན། ཏེ་མི་དབང་མཆོག་གིས་ཕྱིའི་རྒྱལ་ཁབ་ནང་ལུ་གཟིགས་སྐོར་དང་པ་ར་སྤྱི་ལོ་1971་ལུ་རྒྱ་གར་རྒྱལ་ཁབ་ནང་ཡབ་རྗེ་དམ་པ་མཆོག་གི་ཕྱག་ཞུ་སྟེ་བྱོན་མི་འདི་ཨིན་པས། དེ་ལས་མི་དབང་མཆོག་འབྲུག་རྒྱལ་བཞི་པའི་ཕྱག་འགན་བཞེས་པའི་གི་ཤུལ་ལས་རྒྱ་གར་རྒྱལ་ཁབ་ནང་འཕྲལ་འཕྲལ་ཆིབས་བསྐྱོད་གནང་། རྒྱ་གར་གྱི་སྲིད་བློན་དང་ཆེ་མཐོའི་འཐུས་མི་ཚུ་དང་གཅིག་ཁར་མཇལ་འཕྲད་གནང་སྟེ་རྒྱ་འབྲུག་གཉིས་ཀྱི་མཛའ་བཤེས་མཐུན་ལམ་འདི་སྔར་ལས་ལྷག་སྟེ་ཡར་རྒྱས་གནང་ཡོད་མི་ལས་བརྟེན་འབྲུག་གི་གོང་འཕེལ་ལས་རིམ་གྱི་མ་དངུལ་གྲོགས་རམ་ཚུ་ཡང་རྒྱ་གར་གཞུང་གིས་གནང་ཡོདཔ་མ་ཚད་སྤྱི་ལོ་1983་ལུ་འབྲུག་དང་རྒྱ་གར་གྱི་གལ་གནད་ཆེ་བའི་ཚོང་འབྲེལ་དང་སྐྱེལ་འདྲེན་ཆིངས་ཡིག་གུ་མཚན་རྟགས་བཀོད་གནང་མི་དེ་གིས་རྒྱལ་ཁབ་གཉིས་ཀྱི་བར་ན་བློ་གཏད་དང་ཡིད་ཆེས་ལེགས་ཤོམ་འགྱོ་སྟེ་ཡོད་པའི་ཁར་སྤྱི་ལོ་1983་ལུ་རྒྱ་གར་གྱིས་འབྲུག་གི་རྒྱལ་ཡོངས་མཁའ་འགྲུལ་གཏོང་ལེན་འབད་ནི་སྒོ་ཕྱེ་ཡོདཔ་ད་མའི་ཀོ་ཝེབ་བརྒྱུད་འཕྲིན་འབྲེལ་མཐུད་འབད་ནི་ཡང་གཞི་བཙུགས་འབད་ཡི། ཏེ་སྤྱི་ལོ་1973་ལུ་འབྲུག་གི་ཕྱོགས་སྒྲིལ་སྤང་པའི་ལས་ཚོགས་ནང་འཛུལ་ཞུགས་གནང་ཞིནམ་ལས་ཞལ་འཛོམས་ཚུ་ནང་མི་དབང་མངའ་བདག་རིན་པོ་ཆེ་མཆོག་སྐུ་ཉིད་ཀྱི་དབུ་ཁྲིད་གཟིགས་ཐོག་ལས་བཅའ་མར་གཏོགས་གནང་སྟེ་འཛམ་གླིང་གི་དབུ་ཁྲིད་ལེ་ཤ་དང་གཅིག་ཁར་མཐུན་འབྲེལ་དམ་ཟབ་གཞི་བཙུགས་གནང་ཡོདཔ་ཨིན། དེ་མ་ཚད་སྤྱི་ལོ་1985་ལུ་བཀོད་སྒྲིག་འབད་ཡོད་པའི་ལྷོ་ཨེ་ཤི་ཡའི་ལུང་ཕྱོགས་མཐུན་འབྲེལ་ཚོགས་པ་སཱརཀ་ནང་ལུ་ཡང་མི་དབང་མཆོག་གིས་ཐུགས་བརྩོན་གྱི་སྒོ་ལས་བཅའ་མར་གཏོགས་གནང་ཡོདཔ་ཨིན། ཏེ་མི་དབང་མཆོག་འབྲུག་རྒྱལ་བཞི་པའི་ཕྱག་འགན་བཞེས་ཏེ་ཁྲི་ཐོག་ལུ་བཞུགས་པའི་རིང་ཕྱིའི་རྒྱལ་ཁབ་20་དང་ཡུ་རོ་པི་ཡན་ཡུ་ནི་ཡན་དང་གཅིག་ཁར་སྒྲིག་མཐུན་གྱི་ཐོག་ལས་མཐུན་འབྲེལ་ཚུ་གཞི་བཙུགས་གནང་ཡོདཔ་ཨིན། ཏེ་མི་དབང་མཆོག་ཕྱི་འབྲེལ་གྱི་སྲིད་དོན་ནང་མ་འོངས་སྔོན་གཟིགས་ཀྱི་དབུ་ཁྲིད་ཅིག་སྦེ་རྒྱལ་སྤྱིའི་རྒྱལ་ཁབ་ཀྱི་འགོ་དཔོན་ཚུ་གིས་གུས་ཞབས་ཡོད་པའི་ཁར་མི་དབང་མཆོག་འཛམ་གླིང་གི་ལས་འབྲེལ་སྐོར་ལས་སྐུ་ཡོན་ཚུ་མཐིལ་ཕྱིན་སྦེ་མཁྱེན་མི་ཅིག་ཨིན་པའི་ཡིད་ཆེས་དང་ངེས་ཤེས་འདྲོངས་ཡོདཔ་ཨིན། སྤྱི་ལོ་1988ལུ་འབྲུག་གཞུང་གིས་རྒྱལ་ཁབ་ནང་མི་རྩིས་ཞུན་དག་སྦེ་རྐྱབ་ནི་འགོ་བཙུགསཔ་ད་ལྷོ་མཚམས་ཀྱི་ས་གནས་ཚུ་ནང་ལུ་ཁྲིམས་འགལ་གྱི་ཐོག་ལས་ཕྱི་མི་སྟོང་ཕྲག་ལས་བཅད་དེ་རྒྱལ་ཁབ་ནང་འཛུལ་ཏེ་ཡོད་མི་ཚུ་གིས་རང་འདོད་ཀྱི་དབང་ལུ་སོང་མི་ལ་ལུ་ཅིག་དང་ཁ་བསྡོམས་ཏེ་འབྲུག་གཞུང་ལུ་དྲག་ཤུགས་དབང་བཙོང་གི་ལཱ་ངན་སྒྲིག་ནི་འགོ་བཙུགས་ཡོད་པའི་ཁར་ཁོང་གིས་ཁོང་རའི་སྲིད་དོན་སྒྲུབ་ནི་གི་དོན་ལུ་སྤྱི་ལོ་1990ལུ་འབྲུག་ལྷོ་མཚམས་ཀྱི་རྫོང་ཁག་ཆ་མཉམ་ནང་ལུ་ཉེན་ཚབས་ཅན་གྱི་སྤྱོད་ངན་བཏོན་ཡོདཔ་མ་ཚད་སློབ་གྲྭ་དང་སྨན་ཁང་དེ་ལས་མི་མང་གི་མཐུན་རྐྱེན་ཚུ་མེདཔ་བཏང་དཀྲོག་གཏམ་དང་ངན་སེམས་ཀྱིས་མ་བདེན་པའི་ལོ་རྒྱུས་དང་ཁ་ངན་ཚུ་ཁྱབ་སྤེལ་བཏང་སྟེ་རྒྱལ་ཁབ་ནང་ཉེན་ཚབས་མང་རབས་ཅིག་བཀལ་ཏེ་ར་འབད་རུང་དཔལ་ལྡན་འབྲུག་པའི་རྒྱལ་ཁབ་དང་མི་སེར་ལུ་ཐོ་རྩ་ལས་ར་ཕོག་མ་བཅུག་པར་བཞག་གནང་ཡོདཔ་ཨིན། དོ་རུང་ང་བཅས་རའི་འབྲུག་རྒྱལ་ཁབ་ཆུང་ཀུ་འདི་ནང་ཞི་བདེ་དང་དགའ་སྐྱིད་ལྡན་པའི་ངང་ལུ་སྤྲོ་ཉམས་སྟོན་ཏེ་སྡོད་པའི་བར་ན་རྒྱ་གར་ཨ་སམ་དང་ནུབ་བེང་གོལ་ལས་གཡུས་དམག་ཚུ་གིས་འབྲུག་གི་ས་མཚམས་ཀྱི་ས་གོ་ཡངས་དྲགས་བརྒྱུད་དེ་བཙན་འཛུལ་ཐོག་ང་བཅས་འབྲུག་གི་ནགས་ཚལ་ནང་སྒར་བཅགས་ཏེ་སྡོད་མི་ལས་བརྟེན་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ་ལུ་ཉེན་ཁ་སྦོམ་བཀལ་ཏེ་ཞི་བའི་ཐོག་ལས་གསུང་གྲོས་ཐེངས་མང་རབས་ཅིག་གནང་སྟེ་གསོལཝ་བཏབ་སྟེ་འབད་རུང་གཡུས་དམག་ཚུ་གིས་རྩ་ལས་ཐོན་འགྱོ་མ་བཏུབ་ལས་ཐབས་ཤེས་གཞན་གང་ཡང་མེད་པར་སྤྱི་ལོ་2003 ཟླཝ་12པའི་ནང་ཐབས་ར་མེད་པར་དྲག་པོའི་ལག་ཆ་འཐབ་དགོཔ་བྱུང་ཡི། ཏེ་ཨིན་ཏེ་ར་འབད་རུང་ང་བཅས་ར་འབྲུག་མི་ཚུ་དང་རྒྱ་གར་གྱི་གཡུས་དམག་ཚུ་ལུ་གནོད་སྐྱོན་སྦོམ་རྐྱབ་མ་བཅུག་པར་གཡུས་དམག་ཚུ་བཏོན་བཏང་ཚུགས་མི་དེ་ཡང་སྤྱི་གཙུག་གི་ནོར་བུ་མི་དབང་མངའ་ཞབས་ཀྱི་དཔའ་མཛངས་ཅན་གྱི་མཛད་བྱ་བཟང་པོ་ལས་བརྟེན་ཏེ་བྱུང་ཡོདཔ་ཨིན། ད་མི་དབང་མངའ་བདག་རིན་པོ་ཆེ་ཕྱག་ལཱ་མཛད་པ་མཛད་བཞིན་དུ་གི་ནང་ན་ལས་ཡང་ཏེ་གནམ་ལོ་2003ལུ་ཏེ་ད་ང་བཅས་ར་གི་རྒྱལ་ཁབ་སྟབས་བདེཝ་མ་བདེཝ་གི་སྐབས་ལུ་ཏེ་མི་དབང་མངའ་བདག་རིན་པོ་ཆེ་གིས་ཁོ་ར་གི་སྲས་སྲསམོ་ལྕམ་སྐུ་འཁོར་ཏེ་རང་ཁོ་ར་གི་ཡུམ་ཨ་ནི་འདི་ཚུ་ལས་ཏེ་ད་ཐུགས་ཞེན་ཆགས་ག་ནི་ཡང་མེདཔ་སྦེ་ཁོ་ར་གི་སྐུ་གཟུགས་ལས་མ་ཕམ་སྦེ། ཁོ་ར་རྐྱངམ་གཅིག་གིས་ཏེ་ང་བཅས་མི་སེར་གྱི་རྒྱབ་སྐྱོར་ཧྲིལ་མོ་མཛད་དེ་ཁོ་ར་རྐྱངམ་གཅིག་བྱོན་ཏེ་གི་སྦེ་ང་བཅས་ཏེ་རྒྱལ་ཁབ་འདི་ཡང་སྟབས་བདེ་ཏོག་ཏོ་བཟོ་མི་འདི་ཁོ་རའི་སྐུ་དྲིན་དྲན་པ་ལུ་བརྟེན་ཏེ་འདི་གིས་ར་ང་བཅས་ཚེ་ལོག་ལྟབ་འབད་དེ་གི་འབད་རུང་ཁོའི་དྲིན་རླབས་འདི་མི་འགྱོ་ནི་མས་ཟེར་མནོ་བཏངམ་མས་ལགས། ཏེ་མི་དབང་མཆོག་གིས་བདག་སྐྱོང་དང་འབྲེལ་བའི་ལས་དོན་ནང་བསམ་བརྗོད་ལས་འདས་པའི་བསྒྱུར་བཅོས་གནང་ཡོད་མི་དེ་ཡང་གཞུང་གི་ལཱ་འགན་ཚུ་གི་དབང་ཚད་ཕྱིར་སྤེལ་འགོ་བཙུགས་གནང་ཡི། དེ་ཡང་སྤྱི་ལོ་1981ལུ་རྫོང་ཁག་ཡར་རྒྱས་ཚོགས་ཆུང་གཞི་བཙུགས་གནང་ཡོདཔ་ད་སྤྱི་ལོ་1991ལུ་རྒེད་འོག་ཡར་རྒྱས་ཚོགས་ཆུང་གཞི་བཙུགས་གནང་སྟེ་སྤྱིར་བཏང་གི་མི་སེར་གྱི་གྲོས་ཐག་བཅད་ཚུགསཔ་བཟོ་གནང་ཡོད་པའི་ཁར་མི་དབང་མཆོག་གིས་ཕྱག་ལཱ་ག་ཅི་ར་མཛད་རུང་རྒྱལ་ཁབ་ཀྱི་ས་གནས་མཐའ་དབུས་མེད་པར་ཆིབས་བསྐྱོད་གནང་སྟེ་དེ་ཁར་འབྲེལ་ཡོད་ལྷན་ཁག་གི་འགོ་དཔོན་དང་མི་སེར་ཚུ་དང་མཉམ་ཞུགས་ཀྱིས་གྲོས་བསྟུན་ཞལ་འཛོམས་གནང་སྟེ་སྦེ་གྲོས་ཐག་བཅད་གནངམ་ཨིན། ཏེ་མི་དབང་མཆོག་གིས་མི་སེར་ཚུ་ལུ་སྦ་གསང་མེད་པའི་གྲོས་བསྟུན་གནང་དགོ་པའི་སྐུལ་མ་གནང་མི་ཁར་མི་དབང་མཆོག་དང་མི་སེར་གྱི་རེ་འདོད་ཀྱི་བསམ་འཆར་ཚུ་བརྗེ་སོར་གནང་སྟེ་གཞུང་དང་མི་སེར་གྱི་བར་ན་ལགཔ་གཅིག་ཁར་མཐུད་དེ་ཕྱག་ལཱ་ཚུ་གཟིགས་གནང་ཚུགས་མི་ལས་བརྟེན་འཆར་གཞི་ལས་རིམ་གྱི་གྲུབ་འབྲས་ཡང་སྦོམ་སྦེ་བྱུང་ཚུགས་ཏེ་ཡོདཔ་ཨིན། ཏེ་འདི་གིས་ཡང་མ་ཚད་ང་བཅས་རའི་མི་དབང་མཆོག་གིས་གོང་འཕེལ་གྱི་ལཱ་ཚུ་གིས་གྲོང་གསེབ་ཀྱི་གཡུས་ཚན་མང་ཤོས་ལུ་ཁྱབ་ཚུགས་ནི་གི་དོན་ལས་སྤྱི་ལོ་1992 ཟླ་བཞི་པ་ལས་བཀྲ་ཤིས་སྒང་རྫོང་ཁག་གི་དྲུང་ཁག་བཀྲ་ཤིས་གཡང་རྩེ་འདི་རྫོང་ཁག་སོ་སོ་སྦེ་བཟོ་གནང་སྟེ་འཆར་གཞི་བདུན་པའི་མ་དངུལ་ཡང་རྫོང་ཁག་གཞན་དང་འདྲ་མཉམ་སྦེ་གནང་ཞིནམ་ལས་མི་དབང་མཆོག་གིས་འཆར་གཞི་བདུན་པའི་ལོ་ལྔ་གི་ནང་འཁོད་ར་རྫོང་ཁག་འདི་ནང་གོང་འཕེལ་གྱི་གྲུབ་འབྲས་ཚུ་རྒྱ་ཆེ་དྲགས་སྦེ་གནང་སྟེ་མཐུན་རྐྱེན་ཚུ་རྫོང་ཁག་གཞན་དང་དབྱེ་བ་མེད་པར་བཟོ་གནང་ཡོདཔ་ཨིན། འདི་ག་ང་བཅས་རྒྱལ་ཡོངས་དུས་ཆེན་གྱི་དགའ་སྟོན་དབྱིན་ལོ་1976ལུ་ང་བཅས་ནཱ་བཀྲ་ཤིས་གཡང་རྩེ་འབདཝ་ད་ལུ་ང་བཅས་མར་ཆོས་ཐུགས་སྐོར་གྱི་ཡར་ལྟག་ལུ་ནཱ་སྤང་ནང་ལུ་ཨིན། ང་བཅས་ཀྱི་རྒྱལ་ཡོངས་དུས་ཆེན་གྱི་དགའ་སྟོན་འབདཝ་ད་བག་ལེབ་ཅིག་ར་དགོ་དགོ་མི། མི་སེར་ཚུ་ཡང་སྤང་ནང་ང་ར་ཡང་སྤང་ནང་སྤང་ནང་བཟའ་སྡོད། ནི་དང་འདྲཝ་སྦེ་ང་བཅས་མར་རྡོག་གསུམ་ལས་འགོ་བཙུགས་ཏེ་སྦེ་རྐང་སྟོང་སྦེ་ནཱ་བཀྲ་ཤིས་གཡང་རྩེ་ཚུན་ཚོད་འོངམ་ད་ལུ་གོང་འཕེལ་གྱི་ལྟེ་བ་ཟེར་མི་འདི་ཕུད་རྡོག་གཅིག་མེད། མི་སེར་ཚུ་གོ་ལ་གྱོན་ཐངས་ལྟོ་ཟ་ཐངས་ག་ཅི་ལས་བརྟེན་ཏེ་ར་འབད་རུང་ཏེ་ད་རིས་དང་འདྲ་ར་མེད་དེ། ཏེ་ག་དེམ་ཅིག་ཁྱེད་ར་ཤེས། ང་བཅས་མི་སེར་ཚུ་ཡར་རྒྱས་ག་དེམ་ཅིག་འགྱོ་དོ་ག་ང་བཅས་ར་ཆ་ཁྱབ་ལྟཝ་ད་ར་ཤེས་པས། ང་བཅས་ར་གཡང་རྩེ་རྫོང་ཁག་གོང་འཕེལ་ག་དེམ་ཅིག་ཡར་སོ་དོ་གོ། ད་ད་ལས་ཕར་འབད་དེ་ར་འབད་རུང་སྔར་བ་ལྷག་སྟེ་སྦེ་གོང་འཕེལ་གནམ་མེད་ས་མེད་སྦོམ་སྦེ་ར་བཏང་ནི་གི་སྲིད་བྱུས་དང་རེ་བ་ཡོད། ཏེ་གཡང་རྩེ་རྫོང་ཁག་གི་མི་སེར་ལུ་བྱམས་པ་དང་བརྩེ་བ་ལོགས་སུ་སྦེ་ར་གཟིགས་ཏེ་གི་སྦེ་རྫོང་ཁག་གསརཔ་ ཕྱག་གནང་བ་གིས་མ་ཚད་ལྷག་པར་དུ་ང་བཅས་ཀྱི་ཏེ་གཡུས་སྒོ་སོ་སོ་ནང་ལས་ཕར་ཡང་གོང་འཕེལ་གྱི་ལཱ་འདི་ཚུ་ག་ར་ལེགས་ཤོམ་སྦེ་བཙུགས་གནང་། དེ་ལས་ཏེ་ང་བཅས་ཀྱི་ནཱ་བཀྲ་ཤིས་གཡང་རྩེ་རྫོང་ཁག་གི་མི་སེར་ཡོངས་ལུ་བདེ་སྐྱིད་ཀྱི་ཉིནམ་འདི་དགུང་ལས་ཤར་ཏེ་གི་སྦེ་ད་ལྟོ་ཚུན་ཚོད་བདེ་ཏོག་ཏོ་སྐྱིད་ཏོག་ཏོ་ཡོད། འདི་ཚུ་ག་ར་མི་དབང་མངའ་བདག་རིན་པོ་ཆེ་གི་བཀའ་དྲིན་ཨིན་ཟེར་ཨ་ནེ་སྦེ་ཞུ་ནི། ཏེ་དོ་རུང་མི་དབང་མངའ་བདག་རིན་པོ་ཆེ་མཆོག་གིས་སྤུ་ན་ཁ་རྫོང་ཁག་གི་བྱང་ཕྱོགས་ཁ་ཐུག་ལུ་སྡོད་མི་མི་སེར་ཚུ་གི་དཀའ་ངལ་སེལ་ཐབས་ཀྱི་དོན་ལུ་སྤྱི་ལོ་1992 ཟླ་10པའི་ནང་མགར་ས་འདི་རྫོང་ཁག་གསརཔ་སྦེ་གཞི་བཙུགས་གནང་སྟེ་ད་རེས་རྫོང་ཁག་འདི་ནང་གི་གཡུས་ཚན་ཚུ་ནང་གཞི་རྟེན་མཐུན་རྐྱེན་མང་རབས་ཅིག་བཙུགས་ཏེ་ཡར་རྒྱས་གནང་མི་ལས་བརྟེན་རྫོང་ཁག་འདི་ནང་གི་མི་སེར་ཚུ་གི་སྡོད་པའི་གནས་སྟངས་ལུ་ཡར་རྒྱས་འགྱོ་ཡོད་པའི་ཁར་ཁོང་གི་འོང་འབབ་ཡང་ཡར་སེང་འགྱོ་ཚུགས་ཏེ་ཡོདཔ་ཨིན། མི་དབང་མཆོག་གིས་མཁས་རིག་དང་ལྡན་པའི་མི་སྡེ་ཅིག་ལུ་བཟོ་ནི་གི་ཐུགས་བཞེད་གནང་ཞིནམ་ལས་གཞུང་གི་སྒྲིག་བཀོད་ཚུ་སྤྱི་ལོ་1971ལས་བསྒྱུར་བཅོས་རྒྱ་ཆེ་དྲགས་སྦེ་གནང་ཡོདཔ་ཨིན། ཏེ་མི་དབང་མཆོག་གིས་མི་སེར་གྱི་དགོས་མཁོ་དང་བསྟུན་ཏེ་ཞབས་ཏོག་ཞུཝ་ད་གཞུང་སྐྱོང་ལེགས་ལྡན་འདི་ཆུང་ཀུ་དང་ཁྱད་ནུས་ཆེ་ཏོག་ཏོ་གཞན་གྱི་ཚོར་སྣང་ཤེས་མི་དང་ངོས་ལེན་ཅན་སྦེ་གནས་དགོ་པའི་ཐུགས་དགོངས་བཞེས་ཏེ་གཞུང་སྐྱོང་ཡན་ལག་ཚུ་ནང་ཚད་གཞི་འདི་ཚུ་ངེས་གཏན་ཡོདཔ་བཟོ་ནིའི་དོན་ལས་འཐུས་མི་10འབད་མི་རྒྱལ་གཞུང་ཞི་གཡོག་ལྷན་ཚོགས་གཞི་བཙུགས་གནང་ཞིནམ་ལས་ཚུར་དུས་རིམ་བཞིན་དུ་འབྲུག་གི་སྲིད་སྐྱོང་ལམ་ལུགས་ནང་ལུ་འགྱུར་བ་སྦོམ་བྱུང་ཡོདཔ་མ་ཚད་ལྷན་སྡེ་ཁག་གསུམ་གྱི་ལས་དོན་ཚུ་སྒྲིང་སྒྲིང་བཟོ་གནང་སྟེ་འབྲུག་གི་མི་མང་ཡོངས་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དོན་ལུ་ལྕོགས་གྲུབ་དང་དྭངས་གསལ་འགན་འཁྲི་ཡར་དྲག་བཟོ་ཐབས་ཀྱི་དོན་ལས་གཞུང་སྐྱོང་ལམ་ལུགས་ལེགས་བཅོས་བཟོ་གནང་སྟེ་རྒྱལ་ཁབ་དང་མི་སེར་གྱི་ཕྱག་ཕྱིད་ལེགས་ཤོམ་སྦེ་ཞུ་ཚུགསཔ་བཟོ་གནང་སྟེ་ཡོདཔ་ཨིན། ཏེ་འདི་གིས་ཡང་མ་ཚད་མི་དབང་མཆོག་གིས་བདག་སྐྱོང་གི་དབང་ཚད་ཚུ་འཕྲོ་མཐུད་དེ་ར་ཡར་སེང་གནང་སྟེ་མི་སེར་གྱི་དགོས་མཁོ་ཚུ་ལུ་ཕན་ཐོགས་ཅན་སྦེ་གདོང་ལེན་འབད་ནི་གི་དོན་ལས་ཐོན་ཁུངས་ཚུ་ཡང་གནང་ཡོདཔ་ཨིན། ཏེ་དབང་ཚད་ཕྱིར་སྤེལ་གྱི་སྲིད་བྱུས་དེ་གིས་མི་སེར་ཚུ་གིས་འཆར་གཞི་བརྩམ་ད་ལས་འགོ་བཙུགས་ཏེ་གོང་འཕེལ་གྱི་ལཱ་ཚུ་ནང་དངོས་སུ་སྦེ་བཅའ་མར་གཏོགས་ཏེ་ལག་ལེན་འཐབ་ཚུགས་མི་ལས་བརྟེན་ཁོང་གི་འཚོ་བའི་གནས་སྟངས་ལུ་འགྱུར་བ་སྦོམ་བྱུང་ཚུགས་ཏེ་ཡོད་མི་ལུ་ང་བཅས་ར་འབྲུག་མི་ཚུ་གིས་མི་དབང་མངའ་བདག་རིན་པོ་ཆེ་མཆོག་ལུ་བཀའ་དྲིན་དགའ་ཚོར་སྦོམ་ཡོདཔ་ཨིན་པས། མི་དབང་མངའ་བདག་རིན་པོ་ཆེ་གི་ཕྱག་ལཱ་གཟིགས་མི་འདི་ལུ་ང་བཅས་ག་རའི་ཁ་ཐུག་ལས་ངལ་རངས་རྗེས་སུ་གནམ་མེད་ས་མེད་ཡི་རངས་མས་ཟེར་ཞུ་ནི་ལགས། ནི་འདི་ག་ཅི་སྨོ་ཟེར་བ་ཅིན་མི་དབང་མངའ་བདག་རིན་པོ་ཆེ་གིས་ཁོ་ར་གི་སྐུ་མདུན་ལུ་ཁབ་ཀྱི་རྩེ་ཙམ་མེན་པར་ལགས། ང་བཅས་ག་ར་ལགས་སྤྱིར་བཏང་གི་མི་སེར་འབྲུག་རྒྱལ་ཁབ་ཅིག་གི་མི་སེར་གྱི་ཆེ་ཕྲ་ཆུང་གསུམ་ལུ་ཏེ་མཐའ་དོན་གཟིགས་གནང་སྟེ་གཟིགས་མི་ལུ་མི་དབང་མངའ་བདག་རིན་པོ་ཆེ་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི། ཏེ་ང་བཅས་ད་ལོང་རུང་ངལ་རུང་ཉིནམ་མནོ་བསམ་བཏང་རུང་ད་མི་དབང་མངའ་བདག་རིན་པོ་ཆེ་སྐུ་དང་གྲིབ་མ་ཨིན་ཟེར་མནོ་བསམ་ཨ་ནི་ར་བཏང་མི་ལགས། ག་གིས་ར་བཏང་སྟེ་ཨ་ནི་ང་བཅས་ཤེས་མེད་བློ་བདེ་སུ་ལོ་རྒྱུས་དགོ་མི། ཅ་ལ་ལེ་མོ་ཤོ་ཤ་ཁོ་རེ། ད་མིན་གུ་མི་བ་ཅི་ཤོ་མེ། ཏེ་མི་དབང་མཆོག་གིས་འབྲུག་པའི་མི་སྡེ་ནང་སྔར་སྲོལ་གྱི་ཁྲལ་བཀལ་ནང་འུ་ལག་གི་གྲོགས་རམ་འབད་སྲོལ་ཡོད་མི་ཚུ་འབྲུག་རྒྱལ་གཉིས་པ་དང་གསུམ་པ་གི་རྒྱལ་སྲིད་སྐྱོང་བའི་རིང་ལུ་ལམ་ལུགས་འདི་བསྒྱུར་བཅོས་སྦོམ་ར་གཟིགས་གནང་སྟེ་ར་འབད་རུང་བཟའ་ཚང་མང་ཉུང་མེད་པར་འུ་ལག་གི་གྲོགས་རམ་འདྲ་འདྲ་ཕོག་པའི་གི་དཀའ་ངལ་སྦོམ་ཡོདཔ་ཨིནམ་ལས་བརྟེན་ཏེ་སྤྱི་ལོ་1995ལུ་གུང་ཁྲན་འུ་ལག་ཧྲམ་བཏང་ནི་དབང་ཚད་འདི་ཡང་རྒེད་འོག་ཡར་རྒྱས་ཚོགས་ཆུང་ལུ་གནང་སྟེ་མི་སེར་གྱི་སེམས་ཤུགས་ཀྱི་སྒོ་ལས་བཅའ་མར་གཏོགས་ནི་གི་དོན་ལུ་ཞབས་ཏོག་ལེན་མི་འགོ་བཙུགས་ཡོདཔ་ཨིན། ཏེ་མི་དབང་མཆོག་གིས་སྲིད་དོན་གྱི་བསྒྱུར་བཅོས་ཚུ་གོ་རིམ་བཞིན་དུ་འགོ་བཙུགས་གནང་སྟེ་མཐའ་མཇུག་ལུ་གསེར་ཁྲི་གུ་ལས་རྒྱལ་པོའི་དབང་ཆ་ཚུ་མན་ཆད་ཕྱིར་སྤེལ་གནངམ་ལས་མི་སེར་ཁོང་ར་གིས་ཐག་བཅད་ནི་ནང་དང་ལེན་འབད་ཐབས་ཀྱི་དོན་ལས་གོང་གི་བསྒྱུར་བཅོས་ཚུ་གིས་མ་ཚད་པར་སྤྱི་ལོ་1998ལས་གཞུང་སྐྱོང་གི་དབང་ཚད་འདི་བཙག་འཐུ་གྲུབ་པའི་བློན་པོའི་ལྷན་ཚོགས་ལུ་གནང་ཡི། ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་རྒྱལ་སྲིད་སྐྱོང་གནང་ནི་འགོ་བཙུགས་ཞིནམ་ལས་ཚུར་འབྲུག་རྒྱལ་གསུམ་པ་མཆོག་གིས་སྤྱི་ལོ་1953ལུ་གཞི་བཙུགས་གནང་ཡོད་པའི་རྒྱལ་ཁབ་ཀྱི་མངོན་པར་མཐོ་བའི་ཁྲིམས་བཟོའི་འདུས་ཚོགས་རྒྱལ་ཡོངས་ཚོགས་འདུ་ཆེན་མོ་དེ་གི་ཆ་རྐྱེན་ཚུ་རྒྱ་སྐྱེད་དང་གལ་གནད་ཅན་གྱི་བསྒྱུར་བཅོས་སྦོམ་སྦེ་འགྱོ་ནི་འགོ་བཙུགས་ཅི། ང་བཅས་ར་མི་དབང་འབྲུག་རྒྱལ་བཞི་པ་མཆོག་གསེར་ཁྲི་ལུ་བྱོན་ཞིནམ་ལས་དེ་ཚུ་ལོ་ལྟར་བཞིན་དུ་དེ་ཚུ་རྒྱུན་མ་ཆད་པར་གནང་སྟེ་འདུག་ཟེར་ཞུ་ནི། ད་ལྷག་པར་དུ་ཡང་ང་བཅས་ར་སྤྱི་ལོ་1998ལུ་བཙག་འཐུ་ལས་གྲུབ་པའི་གི་བློན་པོ་ལྷན་ཚོགས་ཅིག་ལུ་གཞུང་སྐྱོང་གི་དབང་ཚད་དེ་ཁོང་བློན་པོ་ལྷན་ཚོགས་ལུ་གནང་མི་གི་སྐབས་ལས་འགོ་བཙུགས་ཏེ་སྦེ་ཏེ་འདི་ནང་ལུ་གནམ་མེད་ས་མེད་འགྱུར་བ་དེ་ཚུ་སྦོམ་སྦེ་ར་སོང་ཡི་ཟེར་ཞུ་ནི། ག་ཅི་སྨོ་ཟེར་རུང་ཅིག་འབད་བ་ཅིན་ཏེ་ད་ གཞུང་སྐྱོང་གི་དབང་ཚད་འདི་བཙག་འཐུ་གྲུབ་མི་བློན་པོ་ཚུ་ལུ་གནང་ཚར་ཞིནམ་ལས་དབང་ཚད་ཕྱིར་སྤེལ་གྱི་སྲིད་བྱུས་འདི་དར་ཁྱབ་སྦོམ་སྦེ་འགྱོཝ་ལས་བརྟེན་ཏེ་སྦེ་ང་བཅས་ར་གི་ལྷན་སྡེ་གསུམ་འདི་དབང་ཚད་རང་རང་ཐ་དད་སྦེ་བཟོ། དེ་གི་ནང་དོན་ཉིད་ལས་ཚོགས་ཁང་ནང་ལུ་ཡང་ཏེ་དགག་བཤེར་དང་ཚད་མཉམ་གྱི་ཐོག་ལས་གསུང་གྲོས་འདི་ཚུ་ང་བཅས་ར་གི་དམངས་གཙོ་གི་གཞུང་འདི་འགོ་མ་བཙུགས་ཏེ་ར་འབད་ཟེར་ཅི་རུང་འགོ་བཙུགས་བཙུགསཔ་བཟུམ་སྦེ་ར་གནམ་མེད་ས་མེད་དགག་བཤེར་དང་ཚད་མཉམ་གྱི་ཐོག་ལས་སྦེ་ར་གསུང་གྲོས་གནང་དོ་ཟེར་ཞུ་ནི། ཏེ་ཚོགས་འདུའི་འཐུས་མི་ཚུ་ཡང་རང་མོས་དང་རྣམ་དག་གི་སྒོ་ལས་བཙག་འཐུ་འབད་ནི་ལུ་གསང་བའི་ཚོགས་ཆེན་བཙུགས་ནི་གི་ལམ་ལུགས་འགོ་བཙུགས་གནང་ཡི། ཏེ་མི་དབང་མཆོག་གིས་གཞུང་གི་ཕྱག་འགན་ནང་གལ་གནད་ཆེཝ་བཞེས་དགོཔ་གཟིགས་ཏེ་གསེར་ཁྲི་གུ་བྱོན་པའི་ཉིནམ་ལས་འགོ་བཙུགས་ཚོགས་འཛོམས་ཀྱི་གྲོས་བསྡུར་ནང་དབུ་བཞུགས་མཛད་དེ་རྒྱལ་ཡོངས་ཀྱི་གནད་དོན་ཚུ་གི་སྐོར་ལས་ཞིབ་ཞིབ་སྦེ་གཟིགས་གནངམ་མ་ཚད་རྒྱལ་ཡོངས་ཚོགས་འདུ་ཆེན་མོ་གི་བཅའ་ཁྲིམས་ལེ་ཤ་ཆ་འཇོག་གནང་ཡོད་པའི་ནང་ལས་གལ་གནད་ཆེ་ཤོས་གཞི་རྩོད་དང་ཉེས་རྩོད་བྱ་བའི་གནད་གཅོད་ཀྱི་བྱ་སྒོའི་ལམ་ལུགས་དང་འབྲུག་གི་ཉེས་འགེལ་ཁྲིམས་དེབ་ཚུ་གཏན་འབེབས་བཟོ་གནང་ཡོདཔ་ཨིན། ཏེ་དེ་གིས་ཡང་མ་ཚད་འཛམ་གླིང་ནང་ལུ་སྔོན་ཆད་བྱུང་མ་མྱོང་མི་ཡ་མཚན་ཅན་གྱི་མཛད་བྱ་རླབས་ཆེན་ཅིག་སྤྱི་ལོ་2001ལུ་མི་དབང་མངའ་བདག་མཆོག་གི་ཐུགས་ཀྱི་དགོངས་གཏེར་ལས་འཁྲུངས་མི་དཔལ་ལྡན་འབྲུག་པའི་རྩ་ཁྲིམས་ཡིག་ཐོག་ལུ་བཀོད་དགོ་པའི་བཀའ་རྒྱ་གནང་སྟེ་རྩ་ཁྲིམས་ཟིན་བྲིས་བཏབ་གནང་མི་དེ་ཆ་འཇོག་མ་མཛད་པའི་གི་ཧེ་མ་རྒྱལ་ཡོངས་ལུ་བཀྲམ་ཞིནམ་ལས་མི་དབང་ཡབ་སྲས་གཉིས་ཀྱིས་རྫོང་ཁག་ག་ར་ནང་སྐུ་དངོས་སྦེ་བྱོན་ཏེ་མི་སེར་ཚུ་དང་གཅིག་ཁར་གྲོས་བསྟུན་གསུང་གྲོས་ཞིབ་ཞིབ་སྦེ་གནང་ཡོདཔ་ཨིན། རྩ་ཁྲིམས་འདི་བཟོཝ་ད་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ། མི་སེར་གྱི་མཐའ་དོན་དང་སྐྱིད་སྡུག། དམངས་གཙོ་གཞུང་གི་ལམ་ལུགས་སྒྲིང་སྒྲིང་དང་ལེགས་ཤོམ་བཟོ་ནི་གི་དོན་ལས་སྲིད་ཀྱི་ལམ་ལུགས་གསརཔ་ཚུ་ང་བཅས་ར་རྒྱལ་ཁབ་དང་མི་སེར་གྱི་མཐའ་དོན་གཙོ་བོ་བཏོན་ཏེ་སྦེ་རྒྱལ་ཡོངས་རྩ་ཁྲིམས་ཆེན་པོ་འདི་ང་བཅས་གཞུང་གི་ཁ་ཐུག་ལས་རྩ་འགེངས་ཏེ་སྦེ་ར་ང་བཅས་ར་རྒྱལ་ཁབ་ཀྱི་མཐའ་དོན་རྐྱངམ་ཅིག་གཙོ་བོ་བཏོན་ཏེ་སྦེ་བཟོ་གནང་གནངམ་ཨིན། ཏེ་ང་བཅས་རའི་འབྲུག་རྒྱལ་ཁབ་ཀྱི་མི་སེར་ཡོངས་ཀྱི་སེམས་ཁ་ལས་ནམ་ཡང་བརྗེད་མ་ཚུགས་པའི་གསུང་བཤད་འདི་མི་དབང་མངའ་བདག་མཆོག་གིས་སྤྱི་ལོ་2005ཟླ་12པའི་གི་ཚེས་17ལུ་བཀྲ་ཤིས་གཡང་རྩེ་རྫོང་ཁག་ནང་རྒྱལ་ཡོངས་དུས་ཆེན་ཐེངས་97པ་བརྩི་སྲུང་ཞུ་བའི་སྐབས་གནང་མི་འདི་ཨིན་མས། ཆོས་སྲིད་དཔོན་སློབ་དབྱིན་ལོ་2008ལུ་འབྲུག་རྒྱལ་ལྔ་པ་སྦེ་གསེར་ཁྲི་མངའ་གསོལ་མཛད་གནང་ནི། རྒྱལཔོ་གི་ཕྱག་ལཱ་ཚུ་ལེགས་ཤོམ་སྦེ་མཛད་དགོ་པ་ཅིན་བྱ་བ་ལེགས་ཤོམ་སྦེ་ཐོབ་ནི་འདི་རྒྱལཔོ་ར་འབད་དེ་ར་འབད་རུང་གནམ་མེད་ས་མེད་ཁག་ཆེ། ཨ་ནི་ལས་བརྟེན་ཏེ་ངེ་གི་ལཱ་དང་འགན་ཁག་ཚུ་དབྱིན་ལོ་2008ཀྱི་ཧེ་མ་ལས་ཆོས་སྲིད་དཔོན་སློབ་ཀྱིས་འབད་བཅུག་དགོ་པས། འཇིགས་མེད་གེ་སར་རྣམ་རྒྱལ་དབང་ཕྱུག་གི་སྐབས་ལུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ད་རེས་བ་ལྷག་སྟེ་དཔལ་འབྱོར་གོང་འཕེལ་འགྱོ། བདེ་སྐྱིད་ཀྱི་ཉིམ་ཤར་ཏེ་ང་བཅས་རྒྱལ་ཁབ་ཀྱི་མཐའ་དོན་མི་སེར་གྱི་རེ་བ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་ཡུལ་དོན་འགྲུབ་ཚུགས་པའི་སྨོན་ལམ་ཡོད། ཏེ་ང་བཅས་རའི་མི་དབང་མངའ་བདག་རིན་པོ་ཆེ་མཆོག་གིས་བཀྲ་ཤིས་གཡང་རྩེ་ལུ་གསུངས་གནང་ཡོདཔ་བཞིན་དུ་དབྱིན་ལོ་2006ཟླ་12པའི་གི་ཚེས་14ལུ་བཀྲ་ཤིས་ཆོས་རྫོང་ནང་དམིགས་བསལ་གྱི་ལྷན་རྒྱས་གཞུང་ཚོགས་ལྷན་འཛོམས་གནང་སྟེ་སྦེ་མི་དབང་མཆོག་གི་ཕྱག་འགན་ཚུ་མི་དབང་བརྒྱུད་འཛིན་གྱི་རྒྱལ་སྲས་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་ལུ་རྩིས་སྤྲོད་གནང་སྟེ་རྒྱལ་པོའི་གསེར་ཁྲི་གུ་ལས་དགོངས་ཞུ་མཛད་གནང་ཡི། ང་བཅས་ར་གི་རྒྱལ་ཁབ་ཀྱི་མཐའ་དོན་ཚུ་ག་ར་ང་བཅས་ར་གི་རེ་བ་ལས་ལྷག་སྟེ་སྦེ་ང་བཅས་ར་འབད་མི་ཚུགས་ཟེར་མནོ་མི་ཚུ་ཡང་ག་ར་དོན་འགྲུབ་ཚུགས་ཅི། ཨིན་དེ་ར་འབད་རུང་ད་ཧེ་མ་གི་འདི་ཧེ་མ་སྦེ་ཡར་སོ། ད་ལས་ཕར་འཐབ་ཅི་འདི་གནམ་མེད་ས་མེད་ཁག་ཆེ། ཏེ་ཨ་ནི་འབདཝ་ལས་བརྟེན་ཏེ་གེ་སར་གྱིས་དང་པ་ཁོ་གི་ད་ལཱ་གི་བྱ་བ་འདི་ཏེ་གཞན་རབ་ཏུ་བྱུངམ་འདྲཝ་ཅིག་འབད་བ་ཅིན་ལོ་གཅིག་ལྷགཔ་ཅིག་ཐོབ་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་མས། ཏེ་ད་བྱ་བ་གནམ་མེད་ས་མེད་ཡུན་རིངམོ་ཅིག་ཁོ་མི་ཐོབ་ནི་མས། མ་ཐོབ་དེ་ར་འབད་རུང་ཏེ་ཁོ་གིས་འབད་མ་ཚུགསཔ་དང་འབད་མ་ཤེསཔ་རྩ་ལས་མེད། གེ་སར་ཁོ་ར་གིས་ཏེ་ལཱ་འབད་ཐངས་ཁོ་ར་གི་མནོ་བསམ་བཏང་ཐངས་གནས་སྐབས་ཨ་ནི་ཚུ་ལྟཝ་ད་འདི་གནམ་མེད་ས་མེད་ལེགས་ཤོམ་ར་ཡོད། ཏེ་ནི་ང་ར་གི་བུ་ཚུ་འབདཝ་ལས་བརྟེན་ཏེ་ལེགས་ཤོམ་ཡོད་ཟེར་སླབ་མེན། ཁོ་གིས་ཚ་ཁ་མ་ཚུདཔ་འདྲཝ་ཅིག་འབད་བ་ཅིན་ངེ་གི་ལཱ་དང་འགན་ཁག་འདི་ང་ཁོ་ལུ་བྱིན་ནི་གི་མནོ་བསམ་ར་མེད་ད། ཏེ་ནི་འབདཝ་ལས་བརྟེན་ཏེ་ངེ་གི་འགན་ཁག་ཚུ་ཧྲིལ་མོ་སྦེ་གེ་སར་ལུ་སྤྲོད་དེ་སྦེ་འབད་ས་ད་ཏེ་ང་དགོངསམ་ཞུ་ནི་སྦེ་ཐག་བཅད་མི་འདི་ཨ་ནི་ལས་བརྟེན་ཏེ་སྦེ་ཨིན་ཟེར་སླབ་ནི། མངའ་བདག་འཇིགས་མེད་སེང་གེ་མཆོག། དགོངས་ཞུ་མཛད་པ་གསན་པ་བྱོན། དགོངས་ཞུ་མཛད་པ་གསན་པ་བྱོན། ཨ་ལོ་ཆུང་ཀུ་འདི་ཚུ་དང་གཞོན་འདི་ཚུ་འདི་ག་ཅི་ཏེ་མི་མནོ་ནི་ཏེ་རང་མི་རྒན་ཤོས་འདི་ཚུ་ཡང་ཏེ་ཨའི་ཟེར་སྨོ་ཟེར་སེམས་ཡང་ནི་མ་དགའ་སི་སི་སྦེ་ཏེ་མི་ཆོས་ཡང་ཐོན་འོང་ཟེར་ཞུ་ནི། ད་ལྟོ་ཚུན་ང་བཅས་ལུ་ཨ་ནི་སྦེ་ཁུར་ཏེ་ས་ཅིག་ཕམ་སྦེ་ཏེ་ཞུ་ནི་འདི་གིས་དགོངསམ་ཞུཝ་ད་ལུ་ང་བཅས་ར་ཕམ་ཤིཝ་ད་ཡང་ཁོ་དགོངསམ་ཞུཝ་ད་ལུ་སེམས་གནམ་མེད་ས་མེད་ཁྲིག་ལང་ལང་མས་ལགས། ད་མར་ལས་ཡར་ཏེ་ནང་དེ་འོང་སྟེ་འདི་གིས་ཞུ་མི་ཚུགས་པས་ལགས། ད་མི་ཆུ་ཁ་ལས་ནཱ་མི་ཆུ་ཁ་ལས་ནཱ་མི་ཆུ་འཐོན་སྦེ་ཏེ་ང་རྩ་ལས་ར་ཞུ་མི་ཚུགས་པས་ལགས། ཞབས་ཏོག་ནི་བཟུམ་ཅིག་ག་ཏེ་མེད་ལགས། དེ་ནི་འདི། ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་རྒྱལ་སྲིད་སྐྱོང་བཞུགས་པའི་རིང་རྒྱལ་ཁབ་ཀྱི་དོན་ལུ་བྱང་ཆུབ་སེམས་བསྐྱེད་ཀྱི་སྒོ་ལས་བརྩོན་ཤུགས་སྦོམ་བསྐྱེད་དེ་ཕྱག་ལཱ་གཟིགས་གནང་ཡོདཔ་ལས་དཔལ་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་ང་བཅས་རའི་རྒྱལ་ཁབ་ནང་འབངས་མི་སེར་ཡོངས་ཀྱི་གུས་ཞབས་དང་བརྩེ་གདུང་ཐ་དམ་ཚིག་འགྱུར་བ་མེད་པར་བསྐྱེད་དེ་ཡོདཔ་མ་ཚད་ཕྱིའི་རྒྱལ་ཁབ་ནང་ལས་ཕར་འབད་རུང་གུས་བཏུད་ཞུཝ་ཨིན། ཏེ་དུས་འདས་པ་དང་མ་འོངས་པ་གཉིས་ཆ་ར་ལུ་མ་བྱོན་པའི་བྱང་སེམས་སྤྲུལ་པའི་མངའ་བདག་རིན་པོ་ཆེ་མཆོག་གིས་རྒྱལ་ཁབ་ཀྱི་ཞི་བདེ་དང་ཡར་རྒྱས་གོང་འཕེལ་གྱི་མཐའ་དོན་ལུ་འདས་པའི་ལོ་ངོ་34གི་རིང་ལུ་སྐུ་ངལ་བ་མེད་པར་ཕྱག་ལཱ་གཟིགས་གནང་ཡོད་མི་ལས་བརྟེན་ཏེ་ད་རེས་དུས་རབས་21པའི་ནང་ལུ་འབྲུག་རྒྱལ་ཁབ་ནང་སྔར་ལས་ལྷག་པའི་ཡར་རྒྱས་གོང་འཕེལ་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཞི་འཇམ་སྒྲིང་སྒྲིང་དང་ངེས་བརྟན་བཟོ་གནངམ་མ་ཚད་ཧེ་མ་སྤྱི་ལོ་1949ལུ་རྡོ་རྗེ་གླིང་ལུ་བཟོ་མི་རྒྱ་འབྲུག་གཉིས་ཀྱི་མཛའ་བཤེས་མཐུན་ལམ་གྱི་ཆིངས་ཡིག་དེ་དུས་མཐུན་བཟོ་སྟེ་རྒྱ་འབྲུག་གཉིས་ཀྱི་མི་སེར་ཚུ་གི་རེ་འདོད་འགྲུབ་ཚུགས་ནི་དང་རྒྱལ་ཁབ་གཉིས་ཀྱི་བར་ན་གཞུང་དོན་གྱི་ཕྱག་ལཱ་མཛད་ནི་ཚུ་ཡང་སྔར་ལས་ལྷག་སྟེ་སྟབས་བདེ་ཏོག་ཏོ་དང་མཐུན་ཏོག་ཏོ་འགྱོ་ནི་ལུ་དམིགས་ཏེ་སྤྱི་ལོ་2007ཟླ་གཉིས་པའི་ནང་རྒྱ་གར་གྱི་རྒྱལ་ས་ནིའུ་ལྡི་ལི་ལུ་སྦེ་མི་དབང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གིས་ཆིངས་ཡིག་འདི་གུ་མཚན་རྟགས་བཀོད་གནང་ཚུགས་མི་དེ་ཡང་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་གི་བཀའ་དྲིན་ཁོ་ན་ལས་བརྟེན་ཏེ་ཨིན་མས། ཏེ་ང་བཅས་རའི་མི་དབང་མངའ་བདག་རིན་པོ་ཆེ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་གིས་རྒྱལ་ཁབ་ནང་ལུ་སྟབས་མ་བདེཝ་ཐོན་པའི་སྐབས་མི་སེར་སྡུག་བསྔལ་མྱོང་སྟེ་ཡོད་མི་ཚུ་ལུ་སྐྱིད་སྡུག་གཟིགས་གནང་ནི་གི་དོན་ལུ་ས་གནས་ག་ཏེ་ར་འབད་རུང་དུས་འཕྲལ་ལས་སྐུ་དངོས་སྦེ་བྱོན་ཏེ་ཐུགས་གསོ་དང་བཅས་པའི་སྐྱིད་སྡུག་ཚུ་གཟིགས་གནང་མི་ཅིག་ཨིནམ་ལས་དཔལ་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་ང་བཅས་རའི་འབྲུག་མི་ཡོངས་ཀྱི་དྲིན་ཅན་གྱི་ཕམ་དང་སྐྱབས་གཅིག་བླ་ན་མེད་པའི་མངའ་བདག་རྒྱལ་པོ་ཨིན། ང་བཅས་ར་འབྲུག་རྒྱལ་ཁབ་ནང་ལུ་སྔོན་གོང་ལས་ར་ཏེ་རྒྱལཔོ་འཇིགས་མེད་སེང་གེ་དབང་ཕྱུག་བཟུམ་ཅིག་འཁྲུངས་ར་མ་འཁྲུངས། ལོག་ཤུལ་ལས་འཇིགས་མེད་སེང་གེ་དབང་ཕྱུག་བཟུམ་ཅིག་འཁྲུངས་ར་མི་འཁྲུངས། མི་དབང་འཇིགས་མེད་སེང་གེ་མཆོག་དགུང་ལོ་17ཨིན་རུང་ར་ཐུགས་ཀྱི་རྣམ་པར་མཁས་པ་ལས་བརྟེན། རྒྱལ་ཁབ་གོང་འཕེལ་མཛད་དེ་གིས་མི་སེར་དགའ་སྐྱིད་བྱུང་སྟེ་ཡོད། ང་བཅས་མངའ་བདག་རྒྱལ་པོ་མཆོག་རང་སྲོག་གཏང་མ་ཚུགས་ཏེ་གིས་རྒྱལ་ཁབ་ཞི་བདེ་རྩ་བ་བཙུགས། རྒྱལ་ཁབ་བསྟན་པའི་སྲོག་ཤིང་བཙུགས། རྒྱལ་ཁབ་བསྟན་པའི་སྲོག་ཤིང་བཙུགས། སྐུ་གཟུགས་བཟང་པོ། ད་རེས་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ལས་སངས་རྒྱས་དབང་ཕྱུག་ང་གིས་ང་བཅས་རའི་རྫོང་ཁའི་བརྡ་གཞུང་གི་ནང་དོན་ལག་ལེན་ལུ་གཅིག་མཚུངས་སྦེ་མེད་མི་ཚུ་ཏེ་འཕྲི་སྣོན་འབད་དེ་དུས་མཐུན་འབད་ཡོད་པའི་སྐོར་ལས་ཞུ་ནི། དེ་ཡང་རྫོང་ཁ་འདི་ང་བཅས་རའི་རྒྱལ་ཡོངས་ཀྱི་སྐད་ཡིག་ཅིག་འབདཝ་ལས་ཁ་ལས་སླབ་རུང་ཅོག་འཐདཔ་དང་དེ་ལས་ཏེ་ཡིག་ཐོག་ལུ་འབྲི་རུང་ཏེ་གཅིག་མཚུངས་སྦེ་འབྲི་ཚུགས་ཐབས་ལུ་དམིགས་ཏེ་ང་བཅས་རྫོང་ཁ་གོང་འཕེལ་སྡེ་ཚན་གྱིས་ཏེ་འབྲེལ་ཡོད་ལས་སྡེ་མང་རབས་ཅིག་དང་གཅིག་ཁར་ལུ་ཏེ་གྲོས་བསྟུན་དང་ཞལ་འཛོམས་ཁག་མང་རབས་ཅིག་ཚོགས་ཏེ་ཏེ་རྫོང་ཁའི་བརྡ་གཞུང་གི་ནང་དོན་ཚུ་ལེགས་བཅོས་དང་དུས་མཐུན་འབད་དེ་ཡོདཔ་ཨིན། དེ་འབདཝ་ལས་ཏེ་ད་རེས་ང་གིས་བརྡ་གཞུང་གི་ནང་གསེས་ང་ཡིག་རྐྱང་པ་དང་དབྱངས་ལྡན་ལུ་ཚེག་གི་ཐོབ་ལམ། དེ་ལས་མཐའ་མེད་ཀྱི་མཐའ་མ་ན་རོའི་ལག་ལེན། དེ་བཟུམ་སྦེ་སྐུལ་ཚིག་གི་ཚིག་གྲོགས་ཞིག་དང་ཤིག་གི་འཇུག་ཚུལ་བཅས་དོན་ཚན་ཁག་གསུམ་གྱི་སྐོར་ལས་ཞུ་ནི། ད་དང་པ་ང་ཡིག་རྐྱང་པ་དང་དབྱངས་ལྡན་ལུ་ཚེག་གི་ཐོབ་ལམ། དེ་ཡང་ལེགས་བཤད་ལྗོན་དབང་ལས་ང་ཡིག་མ་གཏོགས་ཡིག་ཤད་བར། ཚེག་མེད་དེ་སོགས་ཞིབ་ཏུ་འབད་ཟེར་ཐོན་ཏེ་ཡོད་དོ་བཟུམ་སྦེ། སྤྱིར་བཏང་ལུ་གསལ་བྱེད་ང་ཡིག་འདི་མིང་གཞི་དང་རྗེས་འཇུག་སྦེ་འཇུག་པའི་སྐབས་ལུ་དཔེར་ན་ང་དབང་སང་ཟེར་དོ་བཟུམ་ལུ་ད་ང་ཡིག་དང་ཤད་ཀྱི་བར་ན་ལུ་ཚེག་ཐོབ་ནི་ཨིནམ་ག་ར་གིས་མཁྱེན་པའི་ཁར་ལག་ལེན་ཡང་དེ་སྦེ་ར་འཐབ་ས་ཡོདཔ་ཨིན། ཨིན་རུང་ད་གསོལ་ངོ་ཏེ་གྱངས་ཁ་ལྔ་དེ་ལས་ཞལ་ངོ་ཟེར་དོ་བཟུམ་ལུ་ད་ང་ཡིག་གུ་དབྱངས་དང་མགོ་ཅན་ཞུགས་པའི་སྐབས་ཚེག་གི་ཐོབ་ལམ་ཅིག་གཅིག་མཚུངས་སྦེ་མེདཔ་ལས་ཏེ་མིང་གཞི་དེ་དང་ཏེ་ཡིག་ཤད་ཀྱི་བར་ན་ཚེག་གི་ཐོབ་ལམ་མེདཔ་སྦེ་གྲོས་ཐག་བཅད་དེ་ཡོདཔ་ཨིན། དེ་སྦེ་གྲོས་ཐག་བཅད་དགོ་མི་དེ་ཡང་ཏེ་ལག་ལེན་གཅིག་མཚུངས་ཀྱི་དོན་ལུ་དམིགས་ཏེ་ཨིན་པས་ཞུ་ནི། དེ་འབདཝ་ལས་གལ་སྲིད་ང་ཡིག་རྐྱང་པ་ཨིན་པ་ཅིན་ང་ཡིག་དེ་དང་ཤད་ཀྱི་བར་ན་ཏེ་ཚེག་ཐོབ་ནི་ཨིན་རུང་ད་ང་ཡིག་དེ་ལུ་དབྱངས་དང་མགོ་ཅན་ཞུགས་ཏེ་ཡོད་པ་ཅིན་ང་ཡིག་དེ་དང་ཤད་ཀྱི་བར་ན་ཚེག་མི་ཐོབ་ཟེར་ཞུ་ནི། ད་གཉིས་པ་མཐའ་མེད་ཀྱི་མཐའ་མ་ན་སྒྲའི་ལག་ལེན། ན་སྒྲ་མཐའ་མེད་ཀྱི་མཐའ་མ་འཇུག་པའི་སྐབས་ན་སྒྲ་གི་ཚབ་ལུ་ནི་སྒྲ་ལག་ལེན་འཐབ་དགོཔ་ཨིན། དེ་ཡང་དང་པ་ངག་གཤིས་དང་འཁྲིལ་བརྗོད་སྒྲ་ཐོན་ནི་གི་དོན་ལུ་དང་གཉིས་པ་རྗེས་འཇུག་དང་ངོ་མི་འཛིན་ནིའི་དོན་ལུ་ཨིན། དེ་ཡང་དཔེ་ཅིག་ཞུ་བ་ཅིན་བྱོན་འཇོ་སྒེག་དགོན་པ་ཟེར་བའི་སྐབས་ནི་སྒྲ་མེན་པར་ན་སྒྲ་ལག་ལེན་འཐབ་སྟེ་ད་ཨའུ་ག་ཡ་བཏགས་རྒྱ་དང་གཅིག་ཁར་ལུ་ད་ན་སྒྲ་འདི་ཡར་བསྡུ་སྟེ་གིས་ཨའུ་ག་ཡ་བཏགས་རྒྱ། དེ་ལས་ནཱ་ན་སྒྲ་བསྡུ་སྟེ་བྱོན་ཟེར། དེ་བཟུམ་སྦེ་ད་འུ་ག་ན་རོ་དགོ་དང་གཅིག་ཁར་ལུ་ད་ན་སྒྲ་འདི་ཡར་ད་བསྡུ་སྟེ་གིས་སྦེ་ད་འུ་ག་ན་རོ་དགོ་ན་དགོན་ཟེར་འབྲི་བ་ཅིན་དང་པ་ན་འདི་རྗེས་འཇུག་སྦེ་ངོས་འཛིན་འབད་དེ་ཏེ་འཛོལ་ནི་གི་ཉེན་ཁ་ཡོདཔ་མ་ཚད་ད་བརྗོད་སྒྲ་ཡང་བྱོན་དང་དགོན་ཟེར་མེན་པར་དགོན་ཟེར་ཐོན་ནི་ཨིནམ་ལས་ངག་གཤིས་དང་འཁྲིལཝ་ད་བརྗོད་སྒྲ་ཡང་ནོར་བ་ཨིན་པས་ཞུ་ནི། དེ་འབདཝ་ད་ན་སྒྲ་དང་ནི་སྒྲ་གཉིས་འཛོལ་ནི་གི་ཉེན་ཁ་ཡོདཔ་ལས་དེ་གི་ཁྱད་པར་འདི་སྐབས་ཐོབ་ཀྱི་བརྗོད་བྱ་དང་འཁྲིལ་ཏེ་ཤེས་དགོ་ཟེར་ཞུ་ནི། ད་དེ་ཡང་གལ་སྲིད་ན་སྒྲ་ཨིན་པ་ཅིན་ན་དང་ཅན་གྱི་འཇུག་པ་འདི་ཆ་འདྲཝ་ལས་དེ་ཚུ་སྐབས་ཐོབ་ཀྱི་བརྗོད་བྱ་དང་འཁྲིལ་ཏེ་ལག་ལེན་འཐབ་ཤེས་དགོ་ཟེར་ཞུ་ནི། ད་གསུམ་པ་སྐུལ་ཚིག་གི་ཚིག་གྲོགས་ཞིག་དང་ཤིག་གི་འཇུག་ཚུལ། སྐུལ་ཚིག་གི་ཚིག་གྲོགས་ཞིག་དང་ཤིག་གི་འཇུག་ཚུལ་གྱི་ཐད་ཁར་ཡང་ཏེ་ལག་ལེན་ལུ་གཅིག་མཚུངས་མེད་པའི་ཁར་ཏེ་རང་སོའི་དགོངས་པ་དང་འཁྲིལ་ཏེ་འབྲི་སྲོལ་ཡོདཔ་ཨིནམ་ལས་ང་བཅས་རྫོང་ཁ་གོང་འཕེལ་སྡེ་ཚན་གྱིས་འབྲེལ་ཡོད་ལས་སྡེ་ཚུ་དང་གཅིག་ཁར་བསྟུན་གྲོས་འབད་དེ་སུམ་རྟགས་ཀྱི་ལམ་ལུགས་དང་མཐུནམ་སྦེ་ཏེ་རྗེས་འཇུག་ས་གི་མཐའ་མ་ལུ་རྐྱངམ་ཅིག་ཚིག་གྲོགས་ཤིག་ཐོབ་ནི་མ་གཏོགས་གཞན་མི་གི་རྗེས་འཇུག་ག་ང་ད་ན་བ་མ་འ་ར་ལ་དང་དེ་ལས་མཐའ་མེད་ཀྱི་མཐའ་མ་ལུ་ཚིག་གྲོགས་ཞིག་འདི་ལག་ལེན་འཐབ་དགོཔ་སྦེ་གྲོས་ཐག་བཅད་དེ་ཡོདཔ་ཨིན། དཔེར་ན་ལཱ་འབད་ཟེར་བའི་སྐབས་ལུ་རྗེས་འཇུག་ད་གི་མཐའ་མ་ཚིག་གྲོགས་ཞིག་འདི་ལག་ལེན་འཐབ་དགོཔ་དང་དེ་བཟུམ་སྦེ་ཡི་གུ་འབྲི་ཟེར་བའི་སྐབས་ལུ་ཨིན་པ་ཅིན་ད་རྗེས་འཇུག་འདི་ས་ཨིནམ་ལས་དེ་ཁར་ལུ་ཚིག་གྲོགས་ཤིག་འདི་ལག་ལེན་འཐབ་དགོ་ཟེར་ཞུ་ནི། ངེའི་གསལ་ཞུ་འདི་དེམ་ཅིག་སྦེ་མཇུག་བསྡུཝ་ཨིན། ད་མཇུག་ར་གོང་ལུ་ཞུ་དོ་བཟུམ་སྦེ་རྫོང་ཁ་འདི་རྒྱལ་ཡོངས་ཀྱི་སྐད་ཡིག་ཅིག་འབདཝ་ལས་ག་ར་གིས་གཅིག་མཚུངས་སྦེ་ལག་ལེན་འཐབ་གནང་ཟེར་ཞུ་ནི། བཀའ་དྲིན་ཆེ། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ཨེ་ལྟ་བ་འགྱོ་ནི་སྦེ་ཨིན། ཨེ་ལྟ་བ། ཡ་ཨ་ཙི་བཞུགས་གནང་མས་ཨ་ཙི་ཅིག། ཡ་ང་རྟ་པ་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ད་ལགས། ང་ཞབས་བྲོ་དགོ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་བྲོ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོང་ནུག། ཁྱོད་ཀྱི་ནཱ་ཡོད་པའི་གི་ཞབས་བྲོ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་ཅིག་བ་ཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐྱེལ་གནང་ད་བཏུབ་ག། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཆ་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཚེ་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེསཔ། ཏེ་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སྲིང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། དེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། མི་ཚེ་འདི་དགའ་སྐྱིད་དང་ལྡནམ་སྦེ་སྐྱོང་དགོ་པ་ཅིན་རང་ལུ་དགོས་མཁོ་ཆེ་བའི་ཅ་ཆས་ཚུ་ག་ཅི་ར་ཨིན་རུང་རང་གི་དགའ་ཤོས་དང་རང་ལུ་སྟབས་བདེ་ཏོག་ཏོ་ཡོད་མི་ཚུ་ཙང་ཙ་ར་ཡོད་པ་ཅིན་མི་ཚེ་དགའ་སྐྱིད་དང་ལྡནམ་སྦེ་སྐྱོང་ཚུགསཔ་ཨིན། དེ་འབདཝ་ལས་ནཱ་བུ་ཡོངས་ཀྱིས་བསོད་ནམས་རྒྱ་ཆེ་ཆེ་དང་ད་རེས་ནཱ་བུ་ཐོན་མི་སྣུམ་འཁོར་ཚུ་དགོ་འདོད་ཡོད་པ་ཅིན་དོགས་པ་ག་ནི་ཡང་མེད་པར་དྲག་ཤོས་ཨེམ་ཇི་མོ་ཊཱསི་ནང་ལུ་བྱོན་གནང་། སྣུམ་འཁོར་ཚུ་ཡང་ཨེམ་ཇི་ཧེག་ཊར། ཨེམ་ཇི་ཨེསི་ཊར། ཨེམ་ཇི་ཛི་ཨེསི་ཨི་ཝི། དེ་བཟུམ་སྦེ་ཨེམ་ཇི་ཀོ་མེཊ་ཨི་ཝི་ཚུ་ཡང་ཡོདཔ་ཨིན། སྣུམ་འཁོར་འདི་ཚུ་ནང་ལུ་དེང་སང་དུས་ཀྱི་འགྱུར་བ་དང་བསྟུན་པའི་གི་ཞབས་ཏོག་ཚུ་ཡང་ག་ར་ཚངམ་སྦེ་ཡོདཔ་མ་ཚད་བཟོ་སྐྲུན་འབད་ས་ཡང་ཁྱིམ་ཚང་རྒྱ་གར་རྒྱལ་ཁབ་ནང་ལུ་ཨིནམ་ལས་ཁོང་ངང་འབད་ཆོག་ཆོག་སྦེ་ཡོད། སྣུམ་འཁོར་འདི་ཚུ་བཞེས་ནི་དང་འདོད་ཡོད་མི་ཚུ་གིས་ཆུ་བ་ཆུ་འཇིགས་མེད་བློ་གསལ་སློབ་གྲྭའི་གདོང་ཕྱོགས་ལུ་ཡོད་པའི་དྲག་ཤོས་ཨེམ་ཇི་མོ་ཊཱསི་གི་འགྲེམས་སྟོན་ཁང་ནང་ལུ་བྱོན་གནང་། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ལྷོད་དེ་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི། དེ་ཅིག་ཁར་ད་ནཱ་ལས་མར་གནས་ཚུལ་རྒྱས་ཤིང་རྒྱསཔ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཕུལ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དང་མི་དབང་རྒྱལ་ཡུམ་ཚེ་རིང་དཔལ་མོ་དབང་ཕྱུག་མཆོག་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་རྣམས་ཀྱིས་སྦེ་ད་རེས་ཐིམ་ཕུག་ལུ་གླང་དཀར་མཐོང་གྲོལ་དགའ་ཚལ་ལྷ་ཁང་གི་རབ་གནས་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། ཞིབ་འཇུག་དང་འཁྲིལཝ་ད་ལུ་ཨ་ལོ་སྐྱེ་ནི་ཡོད་མི་གི་ཨམ་སྲུ་ལྔ་ཡི་གི་གྲས་ལས་གསུམ་གྱི་ཁྲག་ནང་ལུ་ཞ་རྩི་གི་ཚད་གཞི་མའི་ཀྲོ་གརམ་ཕྱེད་དང་བཞི་ལྷགཔ་རེ་ཡོདཔ་སྦེ་མཐོང་ནུག། མཱལ་དིབསི་ལུ་སྦེ་འགོ་འདྲེན་འཐབ་ཡོད་མི་གི་འཛམ་གླིང་གཟུགས་སྟོབས་དང་གཟུགས་བྱད་ཀྱི་འགྲན་བསྡུར་ཐེངས་15པའི་གི་ནང་ལུ་འབྲུག་པའི་གི་ལུས་རྩལཔ་འཕྲིན་ལས་དབང་གི་རྡོ་རྗེ་གིས་རྟགས་མ་གཉིས་ཐོབ་ཡོདཔ་ཨིན་པས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དང་མི་དབང་རྒྱལ་ཡུམ་ཚེ་རིང་དཔལ་མོ་དབང་ཕྱུག་མཆོག་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་རྣམས་ཀྱིས་ད་རེས་ཐིམ་ཕུག་ལུ་དཀྱིལ་སྙིང་ཁ་ལུ་ཏེ་གླང་དཀར་མཐོང་གྲོལ་དགའ་ཚལ་ལྷ་ཁང་གི་རབ་གནས་ཉིནམ་མཇུག་གི་ནང་ལུ་དབུ་བཞུགས་མཛད་གནང་ཡི། ཏེ་རབ་གནས་ཀྱི་གསུང་ཆོས་འདི་ཚུ་ཡང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་དབུ་བཞུགས་མཛད་གནང་ཡོདཔ་ཨིན་པས། རབ་གནས་ཀྱི་རྟེན་འབྲེལ་འདི་ཁར་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་དང་མི་དབང་རྒྱལ་པོའི་སྲསམོ་བདེ་ཆེན་གཡང་འཛོམས་དབང་ཕྱུག་མཆོག། མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་དང་མི་དབང་སྲས་བཻ་རོ་ཙ་ན་རིན་པོ་ཆེ། ངག་དབང་འཇིགས་མེད་འཇིག་རྟེན་དབང་ཕྱུག་མཆོག་རྣམས་ཀྱིས་ཡང་གྲལ་བཞུགས་གནང་ཡི། ཧེ་མ་སྤྱི་ལོ་1800ལུ་བཞེངས་ཡོད་མི་ལྷ་ཁང་འདི་ད་རེས་མི་ལོ་224སོང་ཡོདཔ་ད་ལྷ་ཁང་འདི་ཧེ་མ་ཤེས་ཡོན་ལྷབ་སྦྱང་དང་སྒོམ་ཉམས་ལེན་གྱི་ལྟེ་བ་ཡོངས་གྲགས་ཅན་ཅིག་ཨིན་མས། ཨིན་རུང་སྤྱི་ལོ་1964ལུ་མེ་མཆོད་བཞེས་པའི་ཤུལ་ཉམས་ཆག་ཤོར་ཏེ་ལོ་60མ་ལངམ་ཅིག་གྱང་ཁོག་སྦེ་ལུས་སོཔ་ཨིན་མས། ད་རེས་ལྷ་ཁང་འདི་ཕྱི་སྒྲུབ་ནང་སྒྲུབ་སྦེ་ཉམས་གསོ་ཞུ་སྟེ་ནང་པའི་སྒོམ་ཉམས་ལེན་དང་ཤེས་ཡོན་ལྷབ་སྦྱང་གི་ལྟེ་བ་ཅིག་སྦེ་ལོག་བཞེངས་ཡོདཔ་ཨིན་མས། ཕྱི་ཁ་ལས་བལྟཝ་ད་ལུ་ལྷ་ཁང་གསརཔ་ཅིག་སྐུ་འདྲ་གསརཔ་ཅིག་བཞེངས་དོ་བཟུམ་སྦེ་ཡར་སོངམ་མ་གཏོགས་ཅིག་པོ་ལུ་ནང་ན་འདི་ཏེ་སྔོན་མ་ལས་ཡོད་པའི་གི་ནང་རྟེན་རྩ་ཆེན་འདི་ཚུ་ག་ར་ལྷ་ཁང་འདི་གི་ནང་ན་ལུ་ཏེ་ནང་གཟུངས་སྦེ་ཕུལ་ཏེ་དེ་ནང་ལུ་བཞུགས་ཏེ་ཡོད་པའི་ངང་ལས་ཏེ་སྔོན་མ་གི་གདན་ས་རྙིངམ་ཚུ་དང་གཅིག་ཁར་ལུ་ད་བྱིན་རླབས་ཀྱི་ཚན་ཁ་འདི་ཚུ་ལྷག་མ་ཆད་ཏེ་མ་ཆདཔ་ཅིག་མ་ཉམསཔ་ཅིག་སྦེ་ཞིནམ་ལས་ཏེ་ཨ་ནི་སྦེ་ཡོད། དེ་འབད་ནི་འདི་གིས་ད་ང་བཅས་ཀྱིས་ཏེ་གནས་རྩ་ཆེན་གནས་ཁྱད་པར་ཅན་ཅིག་སྦེ་ཞིནམ་ལས་བརྩི་དགོ་ཨིན་ཟེར་ཞུ་ནི་ལགས། ལྷ་ཁང་འདི་ཉམས་གསོ་ཞུ་སྟེ་ཐོག་གཉིས་འབད་མི་གཙུག་ལག་ཁང་དང་རྡོ་གཅལ་དེ་ལས་མཐུན་རྐྱེན་གསརཔ་ཚུ་བཙུགས་ཡོདཔ་ཨིན་མས། ད་མ་འོངས་པ་ན་ཡང་ཨ་ནི་ས་གོ་འདི་ནང་ལུ་ད་བསྐྱེད་རྫོགས་ཀྱི་ཆོས་འདི་ཚུ་ཉམས་ལེན་གནང་མི་གི་ད་མཁས་གྲུབ་གཉིས་ལྡན་གྱི་སྐྱེས་བུ་དམ་པ་འདི་ཚུ་བྱོན་མི་ངང་ལས་ད་སྔ་མ་ལས་ལྷག་མ་ཆད་མ་ཆདཔ་ཅིག་སྦེ་ཞིནམ་ལས་ད་རུང་ནཱ་ལས་ཕར་ལུ་ཏེ་ལོ་བརྒྱ་བརྒྱ་སྦེ་ཇི་སྲིད་འཁོར་བ་མ་སྟོངས་ཀྱི་བར་ན་ལུ་ད་ང་བཅས་ཀྱི་སངས་རྒྱས་ཀྱི་བསྟན་པ་འདི་ཡུན་རིངམོ་སྦེ་གནས། ང་བཅས་ར་གི་ད་འགྲོ་བ་རིགས་དྲུག་གི་སེམས་ཅན་བྱེ་བྲག་ཏུ་འཛམ་བུ་གླིང་གི་མི་སེར་འཛམ་བུ་གླིང་གི་སེམས་ཅན་ཡང་སྒོས་ང་བཅས་ར་གི་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་ལུ་ཏེ་ཕན་པ་འདི་བསམ་གྱིས་མི་ཁྱབ་པ་ཅིག་ནང་ལུ་བྱུང་ཟེར། ད་རུང་ལྷ་ཁང་འདི་ནང་ནང་རྟེན་རྩ་ཆེན་ཚུ་བཞུགས་སའི་གནས་ཁང་ཅིག་དང་སྒོམ་ཉམས་ལེན་གྱི་དོན་ལུ་ས་གོ་ཅིག་ལོགས་སུ་སྦེ་ཡོདཔ་མ་ཚད་ས་གནས་ནང་མཚམས་ཁང་དགུ་ཡང་བཞེངས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཧྥ་རན་སི་ལུ་ཡོད་མི་གི་སྟོན་པའི་གི་རིང་བསྲེལ་རྩ་ཆེན་འདི་ད་རེས་འབྲུག་ལུ་གདན་འདྲེན་ཞུ་ཡོདཔ་ད་སྤ་རོ་གནམ་གྲུ་ཐང་ནང་སྦེ་རིང་བསྲེལ་འདི་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དང་གཞུང་གི་འགོ་དཔོན་འདི་ཚུ་གིས་རང་ལུགས་ཀྱི་ཆིབས་གྲལ་བརྩམས་ཏེ་སྦེ་གདན་འདྲེན་ཞུ་ཡོདཔ་ཨིན། ཏེ་དེ་གི་ཤུལ་ལས་ལས་ཚོགས་སློབ་དཔོན་གྱིས་རིང་བསྲེལ་འདི་ཁྲུས་གསོལ་ཕུལ་ཡོདཔ་ཨིན་པས། ཏེ་རིང་བསྲེལ་འདི་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་སྦེ་ནངས་པ་བཀྲ་ཤིས་ཆོས་རྫོང་ནང་མི་མང་ལུ་མཇལ་ཁ་གནང་ནི་ཨིན་མས། དེ་ལས་རིང་བསྲེལ་འདི་རྒྱལ་ཁབ་ཀྱི་ས་གནས་ཁག་འདི་ཚུ་ནང་ལུ་གདན་འདྲེན་ཞུ་སྟེ་སྦེ་མི་མང་ལུ་མཇལ་ཁ་གནང་ནི་གི་ལས་རིམ་ཡང་ཡོདཔ་ཨིན་པས། ཏེ་རིང་བསྲེལ་འདི་འབྲུག་ལུ་གདན་འདྲེན་ཞུ་ནི་དེ་གཞུང་གྲྭ་ཚང་གིས་རྒྱབ་སྐྱོར་འབད་དེ་སྦེ་བཀའ་བློན་རིན་པོ་ཆེ་གིས་སྦེ་འགོ་འདྲེན་འཐབ་ཡོདཔ་ཨིན་པས། དབྱིན་ཟླ་11པའི་ཏ་རིག་11ལུ་མི་དབང་འབྲུག་རྒྱལ་བཞི་པའི་སྐུ་ཡི་འཁྲུངས་སྟོན་དང་འཁྲིལ་ཏེ་བཀྲ་ཤིས་ཆོས་རྫོང་ནང་ལུ་མཇལ་ཁ་ཕུལ། དེ་ལས་ཕར་ཤར་ཕྱོགས་ཁ་ཐུག་ལུ་ཏེ་ལྷུན་རྩེ་དང་མོང་སྒར་བཀྲ་ཤིས་སྒང་དང་བུམ་ཐང་ཏེ་སྒང་སྟེང་དགོན་པ་གི་ས་གོ་ནང་ལུ་མཇལ་ཁ་ཕུལ་ནི་ཨིན་ཟེར་ཞུ་ནི། དུས་ཡུན་གནམ་མེད་ས་མེད་མེདཔ་ལས་བརྟེན་ལམ་བདའ་སྟེ་ཏེ་ག་རི་སྒུག་སྟེ་མཇལ་ཁ་འདི་ཏེ་མེདཔ་སྦེ་ཏེ་ས་གོ་ནང་ལུ་ཏེ་གོང་ལུ་ཞུ་མི་ས་གོ་ནང་ལུ་ཏེ་ག་ར་མཇལ་བར་བྱོན་གནང་ཚུགས་པའི་རེ་བ་དང་ཏེ་སྨོན་ལམ་ཕུལ་དོ་ཟེར་ཞུ་ནི། ཏེ་རིང་བསྲེལ་ཚོགས་ཆུང་དང་འཁྲིལཝ་ད་ལུ་རིང་བསྲེལ་འདི་རྒྱལ་ཁབ་ཀྱི་ས་གནས་ཁག་འདི་ཚུ་ནང་ལུ་གདན་འདྲེན་ཞུ་སྟེ་མི་མང་ལུ་མཇལ་ཁ་གནང་བའི་གི་ཤུལ་ལུ་སྤྱི་ཟླ་འདི་གི་སྤྱི་ཚེས་21ལས་ཉིནམ་གསུམ་གྱི་རིང་ལུ་ཐིམ་ཕུག་ལུ་སྦེ་མི་མང་ལུ་མཇལ་ཁ་གནང་འོང་ཟེར་ཨིན་མས། རྒྱལ་ཁབ་ནང་ལུ་གློག་ཤུགས་སྣུམ་འཁོར་བཏང་མི་འདི་ཡར་སེང་འགྱོ་དོ་ཡོདཔ་ཨིན་རུང་སྣུམ་འཁོར་འདི་ཚུ་གི་འཕྲུལ་ཐོག་བསྐྱར་གསོ་འབད་ས་ལངམ་སྦེ་མེད་པའི་གི་ཁར་ད་རེས་ཡོད་མི་འདི་ཚུ་དུས་ཚོད་ཁར་ལུ་རྒྱུན་སྐྱོང་འཐབ་མ་ཚུགས་པའི་གི་དཀའ་ངལ་སྦོམ་སྦེ་ར་བྱུང་དོ་ཡོདཔ་ཨིན་པས། ཏེ་སྟབས་མ་བདེཝ་འདི་སེལ་ནི་གི་དོན་ལས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་འཕྲུལ་ཐོག་བསྐྱར་གསོ་འབད་ས་རྒྱུན་སྐྱོང་དང་ལག་ལེན་གྱི་ལཱ་འདི་ཚུ་ནང་ལུ་སྒེར་སྡེ་འདི་ཚུ་གྲལ་ཁར་བཙུགས་ནི་གི་དོན་ལས་ཞུ་སྐད་ཅིག་བཟོ་ཡི་ག་ར་ཡོདཔ་ཨིན་པས། ད་རེས་རྒྱལ་ཁབ་ཀྱི་རྫོང་ཁག་ཆ་མཉམ་ནང་གློག་ཤུགས་སྣུམ་འཁོར་གྱི་འཕྲུལ་ཐོག་བསྐྱར་གསོ་འབད་ས་ཉུང་ཤོས་རེ་རེ་བཙུགས་ཡོདཔ་ཨིན་མས། ཨིན་རུང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ཁྲོམ་གྱི་ས་གོ་དང་ཐིམ་ཕུག་དང་ཕུན་ཚོགས་གླིང་གི་གཞུང་ལམ་བརྩིས་ཏེ་སྣུམ་འཁོར་ལེ་ཤ་སྦེ་རྒྱུན་འགྲུལ་འཐབ་སའི་གཞུང་ལམ་ཚུ་བདའ་སྟེ་འཕྲུལ་ཐོག་བསྐྱར་གསོ་འབད་ས་ཐེབས་བཙུགས་ཏེ་འདུག། ད་ལྟོ་ང་བཅས་ཀྱི་ཅར་ཇིང་སི་ཊེ་ཤཱན་འདི་ས་གོ་44དེ་ཅིག་ནང་ཡོད། ཏེ་དེ་ནང་ཡོད་མི་ཚུ་ག་ར་ད་ལྟོ་བྱོན་ཞིནམ་ལས་གཟིགས་པ་ཅིན་ལཱ་འབད་བཏུབ་ག་ཟེར་ལཱ་འབད་མི་བཏུབ་འོང་ཟེར་ཞུ་ནི་མས་ལགས། ལ་ལུ་ཅིག་མེདཔ་ཐལ་སོ་ནུག། མར་རྔ་བའི་ཕུ་གི་ཨར་ཊི་སི་འགྱོ་སའི་ལམ་ཁ་ནང་གཟིགས་པ་ཅིན་མི་གིས་ལཱ་ཁག་སྦེ་འཐབ་སྟེ་བཏོག་སྟེ་འབག་སོང་ཟེར་ཞུ་ནི་མས་ལགས། ཏེ་ཨ་ནི་སྦེ་གཞུང་གི་ཁ་ཐུག་ལས་བཙུགས་ཏེ་ར་ད་སྒེར་གྱི་ཁ་ཐུག་ལས་རྒྱབ་སྐྱོར་མེད། གཞེས་ཧིང་ལས་འགོ་བཟུང་རྒྱལ་ཁབ་ནང་འཁོད་ལུ་འཕྲུལ་ཐོག་བསྐྱར་གསོ་འབད་ས་ཚུའི་ལག་ལེན་དང་རྒྱུན་སྐྱོང་གི་ལཱ་ཚུ་འབྲུག་གློག་མེ་ལས་འཛིན་གྱིས་འབད་དེ་ཡོད་ནུག། ད་རེས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་འཕྲུལ་ཐོག་བསྐྱར་གསོ་འབད་ས་རྒྱུན་སྐྱོང་འཐབ་ནི་གི་ལཱ་ནང་སྒེར་སྡེ་ཡང་གྲལ་ཁར་བཙུགས་ནི་འཆར་གཞི་ཡོད་པའི་གུ་སྟབས་མ་བདེཝ་ཡོད་མི་ཚུ་སེལ་ནི་གི་དོན་ལུ་གཞན་མི་སྲིད་བྱུས་དང་ལམ་ལུགས་ཚུ་ཡང་ལྟ་བའི་བསྒང་ར་འདུག། ས་སྣུམ་མར་ཁུ་བླུགས་ས་གི་པེ་ཊོལ་སི་ཊེ་ཤཱན་འདི་ཚུ་ཏེ་ནམ་འགྱོ་རུང་དྲོ་པ་ཧ་སག་འགྱོ་རུང་ཕྱི་རུ་འགྱོ་སྟེ་འབད་རུང་དེ་ནང་ལུ་ཁེབ་ས་ཅིག་ཡོད་ནི་འདི་གིས་སྟབས་བདེ་ཏོག་ཏོ་འབད་རུང་སྒོ་ཕྱེ་ཕྱེ་ས་སྡོད་འབད་བཏུབ་པ་ཏེ་སྨོ་ལགས། ཏེ་རུང་ཨ་ནི་མེདཔ་ཐལ་སོང་ཅིག་ཨི་མི་ཌི་ཡེཊ་ལི་ཕྲན་འགྱོ་ར་བཅོ་སྟེ་བཞགཔ་མས། ཏེ་ང་བཅས་ཨ་ནི་ཅར་ཇིང་སི་ཊེ་ཤཱན་འདི་ཚུ་ཡང་ཨ་ནི་བཟུམ་སྦེ་ བློ་བདེ་ཏོག་ཏོ་སྦེ་ཡོདཔ་སྦེ་བཟོ་ནི་གི་དོན་ལས་གཙོ་བོ་ར་སྒེར་གྱི་ཚོང་ལུ་འགྱུར་ཚུགས་དགོ་པས་ལགས། ཏེ་ད་ལྟོ་ཚོང་སྦེ་རྐྱབ་ཟེར་སླབ་སྟེ་འབད་རུང་དེ་ནང་ལས་ཁེབ་ས་ར་མེད་ནི་གི་དེ་རུང་ཚོང་རྐྱབ་པ་རྐྱབ་ལོང་མེད། དེ་ནང་ལུ་ཁེབ་ས་མེད་ནི་རྐྱབ་མི་ཚུགས་ལགས། ད་ཨ་ནི་འདི་ང་བཅས་སྲིད་བྱུས་ཀྱི་ཁ་ཐུག་ལས་སྦེ་ཏེ་བིཛ་ནེསི་མོ་ཌེལ་ཟེར་ཌི་ཝེ་ལོབ་འབད་དེ་ལས་རུང་སྒེར་ལུ་རྩིས་སྤྲོད་ཞིནམ་ཏེ་ག་དེ་སྦེ་འབད་ན་ཨ་ནི་འདི་བལྟ་དོ་ཟེར་ཞུ་ནི། ད་རེས་ལས་ཁུངས་ཀྱིས་དབང་འདུས་ཕོ་བྲང་སྲས་ཕུག་དང་བཀྲ་ཤིས་སྒང་ཝམ་རོང་ལུ་འཕྲུལ་ལྟོ་བསྐྱར་གསོ་འབད་ས་ཚུ་བཙུགས་པའི་སྒང་ཨིན་མས། ལས་ཁུངས་དང་འཁྲིལཝ་ད་ས་གོ་དེ་གཉིས་གདམ་ཁ་རྐྱབ་དགོ་མི་དེ་ཡང་ལམ་ཐག་རིངམ་སྦེ་འགྲོ་འགྲུལ་འབད་མི་མང་ཤོས་ཅིག་ར་བཞེས་སྒོ་ཟ་ནི་དང་ངལ་འཚོ་ནིའི་དོན་ལུ་ས་གནས་དེ་ཚུ་ནང་སྡོདཔ་ལས་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་གསོ་བའི་གི་ཞིབ་འཇུག་2023ཅན་མ་དང་འཁྲིལཝ་ད་ཨ་ལུ་སྐྱེ་ནི་ཡོད་མི་གི་ཨམ་སྲུ་ལྔའི་གི་གྲས་ལས་གསུམ་གྱི་ཁྲག་ནང་ལུ་ཞ་རྩི་གི་ཚད་གཞི་དེ་མའི་ཀྲོ་གརམ་14ལྷགཔ་རེ་ཡོདཔ་སྦེ་ཐོན་ནུག། ཏེ་འཛམ་གླིང་གསོ་བའི་ཚོགས་པ་གིས་ཞ་རྩི་དེ་རང་གི་གཟུགས་དང་ཁྲག་ནང་འཛུལ་བ་ཅིན་འཕྲོད་བསྟེན་གྱི་སྟབས་མ་བདེཝ་ལེ་ཤ་ར་འོང་ནི་བཟུམ་ཅིག་ཡོདཔ་སྦེ་བཀོད་ནུག། ཏེ་དེ་བཟུམ་སྦེ་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚོགས་པ་ཡུ་ནི་སེཕ་དང་འཁྲིལ་བ་ཅིན་ཨ་ལོ་ཆགས་ཏེ་ཡོད་མི་གི་ཨམ་སྲུ་དེ་ཚུ་གི་གཟུགས་ཁར་ལུ་ཞ་རྩི་ཡོད་པ་ཅིན་དེ་གིས་ཨ་ལོ་ཤོར་ནི་དང་ཟླཝ་མ་ཚངམ་ལས་སྐྱེ་ནི། དེ་ལས་ཨ་ལོ་དེ་ཚུ་སྐྱེཝ་ད་ལུ་གཟུགས་ཀྱི་ལྗིད་ཚད་དེ་ཚུ་དམའ་སུ་སྦེ་སྐྱེ་འོང་ཟེར་ཨིན་མས། རྒྱལ་ཡོངས་གསོ་བའི་ཞིབ་འཇུག་2023ཅན་མ་འགོ་འདྲེན་འཐབ་པའི་སྐབས་ཨ་ལོ་ཆགས་ཏེ་ཡོད་མི་ཨམ་སྲུ་124བརྟག་ཞིབ་འབད་ནུག། ཁོང་ཆ་ཁྱབ་ཀྱི་གྲས་ལས་60%མ་ལངམ་ཅིག་གི་ཁྲག་ནང་ཞ་རྩིའི་ཚད་མའི་ཀྲོ་གརམ་14ལྷགཔ་རེ་ཡོདཔ་སྦེ་ཐོན་ཡོདཔ་ད་30%དེ་ཅིག་གི་ཁྲག་ནང་ཞ་རྩིའི་ཚད་མའི་ཀྲོ་གརམ་5ལས་ལྷག་སྟེ་ཡོདཔ་སྦེ་ཨིན་མས། དེ་བཟུམ་སྦེ་ཨམ་སྲུ་2%ལྷགཔ་ཅིག་གི་ཁྲག་ནང་མའི་ཀྲོ་གརམ་10ལས་ལྷག་སྟེ་ཡོདཔ་སྦེ་ཐོན་ནུག། སྨན་གཡོགམ་དང་མི་མང་གསོ་བའི་སློབ་ཚོགས་ཀྱི་ཞིབ་རོགས་ལེགས་སྦྱར་བ་དྲུང་འཚོ་ཕི་ལིབ་ཨར་བེ་ལི་གིས་སླབ་མིའི་ནང་ཞ་རྩི་ཚུ་ཁྲག་དང་རྩ་རྒྱུས་དེ་ལས་རུ་ཏོ་ཚུ་ནང་བསགས་སྡོད་འོང་ཟེར་ཨིན་མས། ད་རུང་ཁོ་གིས་སླབ་མིའི་ནང་མི་རྒན་ཤོས་ཚུ་གི་གཟུགས་ཁར་ཞ་རྩི་90%དེ་ཅིག་རུ་ཏོ་ཚུ་ནང་བསགས་དོ་ཡོདཔ་ལས་འཕྲོད་བསྟེན་ལུ་གནམ་མེད་ས་མེད་ཅིག་ར་མི་གནོད་ཟེར་ཨིན་མས། ཨིན་རུང་གཟུགས་ཁར་ལུ་ཨ་ལུ་ཆགས་པའི་སྐབས་དང་ཐུག་རྐྱེན་རེ་བྱུང་བའི་སྐབས་དེ་ལས་ནད་གཞི་ཀེན་སར་ཚུ་ཐོབ་པའི་སྐབས་རུ་ཏོ་ནང་བསགས་ཡོད་མི་ཞ་རྩི་ཚུ་ཁྲག་དང་རྩ་རྒྱུས་ཚུ་ནང་ཤོར་སྲིད་ཟེར་ཨིན་མས། After 5 years of age, for most of us, it'll primarily be deposited. སྐྱེས་ལོ་5འགྱོ་ཞིནམ་ལས་ཞ་རྩི་ཚུ་མང་ཤོས་ཅིག་རུ་ཏོ་ཚུ་ནང་བསགས་ལུས་འོང་། ཨིན་རུང་ཨ་ལུ་ཆགས་པའི་སྐབས་ཨའི་འདི་ལུ་ཟས་བཅུད་ཀེལ་ཤི་ཡམ་དང་ཨ་ཡོན་ཚུ་མང་སུ་དགོཔ་ལས་དེ་ཚུ་མོ་ར་བཟའ་མི་བཞེས་སྒོ་ཚུ་ལས་ཐོབ་མ་ཚུགས་པ་ཅིན་རུ་ཏོ་ཚུ་ལས་ཐོན་མི་ཨིན། དེ་འབདཝ་ལས་རུ་ཏོ་ཚུ་ནང་ཧེ་མ་ལས་ཞ་རྩི་བསགས་ཏེ་ཡོད་པ་ཅིན་དེ་ཚུ་ཡང་ཐོན་ནི་གི་ཉེན་ཁ་ཡོད། Previously in their life, that lead will also come out too. ཡུ་ཨེསི་གི་ནད་རིགས་ཚད་འཛིན་དང་བཀག་ཐབས་ལྟེ་བ་དང་འཁྲིལཝ་ད་ཨའི་འདི་གི་གཟུགས་ཁར་ལུ་ཞ་རྩི་ཡོད་དེ་འབད་བ་ཅིན་དེ་ཚུ་ཨོམ་བྱིན་པའི་སྐབས་ཨ་ལུ་ལུ་ཡང་སྤེལ་ཏེ་ཨ་ལུ་འདི་ཕོཝ་འབྱང་ནི་ལུ་སྟབས་མ་བདེཝ་ཐོན་འོང་ཟེར་ཨིན་མས། ཨིན་རུང་དྲུང་འཚོ་ཕི་ལིབ་ཀྱིས་བཤད་མིའི་ནང་ཨའི་ཚུ་གིས་ཨ་ལུ་ལུ་ཨོམ་བྱིན་ནི་འདི་བཀོ་བཞག་ནི་མི་འོང་ཟེར་ཨིནམ་ད་དེ་ཡང་ཨའི་གི་ཨོམ་གྱི་ཚབ་ལུ་གཞན་མི་ཨོམ་ཚུ་བྱིན་མི་འདི་ཧེང་སྐལ་ཉེན་ཁ་ཡོད་ཟེར་ཨིན་མས། ད་རུང་ཁོ་གིས་སླབ་མིའི་ནང་གཟུགས་ཁར་ལུ་ཞ་རྩི་ཡོད་མི་འདི་གིས་ཕོཝ་ནང་ཡོད་མི་ཨ་ལུ་འདི་ལུ་གནོད་ནི་ཨིནམ་མ་ཚད་ཨའི་མོ་ར་གི་འཕྲོད་བསྟེན་ལུ་ཡང་ཉེན་ཁ་ཡོད་ཟེར་བཤད་ཅི། Lead is deposited in the soft tissue and it can be deposited into your blood vessels. ཞ་རྩི་འདི་རྩ་རྒྱུས་ཚུ་ནང་བསགས་ཏེ་སྡོདཔ་ལས་འདི་གིས་མཁལ་རྡོག་དང་ཁྲག་ཤུགས་དེ་ལས་གཟེར་ཁམས་དང་དོན་ཧིང་དང་འབྲེལ་བའི་སྟབས་མ་བདེཝ་ཚུ་ཐོན་ནི་གི་ཉེན་ཁ་སྦོམ་ཡོད། Increased risk of strokes and premature death from a cardiovascular event, whether that's a heart attack, a stroke. དྲུང་འཚོ་གིས་བཤད་མིའི་ནང་ཞ་རྩི་ཡོད་པའི་བཞེས་སྒོ་དང་ཐོན་སྐྱེད་ཚུ་མ་དཀྲོག་པར་ར་སྡོད་ཚུགས་པ་ཅིན་གཟུགས་ཁར་ལུ་ཁྲག་དང་རྩ་རྒྱུས་ནང་ཡོད་མི་ཞ་རྩི་ཚུ་ཉིནམ་30དེ་ཅིག་ནང་བཏོན་བཏང་ཚུགས་ཟེར་ཨིན་རུང་རུ་ཏོ་ནང་ཡོད་མི་ཞ་རྩི་ཚུ་བཏོན་བཏང་ཚུགས་ཚུགས་ལོ་30དེ་ཅིག་འགོར་འོང་ཟེར་ཨིན་མས། རང་གི་གཟུགས་ཁར་ཞ་རྩི་སིམ་མ་བཅུག་ནིའི་དོན་ལས་ཞ་རྩི་ཡོད་པའི་ཚོན་དང་བཙོག་པ་ཞུ་སྟེ་ཡོད་པའི་ཆུ་དེ་ལས་སྣུམ་འཁོར་ལེ་ཤ་སྦེ་རྒྱུན་འགྲུལ་འཐབ་སའི་སྦོ་ལོགས་ཁ་གི་ས་དང་བཟོ་སྐྲུན་གྱི་ས་གོ་ཚུ་ནང་གནམ་མེད་ས་མེད་འགྱོ་ནི་མི་འོང་ཟེར་ཨིན་མས། དེ་གུ་གཙང་སྦྲ་བསྟེན་དགོཔ་མ་ཚད་བཅུད་ཡོད་པའི་བཞེས་སྒོ་ཚུ་བཟའ་དགོཔ་འདི་ཁག་ཆེཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། མགར་ས་རྫོང་ཁག་ལ་ཡ་གི་མི་སེར་འདི་ཚུ་གི་དོན་ལུ་རྒེད་འོག་ལྟེ་བའི་གི་ལམ་སེལ་ནི་གི་ལཱ་འདི་ཚུ་གོ་རིམ་སྦེ་འབད་དོ་ཡོད་མི་ལུ་བརྟེན་ཏེ་སྦེ་རྒྱུན་འགྲུལ་འཐབ་མི་འདི་ཚུ་ཡང་ཚར་གཅིག་བ་ཚར་གཅིག་སྟབས་བདེ་ཏོག་ཏོ་འགྱོ་སྟེ་སྦེ་འདུག། ཏེ་ལ་ཡ་འདི་ས་གནས་མཐའ་ཟུར་ཅིག་གི་ས་གོ་ཅིག་འབདཝ་ལས་ཧེ་མ་འབད་བ་ཅིན་མི་འདི་ཚུ་གིས་ཉེ་འདབས་ཀྱི་སྣུམ་འཁོར་ལམ་ལས་རྐང་སྟོང་སྦེ་འགྱོ་དགོ་དོ་ཡོདཔ་མ་ཚད་ཁུར་ཆ་འདི་ཚུ་ཡང་རྟའི་གུ་བཀལ་ཏེ་སྦེ་འབག་དགོཔ་ཐོན་དོ་ཡོདཔ་ཨིན་པས། ཨིན་རུང་ད་རེས་སྣུམ་འཁོར་གྱི་ལམ་བཏོན་ཏེ་སྦེ་སྟག་རྩེ་རྨ་ཁ་ཟེར་ས་ལུ་ལྷོད་ཡོདཔ་ལས་ཏེ་ཧེ་མ་རྐང་སྟོང་སྦེ་དུས་ཡུན་ཆུ་ཚོད་4དེ་རེ་འགོར་མི་འདི་ད་རེས་ཆུ་ཚོད་1གི་ནང་འཁོད་ལུ་ལྷོད་ཚུགས་དོ་ཡོདཔ་ལས་ ལམ་སྟོན་མ་ཚརཝ་ལས་ར་ཏེ་ལས་འགུལ་འདི་གིས་མི་སེར་འདི་ཚུ་ལུ་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན་པས། ལ་ཡ་ལུ་སྣུམ་འཁོར་ཐལ་བའི་ལམ་ཅིག་མེདཔ་ལས་མི་སེར་ཚུ་ཡང་སྐྱེལ་འདྲེན་གྱི་དོན་ལུ་རྟ་དང་དྲེལ་ཚུ་ལག་ལེན་འཐབ་སྡོད་ནུག། ཏེ་ལོ་དྲུག་དེ་ཅིག་གི་ཧེ་མ་ལམ་སེལ་ནི་གི་ལཱ་གོ་རིམ་དང་པའི་ནང་ཀོ་ཡི་ན་ཚུན་ལྷོད་ཡོདཔ་ད་གོ་རིམ་གཉིས་པའི་ནང་སྟོང་ཤོག་བྲག་ཚུན་སེལ་ནུག། ཨིན་རུང་ད་རུང་སྟོང་ཤོག་བྲག་ལས་ལ་ཡ་ལྷོད་ལྷོད་དུས་ཡུན་ཆུ་ཚོད་4་དེ་ཅིག་རྐང་སྟོང་སྦེ་འགྱོ་དགོཔ་ཨིན་མས། ཏེ་ན་ཧིང་སྤྱི་ཟླ་9་པའི་ནང་ལས་ལམ་སེལ་ནི་གི་ལཱ་གོ་རིམ་གསུམ་པའི་ནང་སྟག་རྩེ་རྨ་ཁ་ཚུན་ཚོད་ལྷོད་ཡོདཔ་ད་དེ་ཁར་ལུ་ཟམ་གཉིས་ཡང་རྐྱབ་ཡོདཔ་ལས་ལཱ་འདི་མཇུག་མ་བསྡུཝ་ལས་ར་མི་སེར་ཚུ་ལུ་ཕན་ཐོགས་ཏེ་འདུག། ལམ་སེལ་ནིའི་ལས་འགུལ་གོ་རིམ་གསུམ་པའི་ནང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ཟད་འགྲོ་དངུལ་ཀྲམ་ས་ཡ་65་དེ་ཅིག་བཏང་ཡོདཔ་ད་ལཱ་འདི་སང་ཕོད་སྤྱི་ཟླ་2་པའི་ནང་མཇུག་བསྡུ་བའི་རྩིས་ཨིན་མས། ཧེ་མ་འབད་བ་ཅིན་ང་བཅས་ནཱ་ག་རི་ལམ་སྦོ་ལོགས་ཁར་མི་ཨ་ནི་ཐག་རིང་ས་འབདཝ་ད་ཏེ་ང་བཅས་མར་ཊའུན་ནང་འགྱོ་དགོ་མནོ་རུང་ག་རི་ལམ་མེད་ཞིནམ་ལས་ནཱ་ལས་མར་རྐང་སྟོང་སྦེ་ཨིནམ་ང་དེ་ར་འགྱོ་དགོ་ལགས། ཏེ་ད་འདི་ག་རི་ལམ་ནཱ་སྦོ་ལོགས་ཁར་ཞིནམ་ལས་ང་བཅས་ར་ཏི་རུ་ཏི་རུ་ཡོད་པ་ཅིན་ནི་ཏེ་ནམ་འགྱོ་རུང་འགྱོ་ཆོགཔ་ཨིན་མས་ལགས། ད་འདི་ནཱ་ག་རི་ནཱ་དྲོ་པ་ནཱ་ནཱ་ལས་མར་ཀོལ་རྐྱབ་ང་ལུ་ག་རི་ཅིག་དགོ་པས་ང་ཨེམ་ཅིག་ཁར་འགྱོ་དགོ་པས་སླབ་པ་ཅིན་ག་རི་ནཱ་ལྷོད་སྦེ་ཏེ་ད་རེས་ར་མར་འགྱོ་སྤུ་ན་ཁ་འགྱོ་སྦེ་ད་རེས་ཕྱི་རུ་ཡར་ལོག་ར་ལོག་ཚུགས་པས་ལགས། ནོ་སོ་རི་ཕོ་འདི་བཟུམ་སྦེ་འབད་འབདཝ་ད་ལུ་ཏེ་རང་ཧེ་མ་འབད་བ་ཅིན་ཨིན་ཅི་མིན་ཅི་སྒལ་ཏོ་གུ་སྦེ་འབག་གེ་འགྱོ་དགོ་ལགས་མི་འདི། ཏེ་མི་འདི་ནོར་མེད་ས་སྒལ་ཏོ་གུ་འབག་དགོ་པས། ད་ད་རེས་ནངས་པ་གནམ་མེད་ས་མེད་སྟབས་བདེ་ཏོག་ཏོ་འདི་ག་རི་ལམ་ནཱ་ལྷོད་ནི་འདི་གིས་འདི་ཨིན་པ་གི་དཀའ་ངལ་འདི་ཨ་ནི་གིས་སེལ་ཚུགས་པས་ཟེར་ཞུ་ནི་ལགས། འདི་ནང་ལུ་བཅའ་མར་གཏོགས་མི་འདི་ང་བཅས་ཕྱི་རྒྱལ་ཁབ་ཀྱི་ཊུ་རིསཊ་འདི་ཚུ་སྨོ་ལགས། ལྟ་བཤལ་པ་འདི་ཚུ་ཨིན་མས། དེ་ལས་འདི་བཟུམ་མའི་ལྟ་བཤལ་པ་ང་བཅས་ར་ཕྱི་གླིངཔ་དང་རོགས་ཕྱི་རྒྱལ་ཁབ་ཀྱི་རྐྱངམ་ཅིག་མེན་མས་ལགས། ང་བཅས་ར་འབྲུག་མི་གི་ང་བཅས་ར་འབྲུག་པའི་གི་མི་ལེ་ཤ་ཅིག་ར་ནཱ་ལུ་འོང་སྟེ་གི་སྦེ་འདུག། ཏེ་ཨ་ནི་བཟུམ་ཅིག་ཏེ་ལམ་འགྱོ་མ་དགོ་པས། ཏེ་སྔོན་མ་བཟུམ་སྦེ་དཀའཝ་སྤྱད་མ་དགོཔ་ད་ལུ་ཏེ་ནཱ་ལུ་བཅའ་མར་གཏོགས་མི་མང་སུ་སྦེ་མཐོངམ་ད་ལུ་ཏེ་ཕན་ཐོགས་འདི་ནཱ་ལུ་འདུག། ལམ་སེལ་ནི་གི་ལཱ་འདི་མཇུག་བསྡུ་བའི་ཤུལ་ལུ་མགར་ས་གི་མི་སྡེ་དང་ལས་སྡེ་ཚུ་ལུ་ཕན་ཐོགས་ནི་ཨིནམ་མ་ཚད་ས་གནས་ནང་ལྟ་བཤལ་ཡང་ཡར་དྲག་བཏང་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མགར་ས་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཧེ་མ་འབད་བ་ཅིན་རྩི་རང་རྫོང་ཁག་གི་སོ་ནམ་པ་འདི་ཚུ་གིས་ནང་འཁོད་ལུ་བཟོ་ཡོད་པའི་གི་རྩྭ་ཀུ་ཤ་གི་ཕྱགམ་འདི་ཚུ་ལས་འོང་འབབ་ཨོ་ཏོག་ཏོ་སྦེ་བཟོ་ཚུགས་དོ་ཡོདཔ་ཨིན་པས། ཨིན་རུང་ཏེ་ཕྱགམ་གི་ལཱ་འབད་མི་གི་སོ་ནམ་པ་འདི་ཚུ་གིས་སླབ་མི་ནང་ལུ་ད་རེས་ནངས་པ་གྱིབ་ཀྱི་ཕྱགམ་འདི་ཚུ་ནང་འདྲེན་འཐབ་དོ་ཡོདཔ་ལས་ཁོང་གི་ཚོང་ལཱ་ལུ་ཐོ་སྦོམ་སྦེ་ར་ཕོག་དོ་ཡོདཔ་སྦེ་བཤད་ཅི། ཏེ་རྩི་རང་རྫོང་ཁག་འདི་རྒྱལ་ཁབ་ནང་ལུ་ཕྱགམ་ལེ་ཤ་སྦེ་བཏོན་མི་གི་ལུང་ཕྱོགས་ཅིག་ཨིན་མས། རྩྭ་ཀུ་ཤའི་ཕྱགམ་བཙུགས་ནི་གི་ལཱ་འདི་འཇམ་པོའི་གུ་བཙོངམ་ད་ལུ་ཡང་སྟབས་བདེཝ་ལས་སོ་ནམ་གྱི་ལཱ་འབད་མི་ཚུ་གིས་ཕྱགམ་འདི་གི་ལཱ་རྒྱ་སྦོམ་སྦེ་འབདཝ་ཨིན་མས། ཕྱགམ་འདི་རྩི་རང་རྫོང་ཁག་ནང་ས་གཞི་གི་མཐའམ་བདའ་སྟེ་དང་སྣུམ་འཁོར་ལམ་གྱི་ཟུར་ཁ་ལས་ཕར་དེ་ལས་གཞན་བཅུད་མེད་སའི་ས་གོ་ཚུ་ནང་སྐྱེཝ་ཨིན་མས། ཏེ་ཕྱགམ་ཚུ་ཡང་ཤུལ་མའི་ཟླཝ་ལས་བརྔ་ནི་སྦེ་ཡོདཔ་ཨིན་རུང་ཁོང་ལ་ལུ་ཅིག་ན་ཧིང་གི་ཕྱགམ་ཚུ་ར་བཙོང་མ་ཚར་བར་ཡོདཔ་ཨིན་མས། བརྒྱ་ཆ་70་དེ་ཅིག་གིས་བཙོང་མ་ཚར་བར་ཧེ་མ་བཏོན་མི་གི་འདི་ཕྱགམ་ཁྱིམ་ནང་ར་ཡོད། ལ་ལུ་གིས་བཙོང་ཚར། བཙོང་སྟེ་འབད་རུང་ར་ཕར་ང་བཅས་ཀྱིས་ནཱ་ལས་ཕར་བཙོང་བཞག། ཁོ་ལེན་མི་གིས་ལེན་འབག། ཕར་བཙོང་སྦེ་ཏི་རུ་སྤྲོད་ནི་ཟེར་སླབ་སྦེ་འབག་མི་འདི་གིས་ཡང་ཁོ་གིས་ཡང་བཙོང་མ་ཚུགས་པར་ཏི་རུ་ཐོབ་མ་ཚུགས་པར་ཨ་ནི་སྦེ་ཡོད། ཏེ་ཧེ་མ་ཡང་ཨ་ནི་སྦེ་མ་ཐོན་ལགས། ཧེ་མ་འདི་ཤ་ར་ར་ནཱ་ལས་ར་གཡུས་ཁ་ལས་ར་ཁྱིམ་ནང་འོང་ཁོ་ག་དེམ་ཅིག་དགོཔ་ཨིན་ན་ཏི་རུ་སྤྲོད་སྦེ་འབག་ནི་ཨིན་པས་ལགས། यो ब्रुमको बिजनेस त्यति राम्रो त छैन। རྩྭ་ཀུ་ཤ་ཕྱགམ་ཚོང་འབྲེལ་འཐབ་ནི་གི་ལཱ་འདི་ལོ་དག་པ་ཅིག་ལེགས་ཤོམ་སྦེ་འགྱོ་མ་བཏུབ། ཏེ་ཚོང་འབྲེལ་འཐབ་མ་ཚུགས་པའི་སྒང་ལས་རྩྭ་འདི་ས་སྐམ་པའི་དུས་ལུ་ནོར་གྱིས་ཆག་སྦེ་བྱིན་དོ། त्यो पनि जनवरी, फेब्रुअरी, मार्चतिर। སྤྱི་ལོ་2011་ལུ་དཀྱིལ་འཁོར་ཐང་ལུ་འཐུས་མི་12་འབད་མི་བ་ཏ་སེ་ཤིང་སྨན་ཐོན་སྐྱེད་ཀྱི་སྡེ་ཚན་ཅིག་གཞི་བཙུགས་འབད་ནུག། སྡེ་ཚན་འདི་གིས་གཞུང་དང་སྒེར་གྱི་ས་ཨེ་ཀར་ཕྱེད་དང་བདུན་དེ་ཅིག་ནང་རྩྭ་ཀུ་ཤ་བཙུགས་ཡོདཔ་ད་སྤྱི་ལོ་2021་ཚུན་སྡེ་ཚན་འདི་གིས་ལོ་ལྟར་བཞིན་དུ་ཕྱགམ་ཆག་པ་སྟོང་ཕྲག་གསུམ་ལྷགཔ་རེ་རྒྱ་གར་ལུ་ཚོང་འབྲེལ་འཐབ་ནུག། ཨིན་རུང་ནད་ཡམས་ཐོན་པའི་ཤུལ་ལུ་ཚོང་ལམ་འདི་ཡང་ཐོག་ལུས་སོཔ་ཨིན་མས། ཏེ་སྡེ་ཚན་འདི་གི་འགོ་ཁྲིདཔ་གིས་སླབ་མི་ནང་ཚོང་འབྲེལ་མར་བུད་མི་འདི་ཡང་ཕྱི་ལས་གྱིབ་ཀྱི་ཕྱགམ་ནང་འདྲེན་འབད་མི་གིས་མ་དོ་བར་མང་ཤོས་ཅིག་གིས་ཝེ་ཀིའུམ་ཀི་ལི་ནར་ཟེར་མི་ཕྱགས་བདར་རྐྱབ་ནིའི་འཕྲུལ་ཆས་ཚུ་ལག་ལེན་འཐབ་ནི་འདི་གིས་ཨིན་མས་ཟེར་བཤད་ཅི། ད་རུང་ཁོ་གིས་སླབ་མི་ནང་རྒྱ་གར་ལུ་རྩྭ་ཀུ་ཤ་ཕྱགམ་གྱི་གོང་མར་བུད་ཡོདཔ་ལས་ཁོང་གི་སྡེ་ཚན་གྱི་ཚོང་འབྲེལ་ལུ་ཐོ་ཕོག་ཅི་ཟེར་ཨིན་མས། དམ་སྦེ་སྦེ་ཏེ་ག་ར་ནཱ་གྲ་སྒྲིག་འབད་བཞགཔ་ད་ག་གིས་ཡང་འོང་ནི་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ཏེ་ང་བཅས་སོ་ནམ་པ་མི་སེར་ཚུ་གིས་ཨ་ཙི་རེ་འོང་འབབ་ཨི་ཀོ་ནོ་མིག་འགྱོ་དགོ་མི་འདི་ཏེ་ང་བཅས་ཀྱིས་ཕྱགམ་གྱི་ལཱ་འབད་དེ་ར་ཨིན། དེ་འབདཝ་ད་ཏེ་ད་རེས་ནངས་པ་འདི་མི་འདི་ཚུ་གིས་ཨ་ནི་བཙོ་ནི་གི་ས་གོ་མེདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ཨ་ནི་ཕྱགམ་འདི་ཚུ་ག་ར་ཨ་ནི་བསྡུ་ལེན་འབད་ནི་ཡང་མིན་འདུག། ཕྱགམ་ཉོ་མི་དང་ནང་འདྲེན་འབད་ཡོད་མི་གྱིབ་ཀྱི་ཕྱགམ་བཙོང་མི་ཚོང་པ་དག་པ་ཅིག་གིས་བཤད་མི་ནང་རྩྭ་ཀུ་ཤ་གི་ཕྱགམ་ཚུ་མགྱོགས་པ་ར་ཟད་མི་དང་ཆག་པ་ཡང་སྒྲིང་སྒྲི་སྦེ་མ་བསྡམ་པར་བཞགཔ་ལས་མི་ཉོ་བས་ཟེར་ཨིན་མས། ད་རེས་རྩྭ་ཁུ་ཆ་གི་ཆངམ་ཆག་པ་རེ་ལུ་དངུལ་ཀྲམ་50ལྷགཔ་ཅིག་དང་ནང་འདྲེན་འབད་མི་འགྱིབ་ཀྱི་ཆངམ་ཚུ་དངུལ་ཀྲམ་220དང་290གི་བར་ན་སླབ་ཨིན་མས། ཨ་ནི་ད་ཨ་ནི་བའིན་ཌིང་འབད་ནི་འདི་ག་དེ་སྦེ་འབདཝ་དྲག་ག། ཨ་ནི་གནས་སྐབས་སོ་སོ་ཅིག་བསྟན་ཞིནམ་ལས་དེ་ལས་ཨ་ནི་ཐལཝ་འདི་ག་ར་བཏོན་ཅི་ཡང་མེདཔ་སྦེ་བཏོན་ད་པ་ཅིན་ཨ་ནཱ་ལས་འབད་ནི་འདི་ང་བཅས་ཀྱི་མར་ཀེཊ་འདི་གནམ་མེད་ས་མེད་ལེགས་ཤོམ་ཐོབ་ནི་གི་གོ་སྐབས་སྦོམ་སྦེ་འདུག་ཟེར་ཞུ་ནི་ལགས། ང་བཅས་ར་ཚོང་པ་འདི་ཚུ་གིས་འབད་རུང་ར་བཙོངམ་ད་ལུ་ད་ཨ་ནི་ཐལཝ་མེད་པ་ཅིན་ང་བཅས་ཀྱི་གོང་ཚད་ཀྱི་ཐད་ཁར་འབད་རུང་ར་གོང་འདི་ཡང་སྔོན་མ་དང་འདྲཝ་སྦེ་ཐོབ་ནི་གི་གནམ་མེད་ས་མེད་གོ་སྐབས་སྦོམ་འདུག་ཟེར་ཞུ་ནི་ལགས། མ་གཞི་ཆངམ་གི་ཚོང་ལཱ་འདི་དེ་ཅིག་ར་ལེགས་ཤོམ་སྦེ་འགྱོ་མ་བཏུབ་རུང་ཆངམ་འདི་ནོར་གྱི་ཆག་དང་ཐབ་ཤིང་སྦེ་ཡང་ལག་ལེན་འཐབ་བཏུབ་པའི་ཁར་ས་རུད་བཀག་ནི་ལུ་ཕན་ཐོགསཔ་ལས་མི་ཚུ་གིས་ལཱ་འདི་འཕྲོ་མཐུད་དེ་ར་འབད་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། མཱལ་དིབསི་ལུ་སྦེ་འགོ་འདྲེན་འཐབ་ཡོད་མི་གི་འཛམ་གླིང་གཟུགས་སྟོབས་དང་གཟུགས་ཤེས་འགྲན་བསྡུར་ཐེངས་15པའི་གི་ནང་ལུ་འབྲུག་པའི་གི་ལུས་རྩལ་འཕྲིན་ལས་དབང་རྒྱལ་རྡོ་རྗེ་གིས་རྟགས་མ་གཉིས་ཐོབ་ནུག། དེ་སྐྱེས་ལོ་32ལང་མི་འཕྲིན་ལས་ཀྱིས་ཁ་ཉིནམ་གཟུགས་ཀྱི་རིང་ཚད་སེན་ཊི་མི་ཊར་170གི་ཕིཊ་ནེསི་ཕི་ཟིཀ་གི་དབྱེ་ཁག་ནང་ལུ་གསེར་གྱི་རྟགས་མ་ཐོབ་ཡོདཔ་ད་ད་རེས་གཟུགས་ཀྱི་རིང་ཚད་སེན་ཊི་མི་ཊར་182འབད་མི་གི་ཨེ་ཐི་ལེ་ཊིཀ་ཕི་ཟིཀ་ཟེར་མི་གི་དབྱེ་ཁག་ནང་ལུ་དངུལ་གྱི་རྟགས་མ་ཐོབ་ཡོདཔ་ཨིན་པས། ཨིན་རུང་ཏེ་འབྲུག་གི་ཁ་ཐུག་ལས་འགྲན་བསྡུར་ནང་ལུ་གྲལ་ཁར་གཏོགས་མི་གི་ལུས་རྩལཔ་གཞན་མི་གསུམ་དེ་ཁོང་རའི་གི་དབྱེ་ཁག་གི་དྲག་ཤོས་ལྔ་ནང་ལུ་ཚུད་མ་ཚུགསཔ་ཨིན་མས། ཏེ་གཟའ་སྤེནམ་ལས་འགོ་འདྲེན་འཐབ་ཡོད་མི་གི་འགྲན་བསྡུར་དེ་ད་རིས་མཇུག་བསྡུ་ནུག། ཏེ་འཕྲིན་ལས་དབང་རྒྱལ་རྡོ་རྗེ་གིས་འགྲན་བསྡུར་འདི་ནང་ལས་རྟགས་མ་གཉིས་ཐོབ་པའི་གི་ཤུལ་ལུ་དགའ་ཚོར་དེ་ཚུ་བཤད་ཡི། མཱལ་དིབསི་ལུ་སྦེ་འགོ་འདྲེན་འཐབ་སྟེ་ཡོད་མི་གི་འཛམ་གླིང་གཟུགས་སྟོབས་འགྲན་བསྡུར་ཐེངས་15པའི་འདི་ནང་ལུ་ད་ང་བཅས་འབྲུག་མི་བཞི་གིས་སྦེ་བཅའ་མར་གཏོགས་ཏེ་ཡོད་ཟེར་ཞུ་ནི་ལགས། ད་ཨ་ནཱ་ལུ་ང་ར་གིས་འབད་བ་ཅིན་གསེར་གྱི་རྟགས་མ་གཅིག་དང་དངུལ་གྱི་རྟགས་མ་གཅིག་ཐོབ་ཅི་ཟེར་ཞུ་ནི་ལགས། ད་ཨ་ནི་སྦེ་སྦེ་ཏེ་ང་བཅས་ར་རྒྱལ་ཁབ་ཀྱི་དོན་ལུ་ད་རྟགས་མ་དེ་སྦེ་ཐོབ་སྟེ་འོངམ་ད་ལུ་གནམ་མེད་ས་མེད་སེམས་དགའ་ཡི། གནམ་མེད་ས་མེད་དཔའ་ཉམས་བྱུང་ཡི་ཟེར་ཞུ་ནི་ལགས། ད་འབྲུག་མི་ཡོངས་ག་ར་ལུ་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ང་བཅས་ལུ་རྒྱབ་སྐྱོར་ཕུལ་སྨོན་ལམ་དེ་སྦེ་བཏབ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ད་རྒྱལ་སྤྱི་གི་གནས་ཚུལ་ཅིག་ཡོད་མི་འདི་ཞུ་གེ། ཁ་ཙ་པ་ཀི་སི་ཐན་གྱི་མངའ་སྡེ་བེ་ལུ་ཅི་སི་ཐན་གྱི་རྒྱལ་ཁབ་ཀོ་ཊ་ལུ་རེ་ལི་གི་འགྲུལ་པ་ཐོན་འཛུལ་འབད་ས་གི་ས་གོ་ཅིག་ནང་ལུ་རྫས་བམ་ཅིག་འགས་པའི་གི་རྐྱེན་ངན་ནང་ལུ་མི་24དེ་ཅིག་ལུ་ཤི་རྐྱེན་དང་གཞན་མི་40ལྷགཔ་ཅིག་ནདཔ་བཏོན་དཔ་ཨིན་མས། ཏེ་གནས་ཚུལ་ལས་ཏེ་རོའི་ཊརསི་དང་འཁྲིལཝ་ད་ལུ་རྫས་བམ་དེ་དམག་སྡེ་གི་སློབ་གྲྭ་ཅིག་ནང་གི་ཏེ་དམག་མི་འདི་ཚུ་ལུ་གནོདཔ་བཀལ་ནི་གི་རྩིས་རྐྱབ་སྟེ་སྦེ་བཀལ་ནུག་ཟེར་ཨིན་མས། ཏེ་རྐྱེན་ངན་འདི་ནང་ལུ་ནདཔ་བཏོན་ཡོད་མི་ལེ་ཤ་ཅིག་ར་གནས་སྟངས་འཚུབ་དྲགས་སྦེ་ཡོདཔ་ཨིན་པས། ཀོ་ཊ་གི་ལྷན་འཛིན་ཧམ་ཛ་ཤ་ཕཱག་གིས་རོའི་ཊརསི་ལུ་བཤད་མི་ནང་ཤི་རྐྱེན་བྱུང་མི་ཚུ་གི་གྲངས་སུ་དམག་མི་16ཚུད་ནུག་ཟེར་ཨིན་མས། སྙན་ཞུ་དང་འཁྲིལཝ་ད་རྫས་བམ་འདི་ཡང་བ་ལོ་ཅི་སི་ཐན་འདི་ད་རེས་རང་དབང་དགོཔ་སྦེ་ཨུ་ཚུགས་བཀལ་མི་བ་ལོཆ་ལི་བ་རེ་ཤཱན་ཨར་མི་ཟེར་མི་སྡེ་ཚན་འདི་གིས་བཀལ་བཀལཝ་ཨིན་ཟེར་ཁ་བཟེད་ནུག་ཟེར་ཨིན་མས། རོའི་ཊརསི་དང་འཁྲིལཝ་ད་མངའ་སྡེ་འདི་ནང་སྦོམ་ཤོས་ཅིག་ཨིན་མི་བ་ལོཆ་ལི་བ་རེ་ཤཱན་ཨར་མི་ཟེར་མི་སྡེ་ཚན་འདི་གིས་མངའ་སྡེ་གཞུང་གི་ཁ་ཐུག་ལས་མངའ་སྡེ་ནང་གི་ས་གཏེར་དང་གཏེར་རྫས་ཚུ་ལོག་སྤྱོད་འབད་དོ་ཡོད་མི་ལུ་ངོ་རྒོལ་འབད་དེ་ར་སྡོད་ནུག་ཟེར་ཨིན་མས། ཏེ་མངའ་སྡེ་འདི་གི་ས་མཚམས་ཡང་བྱང་ཁ་ཐུག་ལུ་ཨབ་གྷ་ནི་སི་ཐན་དང་ནུབ་ཁ་ཐུག་ལུ་ཨི་རན་ཡོདཔ་ཨིན་མས། བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལཝ་ད་སྔོན་འགྲོའི་ཞིབ་དཔྱད་འབད་བའི་སྐབས་རྫས་བམ་འདི་ཡང་མི་ཚུ་གིས་འབག་སྟེ་ཁོང་ར་ཡང་རྫས་བམ་དང་སྦྲགས་ཤི་ཡོདཔ་སྦེ་བཀོད་ནུག་ཟེར་ཨིན་མས། རྐྱེན་ངན་འདི་ཡང་པེ་ཤ་ཝར་ཁ་ཐུག་འགྱོ་མི་རེལ་ཅིག་ས་གནས་དེ་ཁ་ལས་འགྱོ་ནི་རྩིས་རྐྱབ་པའི་སྐབས་བྱུང་ཡོདཔ་ཨིན་མས། མངའ་སྡེ་འདི་ནང་སྤྱི་ཟླ་བརྒྱད་པའི་ནང་འགག་སྡེའི་ལྟེ་བ་དང་རེལ་གྱི་རྒྱུན་ལམ་དེ་ལས་གཞུང་ལམ་ཚུ་བདའ་སྟེ་གནོདཔ་བཀལ་བའི་བྱ་ངན་ལེ་ཤ་བྱུང་ཡོདཔ་ད་དེ་སྒང་མི་73དེ་ཅིག་ལུ་ཤི་རྐྱེན་བྱུང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དང་མི་དབང་རྒྱལ་ཡུམ་ཚེ་རིང་དཔལ་མོ་དབང་ཕྱུག་མཆོག་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་རྣམས་ཀྱིས་ད་རེས་ཐིམ་ཕུག་ལུ་གླང་དཀར་མཐོང་གྲོལ་དགའ་ཚལ་ལྷ་ཁང་གི་རབ་གནས་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། ཞིབ་འཇུག་དང་འཁྲིལཝ་ད་ལུ་ཨ་ལོ་སྐྱེ་ནི་ཡོད་མི་གི་ཨམ་སྲུ་ལྔ་ཡི་གི་གྲས་ལས་གསུམ་གྱི་ཁྲག་ནང་ལུ་ཞ་རྩི་གི་ཚད་གཞི་དེ་མའི་ཀྲོ་གརམ་ཕྱེད་དང་བཞི་ལྷགཔ་རེ་ཡོདཔ་སྦེ་མཐོང་ནུག། མཱལ་དིབསི་ལུ་འགོ་འདྲེན་འཐབ་ཡོད་མི་གི་འཛམ་གླིང་གཟུགས་སྟོབས་དང་གཟུགས་ཤེད་འགྲན་བསྡུར་ཐེངས་15པའི་གི་ནང་ལུ་འབྲུག་གི་ལུས་རྩལཔ་འཕྲིན་ལས་དབང་རྒྱལ་རྡོ་རྗེ་གིས་རྟགས་མ་གཉིས་ཐོབ་ཡོདཔ་ཨིན་པས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་9་པའི་གི་ཚེས་10་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལས་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་ལེགས་པའི་བསྟུན་གྲོས་འབད་ནི་དང་རབ་གནས་འབད་ནི་དར་འཕྱར་ནི་དེ་ལས་གསོན་གཤིན་གྱི་མོ་རྩིས་བཏབ་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་དྲོ་པ་ཆུ་ཚོད་10་དང་སྐར་མ་25་ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་9་པའི་གི་ཚེས་11་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་ཚད་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ས་ཐག་རིང་སར་འགྲོ་འགྲུལ་འབད་ནི་ཚོང་ལས་གསརཔ་འགོ་བཙུགས་ནི་དང་མགྱོནམ་སྐྱེལ་ལེན་འབད་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། སྤྱི་ཟླ་11་པའི་སྤྱི་ཚེས་11་ལུ་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་ཉིནམ་ཁྱད་པར་ཅན་འདི་ཁར་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་འབྲུག་གཞུང་རྩ་བ་གསུམ་ལུ་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་དམངས་གཙོའི་རྒྱལ་ཁབ་འདི་ནང་མི་དབང་རྒྱལ་སྤྱི་གི་བཀའ་ཁྲིམས་བཟང་པོའི་འོག་ལུ་ཞི་བདེ་དང་དགའ་སྐྱིད་ཀྱི་ངང་ལུ་གནས་བཅུག་ཟེར་བའི་སྨོན་འདེབས་ཕུལ་ནི་དང་མི་དབང་རྒྱལ་པོའི་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་འགྲུབ་བཅུག་ཟེར་བའི་སྨོན་འདེབས་ཕུལཝ་ཨིན། སྤྱི་ཟླ་11་པའི་སྤྱི་ཚེས་11་ལུ་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་དུས་སྟོན་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་ཉིནམ་ཁྱད་པར་ཅན་འདི་ཁར་ཐིམ་ཕུག་ཁྲོམ་སྡེའི་བཟའ་ཚང་ཚུ་གིས་ང་བཅས་ར་འབྲུག་གཞུང་དང་མི་སེར་དེ་ལས་དམིགས་བསལ་གྱིས་ས་སྐྱོང་མི་ཡི་དབང་པོ་མི་དབང་མངའ་བདག་རིན་པོ་ཆེ་མཆོག་ལུ་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་དམངས་གཙོའི་རྒྱལ་བརྒྱུད་ཀྱི་རྒྱལ་ཁབ་འདི་ནང་ལུ་སེམས་བདེ་བའི་ངང་ལུ་གནས་བཅུག་ཟེར་ཞུ་ནི་དང་མི་དབང་རྒྱལ་པོའི་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་འགྲུབ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་11་པའི་སྤྱི་ཚེས་11་ལུ་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་དུས་སྟོན་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་ཉིནམ་ཁྱད་པར་ཅན་འདི་ཁར་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་ང་བཅས་ར་འབྲུག་གཞུང་དང་མི་སེར་དེ་ལས་དམིགས་བསལ་གྱིས་མི་དབང་མངའ་བདག་རིན་པོ་ཆེ་མཆོག་ལུ་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་ཞི་བདེ་དང་དགའ་སྐྱིད་གནས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་11་པའི་སྤྱི་ཚེས་11་ལུ་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་དུས་སྟོན་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་ཉིནམ་ཁྱད་པར་ཅན་འདི་ཁར་བཀྲ་ཤིས་བརྡ་དོན་དང་བརྒྱུད་འབྲེལ་ཚད་འཛིན་གྱིས་འཛིན་སྐྱོང་དང་ལས་གཡོག་ཡོངས་ཀྱི་ཁ་ཐུག་ལས་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་དམངས་གཙོའི་རྒྱལ་བརྒྱུད་ཀྱི་རྒྱལ་ཁབ་འདི་ནང་དབུ་འཕང་དགུང་ལས་མཐོ་བའི་མི་དབང་རྒྱལ་བརྒྱུད་ཀྱི་བཀའ་ཁྲིམས་བཟང་པོའི་འོག་ལུ་ལུས་སེམས་བདེ་བའི་ངང་ལུ་གནས་བཅུག་ཟེར་ཞུ་ནི་དང་མི་དབང་རྒྱལ་པོའི་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་འགྲུབ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། བཀྲ་ཤིས་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་དུས་ཚོད་དགའ་ཤོས་འདི་བཟུམ་ཅིག་ཁར་མཛེས་ཉམས་ལྡན་པའི་འབྲུག་གི་རྒྱལ་ཁབ་ནང་ལུ་ལྟ་བཤལ་འགྱོ་དགོ་མནོ་མི་ཚུ་གི་དོན་ལུ་བཀྲ་ཤིས་མཁའ་འགྲུལ་གྱིས་དམིགས་བསལ་གྱི་ཤོག་འཛིན་གྱི་གོང་ཚད་མར་ཕབ་ཀྱི་ཞབས་ཏོག་ཕུལ་དོ་ཟེར་ཨིན་མས། དེ་ཡང་སྤྱི་ཟླ་12་པ་ལས་སྤྱི་ཟླ་2་པ་ཚུན་ས་གོ་ཚུ་ག་ནི་བ་ལེགསཔ་དང་འཇའ་ཆི་ཆི་མཐོང་ཚུགསཔ་ལས་ག་ར་གིས་བཀྲ་ཤིས་མཁའ་འགྲུལ་གྱི་ཞབས་ཏོག་ལེན་ཏེ་འབྲུག་རྒྱལ་ཁབ་ནང་ལུ་ལྟ་བཤལ་པ་སྦེ་བྱོན་གནང་ཟེར་ཨིན་མས། བཀྲ་ཤིས་གཡང་རྩེ་སྟོད་ཚོ་རྒེད་འོག་ཨོམ་པ་གནས་ལུ་རང་ཟླ་9པའི་གནམ་གང་སྤྱི་ཟླ་12པའི་སྤྱི་ཚེས་1ལས་ཨོམ་པ་གནས་ཀྱི་སྤྲུལ་སྐུ་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ག་ར་བྱོན་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་1777_52དང་774635_3གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ན་བུ་གྲ་སྒྲིག་ཡོད་ག། ན་བུ་གྲ་སྒྲིག་ཡོད་ག། གཅིག་གློ་བལ་རིཆ་འགྲོ་དོན་གྱི་ཧོངས་ལས་ལས་རིམ་ཨོསི་ཊྲེ་ལི་ཡན་ཨེ་ཌུ་ཀེ་ཤཱན་ཌེ་ཟེར་སྤྱི་ཟླ་11པའི་ཚེས་16ལུ་ཉིན་མ་ཆུ་ཚོད་12ལས་འགོ་བཙུགས་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཨིནམ་ལས་ག་ར་གིས་ཐོ་བཀོད་འབད་དེ་བཀའ་དྲིན་བསྐྱང་གནང་། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་12པའི་སྤྱི་ཚེས་24ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཆེ་ཤོས་ཚུ་ག་ར་མཇལ་ཚུགས་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་174441དང་77716_177གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་ཟླ་མཇུག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་དེ་བཟུམ་སྦེ་ར་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱ་འབྲུག་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་18ལས་ཉིན་གྲངས་24གི་རིང་ལུ་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་དེ་ལས་མུམ་བཱའི་ལུ་གྲུབ་ཐོབ་80འི་སྒྲུབ་ཁང་108དེ་ལས་ཨ་ཇན་ཏ་དང་ཨེ་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་02-3226000དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འབྲེལ་བ་འཐབ་གནང་། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་འཆར་གཞི་ཐོན་སྐྱེད་ལས་ཁུངས་གཙུག་ལག་གཙོ་འཛིན་འོགམ་ཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་དང་ལྡན་མི་ཚུ་གིས་མི་སྟོབས་གཙོ་འཛིན་འགོ་དཔོན་ལུ་རང་སོའི་ཞུ་ཡིག་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་ཕྱི་རུ་ཆུ་ཚོད་5གི་ནང་འཁོད་མ་ཎི་རྒྱལ་མཚན.ovc@rub.edu.bt གི་ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-3365250གི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.rub.edu.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་02-3226000དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧ་ལོ། ཧ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཧྲའུ་འདྲེ་མེན་ན། Silly question, man. མི་ཚོ་ཧྲའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་ཚོ་མི་ཚོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོ་སྟེ། ཨའི། བཟའམ་འདི་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཝའི་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཤིག། ཝའི། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག་བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་ཞག་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་ སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99 བཀལ་ནི་ཟེར་མས། བརྒྱ་ཆ་ལས་100 བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོན་དག་ཅིག་ཁར་ས་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ་ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90 བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌི་ཡོ་ནང་ཨིང་སྐད་ལས་རིམ་བཟོ་མི་ལྔ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་11པའི་སྤྱི་ཚེས་19གི་དྲོ་པ་ཆུ་ཚོད་9:30ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། དེ་གི་སྐབས་ལུ་ཕྱིར་སེལ་གྲུབ་མི་ཚུ་གིས་རང་སོའི་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་ཞུ་ནི་དང་ཕྱིར་སེལ་གྲུབ་མིའི་མིང་ཐོ་ཚུ་ཡང་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཕྱིར་སེལ་གྲུབ་མིའི་མིང་ཐོ་དང་འཁྲིལ་ཏེ་བྱིན་ཡོད་པའི་ཨང་གྲངས་འདི་རང་གི་སྐུགས་ཚད་ཀྱི་མཐོ་རིམ་དང་འཁྲིལ་ཏེ་མེན་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་བརྡ་དོན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨོ་རྒྱན་གུ་རུ་རིན་པོ་ཆེ་དང་གཏེར་སྟོན་འབྲུག་སྒྲ་རྡོ་རྗེའི་ལུང་བསྟན་བཞིན་དུ་བྱོན་གནང་མི་འབྲུག་མི་སྤྱི་མཐུན་གྱི་བསོད་ནམས་ཀྱི་སྐྱབས་མགོན་མི་དབང་མངའ་བདག་རིན་པོ་ཆེ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་69བཞེས་པའི་གི་འཁྲུངས་སྐར་གྱི་ཉིནམ་ལུ་གཞུང་གྲྭ་ཚང་འཕགས་པའི་དགེ་འདུན་ཡོངས་ཀྱིས་མི་དབང་མཆོག་འབྲུག་མི་སྤྱི་མཐུན་གྱི་བསོད་ནམས་ཀྱི་སྐྱབས་མགོན་སྦེ་སྐུ་ཚེ་བསྐལ་བརྒྱ་ནས་བསྐལ་བརྒྱའི་བར་དུ་བཞུགས་བཅུག་ཟེར་སྨོན་ལམ་ཕུལ་ནི་དང་གཅིག་ཁར་ལུ་མི་དབང་མཆོག་གིས་གསེར་ཁྲི་བསྐྱངས་ཏེ་སྦེ་བཞུགས་པའི་གི་ནམ་དུས་འདི་ནང་ང་བཅས་ར་གི་དཔལ་ལྡན་འབྲུག་པའི་གི་རྒྱལ་ཁབ་འདི་འཛམ་གླིང་རྒྱལ་ཁབ་གཞན་ག་དང་ཡང་མ་འདྲ་བའི་གི་ཆོས་དང་ལམ་སྲོལ་འདི་ཚུ་ལུ་གྲོགས་རམ་དང་ཏེ་ཐུགས་ཀྱི་བརྩེ་བ་གནང་སྟེ་སྦེ་ཏེ་ཉམས་ཆག་རྩ་ལས་མེད་པར་ཡོད་མི་འདི་ནཱ་ལས་ཕར་ང་བཅས་ར་གཞུང་གྲྭ་ཚང་འཕགས་པའི་དགེ་འདུན་གྱི་ཁ་ཐུག་ལས་ཅི་ལྕོགས་གང་ལྕོགས་ཀྱི་ཕྱག་ཞབས་ཞུ་སྟེ་འབད་ཞིན་ན་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་འབྲུག་ཆོས་ལྡན་གྱི་རྒྱལ་ཁབ་ཀྱི་ཆོས་དང་ལམ་སྲོལ་འདི་ཚུ་ཉམས་ཆག་མེད་པར་བདག་འཛིན་འཐབ་སྟེ་སྦེ་མི་དབང་ཞབས་ཀྱི་ཐུགས་དགོངས་སྒྲུབ་ནི་གི་དོན་ལུ་རྩ་འགེངས་ཕྱག་ཞུ་ནི་གི་ཁས་བླངས་ཕུལ་ནི་ཨིན་ཟེར་ཞུ་ནི། ཆོས་རྒྱལ་བྱང་ཆུབ་སེམས་དཔའ་ཡབ་རྗེ་དམ་པ་དྲིན་ཅན་གྱི་ཕམ་དཔལ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་དགུང་ལོ་69བཞེས་པའི་གི་འཁྲུངས་སྐར་དུས་སྟོན་ཁྱད་དུ་འཕགས་པའི་གི་སྐལ་བཟང་གི་ཉིནམ་འདི་ཁར་མི་དབང་མཆོག་གི་ཐུགས་དོན་ལྷུན་གྱིས་གྲུབ་སྟེ་སྐུ་ལུ་འགྱུར་བ་མེད། གསུང་ལུ་འགག་པ་མེད། ཐུགས་ལུ་འཁྲུལ་པ་མེད་པར་སྐུ་ཚེ་ཉི་ཟླ་དང་མཉམ་ཅིག་བཞུགས་བཅུག་ཟེར་བའི་གི་བཀྲ་ཤིས་ལེགས་སྨོན་ཕུལ་དོ་ཟེར་ཞུ་ནི། ག་ནི་བ་ཁག་ཆེ་བཟང་པོའི་གི་ཉིནམ་འདི་ཁར་ང་བཅས་སྤྱི་ཚོགས་བཞི་པའི་གི་གཞུང་གི་ཁ་ཐུག་ལས་འཆར་གཞི་གོང་འཕེལ་གྱི་ལཱ་ག་ཅི་ར་འབད་རུང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་འཁྲིལ་ཏེ་གཞུང་སྐྱོང་ལེགས་ལྡན་གཙོ་བོ་བསྟེན་ཏེ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་སྒྲུབ་ནི། རྒྱལ་ཁབ་ཀྱི་འཕྲལ་དང་ཕུགས་ཀྱི་མཐའ་དོན་སྒྲུབ་ནི། མི་སེར་གྱི་རེ་བ་བསྐང་ནི་གི་དོན་ལུ་ཚ་གྱང་དང་འགན་ཁུར་ཐེབས་སྦེ་འབག་སྟེ་ཉིན་དུ་མེད་པར་དམ་ཚིག་གཙང་མའི་གི་སྒོ་ལས་ཅི་ལྕོགས་གང་ལྕོགས་སྦེ་ཕྱག་ཞུ་ནི་གི་ཁས་བླངས་དམ་བཅའ་ཕུལ་དོ་ཟེར་ཞུ་ནི་ཨིན་ལགས། ང་བཅས་རའི་ཡབ་རྗེ་དམ་པ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་69བཞེས་པའི་ཉིནམ་འདི་ཁར་ལྡོག་ཕྱོགས་ཚོགས་པ་གིས་དད་དམ་གཙང་མའི་སྒོ་ལས་མི་དབང་མཆོག་སྐུ་ཚེ་རིང་རྐྱེན་དང་བར་ཆད་མེད་པར་དེ་བཞིན་འབྲུག་མི་ཡོངས་ཀྱི་སྐྱབས་དང་མགོན་སྦེ་བཞུགས་བཅུག་ཟེར་བའི་བཀྲ་ཤིས་སྨོན་ལམ་ཞུ་ཡི། ད་རིས་ག་ནི་བ་རྩ་ཆེ་བའི་ཉིནམ་ཅིག་དྲིན་ཅན་གྱི་མགོནམ་སྐྱིད་སྡུག་གི་ཕམ་ ཡབ་རྗེ་དམ་པ་མི་དབང་འབྲུག་རྒྱལ་བཞི་པ་གི་འཁྲུངས་སྐར་དུས་ཆེན་ཨིནམ་ལས་བརྟེན་ཏེ་ད་རེས་ང་བཅས་འབྲུག་གི་སྤྱི་ཚོགས་དེ་ལས་ཚོགས་པའི་ང་ར་ཧོངས་ལས་ཏེ་མི་དབང་མཆོག་ལུ་མི་དབང་གི་སྐུ་ཚེ་མི་འགྱུར་བ་གཡུ་དྲུང་ལྟ་བུར་བཞུགས་བཅུག། སྐུ་ཚེ་མི་ཤིགས་པ་རྡོ་རྗེ་ལྟ་བུར་བཞུགས་བཅུག་ཟེར། དེ་ལས་སྐུ་ཚེ་མི་ནུབ་པ་རྒྱལ་མཚན་ལྟ་བུར་བཞུགས་བཅུག། སྐུ་ཚེ་མི་ཕྱེད་པ་ཆོས་རྒྱན་ལྟ་བུར་བཞུགས་བཅུག། དེ་ལས་སྐུ་ཚེ་ཉི་ཟླ་ལྟ་བུར་འཆི་བ་མེད་པ་ཚེའི་དངོས་གྲུབ་ཐོབ་བཅུག་ཟེར་ད་རེས་ང་བཅས་ཁ་ཐུག་ལས་སྨོན་ལམ་བཏབ་སྟེ་ཕུལ་ཏེ་ད་ཅི་ཁར་སྐུ་ཚེ་ཞབས་པད་བརྟན་ཏེ་འབྲུག་རྒྱལ་ཁབ་ཀྱི་སྐྱབས་མགོན་སྦེ་བསྐལ་པ་མ་སྟོངས་ཀྱི་བར་དུ་བཞུགས་བཅུག་ཟེར་ད་རེས་ང་བཅས་སྤྱི་ཚོགས་ཀྱི་ཁ་ཐུག་ལས་སྨོན་ལམ་བཏབ་སྟེ་ཕུལཝ་ཨིན་ཟེར་ཞུ་ནི། ང་བཅས་ར་དཔལ་ལྡན་འབྲུག་པའི་གི་འབངས་མི་སེར་ཡོངས་ཀྱི་དོན་ལུ་ག་ནི་བ་ཡང་རྩ་ཆེ་བའི་དང་ས་ལང་དགོ་པའི་གི་ཉིནམ་ཅིག་ཨིན་ཟེར་ཞུ་ནི། ད་དེ་སྦེ་ཞུ་དགོ་མི་འདི་ཏེ་ང་བཅས་ར་ག་ར་གིས་མཁྱེན་བཞིན་དུ་བྱང་ཆུབ་སེམས་དཔའི་གི་རྣམ་སྤྲུལ་སྤྱི་གཙུག་གི་ཉི་ཟླ་དྲིན་ཅན་གྱི་ཕམ་མི་དབང་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་69བཞེས་པའི་གི་དུས་སྟོན་བརྩི་སྲུང་འདི་ནང་ལུ་སྤྱིར་འབྲུག་མི་ཡོངས་ཀྱི་མགྲིན་ཚབ་དང་དམིགས་བསལ་དུ་རྒྱལ་ཡོངས་ཚོགས་སྡེ་གི་བཟའ་ཚང་ཡོངས་ཀྱི་ཁ་ཐུག་ལས་སྦེ་ལྷག་བསམ་རྣམ་དག་གི་སྒོ་ལས་མི་དབང་མངའ་བདག་རྒྱལཔོ་མཆོག་སྐུ་ཚེ་ཆུང་བའི་རིང་གདུང་རྒྱུད་དྲག་པ་ཡི་བསྟེན་ཏེ་གི་སྦེ་མཛད་པ་འཕྲིན་ལས་དར་ཞིང་རྒྱས་བཅུག་ཟེར་བའི་གི་སྨོན་འདེབས་ཕུལཝ་ཨིན་ཟེར་ཞུ་ནི། ད་རེས་རང་ལུགས་གནམ་ལོ་ཤིང་ཕོ་འབྲུག་ལོ་རང་ཟླ་9པའི་ཚེས་10ལུ་གཟའ་སྐར་འཕྲོད་སྦྱོར་བཟང་བའི་གི་ཉིནམ་དང་བསྟུན་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་69བཞེས་པའི་འཁྲུངས་སྐར་གྱི་ཉིནམ་ལུ་དྲག་ཁག་གསུམ་གྱི་འགོ་དཔོན་དང་དམག་སློབ་ཞི་གཡོགཔ་དང་བཟའ་ཚང་ཡོངས་ཀྱི་ཁ་ཐུག་ལས་བཀའ་དྲིན་བླ་ན་མེད་པའི་ཡབ་རྗེ་དམ་པ་མཆོག་ལུ་དད་དམ་ལྷད་མེད་ཀྱི་སྒོ་ལས་འཁྲུངས་སྐར་བཀྲ་ཤིས་བདེ་ལེགས་ཞུ་ནི་དང་མི་དབང་མངའ་བདག་རིན་པོ་ཆེའི་དབུ་ཁྲིད་འོག་ལུ་འབྲུག་རྒྱལ་ཁབ་འདི་སྤྱི་མཐུན་དང་ཞི་བདེ་དེ་ལས་ཡར་རྒྱས་སོང་ཡོད་པའི་ཁར་དུས་རྒྱུན་དུ་ང་བཅས་རའི་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་ལམ་སྟོན་དང་སེམས་ཤུགས་ཀྱི་གཟུགས་བརྙན་ཅིག་ཨིནམ་ལས་མི་དབང་མཆོག་སྐུ་ཚེ་ཞབས་པད་བརྟན། མཛད་པ་འཕྲིན་ལས་དར་ཞིང་རྒྱས། ཐུགས་དགོངས་ཡོངས་རྫོགས་ཡིད་བཞིན་ལྷུན་གྱིས་གྲུབ་པའི་བཀྲ་ཤིས་ལེགས་སྨོན་ཕུལཝ་ཨིན་ལགས། རྒྱལ་གཞུང་ཞི་གཡོག་དམངས་ཀྱིས་དཔལ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་ལུ་དུས་གསུམ་བྱེད་པ་ཕངས་པའི་བཀའ་དྲིན་དགའ་ཚོར་དང་དམ་ཚིག་གཙང་བའི་རྒྱུན་མཐུད་ཀྱི་ཐོག་ལས་འཁྲུངས་སྐར་བཀྲ་ཤིས་བདེ་ལེགས་དང་མི་དབང་མཆོག་སྐུ་ཚེ་ཞབས་པད་བརྟན། དགའ་སྐྱིད་དང་བདེ་སྐྱིད་ཀྱི་ངང་ལུ་བཞུགས་བཅུག་ཟེར་བའི་སྨོན་ལམ་ཕུལ་ནི་ཨིན། མཁྱེན་རྒྱ་ཆེ་བའི་ཐོག་ལས་སྤྱི་ལོ་1982ལུ་ཞི་གཡོག་ལྷན་ཚོགས་གཞི་བཙུགས་གནང་སྟེ་ཞི་གཡོག་གི་མི་སྟོབས་གྱངས་ཁ་འདི་10,000ལས་ 30,000ཡར་སེང་སོང་ཡོད། ང་བཅས་ཞི་གཡོག་ཚུ་གིས་ཕྱོགས་རྒྱུག་མེད་པའི་རྩ་ཁྲིམས་ཅན་གྱི་གཙུག་སྡེ་ཅིག་སྦེ་དམ་ཚིག་འགྱུར་བ་མེད་པར་མངའ་བདག་རིན་པོ་ཆེ་གིས་གཟིགས་བཞག་གནང་མི་གཞུང་སྐྱོང་ལེགས་ལྡན་གཙོ་བོར་བཏོན་ཏེ་རྩ་བ་གསུམ་ལུ་ཕྱག་ཞུ་ནི་གི་ཁས་ལེན་དང་ལྷག་པར་དུ་ཡང་ཞི་གཡོགཔ་ཚུ་གིས་མཁྱེན་རིག་སེམས་ཤུགས་བརྩོན་ཤུགས་ཀྱི་ཐོག་ལས་དགའ་སྐྱིད་དཔལ་འཛོམས་ཅན་གྱི་དཔལ་འབྱོར་དང་ཇི་ཨེམ་སི་སྒྲུབ་ཐངས་ལུ་གང་དྲག་གི་ཐོག་ལས་ཕྱག་ཞུ་ནི་གི་ཁས་ལེན་ཡང་བསྐྱར་དུ་ར་ཕུལཝ་ཨིན་ལགས། བཀའ་དྲིན་ཆེ་ལགས། ང་བཅས་ར་འབྲུག་མི་ཡོངས་ཀྱི་དྲིན་ཅན་གྱི་ཕམ་དཔལ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་69བཞེས་པའི་གི་འཁྲུངས་སྐར་དུས་ཆེན་ཁྱད་འཕགས་ཅན་འདི་ལུ་ང་བཅས་བཙག་འཐུ་ལྷན་ཚོགས་ཀྱིས་མི་དབང་མཆོག་སྐུ་ཚེ་ཆུ་ལས་རིང་བའི་གི་བཀྲ་ཤིས་ལེགས་སྨོན་ཕུལ་ནི་དང་གཅིག་ཁར་ང་བཅས་ར་བཙག་འཐུ་ལྷན་ཚོགས་ཀྱིས་འགན་ཁུར་ག་ཅི་ར་འབག་དགོཔ་བྱུང་སྟེ་གི་འབད་རུང་ང་བཅས་ཀྱིས་རང་མོས་རྣམ་དག་དང་དྭངས་གསལ་གྱི་ཐོག་ལས་བརྩོན་ཤུགས་ཐེབས་ཅིག་ར་བསྐྱེད་དེ་གི་ཕྱག་ཞུ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི། སྐལ་བཟང་གི་ཉིནམ་འཁྲུངས་སྐར་དུས་ཆེན་འདི་ང་བཅས་ར་འབྲུག་མི་ག་ར་གིས་དེ་ནང་ལུ་གནམ་མེད་ས་མེད་དགའ་ཚོར་དང་བཅས་པའི་དེ་ནང་དེ་ཉིད་ལས་བཀའ་དྲིན་རྗེས་སུ་དྲན་ནི་གི་གོ་སྐབས་བཟུམ་ཅིག་སྦེ་དེ་སྦེ་མཇལཝ་ཨིན་པས། ཏེ་འདི་ཡང་ཏེ་མི་དབང་མཆོག་འབྲུག་རྒྱལ་ཁབ་ནང་ལུ་ཏེ་མཛད་བྱ་འདི་ཚུ་བླ་ན་མེད་པའི་གི་དབུ་ཁྲིད་བཟང་པོ་ཏེ་དེ་ནང་དེ་ཉིད་ལས་ཏེ་རྒྱལ་ཁབ་ལུ་ཕྱག་ག་དེ་སྦེ་ཞུ་ནི་ཨིན་ན། ཏེ་དེ་བཟུམ་སྦེ་ང་བཅས་ར་དྲང་པོ་གི་སྤྱོད་པ་འདི་ག་དེ་སྦེ་འོང་དགོཔ་ཨིན་ན། ཏེ་དེ་ཚུ་ང་བཅས་ག་ར་ལུ་དཔེ་དེ་སྦེ་སྟོན་གནང་མི་འདི་ལུ་ཏེ་ང་བཅས་ར་གནམ་མེད་ས་མེད་བཀའ་དྲིན་དགའ་ཚོར་དེ་བཟུམ་སྦེ་ཏེ་ང་བཅས་ར་སྐལ་བ་བཟང་མི་གི་སྤྱི་མཐུན་བསོད་ནམས་ལས་གྲུབ་པའི་གི་དབུ་ཁྲིད་བཟང་པོ་བླ་ན་མེད་པའི་གི་མི་དབང་མངའ་ཞབས་མཆོག་སྐུ་ཚེ་ཞབས་པད་བརྟན་ནི་གི་སྨོན་ལམ་ཞུ་ནི་ཨིན་ལགས། བཀྲ་ཤིས་བདེ་ལེགས། ད་རེས་ང་བཅས་ར་ འབྲུག་མི་ཡོངས་ཀྱི་སྤྱི་གཙུག་གི་ནོར་བུ་རིན་པོ་ཆེ། དྲིན་ཅན་གྱི་ཕམ་ཡབ་རྗེ་དམ་པ་མི་དབང་འབྲུག་རྒྱལ་བཞི་པ་མཆོག་གིས་ཏེ་ད་རིས་ཀྱི་ཉིནམ་འདི་སྐལ་བཟང་འཁྲུངས་སྐར་དུས་ཆེན་གྱི་ཉིནམ་འདི་ལུ་ཏེ་ང་བཅས་རྒྱལ་གཞུང་རྩིས་ཞིབ་དབང་འཛིན་ནང་ལུ་ལཱ་འབད་མི་རྒྱལ་གཞུང་རྩིས་ཞིབ་དབང་འཛིན་གྱི་བཟའ་ཚང་ག་ར་གིས་ཏེ་ག་ནི་བ་བཀྲ་ཤིས་པའི་གི་ལེགས་སྨོན་ཕུལཝ་དང་གཅིག་ཁར་ཏེ་ད་རིས་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་69་བཞེསཔ་ད་ལུ་ཏེ་ནཱ་ལས་ཕར་ཏེ་མི་དབང་འབྲུག་རྒྱལ་བཞི་པ་མཆོག་གི་སྐུ་ལུ་འགྱུར་བ་མེད་པ་གསུང་ལུ་འགག་པ་མེད་པ་ཐུགས་ལུ་འཁྲུལ་བ་མེད་པ་སྦེ་ཏེ་དགུང་ལོ་100་ལས་100་བཞུགས་པའི་གི་སྨོན་ལམ་བཏབ་དོ་ལགས། དཔལ་མི་དབང་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་69་བཞེས་པའི་འཁྲུངས་སྐར་དུས་སྟོན་ཉིནམ་འདི་ཁར་རྩིས་དཔོན་ཡོངས་ཁྱབ་ཡིག་ཚང་ཁོངས་ལས་མི་དབང་མཆོག་ལུ་གུས་བཏུད་ཞུ་ནི་དང་གཅིག་ཁར་མི་དབང་མཆོག་སྐུ་ཚེ་ཞབས་པད་བརྟན་ཏེ་བཞུགས་བཅུག་ཟེར་སྨོན་ལམ་ཕུལཝ་ཨིན། ད་རིས་ང་བཅས་ར་གི་ཕྱག་འཚལ་སའི་གི་རྟེན་དྲིན་ཅན་གྱི་ཕམ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་འཁྲུངས་སྐར་གྱི་དུས་ཆེན་ཐེངས་69་བཞེས་པའི་ཏེ་དུས་ཆེན་ཁར་ལུ་ང་བཅས་ར་འབྲུག་མི་ཡོངས་དང་ལྷག་པར་དུ་པདྨ་དགའ་ཚལ་རྫོང་ཁག་གི་མི་སེར་ཧོངས་ཏོ་ལས་ང་གིས་སྦེ་ཏེ་འཁྲུངས་སྐར་དུས་ཆེན་ལུ་མི་དབང་མངའ་བདག་རིན་པོ་ཆེ་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་བཅུག་ཟེར་བའི་སྨོན་ཚིག་ཕུལ་དོ་ལགས། ཆོས་རྒྱལ་བྱང་ཆུབ་སེམས་དཔའི་རྣམ་སྤྲུལ་དཔལ་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་འབྲུག་བརྒྱུད་འཛིན་གྱི་རྒྱལ་རབས་བཞི་པའི་གསེར་ཁྲི་གུར་ཕེབས་ཞིནམ་ལས་དུས་ནམ་ཡང་བརྗེད་པར་ཕངས་པའི་ནོར་བུ་དགེ་འདུན་དཔུང་འཇོམས་དང་འདྲ་བའི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩའི་གི་སྲིད་བྱུས་བཟང་པོ་དང་རྩ་ཁྲིམས་ཅན་གྱི་དམངས་གཙོ་གི་རིང་ལུགས་གཉིས་འབྲུག་པའི་མི་སེར་ཡོངས་ལུ་གསོལ་རས་སྦེ་གནང་སྟེ་ཡོད་མི་དེ་གིས་ཏེ་ང་བཅས་འབྲུག་རྒྱལ་ཁབ་མཐའ་དབུས་མེད་པར་ཁག་ཆེ་བའི་གི་གཞི་རྟེན་མཐུན་རྐྱེན་དཔེར་ན་གསོ་བ་དང་ཤེས་རིག་གཙང་སྦྲ་དང་ལྡན་པའི་གི་འཐུང་ཆུ་ཞིང་ཆུ་དང་འཁོར་ལམ་བརྡ་དོན་བརྒྱུད་འཕྲིན་དང་བརྡ་བརྒྱུད་ལ་སོགས་པའི་གི་མཐུན་རྐྱེན་ཚུ་ཚང་སྦེ་ཡོད་པའི་གི་ཁར་དཔལ་འབྱོར་གོང་འཕེལ་ལས་བརྟེན་དབུལ་ཕོངས་ཀྱི་དཀའ་ངལ་མེད་པར་དགའ་སྐྱིད་ཀྱི་ངང་ལུ་གནས་ཡོད་མི་དེ་ལུ་དགའ་ཚོར་དང་བཅས་མི་དབང་མཆོག་གི་མཛད་པ་འཕྲིན་ལས་དར་ཞིང་རྒྱས་སྐུ་ཚེ་ཉི་ཟླ་དང་མཉམ་བཞུགས་བཅུག་ཅིག་ཟེར་བའི་གི་སྨོན་ཚིག་འདི་བར་ལམ་རྒེད་འོག་མི་སེར་ཡོངས་ཀྱི་མགྲིན་ཚབ་སྦེ་རྒཔོ་ཚེ་དབང་རྡོ་རྗེ་ང་གིས་སྦེ་ཕུལ་དོ། ཐུགས་སྙིང་རྗེ་གིས་ལ་ཁྱབ་པའི་སྤྲུལ་སྐུ་པདྨ་འབྱུང་གནས་ཀྱི་རྒྱལ་ཚབ། སྐུ་གསུམ་རྒྱལ་བའི་རིགས་ལྡན་ངག་དབང་བདུད་འཇོམས་རྗེ་གི་མཛད་པོ་བྱང་ཆུབ་ལམ་སྣ་འདྲེན་པའི་ཆོས་ཀྱི་རྒྱལ་པོ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་སྐུ་ཡི་འཁྲུངས་སྐར་ལ་ལ་དགོངས་སུ་སྡེ་པའི་ཞི་གཡོགཔ་དང་དགེ་ཚུལ་ང་བཅས་སག་སྟེང་འབྲིང་རིམ་སློབ་གྲྭ་འོག་མའི་བཟའ་ཚང་ནས་ཆོས་སྲིད་པདྨ་འདབ་བརྒྱད་ལག་པའི་དཀྱིལ་དུ་བཞག། ལས་ཚིག་འོ་མ་དང་འདྲ་བ་ལྗགས་ཀྱི་རྩེ་ལུ་གཏད། ཞལ་ལྷ་ཡི་ཁང་པ་ནས་སྨོན་ཚིག་མེ་ཏོག་དང་འདྲ་བ་ཕུལ་ནི་ཨིན། མི་མཐུན་འཇིགས་པའི་སྨག་རུམ་ཀུན་སེལ་བའི་ཕ་རྒན། བདེ་སྐྱིད་འབྱུང་ལྡན་གསར་བའི་སྐུ་ཡི་དགའ་སྟོན་ལ། རང་དབང་སྐྱིད་པའི་དུས་ལས་ཡོལ་མེད་པའི་སྨོན་ལམ། རྩ་གསུམ་རྒྱལ་བའི་སྨོན་པ་དེ་བཞིན་འགྲུབ་པར་ཤོག། ཁྱད་པར་གྱི་འཁྲུངས་སྐར་དུས་ཆེན་ནང་ལུ་ང་བཅས་ཀྱི་ད་གོངམ་བཟའ་ཚང་དང་ལྷག་པར་དུ་ང་རང་ཁ་ཐུག་ལས་སྨོན་འདེབས་ཆུང་ཀུ་ཅིག་ཞུ་ནི་ཨིན་ལགས། ཡ་མཚན་ཆེ་བའི་རྒྱལ་པོ་མི་དབང་འབྲུག་རྒྱལ་བཞི་པ་འབྲུག་མི་ཡོངས་ཀྱི་ཕ་མ་མ་ཇོ་བསྟན་རྒྱ་གཞོན་ནུ་གནམ་ལོ་ཤིང་ཕོ་འབྲུག་ལོ་དགུང་ལོ་69་བཞེས་པའི་སྐུ་ཚེ་ཞབས་པད་བརྟན་པའི་སྨོན་ལམ་གཏིང་ལས་ཞུཝ་ཨིན། ང་བཅས་རའི་བཀའ་དྲིན་ཅན་གྱི་བདག་ཉིད་ལྷ་སྐལ་རིགས་གསུམ་མགོན་པོའི་རྣམ་སྤྲུལ་མིའི་གཟུགས་སུ་བྱོན་པ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་ཕྱོགས་བཅུ་ལས་འཕགས་པའི་གཞི་འཛིན་མ་འོངས་སྔོན་གཟིགས་ཅན་ལུང་གིས་གྲུབ་པའི་བསྟན་པ་འཛིན་སྐྱོང་སྤེལ་གསུམ་དུ་ཕྱུག་པའི་འབྲུག་བརྒྱུད་འཛིན་གྱི་རྒྱལ་རབས་བཞི་པ་དཔལ་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་69་བཞེས་པའི་དགེ་སྦྱོར་དཔལ་ཡོན་དུ་འཕེལ་བའི་འཁྲུངས་སྐར་དུས་སྟོན་ཁྱད་པར་ཅན་གྱི་ཉིནམ་ལུ་ང་བཅས་གནས་སྐབས་ཀྱི་འཆམ་ས་ཨོསི་ཊྲེ་ལི་ཡ་ལུ་འབད་མི་འབྲུགཔ་ཆ་ཁྱབ་ཀྱིས་མགྲིན་དབྱངས་གཅིག་གི་སྒོ་ལས་མི་དབང་མཆོག་སྐུ་ལུ་འགྱུར་བ་མེད། གསུང་ལུ་འགག་པ་མེད། ཐུགས་ལུ་འཁྲུལ་བ་མེད་པར་སྤྲིན་མེད་དྭངས་བཀྲ་བའི་གསེར་མདོག་རྡོ་རྗེ་ལྟ་བུའི་སྐུ་བཟུམ་སྦེ་སྐུ་ཚེ་ཞབས་པད་བརྟན་ཅིང་འབངས་རྣམས་བདེ་སྐྱིད་ཀྱི་དཔལ་ལུ་ལོངས་སྤྱོད་ནི་དང་འབྲེལ་ཡབ་རྗེ་དམ་པ་མཆོག་གི་ཐུགས་ཀྱི་དགོངས་བཞེད་བླ་ན་མེད་པར་འབད་མེད་ལྷུན་གྱིས་གྲུབ་ནི་དང་མཛད་པ་དང་འཕྲིན་ལས་དར་ཞིང་རྒྱས་བཅུག་ཟེར་བའི་སྨོན་འདེབས་ཕུལ་ནི་དང་གཅིག་ཁར་ང་བཅས་ར་འབྲུག་མི་ཡོངས་ཀྱི་དྲིན་ཅན་གྱི་ཕམ་མི་དབང་འབྲུག་རྒྱལ་བཞི་པ་མཆོག་སྐུ་ཚེ་མགོན་པོ་ཚེ་དཔག་མེད་དང་མཉམ་བསྐལ་པ་ནས་བསྐལ་པའི་བར་དུ་འབྲུག་མི་ཡོངས་ཀྱི་དབུ་བླ་སྦེ་བཞུགས་བཅུག་ཟེར་བའི་བཀྲ་ཤིས་ལེགས་སྨོན་ཞུ་ནི་ཨིན། འབྲུག་གི་ཡབ་རྗེ་དམ་པ་དཔལ་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་69་བཞེས་པའི་འཁྲུངས་སྐར་དུས་ཆེན་གྱི་ཉིནམ་འདི་ལུ་ཕྱི་རྒྱལ་ཡུ་ཨེསི་ལུ་བཞུགས་མི་འབྲུག་མི་ཡོངས་ཀྱི་མགྲིན་ཚབ་ལུ་ཤེས་རབ་རང་གིས་མི་དབང་མཆོག་སྐུ་ཚེ་ཆུ་ལས་རིང་ཐུགས་བསྟན་ཡིད་བཞིན་དུ་འགྲུབ་སྟེ་བསྐལ་པ་མ་སྟོངས་ཀྱི་བར་དུ་བཞུགས་བཅུག་ཟེར་བའི་བཀྲ་ཤིས་ལེགས་སྨོན་ཕུལ་དོ་ལགས། མ་འོངས་སྔོན་གཟིགས་ཅན་གྱི་རྒྱལ་པོ་སྤྲུལ་པའི་ལུང་བསྟན་ཅན་གྱི་རྒྱལ་པོ་མཐུ་ཆེན་ཆོས་ཀྱི་རྒྱལ་པོའི་སྐུ་ཡི་ཡང་སྲིད་མི་དབང་ཆོས་ཀྱི་རྒྱལ་པོ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་སྐུ་ཡི་འཁྲུངས་སྐར་གྱི་ཉིནམ་ལུ་ང་བཅས་སག་སྟེང་འབྲིང་རིམ་སློབ་གྲྭ་འོག་མའི་བཟའ་ཚང་ནས་སྨོན་ཚིག་ཕུལ་ནི་ཨིན། རང་བྱུང་ལྷུན་གྲུབ་སྤྲུལ་སྐུ་བདུད་འཇོམས་རྗེ། གསང་གསུམ་སྒྱུ་འཕྲུལ་བསམ་ཡས་ཚད་མེད་ཀྱང་། ལྗོངས་འདིའི་འགྲོ་ལ་རྗེས་སུ་ཆགས་པའི་དཔྱིད། འདི་ན་འཇིགས་མེད་བརྟུལ་ཞུགས་རབ་འཆང་ཞིང་། དབང་ཕྱུག་ཆེན་པོ་དཔལ་གྱིས་མཛེས་པའི་རྒྱན། ཆོས་སྲིད་གཉིས་ཀྱི་ཁྲིམས་ལུགས་ཁྱད་པར་བས། བསྐྱངས་པའི་དཔལ་ལྡན་འབྲུག་པའི་རྒྱལ་ཁབ་ཏུ། མིའི་སེང་གེ་བསྐལ་བརྒྱར་ཞབས་བརྟན་ཤོག། སྤྱི་ཟླ་11པའི་སྤྱི་ཚེས་11ལུ་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་ཉིནམ་ཁྱད་པར་ཅན་འདི་ཁར་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་འབྲུག་གཞུང་རྩ་བ་གསུམ་ལུ་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་དམངས་གཙོའི་རྒྱལ་ཁབ་འདི་ནང་མི་དབང་རྒྱལ་བརྒྱུད་ཀྱི་བཀའ་ཁྲིམས་བཟང་པོའི་འོག་ལུ་ཞི་བདེ་དང་དགའ་སྐྱིད་ཀྱི་ངང་ལུ་གནས་བཅུག་ཟེར་བའི་སྨོན་འདེབས་ཕུལ་ནི་དང་མི་དབང་རྒྱལ་པོའི་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་འགྲུབ་བཅུག་ཟེར་བའི་སྨོན་འདེབས་ཕུལཝ་ཨིན། སྤྱི་ཟླ་11པའི་སྤྱི་ཚེས་11ལུ་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་དུས་སྟོན་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་ཉིནམ་ཁྱད་པར་ཅན་འདི་ཁར་ཐིམ་ཕུག་ཁྲོམ་སྡེའི་བཟའ་ཚང་ཚུ་གིས་ང་བཅས་ར་འབྲུག་གཞུང་དང་མི་སེར་དེ་ལས་དམིགས་བསལ་གྱིས་ས་སྐྱོང་མིའི་དབང་པོ་མི་དབང་མངའ་བདག་རིན་པོ་ཆེ་མཆོག་ལུ་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་དམངས་གཙོའི་རྒྱལ་བརྒྱུད་ཀྱི་རྒྱལ་ཁབ་འདི་ནང་ལུ་སེམས་བདེ་བའི་ངང་ལུ་གནས་བཅུག་ཟེར་ཞུ་ནི་དང་མི་དབང་རྒྱལ་པོའི་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་འགྲུབ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་11པའི་སྤྱི་ཚེས་11ལུ་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་དུས་སྟོན་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་ཉིནམ་ཁྱད་པར་ཅན་འདི་ཁར་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་ང་བཅས་ར་འབྲུག་གཞུང་དང་མི་སེར་དེ་ལས་དམིགས་བསལ་གྱིས་མི་དབང་མངའ་བདག་རིན་པོ་ཆེ་མཆོག་ལུ་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་ཞི་བདེ་དང་དགའ་སྐྱིད་གནས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། སྤྱི་ཟླ་11པའི་སྤྱི་ཚེས་11ལུ་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་དུས་སྟོན་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་ཉིནམ་ཁྱད་པར་ཅན་འདི་ཁར་བཀྲ་ཤིས་བརྡ་དོན་དང་བརྒྱུད་འབྲེལ་ཚད་འཛིན་གྱིས་འཛིན་སྐྱོང་དང་ལས་གཡོག་ཡོངས་ཀྱི་ཁ་ཐུག་ལས་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་འབྲུག་གི་རྩ་ཁྲིམས་ཅན་གྱི་དམངས་གཙོའི་རྒྱལ་བརྒྱུད་ཀྱི་རྒྱལ་ཁབ་འདི་ནང་དབུ་འཕང་དགུང་ལས་མཐོ་བའི་མི་དབང་རྒྱལ་བརྒྱུད་ཀྱི་བཀའ་ཁྲིམས་བཟང་པོའི་འོག་ལུ་ལུས་སེམས་བདེ་བའི་ངང་ལུ་གནས་བཅུག་ཟེར་ཞུ་ནི་དང་མི་དབང་རྒྱལ་པོའི་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་འགྲུབ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། བཀྲ་ཤིས་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་དུས་ཚོད་དགའ་ཤོས་འདི་བཟུམ་ཅིག་ཁར་མཛེས་ཉམས་ལྡན་པའི་འབྲུག་གི་རྒྱལ་ཁབ་ནང་ལུ་ལྟ་བཤལ་འགྱོ་དགོ་མནོ་མི་ཚུ་གི་དོན་ལུ་བཀྲ་ཤིས་མཁའ་འགྲུལ་གྱིས་དམིགས་བསལ་གྱི་ཤོག་འཛིན་གྱི་གོང་ཚད་མར་ཕབ་ཀྱི་ཞབས་ཏོག་ཕུལ་དོ་ཟེར་ཨིན་མས། དེ་ཡང་སྤྱི་ཟླ་12པ་ལས་སྤྱི་ཟླ་2པ་ཚུན་ས་གོ་ཚུ་ག་ནི་བ་ལེགསཔ་དང་འཇའ་ཆི་ཆི་མཐོང་ཚུགསཔ་ལས་ག་ར་གིས་བཀྲ་ཤིས་མཁའ་འགྲུལ་གྱི་ཞབས་ཏོག་ལེན་ཏེ་འབྲུག་རྒྱལ་ཁབ་ནང་ལུ་ལྟ་བཤལ་པ་སྦེ་བྱོན་གནང་ཟེར་ཨིན་མས། བཀྲ་ཤིས་གཡང་རྩེ་སྟོད་ཚོ་རྒེད་འོག་ཨོམ་པ་གནས་ལུ་རང་ཟླ་9པའི་གནམ་གང་སྤྱི་ཟླ་12པའི་སྤྱི་ཚེས་1ལས་ཨོམ་པ་གནས་ཀྱི་སྤྲུལ་སྐུ་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ག་ར་བྱོན་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོའི་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ 17772052དང་77463503གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནཱ་བུ་གྲ་སྒྲིག་ཡོད་ག། ནཱ་བུ་གྲ་སྒྲིག་ཡོད་ག། གཅིག་གློ་བལ་རིཆ་འགྲོ་དོན་གྱི་ཧོངས་ལས་ལས་རིམ་Australian Education Day ཟེར་སྤྱི་ཟླ་11པའི་ཚེས་16ལུ་ཉིནམ་ཆུ་ཚོད་12ལས་འགོ་བཙུགས་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཨིནམ་ལས་ག་ར་གིས་ཐོ་བཀོད་འབད་དེ་བཀའ་དྲིན་བསྐྱང་གནང་། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་12པའི་སྤྱི་ཚེས་24ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཆེ་ཤོས་ཚུ་ག་ར་མཇལ་ཚུགས་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་ 17444421དང་777160177གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་ཟླ་མཇུག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་དེ་བཟུམ་སྦེ་ར་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བྱ་བྲལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་18ལས་ཉིན་གྲངས་24གི་རིང་ལུ་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་དེ་ལས་མུམ་བཱའི་ལུ་གྲུབ་ཐོབ་80འི་སྒྲུབ་ཁང་108དེ་ལས་ཨ་ཇན་ཊ་དང་ཨེ་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་ 17791936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་25ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་02-3226000དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འབྲེལ་བ་འཐབ་གནང་། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་འཆར་གཞི་ཐོན་སྐྱེད་ལས་ཁུངས་གཙུག་ལག་གཙོ་འཛིན་འོགམ་ཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་དང་ལྡན་མི་ཚུ་གིས་མི་སྟོབས་གཙོ་འཛིན་འགོ་དཔོན་ལུ་རང་སོའི་ཞུ་ཡིག་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་ཕྱི་རུ་ཆུ་ཚོད་5གི་ནང་འཁོད་manigyaltsen.ovc@rub.edu.bt གི་ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525གི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.rub.edu.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཧེ་ལོ། ཧེ་ལོ་ཅིག་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཡ་ཡ་འོང་དོ་འོང་དོ། ཝའེ་མི་ཚོ་ཧྲཝ་འདྲེ་མེན་ན། Silly question, man. མི་དེ་ཧྲཝ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མི་དེ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་ར་དྲག་པས་པ་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོ་སྟེ། ཨའི། བཟའམ་དེ་ང་ཁྱད་ཆོས་ཅིག་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། ཝ་ལོ། ངེའི་ཕོ་རྒནམ་བཟུམ་མེན་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཝའེ་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐོན་ཤིག། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་ཞག་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98དང་ཚག་99བཀལ་ནི་ཟེར་མས་འོང་། བརྒྱ་ཆ་ལས་100བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧེམ་ཅུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌི་ཡོ་ནང་ཨིང་སྐད་ལས་རིམ་བཟོ་མི་ལྔ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་11པའི་སྤྱི་ཚེས་19གི་དྲོ་པ་ཆུ་ཚོད་9:30ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། དེ་གི་སྐབས་ལུ་ཕྱི་སེལ་གྲུབ་མི་ཚུ་གིས་རང་སོའི་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་ཞུ་ནི་དང་ཕྱི་སེལ་གྲུབ་མིའི་མིང་ཐོ་ཚུ་ཡང་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཕྱི་སེལ་གྲུབ་མིའི་མིང་ཐོ་དང་འཁྲིལ་ཏེ་བྱིན་ཡོད་པའི་ཨང་གྲངས་འདི་རང་གི་སྐུགས་ཚད་ཀྱི་མཐོ་རིམ་དང་འཁྲིལ་ཏེ་མེན་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་བརྡ་དོན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་3དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ལྟ་བ་འགྱོ་ནི་སྦེ་ཨིན། ཨེ་ལྟ་བ། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་རྟ་པ་ཨིན་ས་ད་ནཱ་ལྷོད་སོ་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་བྲོ་གུ་ཨིན་ཞུ་ནི་བརྗེད་ར་བརྗེད་སོ་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་བྲོ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོ་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་བྲོ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་ཅིག་བ་ཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དུ་བཏུབ་པ། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཆ་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་ཏེ་ད་ནཱ་ཕེསི་བུཀ་ནང་རྫོང་ཁ་དངུལ་སྲུང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། ཏེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, welcome to BBS News. I'm Sonam Pem with the English news updates. Let's begin with the headlines. Their Majesties the Queen Mothers grace consecration of 224-year-old Langkar Thongdrel Garsel Lhakhang in Thimphu's Gani Gewog. Three out of five pregnant and breastfeeding women have high blood lead levels, finds National Health Survey. And Bhutan's Thinley Wangkhe Dorji wins gold and silver medals at the 15th World Bodybuilding and Physique Sports Championships. And now the details. Their Majesties Gyalyum Dorji Wangmo Wangchuck, Gyalyum Tshering Pem Wangchuck and Gyalyum Sangay Choden Wangchuck graced the conclusion of the three-day consecration ceremony, marking the completion of the restoration of the Langkar Thongdrel Garsel Lhakhang in Gani Gewog in Thimphu today. The final blessing was presided over by the Dorji Lopen of the Central Monastic Body. Their Royal Highnesses Princess Sonam Dechen Wangchuck, Princess Dechen Yangzom Wangchuck, along with His Serene Highness Berotsana Rinpoche Ngawang Jigme Jigten Wangchuck also attended the event. Originally built in 1800, the 224-year-old Lhakhang was once a renowned center for learning and meditation. However, it fell into ruins after being destroyed by fire in 1964 and remained so for nearly six decades. Now fully restored, the monastery has been rebuilt to serve as a center for spiritual practice and learning. ཕྱི་ཁ་ལས་བལྟཝ་ད་ལུ་ལྷ་ཁང་གསརཔ་ཅིག་སྐུ་འདྲ་གསརཔ་ཅིག་བཞེངས་དོ་བཟུམ་སྦེ་ཡར་སོངམ་མ་གཏོགས་ཅིག་པོ་ལུ་ནང་ན། Although the monastery appears new, it houses ancient relics that preserve its connection to the original, making this new structure just as sacred as the one that stood before. ནང་ལུ་ད་ཨ་ནི་སྦེ་ཡོད་དེ་འབད་ནི་དེ་གིས་ད་ང་བཅས་ཀྱིས་ཏེ་གནས་རྩ་ཆེན་གནས་ཁྱད་པར་ཅན་ཅིག་སྦེ་ཞིནམ་ལས་བརྩི་དགོ་ཨིན་ཟེར་ཞུ་ནི་ལགས། The restored monastery now features a two-story Tsulag Khang, a spacious courtyard, and newly developed facilities. These improvements are expected to complement the monastery's role as a sanctuary for prayer, learning, and meditation. ད་མ་འོངས་པ་ན་ཡང་ཨ་ནི་ས་གོ་འདི་ནང་ལུ་ད་བསྐྱེད་རྫོགས་ཀྱི་ཆོས་འདི་ཚུ་ཉམས་ལེན་གནང་མི་གི་ད་མཁས་གྲུབ་ཀྱི་འདི་གི། When we build such monasteries, many great lamas will visit these monasteries, and in turn, Buddhism will flourish. This in turn will benefit all sentient beings and, moreover, us Bhutanese. ད་འཛམ་བུ་གླིང་གི་མི་སེར་འཛམ་བུ་གླིང་གི་སེམས་ཅན་ཡང་སྒོས་ང་བཅས་རའི་གི་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་ལུ་ད་ཕན་པ་འདི་བསམ་གྱིས་མི་ཁྱབ་པ་ཅིག་ནང་ལུ་བྱུང་ཟེར། Additionally, the renovated Lhakhang includes nine Mtsamkhang, a Nekhang to house sacred relics, and a dedicated area for yoga practice. Karma Samten Wangda, BBS News. The sacred relic of Lord Buddha's Ringse, brought from France, arrived at Paro Airport earlier today. The Laytshog Lopen of the Zhung Dratshang and government officials welcomed the relic with a traditional Chibdrel ceremony followed by a Thusel, a purification ritual conducted at the airport. A Ringse, a relic formed when Buddhas and Bodhisattvas attain enlightenment, symbolizes their wisdom and compassion. It is usually discovered during their cremation. Kalu Rinpoche, with support from the Central Monastic Body, requested that the sacred relic be brought to Bhutan. དབྱིན་ཟླ་11པའི་ཏ་རིག་11ལུ་མི་དབང་། In commemoration of the birth of His Majesty the Fourth Druk Gyalpo, Ringse, brought all the way from France, will be on public display tomorrow at the Tashichhodzong. Following this, the Ringse will be taken to the eastern part of the country, allowing the public to receive blessings in Lhuentse, Mongar, Trashigang, Bumthang, and Gangtey Goenpa. Due to time constraints, blessings cannot be given while traveling. However, we hope devotees will come to receive blessings at the locations mentioned above. མཇལ་བ་ཅིན་གནང་ཚུགས་པའི་རེ་བ་དང་དེ་སྨོན་ལམ་ཕུལ་དོ་ཟེར་ཞུ་ནི། According to the Relic Receiving Committee, the relic will be again displayed to the public in Thimphu for 3 days, starting on the 20th of November. With the rise in electric vehicles across the country, inadequate charging infrastructure and delays in maintaining existing stations have become significant challenges. To address this, the Department of Surface Transport is developing a framework to engage the private sector in the operation and maintenance of charging stations. Currently, there is at least one charging station in every district. The Department of Surface Transport has installed multiple charging stations in urban areas and along busy highways, including the Thimphu-Phuentsholing Highway. In terms of the availability of electric vehicle charging stations itself, we have good enough number of charging stations in the country. We have almost 70 some machines in 44 locations. But nevertheless, we acknowledge the difficulties faced by the EV drivers and owners. Most of the charging stations, if you go check out just now, will be non-functional. So they will either be under maintenance or it is not functioning well. Since 2022, the Bhutan Power Corporation has managed the operation and maintenance of electric vehicle charging infrastructure nationwide. In addition to plans for involving the private sector in the operation and maintenance of charging stations, the department is also exploring other policies to address these challenges. We want to see in the e-mobility ecosystem as an ecosystem, not just as a charging station, so that it becomes a viable business. We are also looking at other models of procurement so that it will be more efficient and cheaper to have more charging stations and easier for the private sector to penetrate the market. Meanwhile, EV charging stations are being installed at Sephu in Wangdue Phodrang and Wamrong in Trashigang. According to the department, these locations are strategically chosen as most long-distance travelers stop there for breaks and meals. Kinzang Lhaden, BBS News. Three out of five pregnant and breastfeeding women had blood lead levels above 3.5 micrograms per deciliter. The World Health Organization describes lead as a toxic metal with no known safe level in the blood. According to UNICEF, when mothers are exposed to lead, it can lead to miscarriage, stillbirth, premature birth, and low birth weight. The National Health Survey 2023 examined 124 pregnant women nationwide. Of the women tested, nearly 60% had blood lead levels higher than 3.5 micrograms per deciliter, and almost 30% had levels above 5 micrograms per deciliter. Similarly, just over 2% had levels higher than 10 micrograms per deciliter. Assistant Professor with the Faculty of Nursing and Public Health, Dr. Philip Arbeli, said that lead can accumulate in the blood, soft tissues, or bones. He added that in adults, about 90% of lead remains stable in the bones with fewer health impacts. However, it can be released into the blood and soft tissues during traumatic events such as pregnancy, accidents, or cancer. After 5 years of age, for most of us, it'll primarily be deposited in our bones. And so you have that basically as a reservoir of lead in your body. It's quite stable, but then during pregnancy, the mother needs more micronutrients, more calcium, more iron, different things. And if she's not getting it from her diet, calcium will start coming out of the bones. If lead has been deposited previously in their life, that lead will also come out too. According to the United States Center for Disease Control and Prevention, if a mother is exposed to lead, it can pass to her baby through breast milk and cause developmental problems for the child. However, Dr. Philip advised that mothers should not stop breastfeeding, as bottle or formula feeding can have more disadvantages than breast milk. He also added that lead exposure will affect the fetus and can harm the mother's health as well. Lead is deposited in the soft tissue, and it can be deposited into your blood vessels, your cardiovascular system, your kidneys, other places. And so you are at higher risk of chronic kidney problems, hypertension, increased risk of strokes, and premature death from a cardiovascular event, whether that's a heart attack, a stroke. According to the doctor, if an individual is no longer exposed to lead, half of the lead in the blood and soft tissues can be removed within about 30 days. However, lead stored in the bones can take around 30 years to leave the body. The World Health Organization explains that people are exposed to lead through inhalation and consumption. To reduce lead exposure, it is recommended to avoid known sources of lead like lead-based paint, contaminated water, soil near areas with heavy traffic, and painting and construction workplaces, among others. People should also maintain good hygiene and eat a nutritious diet. Singye Dema, BBS News. Life in Gasa's Laya Gewog has always been difficult due to its remote location. For years, everything had to be carried on horseback, with residents enduring long journeys from the nearest road point. However, with the Gewog Center Road construction progressing in phases, transportation is becoming much easier. The road connection now extends to Taksimakha, reducing what was once a 4-hour walk to just about an hour now. The road is making life easier for the people even before its completion. Without a proper road, the people have relied on horses and mules for transportation. The road first reached Koina some years ago and it extended till Tongshuda in the second phase. From Tongshuda, residents still had to walk at least 4 hours to Laya. However, in the third phase, which started in September last year, the road has reached Taksi Makhang. This stretch includes two Bailey bridges and is already benefiting the people even before completion. The Department of Surface Transport spent about 65 million ngultrum for the third phase, which is expected to complete in February next year. Earlier, when there was no road connectivity, it used to take us about 5 days to walk to town. But now we can go anytime as long as we have money. If we call for a vehicle in the morning, they come here directly. We can travel to Punakha in the morning and return the same evening. Before, we had to carry sick people on our backs to get them to the hospital, which only made their condition worse. The new road connection has really benefited us, solving this major issue for us. འདི་ནང་ལུ་བཅའ་མར་གཏོགས་མི་འདི་ང་བཅས་ཕྱི་རྒྱལ་ཁབ་ཀྱི་ Foreign tourists are now able to attend the Royal Highland Festival in Laya. Likewise, many locals can also join without the long walk like before. This road has made it easier for more visitors to come, benefiting the locals here. ཏེ་ནཱ་ལུ་བཅའ་མར་གཏོགས་མི་མང་སུ་སྦེ་མཐོང་འབདཝ་ད་ལུ་ཏེ་ཕན་ཐོགས་འདི་ནཱ་ལུ་འདུག། Once complete, the road will benefit both locals and institutions while boosting tourism. For Changa Dorji in Gasa, this is Singye Dema for BBS News. Growing local broom grass was once a lucrative business for farmers in Tsirang with no dearth of buyers. However, the business has declined in recent years. Broom grass growers attribute the poor business to the growing availability of imported plastic brooms in the market. Tsirang is one of the country's major producers of broom grass. The ease of cultivation and better market accessibility have encouraged farmers in Tsirang to grow broom grass on a large scale. The broom grass is usually grown along the peripherals of farmlands, roadsides, and in barren lands or infertile areas in most of the gewogs in the district. While farmers are set to begin harvesting broom grass next month, a few households still have unsold stock from last year. བརྒྱ་ཆ་70་དེ་ཅིག་གིས་བཙོང་མ་ཚར་བར་ཧེ་མ་བཏོན་མི་གི་འདི་ཁྱིམ་ནང་ར་ཡོད། ལ་ལུ་གིས་བཙོང་ཚར། བཙོང་སྟེ་འབད་རུང་ར་ We are unable to sell about 70% of the broom grass in recent years. Those of us who could sell last year have yet to receive payments from the dealers. In the past, we would receive payment right away when we sold the broom grasses. ཧེ་མ་འདི་ཤ་ར་ར་ནཱ་ལས་ར་ཨི་ཁ་ལས་ར་ཁྱིམ་ནང་འོང་ཁོ་ག་དེམ་ཅིག་དགོཔ་ཨིན་ན་ཏི་རུ་སྤྲོད་སྦེ་འབག་ནི་ཨིན་པས་ལགས། The broom grass business has not been going well in recent years. In the absence of a reliable market, I've been using it as a fodder for our cattle during the dry season, especially in February and March. February, March ro. The story is no different for a 12-member Batase non-wood forest product group based at Kilkhorthang Gewog's Menchana Chiwog. Formed in 2011, the group has planted broom grass in over 6.5 acres of state and private land. Until 2020, the group sold over 3,000 bundles of brooms to India annually, but the market came to an abrupt halt after the COVID-19 pandemic. The time of pandemic, it was surely it was not very good market, but after it, it has not picked up that well. I think the very important factor why it is not picking up is that there is a plastic broom is available in the market. That's a very important factor. And people are also using, the middle class people are also using the vacuum cleaners these days. He added that the price for broom grass in India has dropped, affecting the group's income. དམ་འབད་སྦེ་ཏེ་ག་ར་ནཱ་གྲ་སྒྲིག་འབད་བཞགཔ་ད་ག་གིས་ཡང་ཧོ་ནི་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་I have ready-made brooms for sale, but nobody has placed orders or came to buy it. Farmers used to earn income from the sale of broom grasses in the past. Without a reliable market now, broom grass growers are not even harvesting it. མེདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ཨ་ནི་ཕྱགས་མ་འདི་ཚུ་ག་ར་ཨ་ནི་བསྡུ་ལེན་འབད་ནི་ཡང་མིན་འདུག། Meanwhile, some customers and shopkeepers who sell imported plastic brooms said many prefer not to buy since local grass brooms are not durable and is poorly tied. Locally grass broom is sold for no more than 50 ngultrum a bundle, while imported brooms costs between 220 and 290 ngultrum. བའིན་ཌིང་འབད་ནི་འདི་ག་དེ་སྦེ་འབདཝ་དྲག་ག། ཨ་ནི་གནས་It would be better if our local broom grass growers and dealers could explore different ways of tying brooms and remove the broom dust thoroughly before supplying it to the market. ཏག་ཏག་སྦེ་ཐོབ་ནི་གི་གནམ་མེད་ས་མེད་གོ་སྐབས་སྦོམ་འདུག་ཟེར་ཞུ་ནི་ལགས། Despite the struggling business, growing broom grass in the district is likely to continue due to its multiple benefits. Broom grass helps reduce soil erosion, can be used as cattle fodder, and can also serve as firewood. For Pema Tshewang in Tsirang, this is Kinzang Lhaden, BBS News. Bhutanese athlete Thinley Wangkhe Dorji has won two medals at the 15th World Bodybuilding and Physique Sports Championships 2024 in the Maldives. The 32-year-old claimed gold in the men's fitness physique over 170 centimeter category on Friday and secured a silver medal in the men's athletic physique up to 182 centimeter category today. Meanwhile, the three other athletes representing Bhutan did not place in the top five of their events. The championship, which began on Friday, concluded today. Thinley Wangkhe Dorji shared his excitement of winning two medals at the championships. I would like to thank all the Bhutanese people for showing your love and support for Team Bhutan. We've been receiving lots of messages. Thank you so much. With your love and support, we have won a silver medal and a gold medal at the 15th World Bodybuilding Championship here in Maldives. And it's a proud moment for Team Bhutan, representing Bhutan and then winning something for our country. And we can't wait to get back home and celebrate with our family, friends, and all the people waiting for us back home. In international news, a bomb blast at a railway station in Quetta, the capital of Pakistan's Balochistan province, killed at least 24 people and injured over 40 others yesterday. News agency Reuters reported that the explosion targeted military personnel from the infantry school, adding that many of the injured remain in critical condition. Quetta Commissioner Hamza Shafaq told Reuters that 16 soldiers were among those who lost their lives. The Baloch Liberation Army, BLA, a separatist group pushing for independence for Balochistan, claimed responsibility for the attack in a statement. According to Reuters, the BLA, the largest of several insurgent groups in the province, has long opposed what it considers the government's exploitation of Balochistan's mineral wealth, including its gas and other untapped resources. The province, bordering Afghanistan to the north and Iran to the west, has witnessed a significant rise in separatist violence in recent years, heightening security concerns around development projects in the region. Media reports show that preliminary investigations indicate the explosion was a suicide attack. The blast occurred as Peshawar-bound express train was preparing to depart. August also saw one of the deadliest waves of violence in Balochistan, where at least 73 people were killed in a series of attacks targeting police stations, railway lines, and highways. These widespread attacks by separatist militants marked a significant escalation in the decades-long struggle for the province's autonomy, which is also home to major China-led infrastructure, including a port and a gold and copper mine. Sherab Dorji, BBS News. A recap of the headlines now. Their Majesties the Queen Mothers grace consecration of 224-year-old Langkar Thongdrel Gatsal Lhakhang in Thimphu's Gani Gewog. Three out of five pregnant and breastfeeding women have high blood lead levels, finds National Health Survey. And Bhutan's Thinley Wangkhe Dorji wins gold and silver medals at the 15th World Bodybuilding and Physique Sports Championships. In the weather forecast from the National Center for Hydrology and Meteorology, for the next 3 days, expect a mix of clouds and sunshine as partly cloudy weather takes over the country. The northern regions, however, could see some gusty winds, adding a breezy twist to the days ahead. While it won't be all cloudy, be prepared for occasional gusts, especially in the higher elevations. And that's all from the newsroom. For news and updates, visit bbs.bt or follow us on social media. Thank you for joining us. National Pension and Provident Fund extends heartfelt felicitations to His Majesty the Fourth Druk Gyalpo, the Royal Government and the people of Bhutan on the occasion of National Constitution Day, which commemorates His Majesty's visionary leadership in establishing democracy. They honor His Majesty's profound legacy and the enduring commitment of the Bhutanese people in safeguarding our unique cultural heritage and democratic values. On November 11th, Bhutan commemorates its Constitution Day, coinciding with the birth anniversary of the fourth king, His Majesty Jigme Singye Wangchuck. This year marks the 16th anniversary of the adoption of the Constitution, a foundational document that established the principles of democracy and constitutional monarchy in Bhutan. On this auspicious occasion, the Tashi Infocom Private Limited congratulates His Majesty, the Royal Government, and the people of Bhutan for the progress in strengthening democracy and preserving cultural heritage. These occasions serves as a reminder for all Bhutanese to reaffirm their commitment to the Constitution's values and work towards a prosperous future. On November 11th, Bhutan observes Constitution Day, which also coincides with the birth anniversary of His Majesty the Fourth King. This year marks the 16th anniversary of the adoption of the Constitution, a landmark document that laid the foundation for democracy and constitutional monarchy in Bhutan. On this momentous occasion, the Bhutan Broadcasting Service would like to extend our heartfelt congratulations to His Majesty, the Royal Government, and the people of Bhutan for the continued progress in strengthening democracy and preserving our rich cultural heritage. We reaffirm our commitment to the values enshrined in the Constitution and pledge to work together towards a brighter and more prosperous future. Tashi delek. On November 11th, Bhutan celebrates Constitution Day, coinciding with the birth anniversary of our great father. On this momentous occasion, the Thimphu Thromde extends its heartfelt congratulations to His Majesty, the Royal Government, and the people of Bhutan for your unwavering commitment to strengthening democracy and safeguarding the nation's unique cultural heritage. Bhutan Broadcasting Service would like to re-invite sealed quotations from eligible firms for the supply of security uniforms. Tender documents must be submitted within 19th of November 2024 before 10:30 a.m., and it will be opened on the same day at 11 a.m. Complete set of bidding documents can be purchased from the procurement section during working hours. For further clarification, contact the procurement section at 02-322-600 during office hours, or you may log on to www.bbs.bt. This winter, discover Bhutan like never before with special fares from Bhutan Airlines. From December through February, take advantage of exclusive winter fares to explore Bhutan's breathtaking landscapes and serene beauty. Whether you're seeking adventure or peaceful relaxation, Bhutan Airlines makes your journey to the land of the Thunder Dragon more accessible than ever. This season, let us take you to the heart of Bhutan's enchanting culture, nature, and hospitality. Reach out to Bhutan Airlines today and secure your winter escape to Bhutan. Bhutan Airlines, making dreams of the Thunder Dragon come true. Special winter fares to Bhutan. Book now. The Royal University of Bhutan announces vacancy for one Pro Vice Chancellor, Department of Planning and Resources. Details on eligibility criteria, position and position level and placement are provided on their website. Eligible candidates may submit your application along with the required documents to the Chief Human Resource Division via email manigyaltsen.ovc@rub.edu.bt, latest by 18 November 2024 before 5 p.m. For more information, please log on to www.rub.edu.bt or call 02336525 during office hours. Yes, it's happening. Australian Education Day. 16th of November at Global Reach office from 12 p.m. to 5 p.m. ཆོས་རྒྱལ་བྱང་ཆུབ་སེམས་དཔའ་ཡབ་རྗེ་དམ་པ་དྲིན་ཅན་གྱི་ཕམ་དཔལ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་དགུང་ལོ་69བཞེས་པའི་གི་འཁྲུངས་སྐར་དུས་སྟོན་ཁྱད་དུ་འཕགས་པའི་གི་སྐལ་བཟང་གི་ཉིནམ་འདི་ཁར་མི་དབང་མཆོག་གི་ཐུགས་དོན་ལྷུན་གྱིས་གྲུབ་སྟེ་སྐུ་ལུ་འགྱུར་བ་མེད། གསུང་ལུ་འགག་པ་མེད། ཐུགས་ལུ་འཁྲུལ་པ་མེད་པར་སྐུ་ཚེ་ཉི་ཟླ་དང་མཉམ་ཅིག་བཞུགས་བཅུག་ཟེར་བའི་གི་བཀྲ་ཤིས་ལེགས་སྨོན་ཕུལ་དོ་ཟེར་ཞུ་ནི། ག་ནི་བ་ཁ་རྗེ་བཟང་པོའི་གི་ཉིནམ་འདི་ཁར་ང་བཅས་སྤྱི་ཚོགས་བཞི་པའི་གི་གཞུང་གི་ཁ་ཐུག་ལས་འཆར་གཞི་གོང་འཕེལ་གྱི་ལཱ་ག་ཅི་ར་འབད་རུང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་འཁྲིལ་ཏེ་གཞུང་སྐྱོང་ལེགས་ལྡན་གཙོ་བོ་བསྟེན་ཏེ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་སྒྲུབ་ནི། རྒྱལ་ཁབ་ཀྱི་འཕྲལ་དང་ཕུགས་ཀྱི་མཐའ་དོན་སྒྲུབ་ནི། མི་སེར་གྱི་རེ་བ་བསྐང་ནི་གི་དོན་ལུ་ཚ་གྱང་དང་འགན་ཁུར་ཐེབས་སྦེ་འབག་སྟེ་ཉིན་དུ་མེད་པར་དམ་ཚིག་གཙང་མའི་གི་སྒོ་ལས་ཅི་ལྕོགས་གང་ལྕོགས་སྦེ་ཕྱག་ཞུ་ནི་གི་ཁས་བླངས་དམ་བཅའ་ཕུལ་དོ་ཟེར་ཞུ་ནི་ཨིན་ལགས། And all the monastic institutions across the country would like to offer our sincere and deepest wishes and prayers for the good health and long life of Your Majesty. And in addition, we would like to pay our gratitude for being the jewel of this nation and people. And we reaffirm our commitment to serve under your loyalty and to fulfill your aspirations. བཀྲ་ཤིས་བདེ་ལེགས and happy birthday, Your Majesty. On this joyous occasion of the 69th birth anniversary of His Majesty the Fourth Druk Gyalpo, the opposition party of the National Assembly of Bhutan offers our solemn prayers and good wishes for His Majesty's good health, long life and happiness in perpetuity. On this most joyous occasion of the birth anniversary of our beloved Druk Gyal Shipa, the Parliament of Bhutan, and on my own behalf, we offer our deepest respect and sincere prayer for His Majesty's well-being, good health, and long life. དཔལ་ལྡན་འབྲུག་པ་རྒྱལ་ལོ། On the joyous occasion of His Majesty the Fourth Druk Gyalpo's 69th birth anniversary, the National Council joins the nation in offering our heartfelt gratitude to His Majesty the Fourth King for his selfless leadership and unwavering dedication to the people and the nation. With profound reverence, we offer our humble prayers for His Majesty's good health and long life. Happy birthday, Your Majesty. On this very special day, I, on behalf of all the officers, the other ranks, civilian employees, and all the family members of the armed forces, extend our warmest བཀྲ་ཤིས་བདེ་ལེགས on the 69th birth anniversary of His Majesty the Fourth Druk Gyalpo. His Majesty the Fourth Druk Gyalpo is the embodiment of strength, wisdom, and dedication that has always inspired our nation and will continue to do so. Under His Majesty's leadership, our nation has flourished in unity, peace, and progress. His Majesty's unwavering commitment to the well-being of the people and vision for a prosperous future have been guiding light for all of us in the armed forces and the nation as a whole. May this birthday offer Your Majesty the best of health, happiness, and continued strength. Long live His Majesty the Fourth Druk Gyalpo. On the auspicious occasion of His Majesty the Great Fourth's 69th birth anniversary, the Royal Civil Service joins the nation in offering our lifelong gratitude, deepest respect, and unwavering prayers for His Majesty's enduring health, happiness, and long life. Established in 1982 under His Majesty's visionary leadership, the Royal Civil Service has grown from a modest 11,000 to over 30,000 dedicated civil servants. Today, as a constitutional body, we uphold the sacred mandate to serve the Tsawa Sum by upholding the values of good governance and a relentless commitment to results. Inspired by His Majesty's extraordinary legacy and lifelong dedication to Bhutan, we pledge ourselves to fully realize the vision of a developed GNH Bhutan and the GMC, the Strategic Visionary Royal Project. Together, we are resolute in building a high-performing civil service rooted in values that honor His Majesty's devotion to the nation and the Tsawa Sum. Tashi delek la. On this auspicious occasion of His Majesty the Fourth King's 69th birth anniversary, we, the family of the Election Commission of Bhutan, would like to offer our heartfelt gratitude, reverence, and prayers for His Majesty's good health, long life, and happiness. We humbly pledge to serve the Tsawa Sum with utmost dedication and loyalty in fulfilling the Election Commission's mandate of holding free, fair, and transparent elections in the country. May the inspiration and motivation that has been kindled in our hearts by the deeds of His Majesty the Great Fourth guide us in every action that we take in the future. དཔལ་ལྡན་འབྲུག་པ་རྒྱལ་ལོ། The 11th of November is a very special day for all Bhutanese, the birth anniversary of His Majesty the Fourth Druk Gyalpo transcends far beyond to embody the visionary leadership of His Majesty the King, the selfless service, and for the Anti-Corruption Commission established on 31st December 2005 under the Royal Decree of His Majesty. It is a great privilege for all of us and a lifetime honor to serve in an institution that stands for the values embodied by His Majesty. On this very, very joyous occasion of the 69th birth anniversary of our extraordinary and visionary leader, our beloved His Majesty the Fourth Druk Gyalpo, I, on behalf of the entire family of the Royal Audit Authority, would like to offer our solemn prayers and extend our heartfelt wishes for His Majesty's continued well-being, for His Majesty's good health, for His Majesty's everlasting happiness and long, long life. Thank you, Your Majesty. A heartfelt felicitation to the Fourth Druk Gyalpo, Jigme Singye Wangchuck, on this auspicious day from the Office of the Attorney General. Your Majesty's profound vision, leadership, and enduring commitment to Bhutan have left an indelible mark on the nation. The legacy of compassion, wisdom, and dedication to the protection and welfare of the citizens of Bhutan will forever be cherished. May Your Majesty be blessed with good health, happiness, and peaceful long life. On this most special occasion of the 69th birth anniversary of His Majesty the Great Fourth, on behalf of the people of 11 Gewogs of Pema Gatso, I take this honor and privilege of wishing His Majesty a very, very long and healthy life. བཀའ་དྲིན་ཆེ་ལགས། On the auspicious occasion of His Majesty the Fourth Druk Gyalpo Jigme Singye Wangchuck's birth anniversary, we, the Dungkhag administration, Sakteng community, and the family of Sakteng Lower Secondary School, join the nation in heartfelt felicitation. We express our deep gratitude for His Majesty's unwavering dedication to the people of Bhutan, his visionary leadership, and his immeasurable contributions towards the nation's peace, prosperity, and happiness. May His Majesty be blessed with health, happiness, and a long life as he continues to inspire and guide us. Long live His Majesty the Fourth Druk Gyalpo. On the joyous occasion of birth anniversary of His Majesty the Fourth Druk Gyalpo Jigme Singye Wangchuck, we, the Sakteng Lower Secondary School family, would like to offer our sincere felicitation and prayers for His Majesty's good health, long life, and everlasting happiness. On the birth anniversary of His Majesty the Fourth Druk Gyalpo, we extend our heartfelt gratitude to His Majesty's long life dedication to the people and the nation. We, the Gidagum Health Fraternity, would like to wish His Majesty a good health, peace, and a prosperity. We wish His Majesty a happy 69th birth anniversary. On this auspicious occasion of the birth anniversary of His Majesty the Fourth Druk Gyalpo, we extend our heartfelt gratitude and deepest respect. His Majesty's visionary leadership and unwavering dedication has profoundly shaped the nation's path towards peace, prosperity, and happiness. May His Majesty continue to guide us and inspire us with his wisdom and compassion. Long live the Great Fourth. On behalf of all the Buddhists living in the US, I, Kile, offers prayers and warm birthday wishes to the Great Fourth, His Majesty King Jigme Singye Wangchuck. May Your Majesty life be blessed with happiness, peace, and prosperity. བཀྲ་ཤིས་བདེ་ལེགས་ལགས། What's up, everybody? I'm here in my office, and this is where I get most of my work done, besides going out there in the field and filming. And you guys are probably wondering, "Hey, Sangay, how come you're not out there in the field giving the same stand-up as you normally do in other programs?" Well, this time around, I wanted to try something different and talk to you guys about the beauty of rhododendron flower in this intimate way. And when we really think about the rhododendron flower, it's got a very special place in our hearts as Bhutanese. As a symbol of purity and divine beauty, we really cherish this flower. The rhododendron flower is to the Bhutanese equivalent to the cherry blossoms for the Japanese. This flower is celebrated in festivals, incorporated within the work of arts, as well as used as a metaphor in most of our songs. Welcome to another episode of Floral Expedition with me, Sangay Chophel. And this time around, let's have this intimate talk about the rhododendron flower. The rhododendron. This beautiful plant is a flowering plant that belongs to the heath family. There are more than 1,000 species of rhododendron that are native to Europe, Asia, North America, and Australia, out of which Bhutan can also boast of housing 49 species of rhododendron. So it's pretty cool that from out of more than 1,000 species of rhododendron in the world, Bhutan houses 49 species of them. And if you're like me who lives here in Thimphu and loves frequent rides to Dochula, well, I'm sure you've already noticed around this time of the year, the rhododendron flower is at its full bloom. The rhododendron plant grows in cool climates on slightly acidic and well-drained soil. It can be found in the mountainous, coniferous, and temperate forest, and sometimes even in the tropical rainforest. There are many places, both in the wild and within city borders, where you can enjoy the blooming season of rhododendron in Bhutan. Huge gardens with numerous temples and monasteries as well. If you head to Punakha from Thimphu, you will notice big tree parks with pink, red, and white colors of rhododendron along the way. The blooming season starts from early April till July, with some species starting either a bit earlier or finishing a few weeks later. Although there are plenty to be seen spread sporadically in the wild, depending on the season, the Royal Botanical Park in Lamperi holds a 3-day event where visitors can enjoy this beautiful plant during the month of April or May. And if you are a huge fan of the rhododendron flower, well, you're in luck, because around this time of the year, there is a rhododendron festival that takes place in the Royal Botanical Park in Lamperi. Let's cut to the video. This year, the annual 3-day Rhododendron Festival took place on the 19th to the 21st of April. The festival celebrates the rhododendron flower, which blossoms abundantly in Bhutan. It draws in visitors from all over the world as it features the Rhododendron Garden Walk and exhibition, local culture and cuisines, arts and crafts, with cultural programs. The festival displays different species that are in full bloom in their natural habitat. It's really cool that we have an annual rhododendron festival that takes place in the Royal Botanical Park at Lamperi. But this year, I was kind of disappointed because when I went there to film, I didn't see any of the species of rhododendron blooming. So when I asked one of the forest rangers, he said, due to the long winters that we experienced here this year, the flowers would bloom at a later stage. But it didn't make sense to me that the festival was occurring at that time with no rhododendron blooming. But whatever the reason and whatever it is, if you have not attended the festival, be sure to attend the festival next year, because I'm sure the next year they'll get the timing right and everybody could enjoy the beautiful rhododendron flower. And we have to all agree that the rhododendron flower is just beautiful, fragrant, with ornamental leaves. And I wouldn't mind having one of the flowers at home myself. It is a genus characterized by shrubs and small to rarely large trees, the smallest species growing to 10 to 100 centimeters tall, and the largest reported to grow up to 30 or 98 feet tall. The leaves are spirally arranged and leaf size can range from 1 to 2 centimeters to over 50 centimeters. Some types of rhododendron have evergreen leaves, while others have deciduous leaves. Evergreen types usually have large, paddle-shaped leaves. Deciduous plants often have small, elliptical leaves. Bottom side of the leaves of some species of rhododendron is covered with hairs or scales. All right, now that we know a little bit more about the rhododendron plant, like the size of the petals, the texture of the leaves, and some species of rhododendron plant that grows as tall as 98 feet, some of the best known species are noted for the cluster of large flowers in a trumpet shape or a tubular shaped flowers, and colors can range from pink, red, golden, white, and even purple. The Rhododendron arboreum is one of the most common rhododendron in Bhutan, especially with the red blooms. This time of the year, it is abundant in Dochula, Phobjikha, and Gasa. Growing at an altitude above 3,000 meters, it's a spectacular view with the last remaining snow of the winter. As the warm spring sun melts the snow, the rhododendron flowers step to the limelight, revealing its beauty. The bright color of the flowers and the sweet nectar attracts many insect species as well as few bird species. Filled to the brim with clusters of flowers, it is a picturesque scenic view, beckoning to be captured in a photograph and wonder in awe and amazement of its delicate beauty. No wonder so many songs have been sung of its divine beauty. There are so many interesting different facts about the rhododendron. Did you know that the rhododendron is also referred to as a rose tree because of its resemblance and how it produces flowers just like some species of rose? And even the name rhodo in Greek means rose and dendron means tree. It is the national flower of Nepal. It is the state flower of West Virginia. It is the state flower of Nagaland as well as Himachal Pradesh. And in the language of flowers, rhododendron symbolizes danger and to be aware. And that's probably due to its toxicology. Some species of rhododendron are very poisonous to grazing animals, especially toxic to horses. But in Bhutan, it symbolizes divine beauty, and many songs have been composed dedicated to the Etumeto. Check out this video. Etto Metto has always been incorporated within our local songs, and it will always be fitting, reinforcing our admiration for this divine, beautiful flower. So there we have it. The next time you spot a rhododendron along your trip, be sure to sing a song of its divine beauty. Bye now. The Bhutan Broadcasting Service would like to invite sealed quotations from eligible firms for the supply of studio and IT equipment. Tender documents must be submitted within 3rd of December 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02 322 600 during office hours, or you may log on to www.pbs.bt. ཧ་ལོ། ཧ་ལོ་ཅི་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཡ་ཡ་འོང་དོ་འོང་དོ། ཝའི་མི་ཚོ་ཤའུ་འདྲེ་མེན་ན། Silly question, man. མི་ཚོ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་ཚོ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་རྫམ་ཡང་ཁྱོད་ཀྱིས་ཁྱོད་འབག་སོ་སྟེ། ཨའི། རྫམ་འདི་ང་ཁྱོད་ཅོག་ཅོག་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་སོ་ནི་བ་ཡ་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོང་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཤིག། ཝའི། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། རྫམ་གྱི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་ཡང་མེདཔ་བཟུམ་སྦེ་ཨའིསི་ཀ꯭ރིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་ཞག་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98དང་ཚག་99བཀལ་ནི་ཟེར་མས་འོང་། བརྒྱ་ཆ་ལས་100བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའི་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ལྷུན་གྲུབ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མ་ར་ཨིན་མས། The Bhutan Broadcasting Service would like to re-invite sealed quotations from eligible firms for the supply of printing works for the financial year 2024-2025. Tender documents must be submitted within 19th of November 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02 322 600 during office hours, or you may log on to www.pbs.bt. The Bhutan Broadcasting Service is pleased to announce that the viva voce for the post of 5 radio producer or presenter English will be held on 19th of November 2024, Tuesday, at the BBS head office, Thimphu, from 9:30 a.m. The list of the shortlisted candidates is available on our website, and the shortlisted candidates are requested to bring your updated documents in original during the time of selection interview. Please note that the serial number against your name on the list does not indicate ranking. For further information, please log on to www.bbs.bt or please contact the HR section at 322600 during office hours. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, welcome to BBS News. I'm Sonam Pem with the English news updates. Let's begin with the headlines. Their Majesties the Queen Mothers grace consecration of 224-year-old Langkar Thongdrel Gatsel Lhakhang in Thimphu's Gani Gewog. Three out of five pregnant and breastfeeding women have high blood lead levels, finds National Health Survey. And Bhutan's Thinley Wangkhe Dorji wins gold and silver medals at the 15th World Bodybuilding and Physique Sports Championships. And now the details. Their Majesties Gyalyum Dorji Wangmo Wangchuck, Gyalyum Tshering Pem Wangchuck and Gyalyum Sangay Choden Wangchuck graced the conclusion of the three-day consecration ceremony, marking the completion of the restoration of the Langkar Thongdrel Gatsal Lhakhang in Geyne Gewog in Thimphu today. The final blessing was presided over by the Dorji Lopen of the Central Monastic Body. Their Royal Highnesses Princess Sonam Dechen Wangchuck, Princess Dechen Yangzom Wangchuck, along with His Serene Highness Berotsana Rinpoche Ngawang Jigme Jigten Wangchuck also attended the event. Originally built in 1800, the 224-year-old Lhakhang was once a renowned center for learning and meditation. However, it fell into ruins after being destroyed by fire in 1964 and remained so for nearly six decades. Now fully restored, the monastery has been rebuilt to serve as a center for spiritual practice and learning. ཕྱི་ཁ་ལས་བལྟཝ་ད་ལུ་ལྷ་ཁང་གསརཔ་ཅིག་སྐུ་འདྲ་གསརཔ་ཅིག་བཞེངས་དོ་བཟུམ་སྦེ་ཡར་སོངམ་མ་གཏོགས་ཅིག་འབདཝ་ལུ་ནང་ན། Although the monastery appears new, it houses ancient relics that preserve its connection to the original, making this new structure just as sacred as the one that stood before. ནང་ལུ་ད་ཨ་ནི་སྦེ་ཡོད་དེ་འབད་ནི་དེ་གིས་ད་ང་བཅས་ཀྱིས་ཏེ་གནས་རྩ་ཆེན་གནས་ཁྱད་པར་ཅན་ཅིག་སྦེ་ཞིནམ་ལས་བརྩི་དགོ་ཨིན་ཟེར་ཞུ་ནི་ལགས། The restored monastery now features a two-story Tsulag Khang, a spacious courtyard, and newly developed facilities. These improvements are expected to complement the monastery's role as a sanctuary for prayer, learning, and meditation. ད་མ་འོངས་པ་ན་ཡང་ཨ་ནི་ས་གོ་དེ་ནང་ལུ་ད་བསྐྱེད་རྫོགས་ཀྱི་ཆོས་འདི་ཚུ་ཉམས་ལེན་གནང་མི་གི་ད་མཁས་གྲུབ་གཉིས་ལྡན་གྱི། When we build such monasteries, many great lamas will visit these monasteries, and in turn, Buddhism will flourish. This in turn will benefit all sentient beings and, moreover, us Bhutanese. འཛམ་བུ་གླིང་གི་མི་སེར་འཛམ་བུ་གླིང་གི་སེམས་ཅན་ཡང་སྒོས་ང་བཅས་རའི་གི་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་ལུ་ད་ཕན་པ་འདི་བསམ་གྱིས་མི་ཁྱབ་པ་ཅིག་ནང་ལུ་བྱུང་ཟེར། Additionally, the renovated Lhakhang includes nine Mtsamkhang, a Nekhang to house sacred relics, and a dedicated area for yoga practice. Karma Samten Wangda, BBS News. The sacred relic of Lord Buddha's Ringtse, brought from France, arrived at Paro Airport earlier today. The Laytso Lopen of the Zhung Dratshang and government officials welcomed the relic with a traditional Chibdrel ceremony followed by a Thusel, a purification ritual conducted at the airport. A Ringtse, a relic formed when Buddhas and Bodhisattvas attain enlightenment, symbolizes their wisdom and compassion. It is usually discovered during their cremation. Kalu Rinpoche, with support from the Central Monastic Body, requested that the sacred relic be brought to Bhutan. དབྱིན་ཟླ་11པའི་ཏ་རིག་11ལུ་མི་དབང། In commemoration of the birth of His Majesty the Fourth Druk Gyalpo, Ringtse, brought all the way from France, will be on public display tomorrow at the Tashichhodzong. Following this, the Ringtse will be taken to the eastern part of the country, allowing the public to receive blessings in Lhuentse, Mongar, Trashigang, Bumthang and Gangtey Goenpa. Due to time constraints, blessings cannot be given while traveling. However, we hope devotees will come to receive blessings at the locations mentioned above. མཇལ་བ་ཅིག་གནང་ཚུགས་པའི་རེ་བ་དང་དེ་སྨོན་ལམ་ཕུལ་དོ་ཟེར་ཞུ་ནི། According to the Relic Receiving Committee, the relic will be again displayed to the public in Thimphu for three days, starting on the 20th of November. With the rise in electric vehicles across the country, inadequate charging infrastructure and delays in maintaining existing stations have become significant challenges. To address this, the Department of Surface Transport is developing a framework to engage the private sector in the operation and maintenance of charging stations. Currently, there is at least one charging station in every district. The Department of Surface Transport has installed multiple charging stations in urban areas and along busy highways, including the Thimphu-Phuentsholing Highway. In terms of the availability of electric vehicle charging stations itself, we have good enough number of charging stations in the country. We have almost 70 some machines in 44 locations. But nevertheless, we acknowledge the difficulties faced by the EV drivers and owners. Most of the charging stations, if you go check out just now, will be non-functional. So they will either be under maintenance or it is not functioning well. Since 2022, the Bhutan Power Corporation has managed the operation and maintenance of electric vehicle charging infrastructure nationwide. In addition to plans for involving the private sector in the operation and maintenance of charging stations, the department is also exploring other policies to address these challenges. We want to see the e-mobility ecosystem as an ecosystem, not just as a charging station, so that it becomes a viable business. We are also looking at other models of procurement so that it will be more efficient and cheaper to have more charging stations and easier for the private sector to penetrate the market. Meanwhile, EV charging stations are being installed at Sephu in Wangdue Phodrang and Wamrong in Trashigang. According to the department, these locations are strategically chosen as most long-distance travelers stop there for breaks and meals. Kinzang Lhaden, BBS News. Three out of five pregnant and breastfeeding women had blood lead levels above 3.5 micrograms per deciliter. The World Health Organization describes lead as a toxic metal with no known safe level in the blood. According to UNICEF, when mothers are exposed to lead, it can lead to miscarriage, stillbirth, premature birth, and low birth weight. The National Health Survey 2023 examined 124 pregnant women nationwide. Of the women tested, nearly 60% had blood lead levels higher than 3.5 micrograms per deciliter, and almost 30% had levels above 5 micrograms per deciliter. Similarly, just over 2% had levels higher than 10 micrograms per deciliter. Assistant Professor with the Faculty of Nursing and Public Health, Dr. Philip Arbeli, said that lead can accumulate in the blood, soft tissues, or bones. He added that in adults, about 90% of lead remains stable in the bones with fewer health impacts. However, it can be released into the blood and soft tissues during traumatic events such as pregnancy, accidents, or cancer. After 5 years of age, for most of us, it'll primarily be deposited in our bones. And so you have that basically as a reservoir of lead in your body. It's quite stable, but then during pregnancy, the mother needs more micronutrients, more calcium, more iron, different things. And if she's not getting it from her diet, calcium will start coming out of the bones. If lead has been deposited previously in their life, that lead will also come out too. According to the United States Center for Disease Control and Prevention, if a mother is exposed to lead, it can pass to her baby through breast milk and cause developmental problems for the child. However, Dr. Philip advised that mothers should not stop breastfeeding, as bottle or formula feeding can have more disadvantages than breast milk. He also added that lead exposure will affect the fetus and can harm the mother's health as well. Lead is deposited in the soft tissue, and it can be deposited into your blood vessels, your cardiovascular system, your kidneys, other places. And so you are at higher risk of chronic kidney problems, hypertension, increased risk of strokes, and premature death from a cardiovascular event, whether that's a heart attack, a stroke. According to the doctor, if an individual is no longer exposed to lead, half of the lead in the blood and soft tissues can be removed within about 30 days. However, lead stored in the bones can take around 30 years to leave the body. The World Health Organization explains that people are exposed to lead through inhalation and consumption. To reduce lead exposure, it is recommended to avoid known sources of lead like lead-based paint, contaminated water, soil near areas with heavy traffic, and painting and construction workplaces, among others. People should also maintain good hygiene and eat a nutritious diet. Singye Dema, BBS News. Life in Gasa's Laya Gewog has always been difficult due to its remote location. For years, everything had to be carried on horseback, with residents enduring long journeys from the nearest road point. However, with the Gewog Center Road construction progressing in phases, transportation is becoming much easier. The road connection now extends to Taksimakha, reducing what was once a 4-hour walk to just about an hour now. The road is making life easier for the people even before its completion. Without a proper road, the people have relied on horses and mules for transportation. The road first reached Koina some years ago and it extended till Tongshuda in the second phase. From Tongshuda, residents still had to walk at least 4 hours to Laya. However, in the third phase, which started in September last year, the road has reached Taksimakhang. This stretch includes two Bailey bridges and is already benefiting the people even before completion. The Department of Surface Transport spent about 65 million ngultrum for the third phase, which is expected to complete in February next year. Earlier, when there was no road connectivity, it used to take us about 5 days to walk to town. But now we can go anytime as long as we have money. If we call for a vehicle in the morning, they come here directly. We can travel to Punakha in the morning and return the same evening. Before, we had to carry sick people on our backs to get them to the hospital, which only made their condition worse. The new road connection has really benefited us, solving this major issue for us. དེ་ནང་ལུ་བཅའ་མར་གཏོགས་མི་འདི་ང་བཅས་ཕྱི་རྒྱལ་ཁབ་ཀྱི་ Foreign tourists are now able to attend the Royal Highland Festival in Laya. Likewise, many locals can also join without the long walk like before. This road has made it easier for more visitors to come, benefiting the locals here. ཏེ་ནཱ་ལུ་བཅའ་མར་གཏོགས་མི་མང་སུ་སྦེ་ཐོནམ་འབདཝ་ད་ལུ་ཏེ་ཕན་ཐོགས་འདི་ནཱ་ལུ་འདུག། Once complete, the road will benefit both locals and institutions while boosting tourism. For Changa Dorji in Gasa, this is Singye Dema for BBS News. Growing local broom grass was once a lucrative business for farmers in Tsirang with no dearth of buyers. However, the business has declined in recent years. Broom grass growers attribute the poor business to the growing availability of imported plastic brooms in the market. Tsirang is one of the country's major producers of broom grass. The ease of cultivation and better market accessibility have encouraged farmers in Tsirang to grow broom grass on a large scale. The broom grass is usually grown along the peripherals of farmlands, roadsides, and in barren lands or infertile areas in most of the gewogs in the district. While farmers are set to begin harvesting broom grass next month, a few households still have unsold stock from last year. བརྒྱ་ཆ་70་དེ་ཅིག་གིས་བཙོང་མ་ཚར་བར་ཧེ་མ་བཏོན་མི་གི་དེ་ཁྱིམ་ནང་ར་ཡོད། ལ་ལུ་གིས་བཙོང་ཚར། བཙོང་སྟེ་འབད་རུང་ར་ We are unable to sell about 70% of the broom grass in recent years. Those of us who could sell last year have yet to receive payments from the dealers. In the past, we would receive payment right away when we sold the broom grasses. ཧེ་མ་དེ་ཤ་ར་ར་ནཱ་ལས་ར་ཨི་ཁ་ལས་ར་ཁྱིམ་ནང་འོང་ཁོ་སྒམ་ཅིག་དགོཔ་ཨིན་ན་ཏི་རུ་སྤྲོད་སྦེ་འབག་ནི་ཨིན་པས་ལགས། The broom grass business has not been going well in recent years. In the absence of a reliable market, I've been using it as a fodder for our cattle during the dry season, especially in February and March. February, March ro. The story is no different for a 12-member Batase non-wood forest product group based at Kilkhorthang Gewog's Menchana Chiwog. Formed in 2011, the group has planted broom grass in over 6.5 acres of state and private land. Until 2020, the group sold over 3,000 bundles of brooms to India annually, but the market came to an abrupt halt after the COVID-19 pandemic. The time of pandemic, it was surely, it was not a very good market, but after it, it has not picked up that well. I think the very important factor why it is not picking up is that there is a plastic broom is available in the market. That's a very important factor. And people are also using, the middle class people are also using the vacuum cleaners these days. He added that the price for broom grass in India has dropped, affecting the group's income. དམ་འབད་སྦེ་ཏེ་ག་ར་ནཱ་གྲ་སྒྲིག་འབད་བཞགཔ་ད་ག་གིས་ཡང་ཧོ་ནི་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི། I have ready-made brooms for sale, but nobody has placed orders or came to buy it. Farmers used to earn income from the sale of broom grasses in the past. Without a reliable market now, broom grass growers are not even harvesting it. མེདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ཨ་ནི་ཚམ་འདི་ཚུ་ག་ར་ཨ་ནི་བསྡུ་ལེན་འབད་ནི་ཡང་མིན་འདུག། Meanwhile, some customers and shopkeepers who sell imported plastic brooms said many prefer not to buy since local grass brooms are not durable and is poorly tied. Locally grass broom is sold for no more than 50 ngultrum a bundle, while imported brooms costs between 220 and 290 ngultrum. ཨ་ནི་བའིན་ཌིང་འབད་ནི་འདི་ག་དེ་སྦེ་འབདཝ་དྲག་ག་ཨ་ནི་གནས། It would be better if our local broom grass growers and dealers could explore different ways of tying brooms and remove the broom dust thoroughly before supplying it to the market. ཏབ་སྦེ་ཐོབ་ནི་གི་གནམ་མེད་ས་མེད་གོ་སྐབས་སྦོམ་འདུག་ཟེར་ཞུ་ནི་ལགས། Despite the struggling business, growing broom grass in the district is likely to continue due to its multiple benefits. Broom grass helps reduce soil erosion, can be used as cattle fodder, and can also serve as firewood. For Pema Tshewang in Tsirang, this is Kinzang Lhaden, BBS News. Bhutanese athlete Thinley Wangkhe Dorji has won two medals at the 15th World Bodybuilding and Physique Sports Championships 2024 in the Maldives. The 32-year-old claimed gold in the men's fitness physique over 170 centimeter category on Friday and secured a silver medal in the men's athletic physique up to 182 centimeter category today. Meanwhile, the three other athletes representing Bhutan did not place in the top five of their events. The championship, which began on Friday, concluded today. Thinley Wangkhe Dorji shared his excitement of winning two medals at the championships. I would like to thank all the Bhutanese people for showing your love and support for Team Bhutan. We've been receiving lots of messages. Thank you so much. With your love and support, we have won a silver medal and a gold medal at the 15th World Bodybuilding Championship here in Maldives. And it's a proud moment for Team Bhutan, representing Bhutan and then winning something for our country. And we can't wait to get back home and celebrate with our family, friends, and all the people waiting for us back home. In international news, a bomb blast at a railway station in Quetta, the capital of Pakistan's Balochistan province, killed at least 24 people and injured over 40 others yesterday. News agency Reuters reported that the explosion targeted military personnel from the infantry school, adding that many of the injured remain in critical condition. Quetta Commissioner Hamza Shafaq told Reuters that 16 soldiers were among those who lost their lives. The Baloch Liberation Army, BLA, a separatist group pushing for independence for Balochistan, claimed responsibility for the attack in a statement. According to Reuters, the BLA, the largest of several insurgent groups in the province, has long opposed what it considers the government's exploitation of Balochistan's mineral wealth, including its gas and other untapped resources. The province, bordering Afghanistan to the north and Iran to the west, has witnessed a significant rise in separatist violence in recent years, heightening security concerns around development projects in the region. Media reports show that preliminary investigations indicate the explosion was a suicide attack. The blast occurred as Peshawar-bound express train was preparing to depart. August also saw one of the deadliest waves of violence in Balochistan, where at least 73 people were killed in a series of attacks targeting police stations, railway lines, and highways. These widespread attacks by separatist militants marked a significant escalation in the decades-long struggle for the province's autonomy, which is also home to major China-led infrastructure, including a port and a gold and copper mine. Sherab Dorji, BBS News. A recap of the headlines now. Their Majesties the Queen Mothers grace consecration of 224-year-old Langkar Thongdrel Gatsal Lhakhang in Thimphu's Geyne Gewog. Three out of five pregnant and breastfeeding women have high blood lead levels, finds National Health Survey. And Bhutan's Thinley Wangkhe Dorji wins gold and silver medals at the 15th World Bodybuilding and Physique Sports Championships. In the weather forecast from the National Center for Hydrology and Meteorology, for the next three days, expect a mix of clouds and sunshine as partly cloudy weather takes over the country. The northern regions, however, could see some gusty winds, adding a breezy twist to the days ahead. While it won't be all cloudy, be prepared for occasional gusts, especially in the higher elevations. And that's all from the newsroom. For news and updates, visit bbs.bt or follow us on social media. Thank you for joining us. The Bhutan Broadcasting Service would like to invite sealed quotations from eligible firms for the supply of studio and IT equipment. Tender documents must be submitted within 3rd of December 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02 322 600 during office hours, or you may log on to www.bbs.bt. ཧ་ལོ། ཧ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་ཚོ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་ཚོ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའམ་འདི་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ཉན་མ་བཏུབ། ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་འབད་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འགྲོ་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀ꯭ރིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་ཞག་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98དང་ཚག་99བཀལ་ནི་ཟེར་མས་འོང་། བརྒྱ་ཆ་ལས་100བཀལ་ད་པ་ཅིན་ཁརམ་བོང་ཟེར་འོང་། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོན་དག་ཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ཨིན་མས། The Bhutan Broadcasting Service would like to re-invite sealed quotations from eligible firms for the supply of printing works for the financial year 2024-2025. Tender documents must be submitted within 19th of November 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02-322-600 during office hours, or you may log on to www.pbs.bt. The Bhutan Broadcasting Service is pleased to announce that the viva voce for the post of 5 radio producer or presenter English will be held on 19th of November 2024, Tuesday, at the BBS head office, Thimphu, from 9:30 a.m. The list of the shortlisted candidates is available on our website, and the shortlisted candidates are requested to bring your updated documents in original during the time of selection interview. Please note that the serial number against your name on the list does not indicate ranking. For further information, please log on to www.bbs.bt or please contact the HR section at 322-600 during office hours. Welcome to Bhutan This Week, our weekly news magazine program with me, Karma Samten Wangda. Our top stories this week. Her Majesty Queen Mother Dorji Wangmo Wangchuck graces consecration of Nyingsing Borang Lhakhang in Pema Gatshel. Her Majesty Queen Mother Sangye Choden Wangchuck graces consecration ceremony of restored stupas inside Choden Nyingpo Monastery in Punakha. And Dorji Lopen appoints seven new Lam and Lopen. Her Majesty Queen Mother Dorji Wangmo Wangchuck graced the consecration of Nyingsing Borang Lhakhang in Pema Gatshel on 2nd November. His Serene Highness Berotsana Rinpoche Ngawang Jigme Jigten Wangchuck presided over the consecration ceremony. Her Royal Highness Princess Sonam Dechen Wangchuck accompanied Her Majesty the Queen Mother. Nyingsing Borang Mang Lhakhang in Norbugang is gaining popularity in Pema Gatshel due to its sacred relic, a stone statue of a monkey. This statue is considered sacred following the visit of His Majesty the Fourth Druk Gyalpo in 2001. It later became the main relic of the Lhakhang. After repairing the roofs in 2002, the Lhakhang did not receive any major renovation until the Tarayana Foundation and the Nyingsing Borang community carried out a major renovation, which completed in June this year. Hundreds of people gathered to receive blessings from His Serene Highness Berotsana Rinpoche. Various cultural items and mask dances were performed as part of the consecration ceremony. The Lhakhang is the first of its kind to be renovated by the Tarayana Foundation, a civil society organization that has built around 3,000 homes for the needy ones across the country. Renovation works of the community monastery include new roofing, windows, and installation of tiles for flooring. The walls were also repainted. In addition, a new two-unit toilet was constructed and the monastery's surroundings have also been developed as part of the renovation project. The foundation renovated the monastery by spending around 3 million ngultrum. For Thinley Dorji in Pema Gatshel, Tshering Zam, BBS News. Similarly, Her Majesty Queen Mother Sangye Choden Wangchuck graced the consecration ceremony of restored chörtens inside the Choden Nyingpo Lhakhang at Kabisa in Punakha on Tuesday. Her Majesty was accompanied by Her Royal Highness Princess Yufalma Choden Wangchuck. Ministers, district officials, and local leaders also attended the ceremony. the Yonten Lopen of the Central Monastic Body presided over the comprehensive consecration ceremony with the monks of the Choten Nyingpo Gyalsey Dratshang. Among the renovated chortens is a 14-foot tall Jangchub Choten, which has the remains of 18th Druk Desi Jigme Singye, who is believed to be the second reincarnation of the fourth Druk Desi Gyalsey Tenzin Rabgye. Likewise, a Namgyal Choten of the same size contains the remains of Gyalsey Tenzin Rabgye. Additionally, seven Deshi Chortens were also consecrated. According to the Lam of the Choten Nyingpo Gyalsey Dratshang, the chortens are believed to have been built in the 18th century, which are considered as some of the main relics of the monastery. However, as the shrines were crafted from wood, their condition deteriorated over time. The Department of Culture and Dzongkha Development have now fully restored the chortens within 18 months. The Gyalyum Charitable Trust Fund, under the patronage of Her Majesty Queen Mother Sangay Choden Wangchuck, supported the restoration project, spending around 2.3 million ngultrum. མཆོད་རྟེན་སྦོམ་གཉིས་འབད་བ་ཅིན། The wooden body of the two big stupas have been totally damaged by insects. However, the compartments for inner relics were found partially intact, although half of them were found fully damaged. There were boxes of Yeshe Sempa statues, so we have installed them back in the chortens. ཏེ་ལོག་བཏུབ་ཅི་ལགས། He also said that some additional relics have been installed inside the smaller chortens. Choten Nyingpo Lhakhang is believed to have been established by Gyalsey Tenzin Rabgye and was later enlarged to a four-story structure by 18th Druk Desi Jigme Singye. For Changa Dorji in Punakha, this is Tashi Dekar for BBS News. The Dorji Lopen of the Zhung Dratshang conferred Dar to seven Lam and Lopen in the Trashigang Dzong on 2nd November. The new appointees include a Neten, a senior lecturer, a head of research, a principal, and a vice principal. Lam Tenzin Wangchuk from Paro Naja Gyo is the new Lam Neten for Haa. The 56-year-old started his monastic education at the age of 8 and completed the studies from Tango Buddhist University. He completed his retreat at Cheri Drupte. He also served as teacher and lecturer in Tango in Thimphu, Selwa in Punakha, and Namgyal Choling Dratshang in Phuentsholing. Prior to the current post, he was the Lam of Jaba Yangcho Gemba. 39-year-old Jamyang Chophel from Bumthang is appointed as senior lecturer of Dorden Tashithang Buddhist University. He completed his studies from Tango Buddhist University and the 3-year retreat from Chiji Gemba. He served as lecturer at Tango Buddhist University and Dorden Tashithang Buddhist University. Tsewang Rinzin from Lhuentse Jare is appointed as head research at Dorden Tashithang Buddhist University. The 44-year-old was enrolled in Lhuentse Rabde at the age of 10. He completed his studies from Mongar Kedekha and Tango Buddhist University. He completed his retreat at Cheri Drupte. After pursuing further studies in Varanasi in India, he served as lecturer and researcher at Tango Buddhist University and Dorden Tashithang Buddhist University since 2018. The principal of Haa Tachu Gyalsey Dratshang is 44-year-old Kinley Tshering from Dawakha in Punakha. He started his monastic education at the age of 7 and was later enrolled in Talo Shedra, Sangchen Chokhor and Tango Buddhist University. He then served as lecturer at Sangchen Chokhor and Semtokha Shedra. He also pursued further studies in India and underwent retreat. Prior to this appointment, he worked in the Desuung office. Lam Wangdi from Paro Shaba is appointed as the head Lam of the Royal Bhutan Army. The 44-year-old was enrolled in monastic school at a very young age and completed his studies from Yuthok Samdrup Choling Gyalsey Dratshang, Dechi Phodrang and Lekshi Jungne Shedra. He completed his retreat from Hontso Tashigang and served as the Lam of Royal Bhutan Army for 10 years. Rinchen Namgay is the vice principal of Sangchen Dorji Lhundrub Nunnery in Punakha. The 35-year-old from Haa Katsho was enrolled in monastic school at the age of 13 and studied at Sangchen Chokhor Buddhist College and Dorden Tashithang Buddhist University. He completed his retreat at Tango Dzongkha Drupte. Prior to this appointment, he served as a lecturer in Lekshi Jungne Shedra in Punakha. And 34-year-old Kensho Tshering from Genekha in Thimphu is the community service Lam of Khariphu. He was enrolled in monastic education at the age of 11 and completed his studies from Dodera, Tango Buddhist University and Dorden Tashithang Buddhist University. he underwent the retreat at Chüzhi Samten Choling. He served as officiating Lama of Kharifu Gemba. This is Tashi Dekar for BBS News. Going by the central bank's monthly statistical report, the number of Bhutanese seeking education loans is decreasing. According to the Royal Monetary Authority, education loan applications dropped by more than 40% over the past year. Total credit for the sector fell from around 17 billion ngultrum to 10 billion ngultrum. From processing about 50 education loans daily and disbursing up to 4.5 billion ngultrum each quarter at one point of time, financial institutions say they now only process one education loan per day on average. According to the banks, this decline could largely be due to reduced demand for education loans. Education loan required to meet the financial eligibility criteria for student visas is used to demonstrate sufficient funds to cover tuition and living expenses abroad. In addition, IELTS centers in the country witnessed a decrease in the number of registration. According to IELTS centers in Thimphu, from conducting the English language proficiency test twice a month last year, they now conduct the exam only once a month. Education consultancies have also reported a decline in the number of applicants this year. From receiving up to 15 applicants daily last year, they are now seeing the same number of applicants only once a week. Meanwhile, lending in other sectors in the country continues to grow. Housing loans, for instance, have surged to around 70 billion ngultrum. Similarly, loans in the tourism sector have reached almost 30 billion ngultrum. Most of the institutes and organizations BBS spoke to say the decline in education loans could be attributed to Australia's revised migration strategy, particularly the stricter English language requirements and the crackdown on low-cost colleges. BBS has yet to receive the latest official figure on the number of Bhutanese citizens who have opted to study abroad from the Ministry of Foreign Affairs and External Trade. We have contacted the ministry via email to formally obtain these figures. With camera person Tashi Tsering, Karma Samten Wangda, BBS News. In 2023, Bhutan experienced its lowest electricity exports and highest domestic consumption since 2014. The National Statistic Bureau's latest environmental accounts report indicates that only 46% of the total electricity produced last year was exported. Electricity remains a key driver of Bhutan's economic growth, contributing nearly 12% to the gross domestic product last year. Electricity production in Bhutan declined by over 2% last year compared to 2022, a decrease that the Druk Green Power Corporation attributed to low river flow throughout the year. Reports from the National Center for Hydrology and Meteorology also indicated a significant drop in annual rainfall last year. In terms of revenue, Bhutan generated over 14 billion ngultrum from exports and domestic sales in 2022. However, this figure fell by more than 2 billion ngultrum last year. According to the NSB report, the drop in electricity production resulted in a 30% reduction in exports and a 150% increase in imports. In 2023, domestic electricity consumption surged to over 50%, up from just above 30% in 2022. Revenue from domestic electricity sales in 2022 was nearly 4.5 billion ngultrum, which rose to over 6 billion ngultrum last year. The DGPC said that the increase in domestic electricity demand was driven by the growth of several energy-intensive industries in recent years. The manufacturing sector recorded the highest electricity consumption, using nearly 65% of the total supply. With camera person Sonam Tashi, this is Deki Lhazom for BBS News. Property owners have two more months to pay the property tax. The deadline was extended till the end of February next year from December this year. It is to allow those with joint ownership to update their proportionate land rights in the term or ownership certificate. The Department of Revenue and Customs said it aims to enhance clarity, reduce conflicts, ensure smoother processing of taxes, and allow the public to adapt to the new property taxation system. Proportionate land rights, or PLR, are rights that joint owners of lands, buildings, and flats can allocate themselves through mutually agreed calculation techniques. It helps clarify each person's exact share, which is important for legal records, tax purposes, and managing the property. The department is asking joint owners of lands, buildings and flats to update their proportionate land rights in the TRUM if it has not been reflected. Owners living outside the country can email the endorsed form with approval from the embassy or consulate. Additionally, the department encourages property owners to plan their finances accordingly to meet the extended tax deadline. The government collected about 660 million ngultrum from the property tax last year, a significant increase from around 60 million ngultrum in 2022. According to the Property Tax Act 2022, property tax is payable each year at the rate of 0.1% on the taxable property value. The act came into force in January last year. Kinzang Lhaden, BBS News. As social media becomes an integral part of our daily lives, Bhutan is not immune to the darker aspects of the internet. Cyberbullying is emerging as a significant threat. This report delves into the growing danger of cyberbullying, its impact on society, existing policies and legal frameworks, the roles of both service providers and users in fostering a safer online environment. Almost everyone is online, and we are consuming and feeding on content online like never before. Online platforms are space for speech and opinions, which also means a space to share dislikes and criticism. In a more extreme form, it becomes cyberbullying. Unlike traditional bullying, which is limited to face-to-face interaction, cyberbullying takes place online and can reach everywhere at any time. UNICEF defines cyberbullying as bullying that occurs through digital platforms like social media, messaging apps, and online gaming. It involves repeated actions to scare, anger, or shame the victim. Namgay Zam, who has over 95,000 followers on her Facebook page, shared that she also experienced cyberbullying herself. I wish I could say I don't have any experience with cyberbullying, but unfortunately I have. I think it also depends on the kind of things you talk about on social media. The more controversial things you bring up, the more of the bullying you see. And especially as a woman, I've also noticed that women influencers tend to get more of the bullying than the men. And it's been something I've observed over the years. Namgay added that in her experience, bullying takes various forms, including attacks on her family, direct threats to her life, and even threats of sexual or physical assault. For her mental well-being, she chooses not to engage with negative comments and trolls. I rarely consume social media. I produce a lot of social media. So that's actually, I think, my advice to anybody who's dealing with cyberbullying. But of course, if it gets out of hand, then you would want to seek help from the police. I have directed people to the police as well, because we do have a law that protects you from online harassment. And I would urge you to actually go and seek protection. But the question is, why should individuals be concerned about cyberbullying? What happens when somebody is cyberbullied? And why should someone avoid trolling individuals online, whether it is for content or just for fun? Is there any laws or anyone who monitors the issue? According to a psychiatrist at the National Referral Hospital, cyberbullying can affect mental health. The hospital sees cases of mental distress caused by cyberbullying, especially complicated instances in which their immediate partner harasses them online. Cyberbullying is not very different from bullying itself, but it can actually have more impact because the person feels very isolated in their experience, and although the experience might be on a public platform as well. So it causes a lot of mental distress, and it can lead to a myriad of mental problems like depression. If there's been a lot of threats online in forms of cyberbullying, it can even cause PTSD. And there's a lot of associated suicidal ideations with it. People might even use substances like alcohol and other things to cope with it. Meanwhile, according to the PEMA, a nodal agency for mental health in the country, they have developed guidelines for anti-bullying mechanisms in educational institutions and oriented district education officers, principals, counselors, and well-being focal teachers for strategic implementation. The PEMA helpline also provides immediate assistance to those who report any form of violence or other mental health challenges. However, they said individuals do not report despite the avenues. Individuals experiencing any form of violence, including bullying, or need mental health and protection services can contact their helpline at 1098 or 1010. Likewise, the Bhutan Center for Media and Democracy, a civil society organization, said that the center engages youth in advocating on cyberbullying. We specifically focus on educating young people on the responsible use of social media la. And also we encourage young people to engage with informations in a very responsible manner and help them develop their skills to navigate the digital space safely and nurture a resilience within themselves la. She added that cyberbullying is especially common among youths, further adding that the lack of comprehensive social media guidelines that addresses all age groups and districts is contributing to the rise of cyberbullying in the country. Similarly, the Bhutan Computer Incident Response Team, BTCIRT, assists and collaborates with organizations to advocate on cyberbullying. BTCIRT is part of the GovTech agency mandated to enhance cybersecurity in the country. Regarding legal framework, the Information, Communications and Media Act, or ICM Act 2018, mandates Bhutan Infocomm and Media Authority to regulate and monitor compliance with national and international ICT and media standards. However, according to BICMA, they cannot easily regulate foreign over-the-top or OTT services available on the internet as they operate outside the country. The authority added that they have no control over social media content and lacks sufficient resources to continuously educate the public. Currently, the ICM Act of Bhutan 2018 and the Rules and Regulations on Content 2019 are in place to address harassment in the country. Section 426 under the ICM Act 2018 states that a person who knowingly makes, by means of an ICT device, apparatus or system, any harassing communication in any form shall be guilty of the offence of online harassment, liable for offence of petty misdemeanor, and may be required to pay compensation to the victim for the damage caused as determined by the court. Similarly, the Rules and Regulations on Content 2019 requires a person to respect the privacy of individuals and avoid naming and shaming any individual unless when the act is proven by the Royal Court of Justice and in circumstances where it may be required in the interest of the public. Furthermore, the Department of Law and Order said that the existing laws should be adequate to address cyberbullying as they already cover online harassment. Penal Code already defines the online harassment. Even the IMAC Act also defines the online harassment. So it should be, you know, we should be able to apply the existing provisions that are there in the relevant laws of the land. We don't really need dedicated penal provisions for every actions that could be possibly, you know, thought of. Meanwhile, the Royal Bhutan Police said that the reported cases of cyberbullying have been increasing over the years. However, the police only recorded six cases till October this year. They said such cases are rarely reported to the police. The RBP is advocating and collaborating with agencies regarding cyberbullying. According to an international study, nearly one in six adolescents have experienced cyberbullying. The study surveyed more than 279,000 young people from 44 countries and regions. The report states that there is an urgent need to educate young people, families, and schools of the forms of bullying and its implications. While it is the right of an individual to express themselves online, one cannot dismiss the mental distress caused by one's expression. By responsibly using digital platforms, we not only protect individuals but also create a safe digital space for family and friends. With camera person Tenzin Jamtsho, this is Tashi Dekar for BBS News. Well, that's all we have for this week. Thank you for joining us, and until next time, take care. National Pension and Provident Fund extends heartfelt felicitations to His Majesty the Fourth Druk Gyalpo, the Royal Government and the people of Bhutan on the occasion of National Constitution Day, which commemorates His Majesty's visionary leadership in establishing democracy. They honor His Majesty's profound legacy and the enduring commitment of the Bhutanese people in safeguarding our unique cultural heritage and democratic values. On November 11th, Bhutan commemorates its Constitution Day, coinciding with the birth anniversary of the fourth king, His Majesty Jigme Singye Wangchuck. This year marks the 16th anniversary of the adoption of the Constitution, a foundational document that established the principles of democracy and constitutional monarchy in Bhutan. On this auspicious occasion, the Tashi Infocom Private Limited congratulates His Majesty, the Royal Government, and the people of Bhutan for the progress in strengthening democracy and preserving cultural heritage. These occasions serves as a reminder for all Bhutanese to reaffirm their commitment to the Constitution's values and work towards a prosperous future. On November 11th, Bhutan observes Constitution Day, which also coincides with the birth anniversary of His Majesty the Fourth King. This year marks the 16th anniversary of the adoption of the Constitution, a landmark document that laid the foundation for democracy and constitutional monarchy in Bhutan. On this momentous occasion, the Bhutan Broadcasting Service would like to extend our heartfelt congratulations to His Majesty, the Royal Government, and the people of Bhutan for the continued progress in strengthening democracy and preserving our rich cultural heritage. We reaffirm our commitment to the values enshrined in the Constitution and pledge to work together towards a brighter and more prosperous future. བཀྲ་ཤིས་བདེ་ལེགས། On November 11th, Bhutan celebrates Constitution Day, coinciding with the birth anniversary of our great father. On this momentous occasion, the Thimphu Thromde extends its heartfelt congratulations to His Majesty, the Royal Government, and the people of Bhutan for your unwavering commitment to strengthening democracy and safeguarding the nation's unique cultural heritage. Bhutan Broadcasting Service would like to re-invite sealed quotations from eligible firms for the supply of security uniforms. Tender documents must be submitted within 19th of November 2024 before 10:30 a.m., and it will be opened on the same day at 11 a.m. Complete set of bidding documents can be purchased from the procurement section during working hours. For further clarification, contact the procurement section at 02-322-600 during office hours, or you may log on to www.bbs.bt. This winter, discover Bhutan like never before with special fares from Bhutan Airlines. From December through February, take advantage of exclusive winter fares to explore Bhutan's breathtaking landscapes and serene beauty. Whether you're seeking adventure or peaceful relaxation, Bhutan Airlines makes your journey to the land of the Thunder Dragon more accessible than ever. This season, let us take you to the heart of Bhutan's enchanting culture, nature, and hospitality. Reach out to Bhutan Airlines today and secure your winter escape to Bhutan. Bhutan Airlines, making dreams of the Thunder Dragon come true. Special winter fares to Bhutan. Book now. The Royal University of Bhutan announces vacancy for one Pro Vice Chancellor, Department of Planning and Resources. Details on eligibility criteria, position and position level, and placement are provided on their website. Eligible candidates may submit your application along with the required documents to the Chief Human Resource Division via email moneygyaltsen.ovc@rub.edu.bt, latest by 18 November 2024 before 5 p.m. For more information, please log on to www.rub.edu.bt or call 02336525 during office hours. Nabu dadiga. Nabu dadiga. Yes, it's happening. Australian Education Day. 16th of November at Global Reach office from 12 p.m. to 5 p.m. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. དེ་ལས་འབད་རུང་ཁྱིམ་མེད་ས་ད་རང་གིས་ཚུད་ཚུགསཔ་འབད་དོ་བ། བསམ་རང་གིས་བསྐྱེད་པའི་ཆེད་དུ་ལྔ་རུ་བཅུ་རུ་འཐུང་དགོ་ཟེར་མི་འདི་མས། ད་ལྟོའི་དུས་ཚོད་ནང་ལུ་རྫོང་ཁ་གནས་པའི་གནས་སྟངས་ང་རའི་ཤེས་ཤེསཔ་ཙམ་ཅིག་ཁྱོད་ལུ་བཤད་དེ་སླབ་ན། དང་པ་སློབ་གྲྭ་ནང་ལུ་རྫོང་ཁ་ལྷབ་ནིའི་མཐུན་རྐྱེན་དཀོན་མཆོག་གསུམ་བ་དཀོན་པས། གཉིས་པ་མི་སྡེ་ནང་ལུ་རྫོང་ཁ་སྤྲོ་བ་བསྐྱེད་མི་ཉེ་མི་དཀར་མོ་ཉུངམ་མས། གསུམ་པ་ཡིག་ཚང་ཁར་ལུ་རྫོང་ཁ་ལག་ལེན་འཐབ་མི་རེ་ཙ་གཉིས་ཙ་ཨིན་པས། བཞི་པ་ཁྲོམ་ཁའི་མི་སྡེ་རྫོང་ཁ་སླབ་མི་མང་ཤོས་སླ་བསྲེ་རྐྱབ་སྟེ་སླབ་མས། ལྔ་པ་རྩོམ་སྒྲིགཔ་ཚུ་གིས་རྫོང་ཁའི་ཚིག་མཛོད་བརྡ་སྦྱོར་ཞིབ་འཚོལ་ཞུན་དག་དཀོན་པས། དྲུག་པ་རྫོང་ཁ་ནང་ལུ་རྫོང་ཁ་དགུ་བཅུ་དཀྲུག་དཀྲུག་དཔེ་དེབ་རག་རོགས་མངམ་མས། བདུན་པ་འབྲུག་མི་མང་ཤོས་རྫོང་ཁའི་བརྗོད་སྒྲ་མེད་པར་ཕྱེད་ད་ཀོ་ད་མང་དོ། བརྒྱད་པ་གཞུང་གི་གཡོག་ནང་རྫོང་ཁ་ཤེས་མི་གསར་ཏོ་རིན་ཆེན་སེ་བ་དཀོན་པས། དགུ་པ་གཞོན་སྐྱེས་ཚུ་གིས་རྫོང་ཁ་མི་ཤེས་ཟེར་བར་དཔའ་ཉམས་བསྐྱེད་དེ་སླབ་དོ། བཅུ་པ་འགོ་དཔོན་རྣམས་ཀྱིས་གསུང་བཤད་གསལ་བཤད་འདི་ཚུ་རྫོང་ཁ་མེད་པར་སྐྱོ་དོ་ཟེར་གནས་སྟངས་འདི་ཨ་ནི་སྦེ་སྐྱོ་སི་སི་ཅིག་འདུག་མ་པ། དབུ་ཉིན་གྱི་སློབ་དཔོན་དབང་ཕྱུག་སེང་གི་སློབ་དཔོན་དབང་ཕྱུག་དུས་ད་རེས་ལན་གཅིག་འཛོམས་ཚེ་འཛོལ་བཅའ་བའི་ལོ་རྒྱུས་མང་པས། རྫོང་ཁའི་གནས་སྟངས་སྐོར་ལས་དཀའ་ངལ་ལེ་ཤ་ཡོད་རུང་ལ་ལུ་ཅིག་གིས་སླབ་ཚེ་རྫོང་ཁ་བྲི་ལྷག་འདི་ལུ་དཀའ་ངལ་བྱུང་པ་མ་གཏོགས་ཁ་སྐད་སླབ་ནིའི་ཐད་ཁར་དང་ཕུ་དུས་དང་ཕྱདཔ་ད་ཡར་རྒྱས་སོང་སྟེ་ཡོད་ལོ། དེ་ལུ་ཁྱོད་ཀྱི་ངོས་ལེན་ག་དེ་སྦེ་ར་ཡོད་གོ་ཁོ་རེ། ག་དེ་སྦེ་ར་ཡོད་གོ་ཟེར་མས། ག་དེ་སྦེ་ཡོདཔ་ཨིན་ན་འདི་ང་ཤེས་ཀྱི་མ་ཨིན་ན་ལགས་མ། རྫོང་ཁ་སླབ་ནིའི་ཐད་ཁར་དང་ཕུའི་དུས་དང་ཕྱདཔ་ད་ཡར་རྒྱས་སོང་པའི་ལོ་རྒྱུས་སླབ་མི་ལེ་ཤ་ཡོད་རུང་འདི་ཚུ་ལེགས་པ་ཅིག་ནང་རྒྱལ་ཁབ་ཡར་རྒྱས་མེད་པར་ དཀའ་ལས་ཚ་བའི་སྐབས་དང་མི་རློབས་ཉུང་བའི་སྐབས་ཀྱི་གནས་ཚད་ཅོག་འདྲ་འདི་དང་ད་ལྟོ་རྒྱལ་ཁབ་ནང་ལུ་མི་རློབས་མང་བའི་ཁར་ལུ་གློག་རིག་རྒྱང་མཐོང་རྒྱང་བསྒྲགས་བརྒྱུད་འཕྲིན་གློག་བརྙན་ལ་སོགས་མཐུན་རྐྱེན་གོང་འཕེལ་སོང་སྟེ་ཡར་རྒྱས་ཐལ་བའི་སྐབས་ཀྱི་གནས་སྟངས་གསར་རྙིང་གཉིས་ལུ་ཁྱད་པར་ཆེ་ཤོས་ཨིནམ་ལས་དེ་ལུ་འབྲུག་གི་ས་གནས་ཤར་ཕྱོགས་ལྷོ་ཕྱོགས་ཚུ་ནང་གཏམ་འདི་བདེན་པ་ཡོད་རུང་ནུབ་ཕྱོགས་རྫོང་ཁག་ནང་ལུ་རྫོང་ཁག་སླབ་ནིའི་ཐད་ཁར་ཉམས་ཆག་སྦོམ་ར་བྱུང་ཡོད། དོ་རུང་དེ་གིས་མི་ཚད་སྔོན་མ་ཡོད་པའི་རྫོང་ཁག་དགྲ་དང་སྤུན་ཟླ་ཨིན་རུང་ད་རེས་ཡོད་པའི་རྫོང་ཁག་མགོ་མཇུག་གོང་འོག་དཀྲུག་དཀྲུག། སྔོན་མ་རྫོང་ཁའི་སྐད་ལུ་དོ་འགྲན་འབད་མི་མེད་རུང་ད་རེས་ཨིང་སྐད་ལ་སོགས་རྫོང་ཁའི་བྱང་ཕྱད་རྐྱབ་དོ་ཟེར་བྱང་ཕྱད་ལེ་ཤ་ཐོན་དོ། ང་བཅས་རྒྱལ་ཡོངས་ཁ་སྐད་འདི་ལུ་ལགས། ཏན་ཏན། ད་ང་ཡང་ཨིང་སྐད་སློབ་དཔོན་ཅིག་འབད་ནི་ཁྱོད་ཀྱིས་བྱང་ཕྱད་སྦེ་རྩིས་མ་བཏངམ་ཨིན་ད་རུང་གནམ་མེད་ས་མེད་ཨིང་སྐད་འབད་ཚེ་ང་ར་དེ་སྦེ་སྟོན་ད་པས་མ་པ་འདི་ཝའི་ཐག་ཉེ་ཤོས་ཉེ་ཤོས་འདི་རྫོང་ཁ་ར་མས་ཏེ། པ་ཁྱོད་ཕར་ལས་རུང་གཏམ་ག་ནི་བ་ཧེང་སྦེ་སླབ། ང་ཁྱོད་བྱང་ཕྱད་སྦེ་རྩིས་དོ་ནི་འདི་ག་ཨིན་ན་ཅིག་གིས་སླབ་དོ་བཟུམ་སྦེ་ས་རིམ་དང་མ་གིས་འབད་ནི་སྦེ་མེན་ན། མ་པ་འདི་ང་ཡང་མ་པ་ཁ་མ་བདེ་ཤོང་ཧིང་རྡོ་དེ་བཀུ་བའི་ཅིག་ཨིན་མས། མ་པ་ཨིན་ནི་འདི་འབདན། ཝའི་དེ་འབད་བ་ཅིན་བློ་ཅིག་བསྟན་མི་ཚུགས་ནི་མས་སྨོ་ཤིག། ཡ་ག་ལས་ཀུ་རེ། རྫོང་ཁའི་སྐད་ཡིག་འདི་ལུ་བརྗོད་སྒྲ་སླབ་པའི་སླབ་ཐངས་སྤུངས་ཐིམ་གཉིས་ཀྱིས་གཙོས་པའི་དགེ་འདུན་གྲྭ་ཚང་ཁག་གིས་གསུངས་པའི་གསུང་ཐངས་གཅིག་དང་ཤར་ལྷོའི་རྫོང་ཁག་ཚུ་དང་ནུབ་ཕྱོགས་རྫོང་ཁག་གཞན་གྱིས་གསུངས་པའི་གསུང་ཐངས་གཉིས་འདུག། བརྗོད་སྒྲ་སླབ་ཐངས་དེ་གཉིས་དག་དང་མ་དག་སྐོར་གྱི་རྣམ་གཞག་ཕྱེ་སྟེ་གསུང་གནང་བས། ཨའོ་ཁོ་རེ། ད་ཅི་སླབ་དོ་བཟུམ་སྦེ་ང་ད་ཅི་ལས་ཁྱོད་དང་གཅིག་ཁར་དེ་མི་ལོ་རྒྱུས་མ་ཐོན་རུང་དྲག་ཡི་པ། ད་འདི་ཁོ་རེ། གཅིག་སླབ་ས་ད་ར་གཅིག་གཅིག་སླབ་ས་ད་ར་གཅིག་གཅིག་སླབ་ས་ད་ར་གཅིག་མས། སློབ་དཔོན་མེན་པར་ང་འབད་བ་ཅིན་སློབ་ཕྲུག་སྦེ་བཞག་པ་ཅིན་དྲག་ནི་མས་ཟེར་ཁྱོད། པ་ཝའི་ཏེ་སློབ་དཔོན་དོགས་པ་སེལ་དགོ་པས་སོང་སྟེ་ཝའི། ཁྱིམ་མི་ས་ག་ཨིན་ན་ཅིག་གིས་སླབ་དོ་བཟུམ་མས། ཏེ་སོ་མི་རུང་མཛའ་བོ་ཚར་གཅིག་མུ་ནི་རམ་ཏེ། རྫོང་ཁའི་སྐད་ཡིག་འདི་ལུ་བརྗོད་སྒྲའི་རྣམ་གཞག་ཤེས་དགོཔ་གནམ་མེད་ས་མེད་ཁག་ཆེ། དེ་མེན་ད་རེས་ནངས་པ་རྫོང་ཁའི་མི་སེར་ག་ར་བརྗོད་སྒྲ་ཕྱེད་བཅུག་སླབ་སྟེ་གོ་དོན་འཕྲོད་པ་དཀའ་བས། བརྗོད་སྒྲ་ངོ་མ་ཤེས་དགོ་ན་དང་པ་དབྱངས་གསལ་གཉིས་ཀྱི་ཡི་གུ་རེ་རེ་བཞིན་གྱི་སྐད་གཉིས་བརྗོད་ཚུལ་ལྷབ་དགོ། གཉིས་པ་ཡི་གུའི་མཚན་རྟགས་ཕོ་མོ་མ་ནིང་ཕྱེ་སྟེ་སྒྲ་གདངས་དྲག་ཞན་ཕྱེ་དགོ། གསུམ་པ་གསལ་བྱེད་རྐྱང་པའི་སྒྲ་གདངས་ལྷབ་སྟངས་ཤེས་དགོ། དཔེར་ན་གསལ་བྱེད་ག་ང་ཇ་ཉ་ད་ན་བ་མ་ཙ་ཛ་ཞ་ཟ་ཡ་ལུ། ག་ང་ཇ་ཉ་ད་ན་བ་མ་ས་ཛ་ཤ་ཟ་ཡ་ཟེར་སླབ་མི་འདི་ཚུ་རྫོང་ཁ་ནོར་བ་ཨིན་པས། བཞི་པ་སྔོན་འཇུག་ཞུགས་པའི་སྒྲ་གདངས་ལྷབ་སྟངས་ཤེས་དགོ། སྒྲ་གདངས་ལྷབ་སྟངས་ཤེས་དགོ། དཔེར་ན་ག་ང་ཉ་སོགས་ག་ང་ཉ་ཟེར་སླབ་ན་རྫོང་ཁ་ནོར་བ་ཨིན་མས། ལྔ་པ་རྩེ་རྡོག་ཡོད་པའི་སྒྲ་གདངས་ལྷབ་སྟངས་ཤེས་དགོ། ལྔ་པ་རྩེ་རྡོག་ཡོད་པའི་སྒྲ་གདངས་ལྷབ་སྟངས་ཤེས་དགོ། དྲུག་པ་རྗེས་འཇུག་ཞུགས་པའི་སྒྲ་གདངས་ལྷབ་སྟངས་ཤེས་དགོ། རྗེས་འཇུག་བཅུ་པོ་རང་སོའི་མིང་གཞིའི་སྒྲ་དང་བསྟུན་ཏེ་འགྱུར་ཐངས་སོ་སོ་ཡོདཔ་ལས་ག་ར་གཅིག་མཚུངས་མི་འགྱོ། ལྷག་པར་རྗེས་འཇུག་བཅུ་ལས་ད་ན་ལ་ས་བཞི་གིས་མིང་གཞི་ལ་ལའི་སྟེང་དུ་འགྱུར་བ་ཆེན་པོ་བཟོཝ་ཨིན། ལྷབ་སྟངས་དབྱེ་བ་འདི་ཚུ་ང་བཅས་འབྲུག་མི་ཚུ་གིས་ལེགས་ཤོམ་སྦེ་ར་མཁྱེན་དགོ། དེ་མེན་རྫོང་ཁའི་བརྗོད་སྒྲ་ལྟོ་ཚེ་རྒྱལཝ་དེ་གིས་འདི་ཏན་ཏན་རྩ་ལས་མིན་འདུག་ཟེར། སྒང་ཏོག་གུ་ཡོད་དོ་བཟུམ་སྦེ་ཨ་སྟུ་པ་ང་བཅས་རྫོང་ཁ་འདི་ད། པ་ཁོ་རེ་ཏན་ཏན་རྩ་ལས་མིན་ནུག་ལགས། ཡར་ལས་མར་ཡི་གུ་ད་ཕོ་མོ་དེ་ལས་ཏེ་ཨ་ལུ་ཨ་པ་ཨ་རྒས་ག་ར་ཐོན་ནི་འདྲས་མེན་ན་ཁོ་རེ། མེན་ཨ། དེ་མེན་དེ་བ་ལྷག་སྦེ་ཤེས་ནི་ཡོད་དེ་དེ་ར་འབད་རུང་ད་ནཱ་ག་ར་ཤེས་སྡོད་པ་ཅིན་ཏེ་མར་གྱི་གསུང་ཡང་ཅོག་ཟེར་སླབ་མས། ལ་ལུ་ཅིག་འབད་ཚེ་ཏེ་ར་སེ་ཁུངས་སེ་སྦེ་སླབ་ད་མས། ལ་ལུ་ཅིག་ཡར་ལས་མར་ངོ་